རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞེས་ཚེས་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་ཅིག་དང་ཞབས་དྲུང་གི་སྐུ་དྲིན་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། ཡུ་ནའི་ཊེཌ་ཀིང་ཌམ་གྱི་ཁྲི་ཐོག་ཁ་ལུ་ཡུན་རིངམོ་སྦེ་ར་བཞུགས་མི་གི་མི་དབང་རྒྱལམོ་ཨེ་ལི་ཛ་བེཐ་ད་ཀུའིན་མཆོག་ཁ་ཙ་དགོངས་པ་རྫོགས་ཏེ་སྦེ་ལྷོདཔ་ཨིན་པས། མི་དབང་རྒྱལ་ཡུམ་མཆོག་དགོངས་པ་རྫོགས་མི་གི་ཏེ་མྱ་ངན་རྗེས་དྲན་ལུ་ད་རིས་རྒྱལ་ཁབ་ནང་འཁོད་ལུ་དཀར་མེ་སྟོང་མཆོད་དང་དམིགས་བསལ་གྱི་ཏེ་སྨོན་ལམ་ཚུ་ཕུལ་ཏེ་སྦེ་ལྷོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་བསམ་རྩེ་ལུ་སྦེ་དམིགས་བསལ་གྱི་སྨོན་ལམ་ཚུ་ཕུལ་གནང་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རིས་དྲོ་པ་བསམ་རྩེ་ལུ་སྦེ་ཁ་ཙ་གཤགས་ཡོད་མི་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་གི་དོན་ལུ་དཀར་མེ་སྟོང་མཆོད་ཕུལ་གནང་ཡི། ཏེ་དེ་དང་གཅིག་ཁར་དམིགས་བསལ་གྱི་མར་མེའི་སྨོན་ལམ་ཡང་གནང་སྟེ་ཡོདཔ་ད་དེ་ཁར་ལུ་བློན་ཆེན་དང་གཞུང་གི་འགོ་དཔོན་ཚུ་དེ་ལས་བསམ་རྩེ་གི་མི་སེར་སྟོང་ཕྲག་ལས་བཅད་མི་ཚུ་གིས་གྲལ་ཁར་གཏོགས་ནུག། སེམས་ཀྱི་དེ་ཉིད་མཐོང་བར་ཤོག། བདག་ནི་འདི་ཉིད་སངས་རྒྱས་རེ་རེ་བསྟེན། མར་མེ་མཐོང་བའི་ལྷ་མོ་དེ་ཉིད་དུ། ཐིམ་ཕུག་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ལྷན་རྒྱས། དེ་ལས་ཕྱི་རྒྱལ་གྱི་དོན་གཅོདཔ་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་དཀར་མེ་སྟོང་མཆོད་ཕུལ་གནང་ཡི། ཞིང་གཤེགས་མི་དབང་རྒྱལམོ་མཆོག་ལུ་གུས་འདུད་ཞུཝ་དང་འབྲེལ་ཏེ་རྒྱལ་དར་ཚུ་ཡང་ཕྱེད་ཀ་ལུ་ཕབ་སྟེ་འཕྱར་ཡོདཔ་ཨིན། མི་དབང་མངའ་ཞབས་མཆོག་གིས་བཀའ་རྒྱ་གནངམ་བཞིན་དུ་རྒྱལ་ཁབ་ནང་འཁོད་ཀྱི་རྫོང་གཞིས་ཁག་དང་ལྷ་ཁང་དགོན་སྡེ་ཚུ་ནང་ལས་ཕར་དམིགས་བསལ་གྱི་སྨོན་ལམ་ཚུ་གནང་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་ལས་ཐུགས་གསོའི་གསུང་འཕྲིན་ཅིག་གནང་མི་ནང་ཁྲི་ཐོག་ལུ་མི་ལོ་70བཞུགས་པའི་རིང་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གིས་འཛམ་གླིང་ནང་མི་རབས་ལས་བཅད་མི་ཚུ་ལུ་བློ་སྤོབས་དང་སེམས་ཤུགས་གནང་སྟེ་ཡོད་ཟེར་ཨིན་མས། ཏེ་མི་དབང་རྒྱལམོ་མཆོག་གིས་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་ཕྱག་ལཱ་ཚུ་ག་ར་མོ་རའི་མི་སེར་ཚུ་གི་མཐའ་དོན་ཁོ་ན་ལུ་གཟིགས་ཏེ་མཛད་གནང་ཡོདཔ་ལས་མི་དབང་རྒྱལམོ་མཆོག་མོ་རའི་བློ་གྲོས་དང་ཤེས་རབ་གཟི་བརྗིད་དང་བརྩི་མཐོང་ཚུ་གིས་དུས་ཨ་རྟག་ར་རྗེས་སུ་དྲན་འོང་ཟེར་ཨིན་མས། མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་དགོངས་པ་རྫོགས་མི་དེ་གིས་དུས་སྐལ་ཅིག་མཇུག་བསྡུ་སྟེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་ཡུ་ནའི་ཊེཌ་ཀིང་ཌམ་དང་ཀོ་མོན་ཝེལཐ་གི་མི་དབང་རྒྱལམོ་དང་རྒྱལ་བཙུན་དེ་ལས་མི་དབང་སྐུ་འཁོར་ཚུ་དང་མི་སེར་ཚུ་ལུ་ཐུགས་གསོ་ཕུལ་དོ་ཟེར་གསུངས་གནང་ནུག། འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་བར་ན་མཛའ་བཤེས་མཐུན་ལམ་དེ་མི་དབང་འབྲུག་རྒྱལ་དང་པའི་སྐབས་བི་རི་ཊིཤ་ཨིན་ཌི་ཡ་གི་འགོ་དཔོན་ཚུ་འབྲུག་ལུ་འོང་ཞིནམ་ལས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་སྐོར་ལས་ལོ་རྒྱུས་ཚུ་སླབ་པའི་སྒང་ལས་འགོ་བཙུགས་ཏེ་ཡོདཔ་ད་དེ་ལས་ཚུར་བི་རི་ཊིཤ་གི་མི་དབང་སྐུ་འཁོར་ཚུ་གིས་འབྲུག་ལུ་གཟིགས་སྐོར་ཁག་མང་རབས་ཅིག་གནང་མི་དང་འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་མི་སེར་ཚུ་གི་བར་ན་ཕན་ཚུན་འབྲེལ་བ་འཐབ་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲི་བཟོ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་ལུང་ཕྱོགས་ཡིག་ཚང་གིས་བཀོད་མི་ནང་ལུ་འབྲུག་རྒྱལ་ཁབ་ནང་ལུ་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་འོག་ལུ་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིནམ་ད་ཏེ་དེ་ལུ་ཡིག་ཚང་འདི་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཅི་ལྕོགས་གང་ལྕོགས་སྦེ་བྱིན་འོང་ཟེར་བཤད་ཅི། གཅིག་འདི་ཨ་ནི་མེན་ཊལ་ཧེལཐ་འདི་ད་ཨ་ནི་སེམས་ཀྱི་ནད་གཞི་བཟུམ་ཅིག་ཨིན་པས། ཨ་ནི་འདི་ཨ་ཙི་ཤུགས་གཙོ་བཏོན་དགོཔ་སྦེ་འདུག། ཏེ་འདི་ང་བཅས་ནང་ལུ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ང་བཅས་བསོད་ནམས་ཡོདཔ་ད་ཁ་རྗེ་འབག་སྦེ་བཞག་དགོ་པས། ག་ཅི་སྨོ་ཟེར་བ་ཅིན་རྒྱལ་བཙུན་རིན་པོ་ཆེ་མོ་ར་གིས་དབུ་གཙོས་ཏེ་གིས་སྦེ་ཏེ་ཨ་ནི་ལཱ་འདི་གནམ་མེད་ས་མེད་ཤུགས་བཏོན་ཏེ་གིས་འབད་ནི་སྦེ། ཏེ་འདི་གི་དོན་ལུ་ང་བཅས་WHO ནང་ལས་གྲོགས་རམ་དང་འདི་ཚུ་ཏེ་དངུལ་འབད་རུང་འདྲ། དེ་ལས་མར་ལས་མཁས་མཆོག་མི་བཏང་དགོཔ་འབད་རུང་འདྲ། ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། མོང་སྒར་རྫོང་ཁག་གོང་དུ་དང་སི་ལམ་བི་རྒེད་འོག་གི་ཏེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་འཕྲལ་ཁམས་ཅིག་ཁར་ལུ་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡུན་རིང་ལ་དྲུང་ཁག་གི་ནང་ལུ་དྲུང་པ་དང་གཅིག་ཁར་ལུ་གཞན་མི་གི་ལས་བྱེདཔ་ཐེབས་དགོ་པའི་སྐོར་ལས་ཞུ་བ་འབད་ནུག། ཏེ་ད་རེས་དྲུང་ཁག་འདི་ནང་ལུ་དྲུང་པ་དང་བཟོ་རིག་འགོ་དཔོན་རྩིས་འཛིན་པ་དང་ཤེས་རིག་འགོ་དཔོན་དེ་ལས་ས་ཁྲམ་འགོ་དཔོན་ཚུ་མེདཔ་ཨིན་པས། དྲུང་ཁག་འདི་ནང་ལུ་དྲུང་པ་མེད་པར་ལོ་གཉིས་ལྷགཔ་ཅིག་སོང་སྟེ་སྦེ་འདུག། ཏེ་དེ་གིས་སྦེ་ད་རེས་ཏེ་དྲུང་ཁག་འདི་ནང་གི་ཏེ་དྲུང་པ་ངོ་ཚབ་ཀྱིས་སྦེ་རྫོང་ཁག་སོ་ནམ་འགོ་དཔོན་གྱི་ལཱ་འབད་དོ་ཡོདཔ་ད་ཏེ་ཁོ་དང་གཅིག་ཁར་ལུ་ལས་བྱེདཔ་གསུམ་གྱིས་ཁྱིམ་ཐོག་གཅིག་འབད་མི་ཅིག་གི་ནང་ལས་ཏེ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་པས། མི་ཚུ་གིས་བཤད་མི་ནང་ལུ་ལཱ་འབད་མི་ལངམ་སྦེ་མེད་པའི་སྒང་ལས་ཏེ་ཞབས་ཏོག་འདི་ཚུ་ལེགས་ཤོམ་སྦེ་ཐོབ་མི་ཚུགས་པས་ཟེར་བཤད་ཅི། ཏེ་གོང་དུ་དང་སི་ལམ་བི་རྒེད་འོག་འདི་ཡུན་རིང་ལ་དྲུང་ཁག་གི་འོག་ལུ་ཚུད་དོ་ཡོདཔ་ཨིནམ་ད་ ཏེ་དྲུང་ཁག་དེ་ནང་ལུ་སྟབས་མ་བདེ་བའི་གནད་དོན་དེ་རྒེད་འོག་འདི་གཉིས་ཀྱི་རྒཔོ་གིས་མདང་ཞག་རྫོང་ཁག་ཚོགས་འདུ་གི་ནང་ལུ་ཞུ་བ་ཕུལ་ནུག། ཁོང་རྒཔོ་གཉིས་ཀྱིས་ཞུ་མི་ནང་ལུ་དྲུང་ཁག་གི་ཡིག་ཚང་འདི་ཟད་འགྲོ་སྦོམ་སྦེ་བཏང་སྟེ་སྦེ་རྐྱབ་སྟེ་སྦེ་ཡོད་རུང་དེ་ནང་ལུ་དྲུང་པ་དང་ལས་བྱེདཔ་ཚུ་མེད་པའི་སྒང་ལས་ཏེ་ཁུངས་མིན་འདུག་ཟེར་ཨིན་པས། ཏེ་གྲོས་འདེབས་འདི་གུ་ལུ་རྫོང་ཁག་ཚོགས་འདུ་གི་ནང་ལུ་གསུང་གྲོས་གནང་སྟེ་སྦེ་ཡོད་རུང་འཐུས་མི་35ཡོད་ས་ལས་རྒྱབ་སྐྱོར་ཕུལ་མི་འདི་འཐུས་མི་བརྒྱད་ལས་བརྒལ་ཏེ་མ་ཐོནམ་ལས་བརྟེན་གནད་དོན་འདི་ཆ་མེད་བཏང་ནུག། ཏེ་འོད་རིང་ལ་དྲུང་ཁག་འདི་སྤྱི་ལོ་2005ལུ་གཞི་བཙུགས་འབད་ནུག། ད་ནངས་པ་གནངས་ཚེ་གཞེས་ཚེས་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ཏེ་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་སུ་ཅིག་ས་སྨུག་སྤུབས་ཞིནམ་ལས་ཏེ་ས་གནས་ཁག་དེ་ཚུ་ནང་ལུ་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་7པའི་གི་ཚེས་15གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་སོགས་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ལྷོ་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་7པའི་གི་ཚེས་16གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་ས་ལུ་བཅར་ནི། ཉིནམ་དེ་ཁར་ལུ་ས་དང་བ་དན་ཕོགཔ་ལས་བརྟེན་ཏེ་སྦེ་དར་འཕྱར་ནི་སོགས་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ནུབ་ཁ་ཐུག་དང་ཉི་མ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་གཙོ་དོན་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ལས་དེ་བཟུམ་སྦེ་ཏེ་གཟའ་སྐར་འཕྲོད་སྦྱོར་དང་བཅས་པའི་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ཞབས་དྲུང་གི་སྐུ་དྲག་གི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་བསམ་རྩེ་རྫོང་ཁག་རྡོ་ཕུག་ཅན་རྒེད་འོག་མེ་ལོང་སྒང་ཐུ་ལུང་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་དེ་སྤྱི་ཟླ་9པའི་སྤྱི་ཚེས་29ལུ་འགོ་འདྲེན་འཐབ་ནིའི་གསལ་བསྒྲགས་འབདཝ་ཨིན་མས། དེ་འབདཝ་ལས་ཉིནམ་དེ་ཁར་འབྲེལ་ཡོད་འདེམས་ཁོངས་ནང་ཚོགས་རྒྱན་གྱི་ཉིནམ་ཨིནམ་ལས་མི་མང་གིས་ངལ་གསོ་ཨིནམ་སྦེ་གསལ་བསྒྲགས་འབད་དགོཔ་དང་ལཱ་གཡོག་བྱིན་མི་ཆ་མཉམ་གྱིས་ར་ཚོགས་རྒྱན་བཙུགས་མི་ག་འབད་རུང་མི་ངོམ་སྦེ་ཚོགས་རྒྱན་བཙུགས་པར་འགྱོ་ནིའི་བློ་འདོད་ཡོད་མི་ལུ་ཁྲིམས་ལུགས་ཀྱི་དགོས་མཁོ་ལྟར་དུ་བཙག་འཐུའི་ངལ་གསོ་འོས་འབབ་དང་ལྡན་པའི་ཉིན་གྲངས་ཀྱི་ངལ་གསོ་བྱིན་དགོཔ་དང་ཚོགས་རྒྱན་གྱི་དུས་ཚོད་དེ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822དང་3268223གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་གློག་རིག་དང་ཡན་ལག་ཅ་ཆས་དེ་ལས་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་ལས་ཁུངས་ནང་ལས་ཐོབ་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་29གི་ཕྱི་རུ་ཆུ་ཚོད་3གྱི་ནང་འཁོད་བདག་སྐྱོང་དང་དངུལ་རྩིས་ལས་ཁུངས་ཀྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་གཅིག་ཁར་ཀླད་ཀོར་232311དང་ཡང་ཐད་ཀར་རང་1ཀླད་ཀོར་2གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424དང་གློག་འཕྲིན་ཁ་བྱང་info@bdb.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་ད་ཡོད་འབྲུག་འགྲུལ་ད་ལོ་ཊི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་ བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་116དང་776དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་23226་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། མི་འོག་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོག་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོག་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོག་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ད་ང་ར་གཉིད་ལམ་ནང་ལུ་ཡེ་ཤེས་སྐྱབས་སྡོད་ནི་མེན་མས། ད་ངན་དོན་ལོང་ཞིན་ན་ལཱ་ས་འགྱོ་བ་འགྱོ་བ་བཞིན་དྲག་ནི་མས། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཝའེ་དྲོ་པ་ཧ་སག་ར་ལྷ་པ་སྒོ་རྩར་གདོང་བསྒོར་ཏེ་ག་ཏེ་འགྱོཝ་སྨོ། ཡ་རི་ཁ་ཤམ་བུ་སྤོ་བར་འགྱོ་དོ་མས། ཨ་ཙ་ཡི་ནཱ་ཐེ་མ་འབད་བར་ཁྱོད་ར་རྐྱངམ་ཅིག་ར་མེན་ས་ལྟ་མ་ཨ་ཁུ་དོམ་དང་ཤི་འོང་མས། པ་ག་ཏེ་ས། ཆང་ཅིག་འཐུང་དགོ་པས། མི་འགྱོ་ག། ཝའེ་སྦུག་ཏོ། ཁྱོད་ད་ཟེར་ང་བཅས་ཁྱོད་ལུ་ཤིང་དང་རྡོ་ཚུ་བླུག་མི་ཚུགས་ཟེར་ནི་ཨིན་ན། ཝའེ་ཁོ་རེ་ང་ཁྱེད་ཆ་ཁྱབ་ཀྱི་ཕ་གཞིས་ནང་ཧམ་འཛུལ་འབད་བར་ལྷོད་སོངམ་བཟུམ་སྦེ་ཨིན་མས་པ་ཡ། ཝའེ་སྦུག་ཏོ། ཁྱོད་མི་ངན་ཚུ་ང་བཅས་ཕ་གཞིས་ནང་ལུ་ཧམ་འཛུལ་འབདཝ་དང་འདྲ་མས། ང་བཅས་ནགས་ཚལ་ནང་ལུ་བཟའ་ནི་ཡོད་ས་ཅིག་ཁྱེད་ཚུ་གིས་བཅོམ་འབག་འགྱོཝ་མས་མེན་ན། ཝའེ་ཐེ་ ཐེངས་མ་ནང་གནོདཔ་བཀལ་ནི་འདི་ཁྱོད་ཀྱིས་བཀལ། ལྕགས་ཀྱི་ལན་འཇལ་ས་འདི་ངེའི་ཞིང་ཁ་ཨིན་མས་པ་ཡ། དེ་སྦེ་ཨིན་པ་ཅིན་ཁྱོད་ཀྱིས་ཅིག་རྩ་ལས་མི་བཏུབ་པས་ཁོ་རེ། ཡ་ཨིན་ན། ང་ཡང་དོམ་གྱི་མདའ་འདི་ནམ་ཤེས་ར་བཏིང་། ཡ། ཐེངས་མ་ནང་འགྱོཝ་ད་ཆ་རོགས་དང་གཅིག་ཁར་འགྱོ་དགོ་པས་ཏེ། དེ་མ་ཚད་སྐད་རེ་རྐྱབ་སྐྱོནམ་རེ་བསལ་སྦེ་འགྱོ་དགོ་ཏེ་ཝའི། ཨིན་མས་ཏེ། དེ་འབདཝ་ད་ཁྱོད་ཀྱི་བསླབ་བྱ་འདི་དོམ་རྒྱབ་དོ་ད་པ་ཏ་མས། ཡ་ཡ། ཝའི་ལྕགས་དོན་གྲུབ། དོ་རུང་ལམ་ཁར་ལྷངམ་རྐྱབ་སྡོད་ནུག་པ་ཡ། རང་གི་ཚལ་མ་ནང་མ་སྡོད་པར་ག་ཐོབ་གུ་ཐོབ་སྦེ་འཛུལ་ནི་འདི་བཞག་སོང་། ཁྱེད་དགོངས་ན་མི་ཚུགས། ང་བཅས་ནགས་ཚལ་ནང་ག་དགའ་ས་འཛུལཝ་མས། ང་བཅས་ག་དགའ་ས་སྡོད་འོང་སྟེ། ད་ཅི་ར་ལྕགས་ཅིག་ར་ཨིན། ད་ལྕགས་ལེ་ཤ་ལྷོད་ནུག། མི་ཚུ་གིས་ཟས་བྱིན་ནི་འདི་གིས་ཨིན་མས། ཝའི་ཝའི་ཁྱེད་ཆ་ཁྱབ་ཀྱིས་ལས་སེམས་བསྐྱེད་དེ་ལྕགས་ཚུ་ལུ་ཟས་མ་བྱིན། འདི་གིས་ཕན་པ་ལས་མང་མི་གནོད་པ་འོང་། ད་ལྟོ་ཀོ་བིཌ་ཀྱི་ནད་གཞི་ར་དྲག་མ་ཚུགས་སར་ལྟ་མ་ལྕགས་ཀྱི་ནད་གཞི་སྐྱེ་འོང་མས། ག་དགའ་ས། མ་འབད་ཟེར་སླབ་ཅི་མས། ཝའི་མ་འབད་ཟེར། སྐུ་མཁྱེན་གསུང་ཆོག་ཐོབ། དེ་སྦེ་མ་འབད། ང་ཁྱེད་ལུ་ཁ་ཡང་མི་བཏང་། ང་བཅས་མི་ཚུ་གིས་ག་ལྷོད་ལྷོད་ག་དགའ་ས་མི་འབད། ཁྱེད་ཆ་ཁྱབ་ཀྱིས་ང་བཏང་གནང་ཝའི། ཨིན་ན། ཐད་རི་བ་རི་ཨིན་ནོ། ཐད་རི་བ་རི་ར་ཨིན། དེ་འབད་བ་ཅིན་ཁྱེད་ཆ་ཁྱབ་ཀྱིས་རི་དྭགས་སེམས་ཅན་ཚུ་འཁྱམ་ས་ལས་ཕར་གནས་བཅའ་ནི་དང་ནགས་ཚལ་ཐོན་སྐྱེད་ཚུ་ཚོད་མེད་པ་སྦེ་བསྡུ་འཇོམས་འབད་ནི། དེ་མ་ཚད་ཚལ་མ་བཟའ་ནི་དང་ནགས་ཚལ་མེ་བཏང་ནི་མི་འོང་མས། དེ་ལས་ཆ་རོགས་ཆ་ངེས་ཚུ་ང་བཅས་འཁྱམ་ས་ལས་ཕར་མ་བཀོ། ང་བཅས་ཁམས་ལོག་འབད་མི་ཚུགས་པས། ཡ་ཡ། དེ་སྦེ་འབད་བ་ཅིན་རི་དྭགས་སེམས་ཅན་ཚུ་ལས་བརྟེན་ཏེ་ང་བཅས་ཀྱི་ལོ་ཐོག་ལུ་གནོད་པ་དང་སྒོ་ནོར་སེམས་ཅན་དང་མིའི་ཚེ་སྲོག་དེ་ལས་གཞི་རྟེན་མཁོ་ཆས་ཚུ་ལུ་གནོད་སྐྱེལ་དང་རི་དྭགས་དང་སྒོ་ནོར་སེམས་ཅན་ཚུ་གི་བར་ན་ནད་གཞི་འདྲཝ་མ་འདྲཝ་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་མེདཔ་འགྱོ་ནི་ཨིན་མས་སྨོ་ཤིག། ཏེ་ཨིན་ཏེ། དེ་འབདཝ་ད་ག་དེམ་ཅིག་སྦེ་ཁྱེད་མི་ཚུ་གིས་ང་བཅས་ལུ་མ་བཏུབ་འབད་བ་ཅིན་ཨ་ནི་སྦེ་ང་བཅས་ཀྱིས་དེ་དང་བསྟུན་སྦེ་ར་འབད་ནི་སྨ་རེ། ཝའི་ཝའི་བཞག་སོང་། བཞག་སོང་། དཔལ་ལྡན་འབྲུག་པའི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་འདི་དགའ་སྐྱིད་དང་ལྡན་པའི་ལོ་ངོ་མང་རབས་ཅིག་གི་རིང་ལུ་ནང་པ་སངས་རྒྱས་པའི་བསྟན་པ་དར་ཁྱབ་འགྱོ་སྟེ་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཏེ་ཡོདཔ་ཨིན། དེ་ཡང་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་དང་མཁས་གྲུབ་གཉིས་ལྡན་གྱི་བླམ་དགེ་བའི་བཤེས་གཉེན་དམ་པ་ཚུ་གིས་ས་གནས་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་གནང་བའི་གི་ཤུལ་ལུ་ཨོ་རྒྱན་གུ་རུ་རིན་པོ་ཆེ་མཆོག་དང་འཕགས་པ་སྤྱན་རས་གཟིགས་རྣམ་གཉིས་དབྱེར་མེད་ཟུང་དུ་འཇུག་པའི་གི་རྣམ་སྤྲུལ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལཔོ་བྱམས་མགོན་ངག་དབང་རྣམ་རྒྱལ་མཆོག་གིས་རྒྱལ་ཁབ་དུམ་བུ་གཅིག་ལུ་བཟོ་ཆོས་སྲིད་གཉིས་ཀྱི་ཕྱག་ལཱ་གཞི་བཙུགས་མཛད་གནང་སྟེ་བདེ་སྐྱིད་ཀྱི་རྩ་བ་གཞི་བཙུགས་གནང་མི་བཀའ་དྲིན་ཅན་ཅིག་ཨིནམ་མ་ཚད། འབྲུག་ཡུལ་འདི་ནང་གི་སྐྱེ་འགྲོ་ཡོངས་ཀྱི་མཐའ་དོན་ལུ་ལྷོ་ཆོས་མི་ལུ་ཆོས་དང་ཁྲིམས་མི་ལུ་ཁྲིམས། འཕྲལ་ལུ་དགོ་པའི་བདེ་སྐྱིད་དང་ཕུགས་ལུ་བརྩོན་པའི་གི་དམ་ཆོས་ཚུ་ཕུན་སུམ་ཚོགས་ཏོག་ཏོ་སྦེ་གཞི་བཙུགས་གནང་མི་བཀའ་དྲིན་ཅན་ཅིག་ཨིན། ཏེ་དཔལ་ལྡན་འབྲུག་པའི་མི་སེར་ཚུ་གིས་ད་རེས་ཚུན་ཚོད་ཡང་དཔལ་འབྲུག་པ་རིན་པོ་ཆེའི་མཛད་རྣམ་ཚུ་ཡིད་ཆེས་ཉེ་རང་གི་སྒོ་ལས་བཀའ་དྲིན་རྗེས་སུ་དྲན་ཏེ་ཡོདཔ་ཨིན། ཏེ་རྒྱལ་ཁབ་ཀྱི་རྫོང་གཞིས་དང་ལྷ་ཁང་དགོན་སྡེ་མང་ཤོས་ཚུ་ནང་ལས་ཕར་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལཔོ་བྱམས་མགོན་ངག་དབང་རྣམ་རྒྱལ་མཆོག་གི་སྐུ་འདྲ་རྒྱུ་སྨན་འདམ་དང་ཟངས་དེ་ལས་སྐྱབས་མགོན་ངག་དབང་རྣམ་རྒྱལ་མཆོག་ཁོ་རའི་ཕྱག་བཟོ་རྒྱུ་ཙན་དན་དང་ཆུམ་གྱིས་བཞེངས་མི་སྐུ་འདྲ་ཚུ་ཕྱག་དང་མཆོད་པའི་རྟེན་སྦེ་ཡོདཔ་ཨིན། ཏེ་རྒྱལ་ཁབ་ཀྱི་རྫོང་གཞིས་ག་ཏེ་ལུ་ཡང་མེད་མི་དཔལ་འབྲུག་པ་རིན་པོ་ཆེའི་སྐུ་འདྲ་རིང་ཚད་ཕིཊ་6འབད་མི་ཅིག་རྒྱུ་རིན་པོ་ཆེ་གསེར་དང་དངུལ་གྱིས་སྦེ་བླུགས་ཚར་ཏེ་ཡོདཔ་ཨིན་མས། ཏེ་སྐུ་འདྲ་འདི་བཞེངས་ནིའི་དོན་ལུ་གདོང་ལེན་ལེ་ཤ་ཅིག་བྱུང་སྟེ་ཡོདཔ་ཨིན་རུང་སྤྱིར་དཀོན་མཆོག་གསུམ་དང་ལྷག་པར་དུ་སྐྱབས་རྗེ་རྣམ་པ་གཉིས་ཀྱི་ཐུགས་སྨོན་ལས་བརྟེན་ཏེ་ད་རེས་སྐུ་འདྲ་འདི་ལེགས་ཤོམ་སྦེ་ར་བླུགས་ཚར་ཏེ་འདུག། སྐྱབས་མགོན་བླ་མ་ངག་དབང་རྣམ་རྒྱལ་གྱིས་སྟོང་སྐུ་བཞེངས་དགོ་པའི་གི་ལུང་བསྟན་དང་བཀའ་སློབ་གནང་མི་སྐྱབས་རྗེ་དགེ་འདུན་རིན་ཆེན་མཆོག་གིས་ཏེ་མཚམས་པ་སངས་རྒྱས་བསྟན་འཛིན་ཁོ་ར་ལུ་གྲོ་ལུང་དགོན་པ་ལུ་སྦེ་སྐྱབས་རྗེ་དགེ་འདུན་རིན་ཆེན་གྱི་གདན་ས་ནང་ལུ་སྦེ་རྣམ་ཐར་པོ་ཏི་ཅིག་དང་སྦྲགས་ཏེ་སྦེ་ལུང་བསྟན་གནང་བཞིན་དུ། ཏེ་དེ་ལས་དེ་གི་ཏེ་གནས་ཚུལ་འདི་ཚུ་རིམ་པ་བཞིན་དུ་སྐྱབས་རྗེ་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་མཆོག་གི་ཞབས་ས་ལུ་ལྕགས་རི་དགོན་པ་ལུ་སྦེ་ཏེ་སྙན་སེང་ཕབ་སྟེ་ཏེ་སྐྱབས་རྗེ་བསྟན་འཛིན་དོན་གྲུབ་མཆོག་གི་ཞབས་ལས་ཏེ་ག་ཅི་དེ་ཅིག་གི་ཏེ་རྒྱལ་ཁབ་ནང་ལུ་ཏེ་དེ་ལས་སྤྱིར་གྱི་འཛམ་གླིང་གི་ཞི་བདེ་ལྷག་པར་ཏེ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བསྟན་སྲིད་སྐུ་རིམ་ཏེ་ཞབས་ཏོག་ཏེ་སྦོམ་ཅིག་དེ་ལས་བརྟེན་ཏེ་སྦེ་གྲུབ་ཚུགས་ནི་ཨིན་མས་ཟེར་སྐྱབས་རྗེ་རིན་པོ་ཆེ་གི་ཐུགས་སྨོན་དང་བཅས་པའི་དེ་ལས་སྐུ་འདྲ་འདི་ཚུ་བཞེངས་ནི་གི་ལཱ་འགོ་བཙུགས་པའི་གི་ནང་སྐུ་འདྲ་འདི་ཚུ་བཞེངས་དེ་གི་ཞལ་ཕྱག་སྐུ་གཟུགས་ཀྱི་ཐིག་ཚད་འདི་ཚུ་ཏེ་བཏུབ་ག་མ་བཏུབ་འདི་ཚུ་ཡང་སྐྱབས་རྗེ་བསྟན་འཛིན་དོན་གྲུབ་མཆོག་གི་ཞབས་ས་ལུ་ཏེ་སྤྱན་འབུལ་ཞུ་སྟེ་སྦེ་ཨ་ནི་སྦེ་ལཱ་འདི་ཚུ་ཏེ་སྐུ་འདྲ་བཞེངས་ནི་ལཱ་འདི་ཨ་ནི་སྦེ་འགོ་བཙུགས། ཏེ་དེ་ལས་དེ་གི་གནས་ཚུལ་འདི་དོ་རུང་སྐྱབས་རྗེ་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གི་ཞབས་ས་ལུ་ཏེ་སྙན་སེང་ཕབ་སྟེ་སྐྱབས་རྗེ་རིན་པོ་ཆེ་གི་ཁ་ཐུག་ལས་ཐུགས་སྨོན་དང་བཀའ་ཤོག་འདི་ཚུ་གནང་སྟེ་སྦེ་ཏེ་དེ་ལས་ད་སྐྱབས་རྗེ་རྣམ་པ་གསུམ་གྱི་ཐུགས་སྨོན་དེ་ལས་མི་དབང་མངའ་བདག་ཡབ་སྲས་ཀྱི་བཀའ་དྲིན་ཏེ་གཞུང་སྐྱོང་ཁག་གི་ཏེ་འགོ་དཔོན་སོ་སོ་གི་རྒྱབ་སྐྱོར་དེ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་ཕྱག་ལཱ་འདི་རེ་བ་ལས་ལྷག་སྦེ་གྲུབ་ཚུགས་མི་འདི་ཏེ་མི་དབང་མངའ་བདག་རིན་པོ་ཆེའི་བཀའ་དྲིན་དང་དེ་ལས་གཞུང་སྐྱོང་ཁག་གི་ཏེ་བློན་པོ་དང་འགོ་དཔོན་ཆེ་འབྲིང་ཆུང་གསུམ་དེ་ལས་འབྲུག་མི་ཆེ་ཆུང་ག་ར་གི་ཏེ་རྒྱབ་སྐྱོར་དང་ཐུགས་སྨོན་ལས་བརྟེན་ཏེ་སྦེ་ཏེ་ལཱ་གི་གྲུབ་འབྲས་དེ་ཅིག་ཐོན་ཚུགས་མི་འདི་ཏེ་སྤྱིར་བཏང་ཏེ་འབྲུག་པའི་མི་སེར་ཚུ་གིས་ཏེ་ཕྱག་མཆོད་ཀྱི་རྟེན་བསོད་ནམས་བསགས་པའི་གི་ཞིང་ས་དེ་ཅིག་གྲུབ་ཚུགས་པའི་འདི་ལུ་ཁ་རྗེ་དང་སྐལ་བ་བཟང་ནུག་ཟེར་སླབ་ནི། འཇིག་རྟེན་དབང་ཕྱུག་ཐུགས་རྗེ་ལ་དྲིན་ཡོད། རྒྱལ་ཀུན་མཁྱེན་བརྩེ་དང་རྒྱས་པ་ལ། ཞབས་དྲུང་སྟོང་སྐུའི་གཙོ་བོ་ཞབས་དྲུང་རིན་པོ་ཆེའི་སྐུ་འདྲ་ཕིཊ་6འབད་མི་དེ་ཡང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ནང་རྟེན་སྦེ་བཞུགས་ཏེ་ཡོད་མི་ཞབས་དྲུང་ཁམས་གསུམ་ཟིལ་གནོན་ལས་དཔེ་ཞུ་སྟེ་མ་དཔེ་འདི་སྤ་རོ་ལུ་སྦེ་འཇིམ་བཟོཔ་མཁས་པ་ཚུ་གིས་བཞེངས་ནུག། ཏེ་ཞབས་དྲུང་སྟོང་སྐུ་གི་གཙོ་བོ་སྦེ་བཞེངས་མི་སྐུ་འདྲ་འདི་འབྲུག་རྒྱལ་ཁབ་ནང་ལུ་སྦེ་བལ་པོ་ལས་ཨིན་མི་སྤྲུལ་པའི་བཟོ་པཉྩ་དེ་བི་མི་རྒྱུད་ཚུ་གིས་བླུགས་ནུག། ཏེ་སྤྲུལ་པའི་བཟོ་པཉྩ་དེ་བ་ཟེར་ཞུ་མི་འདི་བལ་པོ་ལས་ཨིནམ་ད་ཁོ་གིས་ང་བཅས་རའི་རྒྱལ་ཁབ་ནང་ལུ་སྐུ་འདྲ་མང་རབས་ཅིག་བཞེངས་ཏེ་ཡོད་མི་ཚུ་ག་ར་གསུང་བྱོན་ཙང་ཙང་ཨིནམ་མ་ཚད་ཁྲུས་ཆུ་བླུགས་སའི་བུམ་པ་ཚུ་ཡང་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ལས་བུམ་པ་འདི་ཚུ་ནང་ལས་ཁྲུས་ཆུ་ཞུ་སྟེ་འཐུང་ཚུགས་པ་ཅིན་ངན་སོང་གསུམ་ལུ་མི་འགྱོ་ཟེར་བའི་ཡིད་ཆེས་ཚུ་ཡོདཔ་ལས་ད་རེས་ཞབས་དྲུང་གཙོ་སྐུ་འདི་བཞེངས་པའི་སྐབས་ལུ་ཡང་འཇིམ་བཟོཔ་བལ་ཡུལ་ལས་སྤྲུལ་པའི་བཟོ་པཉྩ་དེ་བི་མི་རྒྱུད་ཚུ་ཟད་འགྲོ་ཐེབས་བཏང་སྟེ་སྦེ་འཁྱིད་འོང་མི་འདི་དེ་ལས་བརྟེན་ཏེ་ཨིན་ཟེར་བཤདཔ་ཨིན་མས། ཏེ་ཞབས་དྲུང་སྟོང་སྐུའི་གཙོ་བོ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་འདྲ་འདི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་ཁྲི་ཟུར་རྗེ་བཙུན་བསྟན་འཛིན་དོན་གྲུབ་རིན་པོ་ཆེ་མཆོག་དང་སྐྱབས་རྗེ་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་རིན་པོ་ཆེ་རྣམ་གཉིས་ཀྱིས་རབ་གནས་མཛད་གནང་ནུག། སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་རྗེ་བཙུན་བསྟན་འཛིན་དོན་གྲུབ་མཆོག་ནང་ལུ་ཞབས་ཀྱིས་བཅགས་སྦེ་ཕྱག་འགྲུབ་ཏེ་རབ་གནས་གནང་སྦེ་ཏེ་རབ་གནས་གནང་ས་འུ་ཅིག་ར་ཏེ་ཨ་ནི་རྟེན་གྱི་གཙོ་བོ་སྐུ་འདི་ཏེ་གཙོ་སྐུ་འདི་སྐུ་གཟི་ཏེ་གཟི་བརྗིད་མ་འདྲཝ་སྦེ་ར་ཐོན་ཡི་ཟེར་ཞུ་ནི། དེ་ནང་ལུ་འཛོམས་ཏེ་ཡོད་མི་གི་ད་ཏེ་བླམ་སློབ་དཔོན་མཁན་པོ་འདི་ཚུ་གིས་ཏེ་མངོན་སུམ་སྦེ་མཇལ། དེ་ལས་ང་བཅས་ནཱ་ལྟ་བུ་ན་བུ་ཕྱག་ཞུ་སྡོད་མི་ཚུ་གིས་བཟུམ་ཅིག་འབད་རུང་མཇལཝ་ད་ཏེ་སྐུ་གཟི་འདི་ཧེ་མ་རབ་གནས་མ་ཕུལ་གྱི་ཉིནམ་གཅིག་གི་ཧེ་མ་དང་དེ་ཚེ་རྗེ་བཙུན་རབ་གནས་གནང་ས་ད་གི་ཏེ་ཧེ་མ་བསྟུད་མ་ལུ་འབདཝ་ད་ཏེ་ཁྱད་པར་སྦོམ་ཆགས་ཏེ་མཇལ་ཡི། དཔེར་ན་ལུ་ཐ་ན་མ་ཆུང་ཤོས་ཀྱི་དབང་དུ་བཏང་བ་ཅིན་ང་བཅས་ར་འཇིག་རྟེན་པ་ཆ་ཁྱབ་ཀྱིས་གུ་རྐྱབ་ས་གི་ཁྱིམ་ཅིག་ལས་འགོ་བཙུགས་ཏེ་སྦེ་ཏེ་ནཱ་ལུ་དང་པ་གི་ས་གི་འདི་ཚུ་ས་ལྷང་ནི་ལས་འགོ་བཙུགས་ཏེ་སྦེ་ཏེ་ཡར་ཁྱིམ་ཐོག་དར་ཤིང་བཀལ་བཀལ་གྱི་ནང་ན་ལུ་གི་ཏེ་ཐབ་རྟེན་འབྲེལ་འདི་ཚུ་གཟའ་སྐར་ཕུན་སུམ་ཚོགས་པའི་གི་དུས་ཚོད་གུ་སྒྲིག་སྟེ་སྦེ་འགོ་བཙུགས། དེ་ལས་འདི་ཚུ་ག་ར་གྲུབ་སྟེ་སྦེ་སོངམ་ད་ལུ་ཏེ་རབ་གནས་ཕུལ། འབད་དོ་བཟུམ་སྦེ་ཏེ་རབ་གནས་གནང་། ཏེ་དེ་ལས་འབད་དོ་བཟུམ་སྦེ་ང་བཅས་སྐུ་གསུང་ཐུགས་ཀྱི་རྟེན་འདི་ཚུ་བཞེངས་ས་ཏེ་བཞེངས་ལེགས་ཤོམ་སྦེ་གྲུབ་སྦེ་སོངམ་ད་ལུ་ཏེ་དེ་ལས་ཏེ་གཟའ་སྐར་ཕུན་སུམ་ཚོགས། དེ་ལས་ཏེ་འཕྲོད་སྦྱོར་འདི་ཚུ་སྒྲིག། ཏེ་དེ་ལས་ཏེ་བསྐྱེད་རྫོགས་ཀྱི་ལྟ་དགོངས་དང་ལྡན་པའི་གི་ཏེ་བླ་མ་སློབ་དཔོན་མཚན་ཉིད་དང་ལྡན་པ་འདི་ཚུ་གིས་ཏེ་རབ་གནས་ཕུལ་སྦེ་འབད་མི་འདི་ཏེ་དེ་ལས་ང་བཅས་ར་མཆོག་ཐུན་མོང་གི་དངོས་གྲུབ་ཐོབ་ནི། དེ་ལས་ཏེ་ང་བཅས་ར་འགྲོ་བ་མི་འདི་ཚུ་གིས་ཕྱག་དང་མཆོདཔ་ཕུལ་ས་བསོད་ནམས་ཀྱི་བསགས་པའི་གི་ཞིང་ལུ་འགྱུར་ནིའི་དོན་ལུ་རབ་གནས་ཕུལ་དགོཔ་ཨིན། ཏེ་གལ་སྲིད་ག་དེམ་ཅིག་སྦེ་རབ་གནས་འདི་མ་ཕུལཝ་བཟུམ་ཅིག་བཞག་པ་ཅིན་ང་བཅས་ཁྱིམ་བཟུམ་ཅིག་ཏེ་ཟམ་པ་བཟུམ་མཆོད་རྟེན་བཟུམ་ལུ་རབ་གནས་མ་ཕུལཝ་བཟུམ་ཅིག་འབད་བ་ཅིན་ཏེ་སྐུ་གསུང་ཐུགས་ཀྱི་རྟེན་འདི་ཚུ་ལུ་རབ་གནས་མ་ཕུལཝ་བཟུམ་ཅིག་འབད་བ་ཅིན་ཨ་ནི་ནང་ལུ་དེ་ལས་རྒྱལ་འགོང་དེ་ལས་ཁོ་ར་རབ་གནས་ཕུལ་བའི་སྐབས་ལུ་ཚིག་འདི་ཚུ་ནང་ལུ་ཏེ་ལྷ་ཀླུ་ལྷ་མ་ཡིན་ཏེ་ནམ་མཁའ་ལྡིང་ཏེ་ཤ་ཟ་འབྱུང་པོ་འདི་ཚུ་གི་ཚིག་ཁོ་ར་རིམ་པ་བཞིན་དུ་སྦེ་གསུང་འོང་ནི་ཡོད། ཏེ་ཨ་ནི་ནང་ལུ་ཏེ་ཨ་ནི་དང་འཁྲིལ་ཏེ་སྦེ་ཨ་ནི་ཚུ་ཕྱིར་བཏང་ད་མ་ནི་ཕྱིར་མ་བཏང་པར་དེ་ནང་ལུ་ཁོང་རྒྱལ་འགོང་འདི་ཚུ་ཞུགས་ཏེ་སྡོད་པ་ཅིན་དེ་ལས་ང་བཅས་ཀྱིས་ཏེ་བསོད་ནམས་བསགས་ནི་གི་རྒྱུ་ཏེ་ཚོགས་རྫོགས་པའི་གི་འབྲས་བུ་འདི་ཚུ་ཐོབ་ནི་གི་གོ་སྐལ་བ་ལུ་མེན་པར་ཏེ་རང་ལུ་གནོད་པ་དེ་ལས་རྒྱལ་ཁབ་དང་ཡུལ་ཕྱོགས་ལུ་ཏེ་ལུང་པ་ལུ་གནོད་པ་འབྱུང་ནི་གི་ཉེན་ཁ་ཡོད། ཏེ་ཨ་ནི་ཚུ་ཡོདཔ་ལས་བརྟེན་ཏེ་སྦེ་ཏེ་ཨིན་ཅི་མིན་ཅི་གིས་ར་རབ་གནས་འདི་ཕུལ་དགོ་མི་འདི་ཁུངས་གཏད་སྦེ་ཨིན། ཏེ་དེ་ལས་ཁ་ཙ་ཁ་ཉིནམ་སྐྱབས་རྗེ་ཏེ་བྱོན་རབ་གནས་གནང་མི་འདི་ཏེ་ད་ལྟོ་རྟེན་འདི་ཏེ་གཙོ་སྐུ་གཙོ་བོ་འདི་སྟོང་སྐུ་བཞུགས་པའི་གི་ལྷ་ཁང་ནང་གི་ཏེ་ཞབས་དྲུང་གཙོ་བོ་འདི་ཁོ་ར་ལུ་གཟུངས་ཆ་ཚང་ཅིག་ཕུལ་བཞག་སྟེ་སྦེ་ཡོད་པའི་ཏེ་གཟུངས་ངོ་མ་འདི་ནངས་པ་གནངས་ཚེ་ད་ལོ་ནང་ཐལ་ཞིནམ་ལས་སྦེ་ཏེ་གཟུངས་འདི་ཕུལ་གནང་ནི། ཏེ་ཨ་ནི་འབདཝ་ད་ལུ་གཟུངས་ཆ་ཚང་ཅིག་ཕུལ་བཞག་སྟེ་སྦེ་རབ་གནས་ཁྲིག་ཁྲི་རེ་ཕུལ་བ་ཅིན་ཏེ་རབ་གནས་འདི་ག་དེམ་ཅིག་མངམ་ཕུལ་ཚུགས་རུང་ཏེ་ང་བཅས་ལུ་ཏེ་ཕན་པ་དང་དེ་ལས་ཏེ་བདེ་བ་འབྱུང་ནི་མ་གཏོགས་ཏེ་དེ་ལས་དགེ་བ་གི་དང་ལྷག་པའི་གི་སྐྱོན་རྩ་ལས་མེད་ཟེར་སླབ་ཨིན། ཏེ་དུས་ཅི་གི་ལོ་ནང་ལུ་སྐྱབས་རྗེ་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཞབས་ཀྱིས་བཅགས་བྱིན་གྱིས་བརླབས། ཏེ་ནཱ་ལུ་ཏེ་རབ་གནས་འདི་ཚུ་གནང་ཐུགས་སྨོན་གནང་། ཏེ་གཙོ་བོ་ར་གཟུངས་གཞུག་ཕུལ་ནི་གི་དོན་ལུ་ཡེ་ཤེས་སེམས་དཔའ་ཏེ་གཟུངས་སྒྲུབ་འདི་ཚུ་གི་གཟུངས་སྒྲུབ་འདི་ཚུ་གནང་། ཨ་ནི་སྦེ་སྦེ་སྦེ་ཨིན་ཟེར་སླབ་ནི། ཡུལ་དུ་འགྲོ་བ་ལ། ཕ་བླ་མ་རྗེ་ཡི་བཀའ་དྲིན་གྱིས། གཙང་སིལ་མ་ལ་ཡི་ལ་རྩེ་ན། བརྟན་མ་12ཀྱི་བསུ་བ་ཡི། རྗེ་བྱིན་རླབས་ཅན་ལ་གསོལ་བ་འདེབས། རྒྱབ་རྟེན་དཀོན་མཆོག་གསུམ་ལ་མཆོད། གནས་གསུམ་མཁའ་འགྲོའི་སྐྱེལ་མ་ཡིས། འགྲོ་བྱང་ཆུབ་སེམས་དང་འགྲོགས་ནས་འགྲོ། སུ་མ་ར་ལྷ་སྲིན། ཏེ་ཞབས་དྲུང་གཙོ་སྐུ་འདི་ཤུལ་ལས་དབང་འདུས་ཕོ་བྲང་རྫོང་གསར་བཞེངས་གནང་ཞིནམ་ལས་རྫོང་གཞིས་འདི་ནང་གི་ནང་རྟེན་རྩ་ཅན་ཅིག་སྦེ་ཕུལ་ནི་ཨིན་མས། ལོ་ཕྱེད་དང་གཉིས་དེ་ཅིག་ནང་ལུ་འདི་ད་ནི་ལཱ་འདི་ག་ར་མཇུག་བསྡུ་ཚུགས་པའི་གི་བསྡུ་ཡང་བསྡུ་ཚུགས་པའི་རེ་བ་ཡོད། དེ་ནང་ལས་ཕར་སྦེ་དེ་ལས་ད་ལྟོ་ཚར་གཅིག་ཏེ་དབང་འདུས་ཕོ་བྲང་རྫོང་གསར་བཞེངས་གྲུབ་ཚརཝ་ད་ཕར་ལུ་ཞུ་ནི་གི་ལས་རིམ་སྦེ་ཡོད། ལོག་སྟེ་མར་ཕར་ལུ་ཏེ་ཧ་ག་འདི་ནང་ལུ་བཞུགས། ཧ་ག་འདི་དང་པ་བཞེངས། དེ་ལས་ཧ་ག་འདི་ནང་ལུ་ལྷོད་པའི་སྒང་ལས་ཏེ་སྐུ་1000འབདཝ་ད་ལུ་500ཐམ་པ་འདི་གཡས་ཁ་ཐུག་ལས་དེ་ལས་སྟོན་པ་ཐུབ་པའི་དབང་པོ་དང་ཉན་ཐོས་གཉིས་ཀྱིས་ཏེ་མཐའ་བསྐོར་ཏེ་སྦེ་ཏེ་སྐུ་500བཙུགས་ནི། དེ་ལས་སྐུ་500ཐམ་པ་འདི་གཡོན་ཁ་ཐུག་ལས་ཏེ་ཨ་ནི་སྟོང་སྐུ་གི་གཙོ་བོ་བཞུགས་པའི་གི་གཡོན་ཁ་ཐུག་ལས་སྦེ་ཏེ་ཨོ་རྒྱན་པདྨ་འབྱུང་གནས་ཀྱི་དང་མཁའ་འགྲོ་གཉིས་ཀྱིས་གཙོས་པའི་གི་ནང་ལུ་ཏེ་བཞུགས་སུ་གསོལ་ནི། ཏེ་དེ་ལས་ཏེ་རྒྱབ་ཁ་ཐུག་ལས་ཏེ་སྐྱབས་མགོན་བླ་མ་ངག་དབང་རྣམ་རྒྱལ་གྱི་རིགས་བདག་ཏེ་ཚེ་ལྷ་རྣམ་གསུམ་གྱིས་གཙོས་པའི་གི་ཏེ་སྐུ་ཕྲེང་དང་པོ་ལས་འགོ་བཙུགས་ཏེ་སྐུ་ཕྲེང་11གི་བར་ན་ཚུན་ཚོད་ལུ་ཏེ་ཕུན་སུམ་ཚོགས་པར་བཞུགས་པའི་གི་ལྷ་ཁང་ཨ་ནི་རྒྱབ་ཁ་ལས་སྦེ་སྐུ་འདྲ་འདི་ཚུ་བཞུགས་སུ་གསོལ་ནི། ཏེ་དེ་ལས་འདི་ནང་ལུ་སྐྱབས་རྗེ་རྣམ་པ་གསུམ་ཏེ་འདི་ཚུ་སྐུ་འདྲ་བཞུགས་སུ་གསོལ། ཨ་ནི་སྦེ་བཙུགས་གནང་ནི་ཨིན། ཏེ་ད་རེས་དབང་འདུས་ཕོ་བྲང་རྫོང་འདི་བཞེངས་མ་ཚར་ཚུན་སྐུ་འདྲ་གཙོ་བོ་འདི་དང་ཞབས་དྲུང་ཕུན་སུམ་ཚོགསཔ་དེ་ལས་ཞབས་དྲུང་སྟོང་སྐུ་དང་གཞན་མི་སྐུ་འདྲ་ཚུ་ཐིམ་ཕུག་ལྟག་པ་ལུ་ཡོད་མི་འབྲུག་ངག་དབང་ཕྱོགས་ལས་རྣམ་རྒྱལ་ལས་འགུལ་ཁང་ནང་ལུ་བཞགཔ་ཨིན་མས། ཏེ་སྐུ་འདྲ་འདི་ཚུ་དབང་འདུས་ཕོ་བྲང་རྫོང་ནང་མ་བཞུགས་ཚུན་ཚོད་མཚམས་པ་སངས་རྒྱས་བསྟན་འཛིན་ཁོ་ར་དང་གཅིག་ཁར་ཉིན་ལྟར་བཞིན་དུ་མར་མེ་དང་མཆོདཔ་གསེར་སྐྱེམས་དེ་ལས་གསོལ་ཁ་ཕུལ་མི་བླམ་དང་སློབ་དཔོན་ཚུ་བཞུགས་ཏེ་འདུག། ནཱ་འདི་ཨ་ནི་སྐྱབས་མགོན་ངག་དབང་རྣམ་རྒྱལ་སྟོང་སྐུ་བཞུགས་པའི་ལྷ་ཁང་འདི་ནང་ལུ་འབད་བ་ཅིན་ཉིནམ་གཅིག་གི་ལས་རིམ་བཟུམ་ཅིག་སྦེ་དབང་དུ་བཏང་པ་ཅིན་དྲོ་པ་དང་པ་ར་ནཱ་བཞུགས་མི་གི་ཏེ་སྲུང་འཁོརཔ་དེ་ལས་མཆོད་བཤམས་དེ་ལས་མཚམས་པ་ཏེ་ནཱ་བཞུགས་མི་འདི་ཚུ་བཞེངས་དར་ཕུལ། ཆུ་ཚོད་4ལུ། ཏེ་དེ་ལས་སྦེ་དྲོ་པ་གི་མཆོདཔ་ཕུལ། ཡོན་ཆབ་འདི་ཚུ་ཕུལ། དེ་ལས་སྦེ་མཆོད་མེ་ཕུལ་ནི་ཡོད། ཉིན་ལྟར་གྱི་མཆོད་མེ་འདི་ཚུ་ཕུལ། དེ་ལས་སྦེ་ཆུ་གཏོར་གྱི་ལས་རིམ་དྲོ་པ། ཏེ་དེ་ལས་ཏེ་ཆུ་གཏོར་གྱི་ལས་རིམ་ཚར་ཞིནམ་ལས་དེ་ལས་གསོལ་ཇ་ཏེ་བླ་མའི་སྐུ་མདུན་ལུ་གསོལ་ཇ་དྲངས། དེ་ལས་སྦེ་ཐུགས་དམ་སྐྱབས་མགོན་ངག་དབང་རྣམ་རྒྱལ་གྱི་དམར་གདུང་ཆེན་པོ་བཞུགས་ཡོད་པའི་སྤུངས་ཐང་རྫོང་ནང་གི་མ་གཅིག་སྐུ་མདུན་དང་དབྱེ་བ་མེད་པར་ར་ཏེ་ཐུགས་དམ་རྒྱུན་ཁྱེར་འདི་ཚུ་དེ་ལས་ཆོས་སྐྱོང་མགོན་པོ་ལྕམ་དྲལ་གྱིས་གཙོས་པའི་གི་ཏེ་ལས་བྱེད་ཀྱི་ཤན་པ་དམར་ནག་གཉིས་དང་ཏེ་བཀའ་སྲུང་ཚུ་ལུ་དེ་ལས་གསོལ་ཁ་ཉིན་ལྟར་གྱི་གསོལ་ཁ་ཕུལ། དེ་ལས་སྦེ་ནཱ་ལས་མར་སྐྱབས་མགོན་བླ་མའི་གི་གསོལ་འདེབས་ཉིན་ལྟར་གྲངས་བསག་དགོ་པའི་ཨ་ནི་ཚུ། དེ་ལས་ཨོ་རྒྱན་པདྨ་འབྱུང་གནས་ཀྱིས་མཛད་པའི་གསོལ་འདེབས་ལེའུ་བདུན། དེ་ལས་ང་བཅས་ར་ཏེ་མི་སེར་ཆེ་འབྲིང་ཆུང་གསུམ་གྱི་དོན་ལུ་ནཱ་གསོན་པོའི་གི་ཏེ་བསམ་དོན་འགྲུབ་ནི་གི་དོན་ལུ་མདོ་ཚེ་སྒྲུབ་བར་ཆད་ལམ་སེལ་འདི་ཚུ། དེ་ལས་གཤིན་པོའི་གི་དགེ་རྩ་གི་དོན་ལུ་སྨོན་ལམ་ཡོངས་རྫོགས་འདི་ཚུ་བཏང་སྦེ་ཨ་ནི་སེརཝ་གི་དུས་ཚོད་འདི་ཏེ་ཉིན་མ་ཆུ་ཚོད་11དང་12ཀྱི་བར་ན་ཀོ་ལུ་གུང་ཚིགས་ཀྱི་ལས་མ་ཡོལ་གྱི་དུས་ཚོད་ནང་ལུ་ཏེ་བླ་མའི་སྐུ་མདུན་ལུ་ཉིནམ་རེ་བཞིན་ར་ང་བཅས་སེརཝ་གསོལ་གྱི་འདི་ཚུ་ཅིག་ཏེ་དེ་ལས་སྦེ་གཏོར་མཆོད་དཀོན་མཆོག་རྗེས་དྲན་དགའ་ལྡན་གནས་སོགས་གནས་བརྟན་ཕྱག་མཆོད་འདི་ཚུ་རིམ་པ་བཞིན་དུ་གནང་སྟེ་སྦེ་ཏེ་ཉིན་མ་གི་སེརཝ་དྲངས། ཏེ་དེ་ལས་དོ་རུང་ཆུ་ཚོད་3དང་4གི་བར་ན་ཀོ་ལུ་དོ་རུང་གསོལ་ཇ་ཐེབས་པ་ཅིག་དྲང་དགོ་པས། བླ་མའི་སྐུ་མདུན་ལུ་ཨ་ནི་ཚུ་དྲངས་སྦེ་ཨ་ནི་སྦེ་མཛད་དོ། ཏེ་དེ་ལས་ཡོན་ཆབ་འདི་ད་མཆོདཔ་འདི་འབུམ་སྦེ་ཕུལ་ནི་སྦེ་ད་ཅི་ལོ་གསུམ་དེ་ཅིག་ནང་ལུ་འབུམ་ཐོན་ནི་མས། ཏིང་འདི་ད་ནཱ་ལུ་ཡོན་ཆབ་བཤམས་ཏེ་ཡོད་མི་ཏིང་འདི་གིས་ཏེ་ཏིང་111ཡོད། ཨ་ནི་གིས་སྦེ་ཉིན་ལྟར་ཕུལ། ཏེ་དེ་ལས་ཕར་ཕྱི་ཁ་ལུ་དོ་རུང་ཟངས་ཀྱི་སྦེ་མཆོདཔ་བདུན་ཚར་གཅིག་ཨ་ནི་ཚུ་རྩིས་རྐྱབ་ད་ལུ་ཏེ་མཆོདཔ་འབུམ་གཅིག་ཐོན་སོང་ནི་མས། དེ་ལས་ཨ་ནི་དེ་བཟུམ་སྦེ་ར་མཆོད་མེ་འདི་དཀར་མེ་འདི་འབུམ་གཅིག་ཐོན་ནི་སྦེ་ཏེ་སློབ་དཔོན་མཚམས་པ་ཁོ་ར་གིས་ཏེ་དེ་ལས་ནཱ་ལུ་ཏེ་དེ་ལས་འབྲེལ་བ་མཐོ་རིས་མཐོ་ཚད་ཅིག་སྦེ་དོན་ལུ་ད་དེ་ཚུ་གི་རྒྱལ་ཁབ་ཀྱི་སྐུ་རིམ་བཟུམ་ཅིག་ལུ་ཏེ་དེ་སྦེ་ཏེ་མཆོད་མེ་འབུམ་བཏོན་ཏེ་གི་རྩིས་རྐྱབ་སྟེ་སྦེ་ཨ་ནི་མཆོད་མེ་འདི་ཏེ་ད་རྒྱ་གར་རྒྱལ་ཁབ་ནང་ལས་ཐོན་མི་གི་ཏེ་མར་ད་མར་ཏེ་ཚུ་གི་མེན་པར་ཞིནམ་ང་བཅས་ར་ནཱ་འབྲུག་ནང་འཁོད་ནང་ལས་ར་ཐོན་མི་གི་ནོར་གྱི་མར་བ་གི་མར་གྱིས་སྦེ་ཏེ་དེ་ལས་ཏེ་གཙང་ཏོག་ཏོ་སྦེ་ལག་ལེན་འཐབ་སྟེ་སྦེ་ཨ་ནི་སྦེ་མཆོད་མེ་འདི་ཏེ་ཉིན་ལྟར་ར་ཏིང་100ལས་མ་ཉུངམ་སྦེ་ཕུལ་ཏེ་སྦེ་ཨ་ནི་མཆོད་མེ་འདི་འབུམ་བཏོན་ནི་སྦེ་ཨ་ནི་ཕུལ་ཏེ་ཡོད་ཟེར་ཞུ་ནི། མར་འདི་ད་ཉིནམ་རེ་ལུ་ནཱ་ཀེ་ཇི་25དང་30གི་བར་ན་ཀོ་ལུ་ནཱ་སྐུ་མདུན་ལུ་གསེར་གྱི་ཀོངམ་11། ཏེ་དེ་ལས་ཕྱི་ཁ་ལུ་དངུལ་གྱི་ཀོངམ། ད་ཨ་ནི་ཚུ་བསྡོམས་ཏེ་འབདཝ་ད་ཉིནམ་གཅིག་ནང་ལུ་ཉུང་ཤོས་ཀེ་ཇི་25དང་30གི་བར་ན་ཀོ་ཨ་ནི་སྦེ་བཏང་སྟེ་སྦེ་འབད་དོ་ཟེར། ད་ནི་ཆུ་གཏོར་ཟེར་སླབ་འོང་། ཏེ་དེ་ལས་ཏེ་ཁོ་རའི་གི་དཔེ་ཆ་ནང་ལྟར་དུ་འབད་བ་ནི་མ་གཞི་ནི་ཏེ་རྒྱུན་གཏོར་ཟེར། དེ་ལས་གཏོར་མ་བརྒྱ་རྩ་ཟེར་འདི་ཡོད། ད་ཨ་ནི་འབདཝ་ད་ལུ་ད་གཏོར་མ་ཟེར་མི་འདི་ང་བཅས་ར་ཏེ་ཆོསཔ་འདི་ཚུ་གིས་ཏེ་བླམ་ཆོསཔ་འདི་ཚུ་གིས་གནང་ནི་ཏེ་སྤྱིར་བཏང་ཆོས་ཤེས་མི་ག་ར་གིས་གནང་རུང་གནང་ཆོགཔ་ཨིན་པས་ཟེར་སླབ་ནི། ཏེ་ད་མར་ལུང་འདི་ཞུ་སྟེ་དེ་ལས་འབད་དེ་གིས་ལག་ལེན་འདི་ཚུ་ལྷབ་སྦེ་དེ་ལས་བཏང་ཆོགཔ་ཨིན་པས། ཏེ་གཏོར་མ་ཟེར་མི་འདི་མ་བཏང་མི་ཧེ་མ་ལུ་དང་པ་ར་ཏེ་དྲོ་པ་ཤ་ཆང་འདི་ཚུ་ག་ནི་ཏེ་མ་ཟ་ཧེ་མ་ལས་ཏེ་རྣམ་འཇོམས་ཀྱི་གཟུངས་འདི་གནང་། དེ་ལས་རྣམ་འཇོམས་ཀྱི་གཟུངས་འདི་གནངམ་དེ་ལས་གནང་དགོ་མི་གནང་པ་ཅིན་ཏེ་དེ་ལས་གནང་མི་དེ་ལས་བརྟེན་ཏེ་སྦེ་ཕན་ཡོན་འདི་ཏེ་རང་གིས་ཚེ་རབས་འཁོར་བ་ཐོག་མ་མེད་པ་ནས་བསགས་པའི་གི་སྡིག་པ་འདི་ཚུ་བྱང་ནི། ཏེ་རང་གི་དཔེར་ན་མིག་གི་དབང་པོ་ལ་སོགས་པ་ཏེ་དབང་པོ་ཉམས་ཉམས་འདི་ཚུ་དེ་ལས་ཚེ་ཟད་ཟདཔ་འདི་ཚུ་ཚེ་འཕེལ་ནི་ལ་སོགས་པའི་གི་ཏེ་དགོས་པ་འདི་ཚུ་བརྟེན་ཏེ་དེ་ལས་རྣམ་འཇོམས་ཀྱི་གཟུངས་འདི་གནང་པ་ཅིན་དེ་ལས་བརྟེན་ཏེ་སྦེ་ཕན་ཡོན་འདི་ཚུ་དེ་སྦེ་ཡོད་ཟེར་སླབ་ནི། དེ་ལས་དེ་གི་ཤུལ་མ་ར་ཏེ་དེ་ལས་ཆུ་གཏོར་གྱི་རིམ་པ་འདི་ནང་ལུ་འགྱོཝ་ད་ལུ་ཏེ་དེ་ལས་སྐུ་ཁྲུས་ཕུལ་ནི་གི་ཚིག་ཏེ་ཁོ་ར་དང་འཁྲིལ་འཁྲིལཝ་ཡོདཔ་འབད་ནི། དེ་ལས་ཏེ་བླ་མ་དཀོན་མཆོག་ཡི་དམ་མཁའ་འགྲོ་འདི་ཚུ་ལུ་མཆོད་པ་ཕུལ། ཏེ་དེ་ལས་སྦེ་དེ་ལས་མགོན་པོ་ཏེ་ཁརྶ་པཱ་ཎི་སྤྱན་རས་གཟིགས་ཁརྶ་པཱ་ཎི་ཟེར་ཏེ་སྦེ་དེ་ལས་ཁརྶ་པཱ་ཎི་གིས་དེ་ལས་ཏེ་ཕྱག་ལས་ཐུགས་ཀ་ལས་འདི་ཚུ་ལས་འོད་ཟེར་འཕྲོས་ཏེ་སྦེ་དེ་ལས་ཏེ་ཡི་དྭགས་འདི་ཚུ་ལུ་ཏེ་དེ་ལས་སྡུག་བསྔལ་འདི་ཚུ་སངས་པའི་གི་ཏེ་དེ་ལས་བྱིན་རླབས་རྐྱབ་སྟེ་སྦེ་ཏེ་དེ་ལས་ཏེ་གཉིས་པ་ལུ་ཏེ་དེ་ལས་རྫོགས་པའི་སངས་རྒྱས་ཤཱཀྱ་ཐུབ་པ་ཟེར་ཏེ་སྦེ་ཏེ་དེ་ལས་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཏེ་དེ་ལས་ནི་འདི་ཚུ་ལུ་ཏེ་གཏོར་མ་ཕུལ་ནི་ཡོད་པས་ཟེར་སླབ་ནི། གཏོར་མ་འདི་ནང་ལུ་ཡང་ཏེ་གཏོར་མ་རིམ་པ་བཞིན་དུ་སྦེ་ཕུལ། ཏེ་དེ་ལས་སྦེ་ཡི་དྭགས་ཀྱི་རིགས་འདི་ཚུ་ལུ་ཡི་དྭགས་ཀྱི་རིགས་ཀྱི་ལུ་ཡང་ཏེ་ནང་གསེས་ལུ་མ་འདྲཝ་ལེ་ཤ་ཕྱི་གི་སྒྲིབ་པ་ཅན་ནང་གི་སྒྲིབ་པ་ཅན་མགོ་ཁུངས་ཀྱི་སྒྲིབ་པ་ཅན་ལ་སོགས་པ་འདི་ཚུ་ལུ་རིམ་པ་བཞིན་དུ་སྦེ་དེ་ལས་བགེགས་རིགས་ཀྱི་ལན་ཆགས་ཀྱི་ཆགས་ཏེ་ཡོད་མི་གི་ཏེ་དེ་ལས་འདི་ཚུ་གི་ཚིག་འདི་ཚུ་ཡང་ནང་ན་མར་རིམ་པ་བཞིན་དུ་ཁོང་ར་གི་ཚིག་ཏེ་ཁུངས་དང་འཁྲིལ་ཏེ་སྦེ་ཐོབ་ཐངས་ཚུ་རིམ་པ་བཞིན་དུ་ཕུལ། ཏེ་དེ་ལས་གཏོར་མ་འདི་ཏེ་མ་ཆད་པར་བཏང་ཚུགས་པ་ཅིན་གཏོར་མ་འདི་ལས་བཏང་མི་གི་ཕན་ཡོན་འདི་ལས་བརྟེན་ཏེ་སྦེ་ཏེ་ཕྱི་གི་གདོན་ཏེ་ང་བཅས་ར་ལུ་བགེགས་རིགས་80000་གི་གནོད་པ་འདི་ཚུ་ཞི་ནི། ཏེ་ནང་གི་བར་ཆད་ཏེ་ཉོན་མོངས་པ་ནད་རིགས་404་གི་གནོད་པ་འདི་ཚུ་ཞི་ནི། དེ་ལས་ཏེ་ཏིང་ངེ་འཛིན་གྱི་བར་ཆད་ཉོན་མོངས་པ་84000་གི་གནོད་པ་འདི་ཚུ་ཞི་ནི་གི་ཕན་པ་ཡོད་པའི་ཁར་ལུ་དེ་ལས་བརྟེན་ཏེ་སྦེ་ཕན་ཡོན་འདི་དེ་ལས་ཚེ་འདི་ལུ་ཚེ་རིང་ནི་ནད་མེད་པ་ཏེ་རང་ལུ་འཁོར་དང་ལོངས་སྤྱོད་འདི་ཚུ་ཕུན་སུམ་ཚོགས་པ་སྦེ་འགྱོ་ནི་ཨིན་པས་ཟེར་སླབ་ནི། ཏེ་དེ་ལས་གཏོར་མ་འདི་ལས་བརྟེན་ཏེ་སྦེ་ཏེ་མར་མཇུག་ར་གཏོར་མ་འདི་ལུ་ཏེ་རྒྱལ་བ་མཆོད་པས་མཉེས་གྱུར་ཅིང་། དམ་ཅན་ཐུགས་དམ་སྐོང་ཅིང་། འགྲོ་དྲུག་སེམས་ཅན་ཚིམ་གྱུར་ཅིང་། ཕ་མ་ལ་སོགས་སེམས་ཅན་ལ། ཚད་མེད་གཏོར་མ་འདི་བསྔོས་པས། ལོངས་སྤྱོད་ལྡན་ཞིང་ཚོགས་རྫོགས་པའི་བྱང་ཆུབ་མྱུར་ཐོབ་ཤོག་ཟེར། ཏེ་གཏོར་མ་གི་རྒྱུན་གཏོར་ཁོ་རའི་གི་གཞུང་ནང་ལུ་ཡང་ཏེ་ཚིག་དེ་སྦེ་གསུངས་བཞག་ནུག། ཨ་ནི་སྦེ་འདི་ཚུ་གི་ཕན་ཡོན་འདི་ཚུ་ཡོད་ཟེར་སླབ་ནི། ཏེ་དེ་ལས་ཛམ་བྷ་ལ་ཟེར་ནག་པོ་ཅིག་དང་སེར་པོ་ཟེར་ཛམ་བྷ་ལ་གཉིས་གནང་མི་གི་སྲོལ་ཡོད། ཏེ་ཛམ་བྷ་ལ་གནང་མི་གི་ཁུངས་འདི་ཡང་ཏེ་ང་བཅས་ལོངས་སྤྱོད་འདི་ཚུ་ཏེ་རྒྱུན་མ་ཆད་པར་ཏེ་གོང་ནས་གོང་འཕེལ་སྦེ་འགྱོ་ཚུགས་པའི་གི་ཐབས་ལུ་ཏེ་སྤྱིར་གྱིས་ཏེ་དཔལ་ལྡན་བླ་མའི་སྐུ་མདུན་སྦེ་དེ་ལས་ཏེ་གནས་རྩ་ཆེ་ས་ཏེ་དེ་ལས་ནཱ་གནང་ཚུགས་པ་ཅིན་ཏེ་དེ་ལས་བརྟེན་ཏེ་སྦེ་དེ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་སྦེ་ཏེ་ཡུལ་སོ་སོ་ཏེ་ད་རུང་ལུང་པ་སོ་སོ་ནང་ལུ་དེ་ལས་ཏེ་ནད་མེད་པ་ཏེ་ལོངས་སྤྱོད་འདི་ཚུ་ཕུན་སུམ་ཚོགས་ཏེ་སྦེ་སྡོད་ཚུགས་པའི་དགོས་པ་ཡོད་པས། ཏེ་ཁོ་རའི་གི་གཞུང་ནང་ལུ། སེར་སྣ་ལས་ཀྱིས་མི་ཡི་གདུང་བ་རྣམས། སྐྱེ་མཐའ་འཁྱོལ་བ་ཁྱོད་ལ་སྐྱབས་སུ་མཆི། རིན་ཆེན་བདུད་རྩི་གཏེར་གྱི་ཆར་རྒྱུན་གྱིས། སེམས་ཅན་ཡིད་སྡུག་བསྔལ་ཞི་བར་མཛོད་ཟེར་ད་ཨ་ནི་སྦེ་གསུངས་བཞག་འདུག་ཟེར་སླབ་ནི། དེ་ལས་དང་པོ་རྣམ་འཇོམས་ཀྱི་གཟུངས་གནང་མི་སྐབས་ལུ་ཏེ་ཨ་ནི་ཡར་གྱི་ཆུ་འདི་གིས་སྦེ་ཏེ་དང་པ་ཡར་ལུ་ཏེ་ཕར་ལུ་ཆུ་ཕུད་འདི་ཚུ་ནང་སོ་དང་ཕར་ལུ་བླུགས། དེ་ལས་སྦེ་གཏོརམ་བཏང་མི་རང་ལུ་ཞུ། དེ་ལས་ནང་ལུ་ཐུར་མ་ལས་བརྟེན་ཏེ་ནང་གི་ཏེ་སྡིག་སྒྲིབ་འདི་ཚུ་དག། ཕྱི་གི་ཏེ་མིག་གི་དབང་པོ་ཏེ་མགོ་དང་ཡན་ལག་འདི་ཚུ་ལུ་ཏེ་དབུགས་འབད་བ་ཅིན་དེ་ལས་སྦེ་ཏེ་དབང་པོ་ཉམས་ཉམས་འདི་ཚུ་སེལ་ཚུགས་པའི་གི་ཕན་ཡོན་ཕར་རྣམ་འཇོམས་ཁོ་རའི་གི་གཟུངས་ནང་ལུ་གསུངས་བཞག་ནུག་ཟེར་ཞུ་ནི། ཏེ་དེ་ལས་ཕྱི་ཁ་ལུ་ཏེ་ཞུ་བ་དེ་སྦེ་ཏེ་ཕྱི་གི་ཁྱིམ་གྱི་མཐའ་སྐོར་དེ་ལས་ས་ཆ་འདི་ཚུ་དེ་ནང་ལུ་གཏོར་བ་ཅིན་འདི་ཚུ་ནང་ཏེ་ལྷ་ཀླུ་དེ་ལས་གདོན་བགེགས་འབྱུང་པོ་འདི་ཚུ་གི་གནོད་པ་འདི་ཚུ་ཞི། དེ་ལས་ལོ་ཐོག་ཨིན་རུང་འདི་ཚུ་ལེགས་ཤོམ་སྦེ་ཏེ་སྐྱེ་ཚུགས་པའི་གི་ནུས་པ་དང་ཏེ་ཕན་ཡོན་འདི་ད་ལྟོ་མིག་གིས་མངོན་སུམ་དུ་མཐོང་ནི་ཡོད་ཟེར་སླབ་ནི། དེ་སྦེ་ལག་ལེན་འཐབ་པ་ཅིན་ཏེ་ནཱ་ལུ་བཟུམ་ཅིག་འབད་བ་ཅིན་རང་རང་སོ་སོ་གི་འདོད་པ་དང་འཁྲིལ་ཏེ་ཏེ་གཏོརམ་བཏང་ནི་གི་དོན་ལུ་ཏེ་ཕུལ་བར་འོང་མི་ཏེ་དེ་ལས་ནཱ་ལས་གཏོརམ་གནང་ཚརཝ་ད་དེ་ལས་ཆུ་ཞུ་བ་མི་ཐོན་ནི་ཡོད་ཟེར་སླབ་ནི། ཏེ་མཚན་བརྗོད་པར་ཕངས་པའི་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལཔོ་བྱམས་མགོན་ངག་དབང་རྣམ་རྒྱལ་མཆོག་གི་སྐུ་འདྲ་འདི་བཞུགས་སའི་སྐུ་མདུན་ལུ་དུས་ཨ་རྟག་ར་མཆོདཔ་དང་དཀར་མེ་གསེར་སྐྱེམས་དེ་ལས་ཚོགས་ཚུ་མ་བཏུབ་བཏུབ་སྦེ་ཕུལ་དོ་ཡོད་པའི་ཁར་ཡར་ངོ་མར་ངོ་གི་དུས་བཟང་ཚུ་ཡང་མ་ཆད་པར་བཟུང་དོ་ཡོདཔ་ཨིན་མས། ད་ཟླཝ་གཅིག་ནང་ལུ་བཟུམ་ཅིག་འབད་བ་ཅིན་ཡར་ངོ་འདི་ནང་ལུ་ཚེས་10ལས་འགོ་བཙུགས་ཏེ་སྦེ་14ཚུན་ཚོད་ཀྱི་ནང་འཁོད་ལུ་ཏེ་ཞབས་དྲུང་དག་སྣང་མའི་སྒོ་ནས་སྦེ་དེ་ལས་གསུང་ཆོག་དེ་དང་གཅིག་ཁར་ལུ་མགོན་པོ་ལྕམ་དྲལ་གསུམ་དེ་ལས་ཆོས་སྐྱོང་འདི་ཚུ་གིས་སྦེ་ཏེ་ཉིནམ་ལྔ་གི་རིང་ལུ་རྟ་མགོ་ཡར་ངོ་གི་ནང་ལུ་ཚེས་15ཚུན་ཚོད་ཀྱི་ནང་ལུ་10ལས་འགོ་བཙུགས་ཏེ་སྦེ་དེ་ལས་མར་ངོ་གི་ནང་ལུ་འབད་བ་ཅིན་ཚེས་25ལས་འགོ་བཙུགས་ཏེ་སྦེ་གནམ་གང་ཚུན་ཚོད་ཀྱི་ནང་འཁོད་ལུ་ཏོ་རེ་ནང་ན་མར་དག་སྣང་དེ་ལས་ལྷ་མོ་གཏོར་ཆུ་བརྒྱ་རྩ་དང་དེ་ལས་མགོན་པོ་གི་གསོལ་ཁ་འདི་ཚུ་འབད་དེ་སྦེ་ཉིནམ་ལྔ་གི་ནང་འཁོད་ནང་ད་རིམ་ཉིནམ་གཅིག་ནང་ལུ་ཉིན་གྲངས་10གི་རིང་ལུ་ཏེ་ཨ་ནི་ཚོགས་མཆོད་འདི་ཚུ་རྒྱས་ཤིང་རྒྱས་པ་སྦེ་ཕུལ་དགོ་ཟེར་སླབ་ཨིན། ད་གསུང་ཆོག་གནང་མི་འདི་ང་བཅས་འདི་དོ་དང་འཁྲིལ་ཏེ་འཁྲིལ་ཏེ་རྟ་མགོ་བཤད་གྲྭ་ནང་པའི་མཐོ་རིམ་བཤད་གྲྭ་ནང་ལས་ཏེ་འཁྲིལ་ཏེ་སྤང་རི་ཟམ་པ་ཏེ་འཁྲིལ་ཏེ་ཏེ་ཕར་དང་ཚུར་ལས་སྦེ་འདི་དོ་བཟོ་སྟེ་སྦེ་འཁྲིལ་ཏེ་རི་ཁྲོད་མཚམས་འདི་ཚུ་བྱོན་ཏེ་སྦེ་ཨ་ནི་སྦེ་གནང་དོ་ཟེར། མཚམས་པ་ཁོ་རའི་ཁ་ཐུག་ལས་བཟུམ་ཅིག་འབད་རུང་ཏེ་མི་གཅིག་གིས་ཏེ་མ་དངུལ་འཚོལ་ནི་གི་དེ་ལས་འཛིན་སྐྱོང་གི་ནང་ལས་ཕར་དེ་ལས་གཏན་འཇགས་ཀྱི་ཉིན་ལྟར་གྱི་ཏེ་ལོ་འཁོར་གྱི་དེ་ཚུ་ག་ར་མི་གཅིག་གིས་ཏེ་ལགཔ་ལས་མི་གཅིག་གིས་ཏེ་མནོ་བསམ་ལས་བརྟེན་ཏེ་སྦེ་ཏེ་རྒྱལ་ཁབ་ནང་ལུ་ཏེ་ད་རེས་ཚུན་ཚོད་ནང་འཁོད་ལུ་ཞབས་དྲུང་ངག་དབང་རྣམ་རྒྱལ་སྐྱབས་མགོན་བླ་མ་ངག་དབང་རྣམ་རྒྱལ་ཟེར་ཏེ་མཚན་གྱི་ཏེ་དུམ་གྲ་རེ་གོ་ནི་མ་གཏོགས་ཅིག་འབད་རུང་སྐུ་འདྲ་དེ་སྦེ་ཏེ་མཇལ་ཚུགས་མི་འདི་ཏེ་དེ་སྦེ་བཟོ་མ་ཚུགས་པས། དེ་ནང་ཕར་ཁོ་གིས་དེ་ལས་ཁོ་ར་གཅིག་གིས་ཏེ་ཆོས་པ་ཉམ་ཆུང་ཅིག་གི་འབད་རྩོལ་ལས་བརྟེན་ཏེ་སྦེ་ཏེ་ཨ་ནི་བཟུམ་ཅིག་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་མཇལ་ཚུགསཔ་བཟོ་ཤེས་ཚུགསཔ་བཟོ་འབདཝ་ད་ལུ་ཏེ་ག་ནི་བ་ཏེ་དེ་ལས་ཏེ་ཡི་རང་ནི་ཏེ་བཀའ་དྲིན་བསམ་ནི་ཨིན་མས་ཟེར་སླབ་ནི། སྤྱིར་གྱིས་མི་དབང་མངའ་བདག་ཡབ་སྲས་ཚུ་གི་ཏེ་སྐུ་བསོད་དབང་ཐང་ཏེ་གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་གྱི་ཁ་རྗེ་ཏེ་གསུམ་པ་མཚམས་པ་སངས་རྒྱས་བསྟན་འཛིན་ཁོ་ར་གི་ཏེ་བརྩོན་འགྲུས་དེ་ལས་ཁོ་གི་ཏེ་ཐབས་ཤེས་ཏེ་འདྲ་མིན་སྣ་ཚོགས་ཀྱི་སྒོ་ལས་བརྟེན་ཏེ་སྦེ་ཏེ་དེ་ལས་ཏེ་ང་བཅས་འབྲུག་མི་ཚུ་གི་ཏེ་འབྲུག་པའི་མི་འདི་ཚུ་གིས་རྒྱལ་ཁབ་གཞན་གྱི་ནང་ལུ་ངོམ་སྟོན་དོ་མི་དེ་ལས་འབྲུག་པའི་གི་མི་འབྲུག་པའི་གི་ཆོས་ཟེར་ཏེ་ཕར་སྐྱབས་མགོན་བླ་མ་ངག་དབང་རྣམ་རྒྱལ་ཁོ་རའི་གི་ཏེ་དག་སྣང་གི་ཏེ་ནང་ལུ་ཚིག་ཟིན་ལྟར་དུ་འབད་རུང་ཏེ་བཙན་འདིར་འབྱུང་སྟེ་ཆོས་སྲིད་ལུགས་གཉིས་ཀྱི་ཏེ་འཕྲིན་ལས་རྒྱ་མཚོ་ཡུན་རིང་ད་ལྟ་བ། སྐལ་བཟང་རྣ་བ་ཇི་སྟེ་ཁྱོད་ལས་སུ་ཟེར་ཨ་ནི་སྦེ་གསེར་ཁང་རྡོ་རྗེ་འཆང་དབང་ངག་དབང་ཚུལ་ཁྲིམས་དོན་ལྡན་གྱིས་གསུངས་ཨ་ནི་སྦེ་གསུངས་བཞག་འདུག། ཏེ་ཨ་ནི་ཚུ་ལུ་མནོ་བསམ་བཏང་སྟེ་འབད་བ་ཅིན་ཏེ་ང་བཅས་མི་འདི་ཚུ་གིས་མནོ་བསམ་བཏང་འཆར་གཞི་བརྩམས་འབད་ནི་འདི་ཏེ་ག་ལས་འབད་ཚུགས་ནི། ཏེ་བློ་ཡུལ་ལུ་ཤོང་མ་ཚུགས་པའི་གི་ཕྱག་ལཱ་དེ་བཟུམ་ཅིག་མཛདཔ་ད་འདི་ཏེ་མི་ག་ར་འབྲུག་མི་ག་ར་གིས་འབད་དགོ་པའི་ལཱ་འདི་མི་གཅིག་གིས་འབད་འོངམ་ད་ལུ་ཏེ་ལུས་ངག་ཡིད་གསུམ་ཏེ་སེམས་ཀྱི་གཏིང་ལས་ར་ཟེར་སླབ་རུང་ཏེ་དགའ་བ་སྒོམ་དགོ་ནི་མས་ཟེར་སླབ་ནི། ཏེ་རྒྱུ་རིན་པོ་ཆེ་གསེར་དང་དངུལ་ལས་གྲུབ་པའི་སྐུ་འདྲ་འདི་ནང་སོ་ཡང་རྩ་ཆེ་དྲགས་ཙང་ཙ་ཕུལ་ཏེ་ཡོདཔ་ལས་དཔལ་འབྲུག་པ་རིན་པོ་ཆེའི་སྐུ་འདྲ་འདི་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་དཔལ་ལྡན་འབྲུག་པའི་མི་སེར་ཚུ་གི་ཕྱག་མཆོད་ཀྱི་རྟེན་རྩ་ཅན་ཅིག་འོང་ནི་ཨིན་མས་ཟེར་ཞུ་ནི། ང་ར་གཉིད་ལམ་ནང་ལུ་གཡུས་བཤལ་རྐྱབ་སྡོད་ནི་མེན་པར་ཚ་ངེས་དོན་ལོང་ཞིནམ་ལས་ལཱ་ས་མགྱོགས་པ་འགྱོ་བ་ཅིན་དྲག་ནི་མས། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཝའེ་དྲོ་པ་ཧ་སག་ར་ཧ་པ་སྒོ་རྩར་གདོང་བསྒོར་ཏེ་ག་ཏེ་འགྱོཝ་སྨོ། ཡ་རི་ཁར་ཤ་མུ་སྤོ་བར་འགྱོ་དོ་མས། ཨ་ཙི་ཡི། ནཱ་ཏེ་མ་འབད་བར་ཁྱོད་ར་རྐྱངམ་ཅིག་ར་མེན་ས་ལྟ་མ་ཨ་ཁུ་དོམ་དང་ཅིག་འོང་མས། པ་ག་ཏེ་ས། ཆང་ཅིག་འཐུང་དགོ་པས། མི་འགྱོ་ག། ཝའེ་འབུབ་ཏོ། ཁྱོད་ད་ཟེར་ང་བཅས་ཁྱོད་ལུ་ཤིང་དང་རྡོ་ཚུ་བླུག་མི་ཚུགས་ཟེར་མནོ་ཨིན་ན། ཝའེ་ཁོ་རེ། ང་ཁྱེད་ཆ་ཁྱབ་ཀྱིས་ཕར་ཞིང་ནང་ཧམ་འཛུལ་འབད་བར་ལྷོད་སོངམ་བཟུམ་སྦེ་ཨིན་མས་པ་ཡ། ཝའེ་འབུབ་ཏོ། ཁྱོད་མི་ངན་ཚུ་ང་བཅས་ཕར་ཞིང་ནང་ལུ་ཧམ་འཛུལ་འབདཝ་དང་འདྲ་མས། ང་བཅས་ནགས་ཚལ་ནང་ལུ་བཟའ་ནི་ཡོད་ས་ཅིག་ཁྱེད་ཚུ་གིས་བཅོམ་འབག་འགྱོཝ་མས་མེན་ན། ཝའེ། ཐེངས་མ་ནཱ་གནོདཔ་བཀལ་ནི་འདི་ཁྱོད་ཀྱིས་བཀལ། ལྕགས་ཀྱི་ལན་འཇལ་ས་འདི་ངེའི་ཞིང་ཁ་ཨིན་མས་པ་ཡ། དེ་སྦེ་ཨིན་པ་ཅིན་ཁྱེད་ཀྱིས་ཅིག་རྩ་ལས་མི་བཏུབ་པས་ཁོ་རེ། ཡ་ཨིན་ན། ང་ཡང་དོམ་གྱི་བརྡ་འདི་ནམ་ཤེས་ར་སྟོན། ཡ། ཐེངས་མ་ནཱ་འགྱོཝ་ད་ཆ་རོགས་དང་གཅིག་ཁར་འགྱོ་དགོ་པས་ཏེ། དེ་མ་ཚད་སྐད་རེ་རྐྱབ་སྐྱོན་རེ་བསལ་སྦེ་འགྱོ་དགོ་ཏེ་ཝའེ། ཨིན་མས་ཏེ། དེ་འབདཝ་ད་ཁྱོད་ཀྱི་བསླབ་བྱ་འདི་སྡོམ་རྐྱབ་དོ་ད་པ་ཏ་མས། ཡ་ཡ། ཝའེ་སྤྱ་དོན་གྲུབ། དོ་རུང་ལམ་ཁར་ཧམ་རྐྱབ་སྡོད་ནུག་པ་ཡ། རང་གི་ཚལ་མ་ནང་མ་སྡོད་པར་ག་ཐོབ་གུ་ཐོབ་སྦེ་འཛུལ་ནི་འདི་བཞག་སོང་། ཁྱེད་སྒོ་ནག་མི་ཚུ་ང་བཅས་ནགས་ཚལ་ནང་ག་དགའ་སར་འཛུལཝ་མས། ང་བཅས་ག་དགའ་སར་སྡོད་འོང་སྟེ། ཧེ། ད་ཅི་ར་སྤྱ་ཅིག་ར་ཨིན། ད་ནི་སྤྱ་ལེ་ཤ་ལྷོད་ནུག། མི་ཚུ་གིས་ཟས་བྱིན་ནི་འདི་གིས་ཨིན་མས། ཝའེ་ཝའེ། ཁྱེད་ཆ་ཁྱབ་ཀྱིས་ལས་སེམས་བསྐྱེད་དེ་སྤྱ་ཚུ་ལུ་ཟས་མ་བྱིན། དེ་གིས་ཕན་པ་ལས་མ་མི་གནོད་པ་འོང་། ད་ལྟོ་ཀོ་བིཌ་ཀྱི་ནད་གཞི་ར་དྲག་མ་ཚུགས་སར་ལྟ་མ་སྤྱ་གི་ནད་གཞི་སྐྱེ་འོང་མས། ག་དགའ་ས། མ་འབད་ཟེར་སླབ་ཅི་མས། ཝའེ་མ་འབད་ཟེར། སྐུ་མཁྱེན་གསུང་ཆོག་ཐོབ། དེ་སྦེ་མ་འབད། ང་ཁྱེད་ལུ་ཁ་ཡང་མི་བཏང་། ང་བཅས་མི་ཚུ་གིས་ག་ལྷོད་ལྷོད་ག་དགའ་ས་མི་འབད། ཁྱེད་ཆ་ཁྱབ་ཀྱིས་ང་བཏང་གནང་ཝའེ། ཨིན་ན། ཐད་རི་བ་རི་ཨིན་ནོ། ཐད་རི་བ་རི་ར་ཨིན། དེ་འབད་བ་ཅིན་ཁྱེད་ཆ་ཁྱབ་ཀྱིས་རི་དྭགས་སེམས་ཅན་ཚུ་འཁྱམ་ས་ལས་ཕར་གནས་བཅའ་ནི་དང་ནགས་ཚལ་ཐོན་སྐྱེད་ཚུ་ཚོད་མེད་པ་སྦེ་བསྡུ་འཇོམས་འབད་ནི། དེ་མ་ཚད་ཚལ་མ་བཟའ་ནི་དང་ནགས་ཚལ་མེ་བཏང་ནི་མི་འོང་མས། དེ་ལས་ཆ་རོགས་ཆ་ངན་ཚུ་ང་བཅས་འཁྱམ་ས་ལས་ཕར་མ་བཀོ། ང་བཅས་ཁམས་ལོག་འབད་མི་ཚུགས་པས། ཡ་ཡ། དེ་སྦེ་འབད་བ་ཅིན་རི་དྭགས་སེམས་ཅན་ཚུ་ལས་བརྟེན་ཏེ་ང་བཅས་ཀྱི་ལོ་ཐོག་ལུ་གནོད་པ་དང་སྒོ་ནོར་སེམས་ཅན་དང་མི་ཡི་ཚེ་སྲོག་དེ་ལས་གཞི་རྟེན་མཁོ་ཆས་ཚུ་ལུ་གནོད་སྐྱེལ་དང་རི་དྭགས་དང་སྒོ་ནོར་སེམས་ཅན་ཚུ་གི་བར་ན་ནད་གཞི་འདྲཝ་མ་འདྲཝ་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་མེདཔ་འགྱོ་ནི་ཨིན་མས་སྨོ་ཤིག། ཏན་ཏན་དེ་འབདཝ་ད་ག་དེམ་ཅིག་སྦེ་ཁྱེད་མི་ཚུ་གིས་ང་བཅས་ལུ་མ་བཏུབ་འབད་བ་ཅིན་ཨ་ནི་སྦེ་ང་བཅས་ཀྱིས་དེ་དང་བསྟུན་སྦེ་ར་འབད་ནི་སྨ་རེ། ཝའེ་ཝའེ་བཞག་སོང་། བཞག་སོང་། ལུང་རྩ་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་དང་སེ་ཀེནཌ་མཆོག་ཁ་ཙ་དགོངས་པ་རྫོགས་ཏེ་སྦེ་ལྷོདཔ་ལས་བརྟེན་ཏེ་སྦེ་ད་རེས་རྒྱལ་ཁབ་ནང་ལུ་མྱ་ངན་རྗེས་དྲན་ཞུ་ཡོདཔ་ཨིན། སྤ་རོ་ལུ་སྦེ་ཉིནམ་ལྔ་གི་རིང་ལུ་ཚོགས་མི་གི་འཛམ་གླིང་གསོ་བའི་ཚོགས་པ་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པ་དེ་ད་རེས་མཇུག་བསྡུ་ཡོདཔ་ཨིན། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཡུ་ནའི་ཊེཌ་ཀིང་ཌམ་གྱི་ཁྲི་ཐོག་ཁ་ལུ་ཡུན་རིངམོ་སྦེ་བཞུགས་མི་གི་མི་དབང་རྒྱལམོ་ཨེ་ལི་ཛ་བེཐ་དང་སེ་ཀེནཌ་མཆོག་ཁ་ཙ་དགོངས་པ་རྫོགས་ཏེ་སྦེ་ལྷོདཔ་ཨིན། ཏེ་མི་དབང་རྒྱལ་ཡུམ་མཆོག་ཏེ་དགོངས་པ་རྫོགས་ཏེ་སྦེ་ལྷོད་མི་གི་མྱ་ངན་རྗེས་དྲན་ལུ་ད་རེས་རྒྱལ་ཁབ་ནང་འཁོད་ལུ་དཀར་མེ་སྟོང་མཆོད་དང་དམིགས་བསལ་གྱི་སྨོན་ལམ་ཚུ་ཕུལ་ཏེ་སྦེ་ལྷོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་བསམ་རྩེ་ལུ་སྦེ་དམིགས་བསལ་གྱི་ཏེ་སྨོན་ལམ་ཚུ་ཕུལ་གནང་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་དྲོ་པ་བསམ་རྩེ་ལུ་སྦེ་ཁ་ཙ་གཤགས་ཡོད་མི་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་གི་དོན་ལུ་དཀར་མེ་སྟོང་མཆོད་ཕུལ་གནང་ཡི། ཏེ་དེ་དང་གཅིག་ཁར་དམིགས་བསལ་གྱི་མར་མེའི་སྨོན་ལམ་ཡང་གནང་སྟེ་ཡོདཔ་ད་དེ་ཁར་ལུ་བློན་ཆེན་དང་གཞུང་གི་འགོ་དཔོན་ཚུ་དེ་ལས་བསམ་རྩེ་གི་མི་སེར་སྟོང་ཕྲག་ལས་བཅད་མི་ཚུ་གིས་གྲལ་ཁར་གཏོགས་ནུག། སེམས་ཀྱི་དེ་ཉིད་མཐོང་བར་ཤོག། བདག་ནི་འདི་ཉིད་སངས་རྒྱས་རེ་རེ་བསྟེན། མར་མེ་ཐོབ་པའི་ལྷ་མོ་དེ་ཉིད་དུ། ཐིམ་ཕུག་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ལྷན་རྒྱས། དེ་ལས་ཕྱི་རྒྱལ་གྱི་དོན་གཅོདཔ་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་དཀར་མེ་སྟོང་མཆོད་ཕུལ་གནང་ཡི། ཞིང་གཤེགས་མི་དབང་རྒྱལམོ་མཆོག་ལུ་གུས་འདུད་ཞུཝ་དང་འབྲེལ་ཏེ་རྒྱལ་དར་ཚུ་ཡང་ཕྱེད་ཀ་ལུ་ཕབ་སྟེ་འཕྱར་ཡོདཔ་ཨིན། མི་དབང་མངའ་ཞབས་མཆོག་གིས་བཀའ་རྒྱ་གནངམ་བཞིན་དུ་རྒྱལ་ཁབ་ནང་འཁོད་ཀྱི་རྫོང་གཞིས་ཁག་དང་ལྷ་ཁང་དགོན་སྡེ་ཚུ་ནང་ལས་ཕར་དམིགས་བསལ་གྱི་སྨོན་ལམ་ཚུ་གནང་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་ལས་ཐུགས་གསོའི་གསུང་འཕྲིན་ཅིག་གནང་མི་ནང་ཁྲི་ཐོག་ལུ་མི་ལོ་70བཞུགས་པའི་རིང་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གིས་འཛམ་གླིང་ནང་མི་རབས་ལས་བཅད་མི་ཚུ་ལུ་བློ་སྤོབས་དང་སེམས་ཤུགས་གནང་སྟེ་ཡོད་ཟེར་ཨིན་མས། ཏེ་མི་དབང་རྒྱལམོ་མཆོག་གིས་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་ཕྱག་ལཱ་ཚུ་ག་ར་མོ་རའི་མི་སེར་ཚུ་གི་མཐའ་དོན་ཁོ་ན་ལུ་གཟིགས་ཏེ་མཛད་གནང་ཡོདཔ་ལས་མི་དབང་རྒྱལམོ་མཆོག་མོ་རའི་བློ་གྲོས་དང་ཤེས་རབ་གཟི་བརྗིད་དང་བརྩི་མཐོང་ཚུ་གིས་དུས་ཨ་རྟག་ར་རྗེས་སུ་དྲན་འོང་ཟེར་ཨིན་མས། མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་དགོངས་པ་རྫོགས་མི་དེ་གིས་དུས་སྐལ་ཅིག་མཇུག་བསྡུ་སྟེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་ཡུ་ནའི་ཊེཌ་ཀིང་ཌམ་དང་ཀོ་མོན་ཝེལཐ་གི་མི་དབང་རྒྱལམོ་དང་རྒྱལ་བཙུན་དེ་ལས་མི་དབང་སྐུ་འཁོར་ཚུ་དང་མི་སེར་ཚུ་ལུ་ཐུགས་གསོ་ཕུལ་དོ་ཟེར་གསུངས་གནང་ནུག། འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་བར་ན་མཛའ་བཤེས་མཐུན་ལམ་དེ་མི་དབང་འབྲུག་རྒྱལ་དང་པའི་སྐབས་བི་རི་ཊིཤ་ཨིན་ཌི་ཡ་གི་འགོ་དཔོན་ཚུ་འབྲུག་ལུ་འོང་ཞིནམ་ལས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་སྐོར་ལས་ལོ་རྒྱུས་ཚུ་སླབ་པའི་སྒང་ལས་འགོ་བཙུགས་ཏེ་ཡོདཔ་ད་དེ་ལས་ཚུར་བི་རི་ཊིཤ་གི་མི་དབང་སྐུ་འཁོར་ཚུ་གིས་འབྲུག་ལུ་གཟིགས་སྐོར་ཁག་མང་རབས་ཅིག་གནང་མི་དང་འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་མི་སེར་ཚུ་གི་བར་ན་ཕན་ཚུན་འབྲེལ་བ་འཐབ་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲི་བཟོ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་གུང་འདུ་དང་སི་ལམ་པའི་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་འཕྲལ་ཁམས་ཅིག་ཁར་ལུ་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡུན་རིང་ལ་དྲུང་ཁག་གི་ཡིག་ཚང་ནང་ལུ་དྲུང་པ་དང་གཅིག་ཁར་ལུ་གཞན་མི་གི་ལས་བྱེདཔ་ཐེབས་དགོ་པའི་སྐོར་ལས་ཞུ་བ་ཕུལ་ནུག། ད་རེས་དྲུང་ཁག་དེ་ནང་ལུ་དྲུང་པ་དང་བཟོ་རིག་འགོ་དཔོན་རྩིས་འཛིན་པ་དང་ཤེས་རིག་འགོ་དཔོན་དེ་ལས་ས་ཁྲམ་འགོ་དཔོན་ཚུ་མེདཔ་ཨིན་པས། ཝེ་རིང་ལ་དྲུང་ཁག་བདག་སྐྱོང་གི་ཡིག་ཚང་གསརཔ་རྐྱབ་པའི་སྒང་ཡོད་མི་དེ་ལེགས་ཤོམ་སྦེ་འགྱོ་དོ་ཡོད་རུང་དྲུང་ཁག་དེ་ནང་གི་མི་སེར་ཚུ་དྲུང་པ་གསརཔ་ཅིག་ནམ་ལྷོད་འོང་ག་མ་ཤེས་པར་འདུག། ཏེ་དྲུང་ཁག་དེ་ནང་ལུ་དྲུང་པ་མེད་པར་ལོ་གཉིས་ལྷགཔ་ཅིག་ཡར་སོ་ནུག། དེ་གིས་སྦེ་ད་རེས་དྲུང་ཁག་དེ་གི་དྲུང་པ་ངོ་ཚབ་སྦེ་རྫོང་ཁག་སོ་ནམ་འགོ་དཔོན་གྱིས་འབད་དོ་ཡོདཔ་ད་ཁོ་དང་གཅིག་ཁར་ལས་བྱེདཔ་གསུམ་གྱིས་ཁྱིམ་ཐོག་གཅིག་འབད་མི་ཅིག་ནང་ལས་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། མི་ཚུ་གིས་བཤད་མི་ནང་ལཱ་འབད་མི་ལངམ་སྦེ་མེདཔ་ལས་ཞབས་ཏོག་ཚུ་ཡང་ལེགས་ཤོམ་སྦེ་ཐོབ་མི་ཚུགས་པས་ཟེར་བཤད་ཅི། དྲུང་པ་མེད་པར་ལོ་གསུམ་ཡར་སོ་ཡི་ཟེར་ཞུ་ནི་ལགས། ཏེ་ནཱ་དྲུང་གསབ་ཅིག་ཨིན་ནི་འདི་ལགས། དེ་འབདཝ་ད་ལུ་དྲུང་གསབ་ཡང་ཁྲལ་ཁྲལ་སྦེ་ཡར་ཁོང་ར་ཡར་ཤར་གླིང་ཡར་མོང་སྒར་རྫོང་ཁག་ནང་མས་ལགས། ཨ་ནི་འབད་ནི་གིས་ཁྲལ་ཁྲལ་ནཱ་བྱོན་ཁྲལ་ཁྲལ་ཡར་འབདཝ་ད་ལུ་ཨ་ཙི་ཅིག་ཏེ་མེདཔ་བཟུམ་ཅིག་སྦེ་མཇལཝ་མས་ཟེར་མནོ་ནི་ལགས། ང་རང་གི་བསམ་འཆར་ཨིན་ལགས། གོང་དུ་དང་སྲིད་ལམ་པའི་རྒེད་འོག་འདི་ཝེ་རིང་ལ་དྲུང་ཁག་གི་འོག་ལུ་ཚུད་དོ་ཡོདཔ་ལས་དྲུང་ཁག་ནང་སྟབས་མ་བདེ་བའི་གནད་དོན་འདི་རྒེད་འོག་འདི་གཉིས་ཀྱི་རྒཔོ་གིས་མདང་ཞག་གི་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ནུག། ཁོང་རྒཔོ་གཉིས་ཀྱིས་ཞུ་མི་ནང་དྲུང་ཁག་ཡིག་ཚང་འདི་ཟད་འགྲོ་སྦོམ་སྦེ་བཏང་སྟེ་རྐྱབ་དོ་ཡོད་རུང་དེ་ནང་ལུ་དྲུང་པ་དང་ལས་བྱེདཔ་ཚུ་མེད་པའི་སྒང་ལས་ཁུངས་མིན་འདུག་ཟེར་ཨིན་མས། དྲུང་པ་མེདཔ་སྦེ་ཧ་ལམ་ཅིག་ཡར་སོ་ཡི། ཏེ་ཨིན་རུང་འདི་གཞུང་གི་ཏེ་ད་ལྟོ་དྲུང་ཁག་གི་ལས་སྣ་འདི་ཚུ་མར་ཡིག་ཚང་རྐྱབ་མི་དང་ཚུ་ག་ར་མ་དངུལ་མ་ཧེ་བཟུམ་ཅིག་གནང་སྟེ་གིས་སྦེ་འབད་བའི་སྒང་ར་ཡོད་ལགས། དེ་འབདཝ་ད་ང་བཅས་ལ་ལུ་གིས་སླབ་པའི་མས། ང་བཅས་དྲག་ཤོས་འདི་མར་དྲུང་པ་འདི་ད་བསྐོ་བདམ་ནི་ཨིན་ཟེར། ཨ་ནི་འདི་བསྐོ་ད་ལུ་ད་ཡིག་ཐོག་ནང་སྦེ་ང་བཅས་ད་ལྟོ་ཏན་ཏན་ག་ནི་ཡང་མ་ཤེས། ཨིན་རུང་ང་བཅས་མི་སེར་འདི་ཚུ་ག་ར་བློ་ཕམ་སྦེ་ཡོད་ཟེར་ཞུ་ནི། དྲུང་པའི་སྐོར་ལས་འདི་ཏན་ཏན་ཅིག་ག་ནི་ཡང་ད་ལྟོ་འོང་ནི་ཨིན་ན་མི་འོང་ནི་ཨིན་ན་ག་དེ་སྦེ་ཨིན་ན་ཧ་མ་གོ་ཟེར་ཞུ་ནི་ལགས། ཏེ་ནཱ་ཏེ་འབད་བ་ཅིན་ང་བཅས་ལུ་མི་སེར་ལས་ཀྱི་མདུན་ལས་འདི་ཏེ་ག་ཅི་ར་ཟེར་རུང་ཡང་ཅིན་ང་བཅས་ས་ཁྲམ་གྱི་འབད་རུང་ག་ཅི་ར་འབད་རུང་ཏེ་དྲུང་ཁག་འདི་ངེས་ཏིག་དགོཔ་སྦེ་འདུག་ཟེར་ཞུ་ནི་ལགས། གྲོས་འདེབས་འདི་ལུ་རྫོང་ཁག་ཚོགས་འདུ་ནང་གསུང་གྲོས་གནང་ཡོད་རུང་འཐུས་མི་35ཡོད་ས་ལས་རྒྱབ་སྐྱོར་ཕུལ་མི་འཐུས་མི་བརྒྱད་ལས་བརྒལ་མ་ཐོནམ་ལས་གནད་དོན་འདི་ཆ་མེད་བཏང་ནུག། ཏེ་ཝེ་རིང་ལ་དྲུང་ཁག་འདི་སྤྱི་ལོ་2005ལུ་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤ་རོ་ལུ་སྦེ་ཉིནམ་ལྔ་གི་རིང་ལུ་ཚོགས་མི་གི་འཛམ་གླིང་གསོ་བའི་ཚོགས་པའི་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པ་འདི་ད་རིས་མཇུག་བསྡུ་སྟེ་སྦེ་ཡོདཔ་ཨིན། ཞལ་འཛོམས་དེ་ནང་ལས་ཏེ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་དང་འཁྲིལ་ཏེ་སྦེ་ཤར་ལྷོ་ཨེ་ཤི་ཡ་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ལས་འགོ་བཙུགས་ཏེ་སྦེ་རྩ་སྐམ་གྱི་ནད་གཞི་དང་བད་ཀན་དེ་ལས་ཨ་ལུ་ཚུ་ལུ་ཤི་རྐྱེན་བྱུང་མི་འདི་ཚུ་རྩ་མེད་བཏང་ནིའི་སྐོར་ལས་བསྟུན་གྲོས་ཚུ་འབད་དེ་སྦེ་ཆ་འཇོག་གྲུབ་ནུག། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཡིག་ཚང་གིས་བཀོད་མི་ནང་ལུ་འབྲུག་རྒྱལ་ཁབ་ནང་ལུ་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་འོག་ལུ་ལཱ་ཚུ་ལེགས་ཤོམ་སྦེ་ར་འགྱོ་དེས་ཟེར་ཨིནམ་ད་ཏེ་དེ་ལུ་ཡིག་ཚང་དེ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཅི་ལྕོགས་གང་ལྕོགས་སྦེ་ར་བྱིན་འོང་ཟེར་བཤད་ཅི། གཅིག་འདི་ཨ་ནི་མེན་ཊལ་ཧེལཐ་འདི་ད་ཨ་ནི་སེམས་ཀྱི་ནད་གཞི་བཟུམ་ཅིག་ཨིན་པས། ཨ་ནི་འདི་ཨ་ཙི་ཤུགས་གཙོ་བཏོན་དགོཔ་སྦེ་འདུག། ཏེ་འདི་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ང་བཅས་བསོད་ནམས་ཡོདཔ་ད་ཁ་རྗེ་འབག་སྦེ་བཞག་དགོ་པས། ག་ཅི་སྨོ་ཟེར་བ་ཅིན་རྒྱལ་བཙུན་རིན་པོ་ཆེ་མོ་ར་གིས་དབུ་གཙོས་ཏེ་གིས་སྦེ་ཏེ་ཨ་ནི་ལཱ་འདི་གནམ་མེད་ས་མེད་ཤུགས་བཏོན་ཏེ་གིས་འབད་ནི་སྦེ། ཏེ་འདི་གི་དོན་ལུ་ང་བཅས་WHO ནང་ལས་གྲོགས་རམ་དང་འདི་ཚུ་ཏེ་དངུལ་འབད་རུང་འདྲ། དེ་ལས་མར་ལས་མཁས་མཆོག་མི་བཏང་དགོཔ་འབད་རུང་འདྲ། ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། མཁས་མཆོག་ཚུ་གིས་འབད་བ་ཅིན་འཛམ་གླིང་ནང་ལུ་ཀོ་བིཌ་19འདི་གསོ་བའི་གི་གློ་བུར་གྱི་གནས་སྟངས་འགོ་དང་པ་མེནམ་མ་ཚད་ཏེ་མཇུག་ཡང་མི་འོང་ནི་ཨིནམ་ལས་བརྟེན་ཏེ་སྦེ་དེ་བཟུམ་མའི་གི་ཏེ་གནས་སྟངས་དེ་གི་དོན་ལུ་གྲ་སྒྲིག་འབད་དེ་ར་སྡོད་དགོ་ཟེར་ཨིན་པས། ཏེ་གློ་བུར་གྱི་གནས་སྟངས་དེ་ཚུ་ལུ་གྲ་སྒྲིག་འབད་ནི་གི་དོན་ལས་སྤ་རོ་ལུ་སྦེ་ཚོགས་མི་གི་འཛམ་གླིང་གསོ་བའི་ཚོགས་པ་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་དེ་ནང་ལས་ལམ་སྟོན་གཉིས་བཟོ་སྟེ་སྦེ་ཡོདཔ་ཨིན་པས། ཀོ་བིཌ་19གི་ནད་ཡམས་འདི་གིས་གསོ་བའི་གློ་བུར་གནས་སྟངས་ཚུ་ལས་བརྟེན་བྱེམ་འདི་གསོ་བའི་ལས་སྡེ་རྐྱངམ་ཅིག་ལུ་མེན་པར་མི་སྡེ་དང་དཔལ་འབྱོར་ཚུ་གུ་ཡང་ཕོགཔ་ཨིན་ཟེར་བསྟན་ཡོདཔ་ཨིན། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་གློ་བུར་གྱི་གནས་སྟངས་ག་ཅི་ར་ཐོན་རུང་གསོ་བ་འདི་འཆར་གཞི་གཙོ་བོ་ཅིག་སྦེ་བཞག་དགོ་ཟེར་ཨིནམ་ད་དེ་ཡང་གསོ་བ་ནང་ལུ་སྟབས་མ་བདེཝ་ཐོན་པ་ཅིན་དེ་གིས་བྱེམ་འདི་ལས་སྡེ་ག་ར་གུ་ཕོག་ཟེར་ཨིན་མས། ལམ་སྟོན་གཉིས་པ་དེ་ཡང་ནད་ཡམས་ཀོ་བིཌ་19ལས་ཐོབ་པའི་ཉམས་མྱོང་གུ་གཞི་བཞག་སྟེ་བཟོ་ཡོདཔ་ད་དེ་ཚུ་གི་གྲས་ལས་གཅིག་དེ་རྒྱལ་ཁབ་ཚུ་གིས་གསོ་བའི་གློ་བུར་གནས་སྟངས་བརྟག་ཞིབ་འབད་དེ་ཧ་གོ་ནིའི་ལྕོགས་གྲུབ་ཡར་དྲག་གཏང་དགོཔ་སྦེ་ཨིན་མས། ཤར་ལྷོ་ཨེ་ཤི་ཡ་ལུང་ཕྱོགས་ཡིག་ཚང་ནང་ལས་དྲུང་འཚོ་ཨེཌ་ཝིན་སི་ནེ་ཛ་སཱལ་ཝ་ཌོར་གྱིས་སླབ་མི་ནང་ལམ་སྟོན་དེ་གིས་འཐུས་མི་རྒྱལ་ཁབ་ཚུ་ལུ་ཁོང་རའི་ནད་གཞི་བརྟག་ཞིབ་འབད་ནི་བརྟག་དཔྱད་ཁང་ཚུ་སྒྲིང་སྒྲིང་བཟོ་ནི་དང་དེ་གི་ལྕོགས་གྲུབ་ཡར་དྲག་གཏང་ནི་ཚུ་སྟོན་འོང་ཟེར་ཨིན་མས། དེ་ལས་ལམ་སྟོན་གཉིས་པ་དེ་གིས་ལུང་ཕྱོགས་ནང་གསོ་བའི་ལམ་ལུགས་སྒྲིང་སྒྲིང་བཟོ་ཞིནམ་ལས་གསོ་བའི་གློ་བུར་གནས་སྟངས་ཀྱིས་སྦེ་ཉེན་ཁ་འབྱུང་ནི་ཨིན་མི་ཚུ་ཉེན་སྲུང་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། ད་རེས་མཇུག་བསྡུ་ཡོད་པའི་ལུང་ཕྱོགས་ཞལ་འཛོམས་འདི་ནང་འཐུས་མི་རྒྱལ་ཁབ་ཚུ་གིས་གསོ་བའི་ཞབས་ཏོག་ཡར་དྲག་གཏང་ནི་དང་གཅིག་ཁར་གསོ་བའི་གློ་བུར་གནས་སྟངས་ལུ་གྲ་སྒྲིག་འབད་དེ་ལྕོགས་གྲུབ་ཡར་དྲག་གཏང་ནི་གི་ཁས་ལེན་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ས་ཞུ་བ་ཅིན། ཡུ་ནའིཊེཌ་ཀིང་ཌམ་གྱི་མི་དབང་རྒྱལམོ་ ཨེ་ལི་ཛ་བེཐ་དི་སེ་ཀེནཌ་མཆོག་ཁ་ཙ་དགོངས་པ་རྫོགས་ཏེ་སྦེ་ཡོདཔ་ལས་བརྟེན་ད་རིས་རྒྱལ་ཁབ་ནང་ལུ་མྱ་ངན་རྗེས་དྲན་ཞུ་ཡི། སྤ་རོ་ལུ་སྦེ་ཉིནམ་ལྔ་གི་རིང་ལུ་ཚོགས་མི་གི་འཛམ་གླིང་གསོ་བའི་ཚོགས་པ་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པ་འདི་ད་རིས་མཇུག་བསྡུ་སྟེ་སྦེ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་མང་སུ་ཅིག་སྤུབས་ཞིནམ་ལས་ས་གནས་ཁག་དེ་ཚུ་ནང་ལུ་ཕར་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་7པའི་གི་ཚེས་15གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིནམ་ད་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་7པའི་གི་ཚེས་16གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་དང་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་ས་ལུ་བཅར་ནི་ཏེ་ཉིནམ་དེ་ཁར་ལུ་ས་དང་བ་དན་ནི་ཕོགཔ་ལས་བརྟེན་ཏེ་སྦེ་དར་འཕྱར་ནི་ཚུ་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེ་བཟུམ་སྦེ་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཐམས་ཅད་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་སོ་ནམ་རིག་འཕེལ་གྱི་ཏེ་གྲོས་བསྡུར་གྱི་ལས་རིམ་ཚུ་དངོས་མཐོང་སྦེ་གཟིགས་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་བསམ་རྩེ་རྫོང་ཁག་རྡོ་ཕུག་ཅན་རྒེད་འོག་མེ་ལོང་སྒང་ཐུ་ལུང་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་དེ་སྤྱི་ཟླ་9པའི་སྤྱི་ཚེས་29ལུ་འགོ་འདྲེན་འཐབ་ནི་གསལ་བསྒྲགས་འབདཝ་ཨིན་མས། དེ་འབདཝ་ལས་ཉིནམ་དེ་ཁར་འབྲེལ་ཡོད་འདེམས་ཁོངས་ནང་ཚོགས་རྒྱན་གྱི་ཉིནམ་ཨིནམ་ལས་མི་མང་གིས་ངལ་གསོ་ཨིནམ་སྦེ་གསལ་བསྒྲགས་འབད་དགོཔ་དང་ལཱ་གཡོག་བྱིན་མི་ཆ་མཉམ་གྱིས་ར་ཚོགས་རྒྱན་བཙུགས་མི་ག་འབད་རུང་མི་ངོམ་སྦེ་ཚོགས་རྒྱན་བཙུགས་པར་འགྱོ་ནི་བློ་འདོད་ཡོད་མི་ལུ་ཁྲིམས་ལུགས་ཀྱི་དགོས་མཁོ་ལྟར་དུ་བཙག་འཐུའི་ངལ་གསོ་འོས་འབབ་དང་ལྡན་པའི་ཉིན་གྲངས་ཀྱི་ངལ་གསོ་བྱིན་དགོཔ་དང་ཚོགས་རྒྱན་གྱི་དུས་ཚོད་དེ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822 དང་3268223 གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་གློག་རིག་དང་ཡན་ལག་ཅ་ཆས་དེ་ལས་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་ལས་ཁུངས་ནང་ལས་ཐོབ་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་29གི་ཕྱི་རུ་ཆུ་ཚོད་3གྱི་ནང་འཁོད་བདག་སྐྱོང་དང་དངུལ་རྩིས་ལས་ཁུངས་ཀྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་གཅིག་ཁར་ཀླད་ཀོར་23231111དང་ཡང་ཐད་ཀར་ཨང་1 ཀླད་ཀོར་2གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1་མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424དང་གློག་འཕྲིན་ཁ་བྱང་info@bdb.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་ད་ཡོད་འབྲུག་འགྲུལ་ད་ལོ་ཊི་ཇ་ཁྱི་ཨ་ཅོ། ཕ་ཅིག། ད་རིས་ནངས་པ་འདི་ཐིམ་ཆེ་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་776 1135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་23226 ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། མི་འོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ད་ང་ར་གཉིད་ལམ་ནང་ལུ་ཡེ་ཤེས་སྐྱབས་སྡོད་ནི་མེན་མས། ད་ངན་དོན་ལོང་ཞིན་ན་ལཱ་ས་འགྱོ་བ་འགྱོ་བ་ཅིན་དྲག་ནི་མས། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཝའེ་དྲོ་པ་ཧ་སག་ར་ལྷ་པ་སྒོ་རྩར་གདོང་བསྒོར་ཏེ་ག་ཏེ་འགྱོཝ་སྨོ། ཡར་རི་ཁར་ཤམ་བུ་སྤོ་བར་འགྱོ་དོ་མས། ཨ་ཙི་ཡི་ནཱ་ཐེ་མ་འབད་བར་ཁྱོད་ར་རྐྱངམ་ཅིག་ར་མེན་ས་ལྟ་མ་ཨ་ཁུ་དོམ་དང་ཅིག་འོང་མས། པ་ག་ཏེ་ས། ཆང་ཅིག་འཐུང་དགོ་པས། མི་འགྱོ་ང་། ཝའི་སྦུག་ཏོ། ཁྱོད་ད་ཟེར་ང་བཅས་ཁྱོད་ལུ་ཤིང་དང་རྡོ་ཚུ་བླུག་མི་ཚུགས་ཟེར་མནོ་ཨིན་ན། ཝའི་ཁོ་རེ། ང་ཁྱེད་ཆ་ཁྱབ་ཀྱི་ཕ་གཞིས་ནང་ཧམ་འཛུལ་འབད་བར་ལྷོད་སོངམ་བཟུམ་སྦེ་ཨིན་མས་པ་ཡ། ཝའི་སྦུག་ཏོ། ཁྱོད་མི་ངན་ཚུ་ང་བཅས་ཕ་གཞིས་ནང་ལུ་ཧམ་འཛུལ་འབདཝ་དང་འདྲ་མས། ང་བཅས་ནགས་ཚལ་ནང་ལུ་བཟའ་ནི་ཡོད་ས་ཅིག་ཁྱེད་ཚུ་གིས་བཅོམ་འབག་འགྱོཝ་མས་མེན་ན། ཝའི། ཐེངས་མ་ནཱ་གནོདཔ་བཀལ་ནི་འདི་ཁྱོད་ཀྱིས་བཀལ། ལྕགས་ཀྱི་ལན་འཇལ་ས་འདི་ངེའི་ཞིང་ཁ་ཨིན་མས་པ་ཡ། དེ་སྦེ་ཨིན་པ་ཅིན་ཁྱེད་ཀྱིས་ཅིག་རྩ་ལས་མི་བཏུབ་པས་ཁོ་རེ། ཡ་ཨིན་ན། ང་ཡང་དོམ་གྱི་མདའ་འདི་ནམ་ཤེས་ར་བཏོན། ཡ། ཐེངས་མ་ནཱ་འགྱོཝ་ད་ཆ་རོགས་དང་གཅིག་ཁར་འགྱོ་དགོ་པས་ཏེ། དེ་མ་ཚད་སྐད་རེ་རྐྱབ་སྐྱོན་རེ་བསལ་སྦེ་འགྱོ་དགོ་ཏེ་ཝའི། ཨིན་མས་ཏེ། དེ་འབདཝ་ད་ཁྱོད་ཀྱི་བསླབ་བྱ་འདི་དོམ་རྐྱབ་དོ་ད་པ་ཏ་མས། ཡ་ཡ། ཝའི་སྤྱ་དོན་གྲུབ། དོ་རུང་ལམ་ཁར་ཧམ་རྐྱབ་སྡོད་ནུག་པ་ཡ། རང་གི་ཚལ་མ་ནང་མ་སྡོད་པར་ག་ཐོབ་གུ་ཐོབ་སྦེ་འཛུལ་ནི་འདི་བཞག་སོང་། ཁྱེད་སྒོ་ནག་མི་ཚུ་ང་བཅས་ནགས་ཚལ་ནང་ག་དགའ་སར་འཛུལཝ་མས། ང་བཅས་ག་དགའ་སར་སྡོད་འོང་ཏེ། ཨེ། ད་ཅི་ར་སྤྱ་ཅིག་ར་ཨིན། ད་ནི་སྤྱ་ལེ་ཤ་ལྷོད་ནུག། མི་ཚུ་གིས་ཟས་བྱིན་ནི་འདི་གིས་ཨིན་མས། ཝའི་ཝའི། ཁྱེད་ཆ་ཁྱབ་ཀྱིས་ལས་སེམས་བསྐྱེད་དེ་སྤྱ་ཚུ་ལུ་ཟས་མ་བྱིན། འདི་གིས་ཕན་པ་ལས་མང་མི་གནོད་པ་འོང་། ད་ལྟོ་ཀོ་བིཌ་ཀྱི་ནད་གཞི་ར་དྲག་མ་ཚུགས་སར་ལྟ་མ་སྤྱ་གི་ནད་གཞི་བཀལ་འོང་མས། ག་དགའ་ས། མ་འབད་ཟེར་སླབ་ཅི་མས། ཝའི་མ་འབད་ཟེར། སྐུ་མཁྱེན་གསུང་ཆོག་ཐོབ། དེ་སྦེ་མ་འབད། ང་ཁྱེད་ལུ་ཁ་ཡང་མི་བཏང་། ང་བཅས་མི་ཚུ་གིས་ག་ལྷོད་ལྷོད་ག་དགའ་ས་མི་འབད། ཁྱེད་ཆ་ཁྱབ་ཀྱིས་ང་བཏང་གནང་ཝའི། ཨིན་ན། ཐད་རི་བ་རི་ཨིན་ནོ། ཐད་རི་བ་རི་ར་ཨིན། དེ་འབད་བ་ཅིན་ཁྱེད་ཆ་ཁྱབ་ཀྱིས་རི་དྭགས་སེམས་ཅན་ཚུ་འཁྱམ་ས་ལས་ཕར་གནས་བཅའ་ནི་དང་ནགས་ཚལ་ཐོན་སྐྱེད་ཚུ་ཚོད་མེད་པ་སྦེ་བསྡུ་འཇོམས་འབད་ནི། དེ་མ་ཚད་ཚལ་མ་བཟའ་ནི་དང་ནགས་ཚལ་མེ་བཏང་ནི་མི་འོང་མས། དེ་ལས་ཆ་རོགས་ཆ་ངན་ཚུ་ང་བཅས་འཁྱམ་ས་ལས་ཕར་མ་བཀོ། ང་བཅས་ཁམས་ལོག་འབད་མི་ཚུགས་པས། ཡ་ཡ། དེ་སྦེ་འབད་བ་ཅིན་རི་དྭགས་སེམས་ཅན་ཚུ་ལས་བརྟེན་ཏེ་ང་བཅས་ཀྱི་ལོ་ཐོག་ལུ་གནོད་པ་དང་སྒོ་ནོར་སེམས་ཅན་དང་མིའི་ཚེ་སྲོག་དེ་ལས་གཞི་རྟེན་མཁོ་ཆས་ཚུ་ལུ་གནོད་སྐྱེལ་དང་རི་དྭགས་དང་སྒོ་ནོར་སེམས་ཅན་ཚུ་གི་བར་ན་ནད་གཞི་འདྲཝ་མ་འདྲཝ་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་མེདཔ་འགྱོ་ནི་ཨིན་མས་སྨོ་ཤིག། ཏན་ཏན། དེ་འབདཝ་ད་ག་དེམ་ཅིག་སྦེ་ཁྱེད་མི་ཚུ་གིས་ང་བཅས་ལུ་མ་བཏུབ་འབད་བ་ཅིན་ཨ་ནི་སྦེ་ང་བཅས་ཀྱིས་དེ་དང་བསྟུན་སྦེ་ར་འབད་ནི་སྨ་རེ། ཝའི་ཝའི་བཞག་སོང་། བཞག་སོང་། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་བསམ་རྩེ་རྫོང་ཁག་རྡོ་ཕུག་ཅན་རྒེད་འོག་མེ་ལོང་སྒང་ཐུ་ལུང་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་དེ་སྤྱི་ཟླ་9པའི་སྤྱི་ཚེས་29ལུ་འགོ་འདྲེན་འཐབ་ནིའི་གསལ་བསྒྲགས་འབདཝ་ཨིན་མས། དེ་འབདཝ་ལས་ཉིནམ་དེ་ཁར་འབྲེལ་ཡོད་འདེམས་ཁོངས་ནང་ཚོགས་རྒྱུན་གྱི་ཉིནམ་ཨིནམ་ལས་མི་མང་གིས་ངལ་གསོ་ཨིནམ་སྦེ་གསལ་བསྒྲགས་འབད་དགོཔ་དང་ལཱ་གཡོག་བྱིན་མི་ཆ་མཉམ་གྱིས་ར་ཚོགས་རྒྱན་བཙུགས་མི་ག་འབད་རུང་མི་ངོམ་སྦེ་ཚོགས་རྒྱན་བཙུགས་པར་འགྱོ་ནིའི་བློ་འདོད་ཡོད་མི་ལུ་ཁྲིམས་ལུགས་ཀྱི་དགོས་མཁོ་ལྟར་དུ་བཙག་འཐུའི་ངལ་གསོ་འོས་འབབ་དང་ལྡན་པའི་ཉིན་གྲངས་ཀྱི་ངལ་གསོ་བྱིན་དགོཔ་དང་ཚོགས་རྒྱན་གྱི་དུས་ཚོད་དེ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822དང་326823གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་གློག་རིག་དང་ཡན་ལག་ཅ་ཆས་དེ་ལས་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་ལས་ཁུངས་ནང་ལས་ཐོབ་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་29གི་ཕྱི་རུ་ཆུ་ཚོད་3གྱི་ནང་འཁོད་བདག་སྐྱོང་དང་དངུལ་རྩིས་ལས་ཁུངས་ཀྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་གཅིག་ཁར་20233111དང་ཡང་ཐད་ཀར་རང་102ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424དང་གློག་འཕྲིན་ཁ་བྱང་info@bdb.btགི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལགས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་སོ་ནམ་རིག་འཕེལ་གྱི་ཏེ་ལས་རིམ་ཏེ་ང་བཅས་ར་རེས་གཟའ་སྤེནམ་ཨ་རྟག་ར་ཕུལ་སྲོལ་ཡོད་དོ་བཟུམ་སྦེ་ཏེ་ད་རེས་ང་བཅས་དངོས་མཐོང་གི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ང་བཅས་ར་སོ་ནམ་ལྷན་ཁག་དང་ཏེ་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་བདུན་ཕྲག་ཨ་རྟག་ར་ཏེ་ང་བཅས་ནཱ་ལས་མར་ཏེ་དོན་ཚན་རེ་རེ་གུ་གཞི་བཞག་ཞིནམ་ལས་སྦེ་ཏེ་སོ་ནམ་དང་འབྲེལ་བའི་གི་ལས་རིམ་འདི་ཚུ་ཕུལ་དོ་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་བཟའ་འཐུང་ཉེན་སྲུང་གི་དོན་ལུ་ཏེ་མི་སྡེ་ནང་ལུ་ཏེ་ཀེ་བ་འདི་ག་དེམ་ཅིག་ཁག་ཆེ་ཡོད་ན། ཀེ་བ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་བཟའ་འཐུང་ཉེན་སྲུང་འདི་ལུ་ཏེ་ཕན་ཐོགས་ག་དེ་སྦེ་ར་ཡོད་ག། ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་གྲོས་བསྡུར་གྱི་ལས་རིམ་ཅིག་ཕུལ་ནི། ད་ལས་རིམ་འདི་དེ་སྦེ་ཕུལ་དགོ་མི་འདི་གཙོ་བོ་ར་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་དུས་དང་ཕུ་ལས་ར་ཏེ་ང་བཅས་འཚོ་བ་གཙོ་བོ་ཅིག་ཀེ་བ་ལུ་བརྟེན་ཏེ་གིས་སྦེ་ཨིན་མས་ལགས། ད་འཚོ་བ་ཟེརཝ་ད་ང་བཅས་ར་མི་སྡེ་ནང་ལུ་འཚོ་བ་ཡང་འདི་ཨིན་མས། ཏེ་ཕྱིར་ཚོང་འཐབ་ནི་འབད་རུང་ནང་འདྲེན་འབད་དེ་འབད་རུང་ཀེ་བ་མེད་པ་ཅིན་ལོ་རྒྱུས་ར་མིན་ནུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཀེ་བ་གི་རིགས་འདི་ཚུ་ག་ཅི་ར་གསོ་སྐྱོང་འཐབ་དོ་ག། ག་ཅི་ར་འཛུགས་སྐྱོང་འཐབ་དོ་ག། འདི་ཚུ་ང་བཅས་ཀྱིས་ཏེ་ཀེ་བ་གི་ཏེ་ལག་ལེན་འདི་ཚུ་ག་ཅི་ར་འཐབ་དོ་ག། འདི་གུ་གཞི་བཞག་ཞིནམ་ལས་སྦེ་ཏེ་ནཱ་ལས་མར་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་སོ་ནམ་ལྷན་ཁག་གི་འོག་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ད་རྒྱལ་ཡོངས་ཏེ་རང་བཞིན་ཀེ་བ་གི་ཏེ་ཐོན་སྐྱེད་ལྟེ་བ་ཅིག་ཏེ་ནཱ་ཡོས་སྤང་ལུ་སྦེ་གཞི་བཙུགས་འབད་དེ་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ་ད་ཁོང་ར་ད་རེས་རྒྱལ་ཡོངས་ཀེ་བ་ལས་རིམ་གྱི་ནང་ལས་ཏེ་མཁས་མཆོག་གསུམ་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ངེ་གི་ད་རེས་ཀྱི་སྐུ་མགྲོན་འདི་ཚུ་ང་གིས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ངེ་གི་གཡོན་ཁ་ཐུག་ལས་སྦེ་ངོ་སྤྲོད་ཞུ་གེ་ལགས། ད་ངེ་གི་གཡོན་ཁ་ཐུག་བཞུགས་ཏེ་ཡོད་མི་འདི་ཏེ་ང་བཅས་ར་རྒྱལ་ཡོངས་ཀེ་བ་ལས་རིམ་ནང་ལས་ཏེ་མཁས་དབང་ཏེ་ཁོ་ར་གི་མཚན་འདི་འབད་བ་ཅིན་ཏེ་ཡ་དུ་ནཱཐ་བཱཇ་པེ་ཡི་ཟེར་ཞུ་མི་ཏེ་ཁོ་ར་འདི་ནང་ལུ་མཁས་མཆོག་སྦེ་ཏེ་ཕྱག་ལཱ་གནང་སྟེ་གིས་སྦེ་ཏེ་ང་བཅས་ར་ཡོས་སྤང་ལུ་ཏེ་ད་རེས་ཀེ་བ་གི་མཁས་མཆོག་ཅིག་ཨིན་ཟེར་ཞུ་ནི། དེ་བཟུམ་སྦེ་ར་འདི་གི་རྩ་བར་བཞུགས་ཏེ་ཡོད་མི་འདི་ཁོ་རའི་མཚན་འདི་འབད་བ་ཅིན་བློ་བཟང་ལགས། ཁོ་ར་ཡང་ཏེ་ཡོས་སྤང་ལུ་ཏེ་ཀེ་བ་གི་ལས་རིམ་ནང་ལུ་ཏེ་ད་རེས་ཏེ་འདི་ནང་གི་ལྟ་རྟོག་པ་ཟེར་རུང་འདྲ་ཏེ་སོ་ནམ་འགོ་དཔོན་གོངམ་སྦེ་ཏེ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། ཏེ་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་གི་མཚན་འབད་བ་ཅིན་ཚེ་རིང་དབང་ཕྱུག་ལགས། ཁོ་ར་བཟུམ་ཅིག་འབད་བ་ཅིན་ཏེ་ཁོ་ར་ཡང་ཏེ་ཀེ་བ་གི་ཏེ་ད་རེས་ལྟེ་བ་ནང་ལུ་ཏེ་སོ་ནམ་འགོ་དཔོན་སྦེ་དེ་སྦེ་ཕྱག་ཞུ་སྟེ་འདུག་ཟེར་ཞུ་ནི། ད་རེས་ནཱ་བུ་གི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ཏེ་ང་བཅས་ཀྱི་གདོང་ཁ་ལས་ཕར་ཏེ་ནཱ་ཀེ་བ་འདི་ཚུ་ཏེ་ལེ་ཤ་ཅིག་ར་བཀྲམ་སྟེ་ཡོད་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཀེ་བ་གི་རིགས་ག་དེམ་ཅིག་ཡོད་ག་འདི་ཚུ་ག་ར་ཏེ་ད་རེས་མ་པ་ང་བཅས་ཀྱིས་ལས་རིམ་རྒྱས་ཤིང་རྒྱསཔ་སྦེ་ཏེ་འདི་ལས་ཕུལ་མི་ཚུགས་པས། ཨིན་རུང་ཏེ་ངོ་སྤྲོད་བཟུམ་ཅིག་སྦེ་ཏེ་ད་རེས་ནཱ་ལས་ཕུལ་དོ་ཟེར་ཞུ་ནི། ད་འདི་གི་ངོ་སྤྲོད་འདི་ང་བ་ཡང་ཏེ་མཁས་མཆོག་འདི་ཚུ་ནཱ་བྱོན་ཏེ་དང་པ་ར་ད་ང་བཅས་ར་མཁས་དབང་གི་ཁ་ཐུག་ལས་ཏེ་ང་བཅས་ནཱ་གདོང་ཁ་ལུ་བཀྲམ་སྟེ་ཡོད་མི་གི་ཀེ་བ་གི་རིགས་དང་འདི་ཚུ་ང་བཅས་འབྲུག་རྒྱལ་ཁབ་ཀྱི་ས་ཆ་འབད་བ་ཅིན་ག་ཏེ་ག་ཏེ་ར་ཡོད་ག་འདི་ཚུ་གི་ཏེ་ཁུངས་དང་དགོས་པ་ཅིག་ཏེ་མདོར་བསྡུས་ཅིག་སྦེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས་ལགས། ད་དང་པ་ར་ད་འབྲུག་རྒྱང་བསྒྲགས་ལས་འཛིན་ལུ་ང་བཅས་ཁ་ཐུག་ལས་ཏེ་ནཱ་ལས་རིམ་འདི་ནང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ད་ལྟོ་རྒྱང་མཐོང་གཟིགས་མི་ཕར་མི་ག་ཏེ་ར་འབད་དེ་འབད་རུང་ག་ར་ལུ་ད་ནཱ་བུ་གི་སྐུ་མདུན་ལུ་ང་བཅས་ཆ་ཁྱབ་བཅར་ཚུགས་མི་འདི་ལུ་ང་བཅས་ག་ར་སེམས་དགའ་ཡི། ལགས། སྐལ་བ་བཟང་ཡི་ཟེར་ཞུ་ནི་ལགས། ད་རེས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ང་བཅས་བཅའ་མར་གཏོགས་ཡི། ད་ད་རེས་འདི་ཀེ་བ་གིས་སྦེ་ང་བཅས་བྱ་སྤྱོད་ཉེན་སྲུང་ནང་ལུ་ག་དེ་སྦེ་ཕན་ཐོགས་དོ་ག་དེའི་སྐོར་ལས་ཨིན་ལགས། ད་ང་བཅས་ཀྱི་ཀེ་བ་འདི་ད་ང་བཅས་ཀྱི་གདོང་ཁར་ཀེ་བ་ཡོད། དེ་ཀེ་བ་འདི་ད་ཕར་ལས་ཕར་འབད་བ་ཅིན་དེ་ས་རི་ཟེར་སླབ་མས། ཕར་ནཱ་ཡོད་མི་འདི་ཨ་ནི་ཀེ་བ་འདི་དེ་དེ་ས་རི་ཟེར་མི་འདི་ང་བཅས་གཡུས་ཁ་གི་ཨིན་ཟེར་སླབ་མས་པ་ལགས། ད་ཧེ་མ་འདི་གཞུང་ལས་ར་བཀྲམ་སྤེལ་འབད་འབདཝ་ཨིན་ལགས། ཨ་ནི་ཀེ་བ་འདི་ཏེ་ཕར་ནེ་ཐར་ལེནཌ་གཞུང་ལས་ང་བཅས་ནང་འདྲེན་འབད་དེ་སྦེ་ལོ་30་དེ་ཅིག་ཡར་སོ་ཡི་ལགས། ཨ་ནི་ཀེ་བ་འདི་དེ་འབདཝ་ད་ལོ་གཅིག་ཡར་ལོ་གཅིག་ཨ་ནི་ང་བཅས་ཀེ་བ་འདི་བཙུགས་ནི་འདི་གིས་ད་ཨ་ཙི་སྤུས་ཚད་འདི་ཉམས་འགྱོ། ད་འདི་གིས་དེ་འབད་ནི་འདི་གིས་ང་བཅས་ཀྱིས་ཀེ་བ་གསརཔ་གསར་བཏོན་འབད་དེ་ཡོད་པས་ལགས། ཀེ་བ་གསརཔ་ནང་ལས་འབད་བ་ཅིན་ད་ཨ་ནཱ་ལས་འགོ་བཙུགས་གེ་ལགས། ཡེ་ཤེས་རྨགཔ་ནང་ལས། ཡེ་ཤེས་རྨགཔ་འདི་ད་ཡེ་ཤེས་ཟེར་མི་འདི་ཏེ་ང་བཅས་ལྟེ་བ་འདི་ཡེ་ཤེས་སྤང་འབད་ནི་འདི་གིས་ཡེ་ཤེས་རྨགཔ་འདི་ཚོས་གཞི་ཨིན་མས་ལགས། ཨ་ནི་འདི་ཀེ་བ་འདི་ད་ག་བཟུམ་ཅིག་ཨིན་མོ་ཟེར་བ་ཅིན་ང་འབད་བ་ཅིན་འདི་ཀེ་བ་ནོརབུ་ཨིན་ལགས། ཨ་ནི་འདི་གནམ་མེད་ས་མེད་བཅུད་ཅན་ད་དཀའ་ངལ་ང་བཅས་ཀྱི་ཀེ་བ་གི་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ཀེ་བ་འདི་ཧམ་གྱི་ནད་གཞི་གིས་ནད་མེན་པ་ལགས། ཨ་ནི་ཧམ་གྱི་ནད་གཞི་འདི་ཧ་ལམ་ཅིག་80་ཧེ་ལགས། ལགས། ལྷག་ཚུགས་ལགས། ཨ་ནི་གི་འདི་ལགས། ང་བཅས་མི་སེར་གྱི་དཀའ་ངལ་འདི་ཨ་ནི་ཧམ་གྱི་ནད་གཞི་གིས་སྦེ་ཨིན་མས་ལགས། ཨ་ནི་འདི་ཡེ་ཤེས་རྨགཔ་ཨིན་ལགས། འདི་བཅུད་འབད་བ་ཅིན་ཨ་ནི་ང་བཅས་ལུ་གཟུགས་ལུ་དགོ་པའི་གི་བཅུད་ཨའི་རོན་ཛིངཀ་བི་ཊ་མིན་སི་ཨ་ནཱ་ལུ་ཡོད་ལགས། ལགས། ཨ་ནི་འབད་བ་ཅིན་ཀེ་བ་གཞན་དང་མི་འདྲ་ལགས། ཨ་ནི་འདི་ལགས། ད་སོ་སོ་འདི་ད་ང་བཅས་ནཱ་ང་གི་སྦོ་ལོགས་ཁར་ཡོད་མི་ཀེ་བ་དཀརཔོ་འདི་ནཱ་སི་ཕེ་ཀེ་བ་དཀརཔོ་ཟེར་སླབ་མས། ཨ་ནི་འདི་མིག་ཏོ་དམརཔོ་ཡོད་ལགས། ཨ་ནི་བལྟ་བ་ཅིན་ཨ་ནི་དཀརཔོ་སོ་སོ་དང་མི་འདྲ་ལགས། ལགས། ཨ་ནི་ལུ་བི་ཊ་མིན་སི་མངམ་ཡོད། ཨ་ནི་འདི་ད་དཀརཔོ་འདི་ང་བཅས་བཙོངམ་ད་མར་ཕུན་ཚོགས་གླིང་བཙོངམ་ད་ཨ་ཙི་ཅིག་གོང་ཨ་ནེམ་ཅིག་མི་ཐོབ་པས་ཟེར་སླབ་མས་པ་ལགས། ལགས། དེ་འབདཝ་ད་ང་ཨ་ནི་ཧམ་གྱི་ནད་གཞི་ལེཊ་བླའིཊ་འདི་ལགས། བཀག་ཚུགས་ལགས། ཨ་ནི་གིས། ལགས། ཨ་ནི་འབད་ནི་འདི་གིས་ང་བཅས་མི་སེར་གྱི་དོན་ལུ་འདི་དཀའ་ངལ་སྦོམ་ཤོས་འདི་གདོང་ལེན་འབད་ནི་གི་དོན་ལུ་ཨིན་ལགས། ད་ཀེ་བ་གསརཔ་སོ་སོ་ཅིག་ཡོད། འདི་ང་བཅས་འདི་ཨ་ནི་ང་བཅས་ཀྱི་ཡེ་ཤེས་རྨགཔ་གཉིས་ཟེར་གསར་བཏོན་འབད་ཡི་ལགས། ད་རེས་ཀྱི་ལོ་ནང་ལུ་གསར་བཏོན་འབད་འབདཝ་ཨིན། ལགས། ཨ་ནི་འདི་ང་བཅས་ཀྱིས་ཕར་བལ་པོ་གི་རྒྱལ་ཁབ་ནང་ལས་ནང་འདྲེན་འབད་འབདཝ་ཨིན་ལགས། ལོ་གཉིས་དེ་ཅིག་ང་བཅས་ཀྱིས་ནཱ་འབག་འོང་ཞིབ་འཚོལ་འབད་ཡི་ལགས། ཞིབ་འཚོལ་འབད་ས་ཕར་ཁང་དམར་བུམ་ཐང་ང་བཅས་ཡེ་ཤེས་སྤང་ས་གོ་གསུམ་དེ་ཅིག་ནང་ལུ་ཞིབ་འཚོལ་འབད་འབད་བལྟཝ་ད་ལུ་འདི་ཏེ་ཨ་ཙི་རིམ་ཙམ་ཅིག་སྦེ་འདུག་པ་ལགས། ལགས། འདི་ང་བཅས་ཕར་བལ་པོ་གི་རྒྱལ་ཁབ་ནང་ལུ་ལེགས་ཤོམ་སྦེ་ཁོང་དང་གཅིག་ཁར་ང་བཅས་ཀྱི་མཉམ་རོགས་ཆ་རོགས་ཚུ་དང་གཅིག་ཁར་བློ་སླབ་བལྟཝ་ད་ལུ་ཨ་ནི་ལེཊ་བླའིཊ་འདི་80་གནམ་མེད་ས་མེད་འདུག་ལགས། ད་རུང་ཚོས་གཞི་འབད་རུང་ཏེ་མངམ་ཨིན་མས་ལགས། ཐོན་ཤུགས་ལེགས་ཤོམ་འདུག་ལགས། ལགས། ང་བཅས་གཡུས་ཁ་གི་སྡོད་ས་རིགས་དང་ཕྱད་པ་ཅིན་ཐོན་ཤུགས་སྦོམ་ཡོད་ལགས། ལགས། ཨ་ནི་འབད་ནི་འདི་གིས་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ཨིན་ཟེར་ང་བཅས་གཞུང་ལུ་གནང་བ་ཐོབ་ཅི་ལགས། ལགས། ད་རེས་ལས་འབདན་གསར་བཏོན་འབད་ཡི་ལགས། ལགས། ཨ་ནི་འདི་ཡེ་ཤེས་རྨགཔ་གཉིས་ཟེར་མི་འདི་ཡེ་ཤེས་རྨགཔ་དང་པ་ཨོལ་རེ་ཌི་ཡོད། ཨ་ནི་འབད་ནི་འདི་གིས་ང་བཅས་ཡེ་ཤེས་རྨགཔ་གཉིས་པ་ཟེར་ལགས། འབད་འབདཝ་ཨིན་ལགས། ལགས། ད་སོ་སོ་ཅིག་ང་བཅས་ཀྱིས་ནཱ་ཀེ་བ་ཅིག་ཨ་ནི་འདི་ཚར་གཅིག་ནཱ་སྟོན་དགོ་པས་ཟེར་འབག་འོང་ཡི་ལགས། ཨ་ནི་ཀེ་བ་འདི་ད་ལྟོ་ང་བཅས་ཀྱིས་མིང་མ་བཏགས། དེ་འབདཝ་ད་ད་ང་བཅས་ཀེ་བ་ནང་ལུ་ད་ད་རེས་ནངས་པ་རྣམ་སྲས་ཟུར་པ་རྣམ་སྲས་ཟུར་པ་ཚུ་ཆར་ཆུ་མེད་ས་ལས་ཕར་ལགས། སྐྱེ་ནི་གི་ཀེ་བ་ཨིན་ལགས། ཨ་ནི་འབདཝ་ད་ལུ་ད་འདི་གི་ལེགས་ཤོམ་སོ་སོ་འདི་ག་ཅི་ཡོད་མས་ཟེར་བ་ཅིན་ཅིཔསི་བཟོ་བཏུབ་ལགས་ཨ་ནི། ལགས། ཨ་ནི་ང་བཅས་ཀྱིས་ལོ་གཉིས་དེ་ཅིག་ས་གོ་སོ་སོ་ནང་ལས་ཕར་ཞིབ་འཚོལ་འབད་བལྟ་ཡི་ལགས། ལགས། སྐྱེ་བཏུབ་པས་ག་མི་བཏུབ་པས་ག་ཐོན་ཤུགས་ག་དེ་ག་ཡོད་ག་མེད་ག། དེ་འབད་ནི་འདི་གིས་ང་བཅས་སང་ཕོད་དེ་ཅིག་ཁར་གསར་བཏོན་འབད་ནི་གི་དོན་ལུ་ལགས། རེ་ཌི་སྦེ་བཞག་ཡི་ལགས། ལགས། ད་ཨ་ནི་གིས་སྦེ་ཅིཔསི་ག་དེ་སྦེ་བཟོ་བཏུབ་ག་ཟེར་ང་བཅས་ཀྱིས་ཅིཔསི་ཨ་ནི་གི་འདི་མིང་མིན་འདུག། ད་ལྟོ་ཨ་ནི་ཅིཔསི་ང་བཅས་ཀྱིས་བཟོ་སྦེ་ག་དེ་སྦེ་བཟོ་བཏུབ་པས་ག་ཟེར་ཕར་ལས་ནང་འདྲེན་འབད་ས་འདི་ཕར་ལྷོ་ཕྱོགས་ཨ་མེ་རི་ཀ་པེ་རུ་ལས་རྒྱལ་སྲིད་ཀྱི་རྒྱལ་ཁབ་ནང་ལས་ཨིན་ལགས། ཨ་ནི་ཀེ་བ་གི་རིགས་མང་ཤོས་ར་ཕར་ལས་ཐོན་ཤུགས་ཕར་འབད་ནི་འདི་གིས་ཨ་ནཱ་ལས་ཐོན་ཏེ་མེད་ལགས། སང་ཕོད་ལས་འབདན་ཨ་ནི་གསར་བཏོན་འབད་ནི་གི་ལས་རིམ་ཅིག་ཡོད་པས་ལགས། ཨ་ནི་ག་ཅི་སྨོ་ཟེར་བ་ཅིན་ང་བཅས་ག་ར་མི་སེར་དང་གཅིག་ཁར་ཀེ་བ་ལག་ལེན་འཐབ་མི་དང་གཅིག་ཁར་ཁོང་ང་བཅས་ཞིབ་འཚོལ་འབད་དེ་འབད་རུང་ཁོང་གིས་མ་མཁྱེན་པ་ཅིན་ད་འདི་གནམ་མེད་ས་མེད་ཁུངས་ཅིག་མི་འོང་མས་ཟེར་ད་རེས་གོ་སྐབས་ལེན་ལེནམ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ད་ང་བཅས་ར་ཀེ་བ་གི་རིགས་དང་འདི་ཚུ་ག་ཏེ་ལས་ཨིན་ན་འདི་གི་ཁེ་ཕན་ག་ཅི་ཡོད་ག་འདི་ཚུ་ག་ར་ལེགས་ཤོམ་སྦེ་ར་གསུངས་གནང་སྟེ་ཨིན་རུང་ནཱ་ཅིག་བློ་བཟང་ལུ་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ཀེ་བ་ཐོནམ་རྐྱངམ་ཅིག་གིས་མི་བཏུབ་པས། ད་ནཱ་ང་བཅས་ར་ལྟེ་བ་ནང་ལས་ཞིབ་འཚོལ་འབད་ཀེ་བ་གི་རིགས་ལེགས་ཤོམ་ཡོད་མི་ཚུ་གཞུང་གི་ཁ་ཐུག་ལས་སོན་བཀྲམ་སྤེལ་འབདཝ་ཨིན་ནི་འབད་ཟེར་རུང་འདི་ཚུ་ང་བཅས་ར་ཀེ་བ་རིགས་གསརཔ་ཐོན་མི་ཚུ་མི་སེར་འདི་ཚུ་ལུ་ད་འདི་ཚུ་ཕར་ཁོང་ལུ་ད་ལྷོད་ཚུགས་ནི་གི་དོན་ལུ་འདི་གིས་ཅིག་ག་དེ་སྦེ་ཏེ་ད་ཁྱོད་རའི་ཁ་ཐུག་ལས་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར། ང་བཅས་འདི་ད་ཀེ་བ་རིགས་བཏོན་བཞགཔ་རྐྱངམ་ཅིག་མི་བཏུབ། འདི་ང་བཅས་མི་སེར་ལུ་ལྷོད་དགོ་པས། མི་སེར་ལུ་ལྷོད་པ་གིས་མི་བཏུབ། ཕན་ཐོགས་དགོ་པས། འདི་ཚུ་ག་དེ་སྦེ་མཛད་དོ་ལགས། ལགས་སོ་ལགས། དང་པ་ར་རྒྱང་མཐོང་གཟིགས་ཞུ་མི་ཚུ་ག་ར་སྐུ་གཟུགས་བཟང་པོ་ཟེར་ལགས། ཏེ་ཨ་ནི་ང་བཅས་ཀྱི་ཀེ་བ་གི་རིགས་གསརཔ་བཏོནམ་ད་ཏེ་ལོ་ལྔ་དྲུག་ཅིག་འགོར་མས་ལགས། དེ་ལས་ང་བཅས་ཨ་ནི་ཞིབ་འཚོལ་ལྟེ་བ་ལས་ཏེ་ལོ་ལྔ་དེམ་ཅིག་ཨ་ནི་འབད་ཚརཝ་ཅིག་ཏེ་ང་བཅས་ཕར་གཡུས་ཁ་ལུ་ཏེ་ག་དེ་འབག་སྨོ་སླབ་པ་ཅིན་དང་པ་ར་ང་བཅས་ཕར་ཨ་ནི་ང་བཅས་ཀྱི་ཀེ་བ་གི་ཚོགས་པ་བཟོ་ལགས། ཚོགས་པ་བཟོ་སྦེ་ཏེ་ཚོགས་པ་ལུ་ང་བཅས་ཀྱིས་ཏེ་དེ་ལས་ང་བཅས་ཀེ་བ་བོ་ར་རེ་རེ་གཉིས་གཉིས་སྤྲོད། དེ་ལས་ཨ་ནཱ་ལས་ཏེ་ཁོང་འདི་ཚུ་ལུ་གོ་བ་བརྡ་སྤྲོད་གོ་བ་འདི་ཚུ་སྤྲོད། དེ་ལས་ཕར་ལས་ཚུར་ང་བཅས་ཀྱིས་འདི་ཚུ་ཨ་ནི་ ཁོང་ལུ་སློབ་སྦྱོང་འདི་ཚུ་བྱིན། ཏེ་ཐོན་ཤུགས་ག་དེ་སྦེ་འདུག། ཟཝ་ད་ག་དེ་སྦེ་འདུག། དེ་ལས་ང་བཅས་ཀྱི་ལོ་ཀཱལ་ཟེར་སླབ་མས་པ་ལགས། ཨ་ནི་ལོ་ཀཱལ་དང་གཅིག་ཁར་ཨ་ནི་ང་བཅས་མི་སྡེ་ནང་ཡོད་མི་གི་ཀེ་བ་དང་གཅིག་ཁར་ཏེ་ག་དེ་སྦེ་ཐོན་ཤུགས་འདུག་ག། དེ་ལས་ཏེ་བཟའ་ད་དེ་ལས་ག་དེ་སྦེ་ང་བཅས་ཀྱིས་ཞིབ་འཚོལ་འབད་འབད་ཏེ་ཁོང་དང་གཅིག་ཁར་ཨ་ནི་སྦེ་འབག་འོང་ལགས། ཏེ་འདི་གིས་མ་ཚད་པར་སྦེ་ལགས། དེ་ལས་ང་བཅས་ཀྱི་སོན་འདི་ཚུ་ཏེ་ག་དེ་སྦེ་བཟོཝ་སྨོ་ཟེར་བ་ཅིན་ཏེ་ཧེ་མ་འབག་མི་འདི་ཚུ་ང་ཚོགས་པ་འདི་ཚུ་ལུ་བོ་ར་གཅིག་སྤྲོད་པ་ཅིན་སང་ཕོད་བཟུམ་ཅིག་ཁར་ང་བཅས་ཀྱིས་ད་རུང་ཨ་ནི་སིཌ་བེག་པོ་ལི་སི་ཟེར་ང་བཅས་ཀྱི་ཨ་ནི་ཅིག་སྲིད་བྱུས་ཅིག་འདུག་པ་ལགས། ཏེ་ཕར་བོ་ར་གཅིག་སྤྲོད་པ་ཅིན་ཕར་ཚུར་བོ་ར་གཅིག་ཚུར་ལོག་ལེན་འབད། དེ་ལས་གཞན་གྱི་མི་སེར་ཚུ་ལུ་བཀྲམ་སྤེལ་འབད་འོང་ལགས། ཨ་ནི་སྦེ་ཁྱབ་སྤེལ་འབད་འབད་ཡོདཔ་ཅིག་ང་བཅས་འབྲུག་རྒྱལ་ཁབ་ནང་བརྒྱ་ཆ་80་དེམ་ཅིག་ག་ར་ཁྱབ་ཚར་ཡི་ཞུ་ནི་སྦེ་ཨིན་ལགས། ཨ་ནི་སྦེ་ཨིན་ལགས་ང་བཅས་ཀྱི་ད། ལགས། ལགས། ཚེ་རིང་ཞུ་གེ་ལགས། ད་ང་བཅས་ར་ཀེ་བ་གི་ཐོན་ཤུགས་གསརཔ་དང་འདི་ཚུ་འབདཝ་ད་མི་སེར་འདི་ཚུ་གཅིག་ཁར་འབྲེལ་བ་ཐད་ཀར་འཐབ་མི་ད་ནཱ་སོ་ནམ་འགོ་དཔོན་ཅིག་འབདཝ་ལས་ནཱ་བུ་ཨིན་མས། ཨ་ནི་འབདཝ་ད་ལུ་ད་འདི་ཚུ་ང་བཅས་མི་སེར་ལུ་གོ་བ་བརྡ་སྤྲོད་འབད་ནི་ཨིན་རུང་ཀེ་བ་གི་སོན་རིགས་འདི་ཚུ་ག་ང་བཅས་ལཱ་ཁག་འདུག་པ། ད་རེས་ད་ཨ་རྟག་ར་ཀེ་བ་གཅིག་གུ་ཤུམ་ཚུད་ཞིནམ་ལས་ཏེ་གསརཔ་ཅིག་ཏེ་ང་བཅས་ཀྱིས་འདི་མོ་བཏབ་འབད་དེ་འབད་རུང་ཏེ་འདི་ལག་ལེན་འཐབ་ནི་འདི་ད་ང་བཅས་མི་ཚུ་འཚེར་སྣང་ཡང་སྐྱེ། ཏེ་ལོ་གཅིག་གི་འཚོ་བ་འདི་ལས་བརྟེན་ཏེ་གིས་སྦེ་ཀེ་བ་ལས་བརྟེན་སྡོད་མི་མི་སེར་མང་རབས་ཅིག་ཡོད་ལགས། ཨ་ནི་འབདཝ་ད་ཨ་ནི་ཚུ་ཅིག་ཡང་ཏེ་ནཱ་བུ་གིས་ད་ཁོང་ལུ་འདི་སེམས་ཤུགས་བསྐྱེད་བཅུག་ནི་དང་དེ་ལས་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ཀེ་བ་རིགས་གསརཔ་འདི་ཚུ་ཁོང་གིས་ལག་ལེན་འཐབ་བཅུག་ནི་དོན་ལུ་འདི་ཚུ་ཅིག་ག་དེ་སྦེ་ད་སོ་ནམ་འགོ་དཔོན་འབདཝ་ད་ཕྱག་འགན་ཅིག་ནཱ་བུ་ལུ་ཕོགཔ་མས། ག་དེ་སྦེ་མཛདཔ་སྨོ་ལགས་འདི་ཡང་ལགས། ལགས་ལགས། ཏེ་དང་པ་ར་ཏེ་སོ་ནམ་རིག་འཕེལ་གྱི་ལས་རིམ་གཟིགས་བཞུགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ནཱ་ལས་སྦེ་ཚེ་དབང་ལུ་ཏེ་དྲི་བ་འདི་བཟུམ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ང་བཅས་རང་བཞིན་སོ་ནམ་ལྟེ་བ་གིས་ཏེ་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་ཡོད་ལགས། ད་ཐབས་ཤེས་ད་བཅུད་བསྡུས་ཏེ་ང་གིས་ཐབས་ཤེས་བཞི་ནང་སྦེ་ཞུ་ནི་ཨིན་ལགས། ཏེ་ཐབས་ཤེས་དང་པ་འདི་ང་བཅས་ད་རིགས་ར་འབད་རུང་སྨོ་ལགས། ཏེ་ང་བཅས་ར་གི་ཏེ་ཐབས་ལམ་མ་འདྲཝ་ཡར་ཞིབ་འཚོལ་ལས་བརྟེན་ཏེ་གིས་སྦེ་བྱུང་མི་འདི་ཚུ་ཏེ་མི་སེར་འདི་ཚུ་གི་དོན་ལུ་ཏེ་གོ་བརྡ་སྤྲོད་ནི་གི་དོན་ལུ་ག་ཅི་ར་འབད་དོ་ཟེར་བ་ཅིན་ལགས། དང་པ་ར་ང་བཅས་ར་གི་ཡར་ཡུལ་སྲོལ་དཔང་གི་ཏེ་གདོང་དེབ་ནང་ལུ་ཏེ་པེཇ་ཅིག་ཡོད་ལགས། ཏེ་ཨ་ནི་ནང་ལུ་ང་བཅས་ཀྱིས་ཏེ་སྐར་མ་3་དང་4་གི་བར་ན་གི་ཏེ་གློག་བརྙན་ཐུང་ཀུ་རེ་བཟོ། ད་དཔེར་ན་ཀེ་བ་གི་སྐོར་ལས་འབད་བ་ཅིན་ཀེ་བ་འཚོ་སྐྱོང་འཐབ་ཐངས་སྨོ་ལགས། དེ་ལས་ཁེ་ཕན་ག་ཅི་ཡོད་ག། ཏེ་གཞན་དང་མ་འདྲཝ་ཅིག་ག་ཅི་ཡོད་ག། ཨ་ནི་སྐོར་ལས་ག་ར་ཁ་གསལ་སྦེ་ཏེ་རྫོང་ཁ་ནང་སྦེ་བཀོད་དེ་ལགས། ཏེ་ཨིང་ལིཤ་གི་ཐོག་ལུ་མར་སབ་ཊའི་ཊལ་ཟེར་ཞུ་མི་ཏེ་ཨ་ནི་སྦེ་བཀོད་དེ་གིས་སྦེ་ཏེ་ག་ར་གིས་འོང་ལགས། ག་ར་གིས་ཧ་གོ་སྦེ་ཨ་ནི་སྦེ་བཟོ་དོ་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱིས་ཏེ་གྲུབ་འབྲས་ལེགས་ཤོམ་བྱུང་བྱུངམ་གི་ཏེ་ད་གསུང་གི་ཐོག་ལས་སྦེ་འབྲི་རྩོམ་གྱི་ཐོག་ལས་སྦེ་རྩོམ་རིག་མ་འདྲཝ་གི་ཐོག་ལས་སྦེ་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཨ་ནི་སྦེ་བརྡ་ཁྱབ་བཏང་དོ་ཟེར་ཞུ་དོ་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་ཀྱི་རང་བཞིན་ག་ཅི་ད་ཞིབ་འཚོལ་ལྟེ་བ་ཅིག་འབད་ནི་འདི་གིས་ཏེ་སློབ་ཕྲུག་འདྲཝ་ཏེ་སོ་ནམ་པ་དེ་ལས་སྦྱོང་བརྡར་འབད་མི་མང་རབས་ཅིག་ཡར་ཡུལ་སྲོལ་དཔང་ལུ་བྱོན་ནི་ཡོད་ལགས། ཏེ་དེའི་སྐབས་སུ་ལུ་ང་བཅས་ཁོང་ཆ་ཁྱབ་ཏེ་ཡར་ང་བཅས་ཀྱི་ཡུལ་སྲོལ་དཔང་ལུ་ཡོད་པའི་གི་ཞིབ་འཚོལ་མ་འདྲཝ་འདི་ཚུ་ག་ཅི་ར་འབད་དོ་ག། ཏེ་ཐབས་ལམ་མ་འདྲཝ་འདི་ཚུ་ག་ཅི་ར་བཏོན་དོ་ག། ཨ་ནི་འདི་ཚུ་གི་སྐོར་ལས་ག་ར་བརྡ་དོན་སྤྲོད་དོ་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་མི་སེར་ཚུ་ལུ་ད་ཀེ་བ་གི་རིགས་འབད་རུང་ཏེ་ང་བཅས་ར་ད་མ་གཞི་སོ་ནམ་ལས་བརྟེན་པའི་གི་ཐོན་སྐྱེད་ཀྱི་གསརཔ་ག་ཅི་ར་ཐོན་ཏེ་འབད་རུང་ཏེ་ཕྱག་ལཱ་དེ་སྦེ་ར་གནང་དོ། ད་མཁས་དབང་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ད་རེས་ཀྱི་དོན་ཚན་ངོ་མ་ཅིག་ད་ང་བཅས་ར་ད་རེས་བཟའ་འཐུང་ཉེན་སྲུང་གི་ནང་ལུ་ཀེ་བ་ལས་བརྟེན་ཏེ་གིས་སྦེ་ཏེ་འདི་གིས་ང་བཅས་བཟའ་འཐུང་ཉེན་སྲུང་ནང་ལུ་ཁེ་ཕན་ཡོད་པའི་གི་ཅིག་སྦེ་དེ་སྦེ་གསུངམ་མས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཏེ་ཁེ་ཕན་ཅིག་ག་དེ་སྦེ་འབྱུང་ཚུགས་ག་ཟེར། ད་ང་བཅས་ཀེ་བ་གི་རིགས་མང་རབས་ཅིག་འདུག། ཨིན་རུང་ཡང་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ཧ་ལམ་ཅིག་འཚོ་བ་ཀེ་བ་ལུ་བརྟེན་ཏེ་གིས་སྦེ་སྡོད་མི་འདི་གནམ་མེད་ས་མེད་མིན་འདུག། ང་བཅས་ད་ཨ་ནི་འབདཝ་ད་འདི་ད་ང་བཅས་བཟའ་འཐུང་ཉེན་སྲུང་ནང་ལུ་ཀེ་བ་ལས་བརྟེན་ཏེ་ཁེ་ཕན་ཅིག་ག་དེ་སྦེ་འོང་ག་ཟེར་ཨ་ནི་ཅིག་ལགས། ལགས་ལགས་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ཏེ་ཀེ་བ་གིས་སྦེ་ང་བཅས་ཐོ་ལེགས་ཤོམ་སྦེ་བལྟ་བ་ཅིན་ལགས། ལོ་50་དེ་ཅིག་གི་སྔོན་མ་ལགས། ང་བཅས་ཀྱིས་ཐོ་ཨ་ནེ་སྦེ་བལྟ་བ་ཅིན་ཏེ་འདི་ག་མི་རེ་རེ་གིས་ལོ་གཅིག་ནང་ལུ་ཀེ་ཇི་81བཞག་དོ་ཨིན་མས་ལགས་ཀེ་བ། ད་ལོ་30་གི་སྔོན་མ་འབད་བ་ཅིན་ཀེ་ཇི་འབད་བ་ཅིན་14་དེ་ཅིག་བཞགཔ་མས་ལགས། ད་ང་བཅས་ཀྱིས་ཞིབ་འཚོལ་འབད་འབད་ཐོ་ཚར་གཅིག་ཚར་ཡི་ལགས། 2006་དང་2019་གི་ཨ་ནི་ལོ་རེ་རེ་ལུ་ཕབ་བལྟཝ་ད་ལུ་ད་རེས་ནངས་པ་འབད་བ་ཅིན་ང་བཅས་ཀྱི་མི་རེ་རེ་གིས་ལོ་གཅིག་ནང་ལུ་ཀེ་ཇི་26་དེ་ཅིག་བཞགཔ་མས་ལགས། ང་བཅས་རྒྱལ་ཡོངས་ནང་ལུ། ཨ་ནི་འབདཝ་ད་ལུ་འདི་རྟགས་ཅན་ག་ཅི་སྨོ་ལགས། སྔོན་མ་ལོ་50་ནང་ལུ་ཀེ་ཇི་5་ལས་ད་ལྟོ་ཀེ་ཇི་26་ལུ་ལྷོད་མི་འདི། འདི་རྟགས་ཅན་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འབྲུག་མི་གིས་ཀེ་བ་འདི་མང་སུ་མང་སུ་སྦེ་ལག་ལེན་འཐབ་མས། བརྒྱ་ཆ་ལེན་སྲུང་ནང་ལུ་ཕན་ཐོགས་འདུག་ལགས། འདི་ང་བཅས་ལུ་ག་ཅི་རག་ལསཔ་སྨོ་ཟེར་བ་ཅིན་ང་བཅས་ཚོངམ་ལས་ནང་འདྲེན་འབད་མི་མེན་ན་ལགས། ཚོང་ནང་འདྲེན་འབད་མི་འདི་ང་བཅས་ཀེ་བ་མང་ཤོས་བཞག་པ་ཅིན་ཚོང་འདི་སྣུམ་ཚུ་དེ་ཅིག་ནང་འདྲེན་འབད་དགོ་པས་ལགས། ཨ་ནི་འབདཝ་ད་ལུ་ང་བཅས་ཨིམ་པོརཊ་སབ་སི་ཊི་ཊིའུ་ཤཱན་འབད་ཚུགས་པས་ལགས། ཨ་ནི་འབདཝ་ད་ལུ་ཀེ་བ་གིས་གནམ་མེད་ས་མེད་ང་བཅས་རྒྱ་ཆེ་ནང་གསུམ་ནང་ལུ་ཕན་ཐོགས་འདུག་ལགས། སོ་སོ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀེ་བ་འདི་ད་ནང་ན་གི་བཅུད་འདི་ཚོམ་བཟུམ་མ་ར་ཨིན་ལགས། ག་ཅི་སྨོ་ཟེར་བ་ཅིན་ཕར་ཚོམ་ནང་ཡང་ཀར་བོ་ཧའི་ཌེཊ་འདུག། ང་བཅས་ཀེ་བ་ནང་ཡང་ཀར་བོ་ཧའི་ཌེཊ་འདུག། ཕར་རྒྱལ་ཁབ་ཡུ་རོབ་ཀྱི་རྒྱལ་ཁབ་འཇར་མ་ནི་དང་ཡུ་ཀེ་ལས་ཕར་འདི་ལྟོ་གི་ཚབ་མ་ཀེ་བ་ར་བཟའཝ་མས་པ་ལགས། ཨ་ནི་འབད་ནི་འདི་གིས་ཀེ་བ་འདི་ང་གིས་འབད་བ་ཅིན་འབྲུ་སྣ་སྦེ་ར་རྩི་དགོཔ་འདུག་ལགས། ང་གིས་མིང་ཅིག་ཡང་བཏགས་ད་ཡི་ལགས། ཀེ་བ་ལུ། ད་ཀེ་བ་འདི་ང་བཅས་འབད་བ་ཅིན་འབྲུ་སྣ་རྫུན་མ་ཟེར། ཕཱལསི་སི་རི་ཡལ་ཟེར། ཨ་ནི་ང་བཅས་ལག་ལེན་འཐབ་པ་ཅིན་ད་བཞག་བཏུབ་པས་པ་ལགས། ང་བཅས་ཀྱི་ནང་ལུ་ལུགས་སྲོལ་ཅིག་འདུག་པ་ལགས། ལྟོ་མ་བཞག་པ་ཅིན་ཨ་ཙི་སྤྱང་ཀ་སྦེ་བྱུངམ་མས་པ་ལགས། ཨ་ནི་འབད་ནི་འདི་གིས་ཨ་ནི་ཀེ་བ་འདི་ཡང་ང་བཅས་ཀྱིས་འབྲུ་སྣ་རྫུན་མ་ཟེར་ཅིག་རྐྱབ་འབད་བ་ཅིན་འདི་ཕན་ཐོགས་འོང་ནི་མས་ལགས། སོ་སོ་འདི་ད་ང་བཅས་ཀྱི་ཀེ་བ་འདི་ཐོག་གཞན་དང་ཨ་ཙི་མི་འདྲ་ལགས། ཁ་དམའ་ས་ལས་ཡང་སྐྱེ། ཁ་མཐོ་ས་ང་བཅས་བསམ་ཅིག་ལས་ཡར་ལག་ཡར་ཚུན་ཚུན་སྐྱེ་བཏུབ་པའི་གི་ཐོག་ཅིག་ཨིན་མས་པ་ལགས། ཨ་ནི་འདི་ད་ཅི་ང་ནོར་བུ་ཟེར་སླབ་མི་འདི་ཨ་ནི་ལགས། ཀེ་བ་འདི། ཨ་ནི་འབདཝ་ད་ལུ་ད་ཕྱིར་ཚོང་འཐབ་ནི་འབད་རུང་ལགས། ཨེགསི་པོརཊ་འབད་དེ་འབད་རུང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཐོག་སྦོམ་ཤོས་ཅིག་ཨ་ནི་ཨིན་ལགས། ཀེ་བ་འདི། ད་ལོ་རེ་རེ་ནང་ལུ་ཅིག་ཕབ་པ་ཅིན་མེ་ཊིག་ཊོན་འབད་བ་ཅིན་25,000 ལས་30,000་དེ་ཅིག་ང་བཅས་ཕྱིར་ཚོང་འབདཝ་མས་པ་ལགས། ཨ་ནི་གིས་སྦེ་ང་བཅས་མི་སེར་ལུ་ཏི་རུ་ང་བཅས་ག་དེམ་ཅིག་དེ་ཅིག་ལེནམ་སྨོ་ཟེར་བ་ཅིན་ས་ཡ་འབད་བ་ཅིན་ས་ཡ་600་ལས་ས་ཡ་900་དེ་ཅིག་ལོ་གཅིག་ནང་ཨ་ནེམ་ཅིག་ཏི་རུ་ཐོབ་མས་པ་ལགས། ཨ་ནི་ཏི་རུ་གིས་སྦེ་རྒྱ་ཆེ་ནང་གསུམ་ནང་ལུ་ག་དེ་སྦེ་ཕན་ཐོགས་སྨོ་ཟེར་བ་ཅིན་དཔེར་ན་ང་བཅས་ཀྱི་ཁ་མཐོ་ས་གི་རྫོང་ཁག་ལགས། དཔེར་ན་འབད་བ་ཅིན་བུམ་ཐང་བཟུམ་ཅིག་ཧཱ་བཟུམ་ཅིག་ལུ་ཐོག་གཞན་གནམ་མེད་ས་མེད་སྐྱེ་མི་བཏུབ་པས་ལགས། ཀེ་བ་བཙུགས་སྦེ་བཙུགས་དགོ་པས། ཀེ་བ་ལྟ་བུ་ན་བུ་བཞག་གེ་ཟེར་ཏེ་བཞག་མི་ཚུགས་པས་སྨོ་ལགས། ཨ་ནི་འབདཝ་ད་ཀོ་འདི་གིས་འབད་བ་ཅིན་རྒྱ་ཆེ་ནང་གསུམ་ནང་ལུ་ཕན་ཐོགས་མི་འདི་ཀེ་བ་ཨིན་མས། ག་ཅི་སྨོ་ཟེར་བ་ཅིན་ཀེ་བ་བཙུགས། ཀེ་བ་འདི་མར་བཙོང་། ཀེ་བ་གི་ཏི་རུ་གིས་སྦེ་ཚོམ་ཉོ་བཞགཔ་མས་ལགས། ཨ་ནི་འབདཝ་ད་རྒྱ་ཆེ་ནང་གསུམ་ནང་ལུ་ང་བཅས་གནམ་མེད་ས་མེད་ཕན་ཐོགས་ཨིན་ལགས། ཁ་མཐོ་ས་གི་ས་གོ་ནང་ཕོབ་སྦྱིས་ཁ་བཟུམ་ཅིག་འབད་རུང་ཨ་ནི་གནམ་མེད་ས་མེད་ཕན་ཐོགས་སྦོམ་ཨིན་ལགས་ཀེ་བ་འདི། ཨ་ནི་འབད་ནི་འདི་གིས་ད་ང་བཅས་མ་པ་མ་ཤེས་མི་འདི་མིན་འདུག། ག་ར་གིས་མཁྱེན་མས། ང་གིས་ཅིག་ད་གསོལ་འདེབས་ཅིག་ཞུ་ནི་ཨིན་ལགས། ད་གོ་སྐབས་འདི་ལེན་ཏེ། ད་ཀེ་བ་འདི་ང་བཅས་ར་རྒྱལ་ཁབ་ནང་ཐོན་ཐོན་མི་གི་ཐོག་ཅིག་ཨིན་ལགས། ག་ར་གིས་འབད་རུང་ཚོམ་མར་ལས་ཀྱི་ནང་འདྲེན་འབད་མི་གི་ཚོམ་ཙམ་ཅིག་མེན་པར་ཀེ་བ་འདི་ལྟོ་གི་ཚབ་མ་སྦེ་ཚར་གཅིག་དེ་ཅིག་རེག་པ་ཅིན་ལགས། ང་བཅས་ཚོམ་འདི་ཨ་ཙི་ཉུང་སུ་ཅིག་ནང་འདྲེན་འབད་དགོ་པས་ལགས། དེ་སྦེ་ཨ་ནི་འབད་བ་ཅིན་ང་བཅས་ཀྱི་ཏི་རུ་འདི་འབྲུག་རྒྱལ་ཁབ་ནང་ལུ་ཡོད་མི་ཨའི་སི་འདི་ཨིན་ཌི་ཡན་ཀ་རེན་སི་འདི་ནཱ་རྒྱལ་ཁབ་ནང་ལུས་མས་པ་ལགས། ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་ལུ་ཨ་ཙི་ཅིག་ཨི་ཀོ་ནོ་མི་ནང་ལུ་དཔལ་འབྱོར་གོང་འཕེལ་ནང་ལུ་ཕན་ཐོགས་འབྱུང་ནི་མས་ཟེར་ཨ་ནི་གསོལ་འདེབས་ཨིན་ལགས། ག་ར་ལུ་ང་བཅས་འབྲུག་མི་ཡོངས་ག་ར་ལུ་གསོལ་འདེབས་ཅིག་ང་བཅས་ཀེ་བ་ལས་རིམ་གྱི་ཁ་ཐུག་ལས་ཨ་ཙི་ཅིག་ཀེ་བ་འདི་ང་བཅས་བཙོང་མ་ཚུགས་པའི་གི་ཁྲེ་ཁྲེ་བཙོང་མ་ཚུགས་པའི་གི་དཀའ་ངལ་ཡང་འོང་མས་ལགས། ད་མར་ལས་ཀྱི་ཚོམ་འདི་ག་བཟུམ་ཅིག་འབད་རུང་རེག་མས། ང་བཅས་ཀྱི་ཀེ་བ་ནང་ང་བཅས་ར་གཡུས་ཁ་གི་ཐོན་མི་གི་ཀེ་བ་འདི་རེག་མི་བཏུབ་པས་ལགས། མ་པ་བཅུད་གཟུགས་ལུ་ཐོབ་མི་གི་བཅུད་འདི་ཀར་བོ་ཧའི་ཌེཊ་ར་ཨིན་ལགས། བཙོ་ར་ཐེབས་ཨིན་ལགས། ཀེ་བ་ལས་ཚོམ་དང་གཅིག་ཁར་བཙོ་ར་ཐེབས་ཨིན་ལགས། ཕོ་འདྲེན་འདྲེན་བཞགཔ་མས། ད་ཨ་ནི་ད་གོ་སྐབས་ལེན་ཏེ་གིས་སྦེ་ང་གིས་གསོལ་འདེབས་ཅིག་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ཅིག་ནཱ་སོ་ནམ་འགོ་དཔོན་གོངམ་བློ་བཟང་ལུ་ཅིག་ཞུ་ད་གེ་ལགས། ད་ནཱ་མཁས་དབང་གིས་གསུངས་དོ་བཟུམ་ཨིན་པས། ད་ང་བཅས་ར་ཀེ་བ་འདི་ཚུ་གནམ་མེད་ས་མེད་བཅུད་ཅན་དང་ཨ་ནི་བཟུམ་ཨིན་ཟེར། དེ་འབདཝ་ད་ལུ་ཨ་ནི་ཀེ་བ་བཅུད་ཅན་ཨིན་མི་འདི་ང་བཅས་ར་མི་སེར་སོ་ནམ་པ་ཚུ་གིས་བདག་འཛིན་ལེགས་ཤོམ་སྦེ་འཐབ་དགོཔ་འདི་ཁག་ཆེ་བས་ལགས། ད་སོན་གྱི་རིགས་འབད་རུང་ག་ཅི་འབད་རུང་འདི་ཚུ་གི་ཅིག་ག་དེ་སྦེ་ལས་རིམ་ཅིག་ག་དེ་སྦེ་བརྩམས་གནང་དོ་ཏེ་ལགས། ལགས་སོ་ལགས། མ་གཞི་འདི་ཨ་ནི་ང་བཅས་སོན་བཞག་ཐངས་དང་ཨ་ནི་འདི་ཚུ་འདི་ཕར་རྒྱལ་ཡོངས་སོན་གྱི་ལྟེ་བ་ཅིག་ཡོད་པ་ལགས། ཨ་ནི་གི་ཁོང་རང་གི་སྲིད་བྱུས་ལམ་ལུགས་ཡོད་ལགས། ཨིན་རུང་ར་ད་ང་བཅས་ཕར་ཚུར་ཨ་ནི་མི་སེར་དང་གཅིག་ཁར་འབྲེལ་བ་འཐབ་ད་ཨ་ཙི་རེ་ཕན་ཐོགས་མནོ་སྟེ་གིས་ད་ང་བཅས་ཀྱིས་འགོ་འདྲེན་ག་དེ་འབད་དོ་ག་ཟེར་བ་ཅིན་ལགས། ད་སོན་འདི་ལེགས་ཤོམ་བཞག་དགོ་པ་ཅིན་ལགས། སྙོམས་ཏོག་ཏོ་དང་ཏེ་རིང་ཏོག་ཏོ་སྦེ་ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་རང་གི་བསམ་པའི་གི་དོན་ལས་སོན་བཞག་ནི་ཨིན་ཟེར་སླབ་པ་ཅིན་རང་གི་རྡོ་གཅིག་ལས་ར་ཨ་ནི་བཞག་དགོ་པས་ལགས། ད་ཨ་ཕི་ཀེ་བ་འདི་སོན་གྱི་དོན་ལས་ཨིན་སྨ་རེ་ཟེར་རང་གིས་ཧེ་མ་ལས་ར་ཧ་གོ་དགོ་ལགས། ཏེ་ཨ་ཕི་ནང་ལས་ཏེ་ལ་ལུ་ཅིག་ཨ་ནི་ཀེ་བ་འདི་བརྐོ་ཚརཝ་ད་འདི་མ་པ་ལས་ར་ངོ་མི་ཤེས་ལགས། ཏེ་ཨ་ནི་མེ་ཏོག་ཤརཝ་ད་རྐྱངམ་ཅིག་བདག་འཛིན་འོང་ལགས། ཏེ་མེ་ཏོག་མ་འདྲཝ་རེ་ཤར་ནད་རིགས་ཕོག་ཨ་ནི་འབད་བ་ཅིན་ཏེ་ཨ་ནི་ག་ར་ཨ་ནི་ལུ་བཏོན་བཏང་འོང་ལགས། ཨ་ནི་ལེགས་ཤོམ་གྱི་ཨ་ནི་སོན་ལེགས་ཤོམ་བཞག་ནིའི་དོན་ལས། དེ་ལས་འདི་གིས་མ་ཚད་པར་ད་རང་གི་སོན་དགོ་པ་ཅིན་ཁ་དམའ་ས་ལས་ཏེ་རྩ་ལས་སྤུ་ལས་ར་མི་བཏུབ་ལགས། ད་ཕོར་ དཔེ་ཅིག་བཞག་པ་ཅིན་ལགས། ང་བཅས་ཐིམ་ཕུག་བཟུམ་ཅིག་འབད་བ་ཅིན་ཏེ་སོན་འདི་ཕུབ་རྗེས་ཁ་བུམ་ཐང་ཡར་ལས་ཤིང་མཁར་ཨ་ནི་བཟུམ་ལས་ནི་ལེགས་ཤོམ་ཨིན་ལགས། མར་ལས་ཆུ་ཁ་ལས་ལོ་ཨ་ནི་ཁམས་མ་ས་ལས་མ་པ་ར་མི་བཏུབ་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་ཚད་པར་སྦེ་ལགས། ཏེ་ང་བཅས་སྐྱེ་བོ་གི་ནད་གཞི་ཧམ་གྱི་ནད་ཅིག་ཡོདཔ་ལགས། ཨ་ནི་ཧམ་གྱི་ནད་བཀག་ཐུབ་པའི་དོན་ལས་ང་བཅས་ད་རེས་ནངས་པ་མང་ཤོས་ཅིག་ར་སྐྱེ་བོ་གི་འདི་ནད་འདི་ཧམ་ནད་ཀྱིས་ར་བསད་བཏང་མས་པ། ད་ཨ་ནི་བཀག་ནི་གི་དོན་ལས་འདི་ང་བཅས་འདི་ཞིང་འདི་སོ་སོ་ར་འགྱོ་དགོ་ལགས། ད་རེས་བཟུམ་ཅིག་ཀེ་བ་བཙུགས་པ་ཅིན་སང་ཕོད་བཟུམ་ཅིག་ཞིང་ཁ་ལས། ད་ཨ་ནི་འབད་བ་ཅིན་ཧམ་གྱི་ནད་ཡང་ཏེ་མར་ཕབ་ཚུགས། དེ་ལས་ཏེ་སོན་བཞག་རུང་སོན་འདི་ལེགས་ཤོམ་སྦེ་གནམ་མེད་ས་མེད་སྤུས་ཚད་བརྟན་ཏོག་ཏོ་སྦེ་ཨ་ནི་བཞག་ཚུགས་ལགས། ལགས། ཅིག་མཁས་དབང་ལུ་ར་ཞུ་ད་གེ་ལགས། ད་ང་བཅས་ནཱ་ཀེ་བ་ཧམ་པ་མ་འདྲཝ་ལྔ་དེ་ཅིག་བཀྲམ་སྟེ་ཡོདཔ་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་ཅི་ནཱ་གིས་གསུང་ཡང་གསུངས་ཏེ་ང་བཅས་ཀེ་བ་འདི་གནམ་མེད་ས་མེད་ནོར་བུ་ཨིན་ཟེར། ད་འདི་འབྲུ་སྣ་གི་གྲངས་སུ་ཡང་བརྩི་དགོ་ཟེར། ཨ་ནི་འབདཝ་ད་ལུ་འདི་ང་བཅས་ས་ཁ་མཐོ་ས་ཟེར་ནི་མེད་དམའ་ས་ཟེར་ནི་མེད་ག་ཏེ་འཚོ་ཚུགས་པའི་གི་ལོ་ཐོག་ཅིག་ཨིན་ཟེར། ཨ་ནི་འབདཝ་ད་ལུ་འདི་ད་ལོ་ཐོག་ཨ་ནི་ཀེ་བ་རིགས་ལྔ་ཆ་ར་ཏེ་ནམ་ར་བཙུགས་ཏེ་འབད་རུང་ག་དེ་སྦེ་ར་བཙུགས་ཏེ་འབད་རུང་འདི་ད་ང་བཅས་ར་རྫོང་ཁག་མཐའ་ཡས་མེདཔ་ག་ཏེ་ར་འཚོ་ཚུགས་པའི་གི་ལོ་ཐོག་ཅིག་ཨིན་ན་ལགས། ག་དེ་སྦེ། ལགས་སོ་ལགས། འདི་གནམ་མེད་ས་མེད་ལེགས་ཤོམ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ང་བཅས་ལུ་འདི་ས་གོ་སོ་སོ་ནང་ལུ་དུས་ཚོད་བཙུགས་ནི་གི་དུས་ཚོད་ཅིག་སོ་སོ་ཡོད་ལགས། ལགས། ཨ་ནི་ག་ཅི་སྨོ་ཟེར་བ་ཅིན་ཀེ་བ་འདི་དུས་ཚོད་འབད་བ་ཅིན་སི་ཏ་གི་དུས་ཚོད་ནང་ལུ། ལགས། གནམ་དགུན་གྱི་ཐོག་ཨིན་མས་ལགས། ལགས། ཨ་ནི་འབདཝ་ད་ལུ་ཁོ་ལུ་ཊེམ་པ་རེ་ཅར་འབད་བ་ཅིན་སྨོ་ལགས། དྲོད་ཤུགས་འབད་བ་ཅིན་ཏེ་ཌིག་རི་སེན་ཊི་གྲེཌ་8 ལས་28ཚུན་ཚོད། ལགས། ཨ་ནེམ་ཅིག་གི་བར་ན་སྐྱེ་བཏུབ་པའི་གི་ཐོག་ཨིན་མས་ལགས། ལགས། ཨ་ནི་འབདཝ་ད་ལུ་དཔེ་འབད་བ་ཅིན་ང་བཅས་བསམ་རྩེ་བཟུམ་ཅིག་ལུ་བཙུགས་ནི་འབད་བ་ཅིན་དབྱིན་ཟླ་11པ་དེ་ཅིག་ནང་བཙུགས་དགོ་ལགས། ལགས། ད་ཨ་ཙི་ཁ་མ་ས་ལས་ཡར་ད་བར་ན་གོམ་དེ་ཅིག་ཁར་ཙབ་ས་དེ་ཅིག་ཁར་ལྷོད་པ་ཅིན་དབྱིན་ཟླ་11་12པ་དེ་ཅིག་ནང་བཙུགས་དགོ་ལགས། ལགས། ཌི་སེམ་བར་དེ་ཅིག་ཁར། ལགས། ད་ཨ་ནཱ་ལས་ཡར་ད་འོང་པ་ཅིན་ད་བུམ་ཐང་དེ་ཅིག་ཁར་འབད་བ་ཅིན་བཙུགས་ནི་གི་ས་གོ་དུས་ཚོད་འདི་དབྱིན་ཟླ་གཉིས་པ་དེ་ཅིག་ཁར་ཨིན་ལགས། དབྱིན་ཟླ་གཉིས་པ་དང་གསུམ་པ་གི་བར་ན་བཙུགས་དགོ་པ་ལགས། ལགས། ག་ཅི་སྨོ་ཟེར་བ་ཅིན་ཡར་སི་ཏ་འབད་ནི་འདི་གིས་ད་ང་བཅས་ཀེ་བ་འདི་ཕར་ས་ནང་བཙུགས་པའི་སྒང་ལས་ད་སི་ཏ་འབད་ནི་འདི་གིས་ཚེ་ཚེ་ཨ་ནི་མེདཔ་འགྱོ་འོང་ལགས། ལགས། ཨ་ནི་ཕོ་རོ་ཛན་འགྱོ་འོང་པ་ལགས། ལགས། ཨ་ནི་འབད་ནི་འདི་གིས་སི་གི་འབད་ཨ་ནི་འགྱོ་ནི་གི་འདི་གིས་ཡར་ང་བཅས་ཀྱི་དུས་ཚོད་བརྐོ་ནི་གི་ཡང་དུས་ཚོད་ཡོད་ལགས། མར་ལས་མར་གྱི་ཀེ་བ་འདི་བརྐོ་ནི་གི་དུས་ཚོད་འདི་དབྱིན་ཟླ་གསུམ་པ་དེ་ཅིག་ཨིན་ལགས། ལགས། དབྱིན་ཟླ་གསུམ་པ་དེ་ཅིག་ཁར་འདི་ཕུབ་རྗེས་ཁ་བཟུམ་ཅིག་ལུ་འབད་བ་ཅིན་བཙུགས་ནི་གི་དུས་ཚོད་ཨིན་ལགས། ལགས། ཨ་ནི་འབདཝ་ད་ང་བཅས་ཀྱིས་ཁོ་ལུ་དགོ་པའི་གི་དྲོད་ཤུགས་སྨོ་ཊེམ་པ་རེ་ཅར་འདི་ཨ་ནི་སེན་ཊི་གྲེཌ་8 ལས་28ཀྱི་བར་ན་ལུ་འབད་བ་ཅིན་འདི་ཏིག་ཏིག་སྦེ་སྡོད་འོང་ལགས། ལགས། ད་རུང་ཨ་ནི་ང་བཅས་མར་ལས་མར་ཁ་མ་ས་ལས་མར་འདི་ད་དཀའ་ངལ་ག་ཅི་ཡོད་སྨོ་ཟེར་བ་ཅིན་མར་ལས་མར་འདི་ཨ་ནི་བཱའི་རཱསི་ལོཌ་ལགས། ཨ་ཙི་ཅིག་ཁ་དྲོད་ཡོད་ས་ལས་ཕར་འབད་ནི་འདི་གིས་ཨ་ནི་ཌི་ཛིསི་འདི་ཚུ་ཨ་ནི་ནད་འདི་ཚུ་ཕོག་ནི་གི་ཉེན་ཁ་ཡོད་པས། ག་ཅི་སྨོ་ཟེར་བ་ཅིན་ཡར་སི་ཏ་འབད་ནི་འདི་གིས་ཡར་ནད་མི་ཕོག་པ་ལགས། ལགས། ཨ་ནི་འབདཝ་ད་མར་ཐོན་ཁུངས་ཨ་ཙི་ཉུང་སུ་ཐོན་འོང་ལགས། ལགས། ནད་ཕོག་ནི་འདི་གིས། ལགས། ཡར་ཁ་མ་ས་ལས་ཕར་ཡར་ཁ་མཐོ་ས་ལས་ཕར་འབད་བ་ཅིན་འདི་ཨ་ཙི་ཅིག་ནད་ཉུང་སུ་སྦེ་ཕོག་འོང་ལགས། ལགས། ཨ་ནི་སྦེ། ལགས། ལགས། ཅིག་ཚེ་རིང་ཞུ་ད་གེ་ལགས། ད་ནཱ་ང་བཅས་ར་ད་སོ་ནམ་འགོ་དཔོན་སྦེ་ཕྱག་ཞུ་སྟེ་འདི་ནང་དུ་ཉིད་ལས་ཏེ་མི་སེར་ཚུ་ལུ་གོ་བརྡ་གི་ལས་རིམ་སྤྲོད་མི་ཅིག་སྦེ་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་འདི་ཚུ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ། ཨ་ནི་འབདཝ་ད་ལུ་ཁྱོད་ར་གི་ཏེ་ལྟེ་བ་གི་ཁ་ཐུག་ལས་ད་ང་བཅས་མི་སེར་ཚུ་ལུ་ད་རེས་ང་བཅས་ར་ཀེ་བ་ལས་བརྟེན་ཏེ་ནཱ་མཁས་དབང་གིས་གསུངས་དོ་བཟུམ་སྦེ་ཨ་ནི་ཚུ་གི་གོ་བརྡ་གི་ལས་རིམ་ཅིག་ག་དེ་སྦེ་འགོ་འདྲེན་འཐབ་དོ་དེ་ལགས། ལགས་སོ་ལགས། ཏེ་ང་བཅས་ད་ཨ་ནི་བཟུམ་གྱི་གོ་བརྡ་གི་ལས་རིམ་འདི་ཚུ་ཏེ་མང་ཆེ་ཤོས་ར་ད་སྦྱོང་བརྡར་གྱི་ཐད་ཁར་ལུ་འབདཝ་ད་ལུ་ཨ་ནི་འབད་དོ་ཟེར་ཞུ་ནི་ལགས། ཏེ་དེ་ཡང་ག་དེ་སྨོ་ཟེར་བ་ཅིན་ད་ཀེ་བ་གི་སྐོར་ལས་ད་གཙོ་བོ་ར་ད་མི་སེར་གྱིས་ད་ཀེ་བ་གི་སྐོར་ཨ་ནི་ལཱ་འབད་དགོ་པ་ཅིན་སྨོ་ལགས། ད་རིགས་གསརཔ་འདི་ཚུ་ཁོང་གིས་ངོས་ལེན་འབད་དགོ་པ་ཅིན་ལགས། ཏེ་ཁོང་གི་དོན་ལུ་ཨ་ནི་ག་ཅི་ད་ཁེ་ཕན་དང་དེ་ལས་རང་ལུ་ཏེ་ལེགས་ཤོམ་ག་ཅི་ཡོདཔ་ཨིན་ན་ཅིག་ཁོང་ལུ་ཤེས་བྱིན་དགོ་པས་ལགས། ཏེ་གཞན་དང་མ་འདྲ་བའི་གི་རིགས་ཨིན་ཟེར་སླབ་པའི་སྒང་ལས་མི་བཏུབ་པས་ལགས། ཁོང་ལུ་ཏེ་ག་དེ་སྦེ་ཨིན་ན་ད་ཐོན་ཤུགས་ཀྱི་ཐད་ཁར་ལས་འབད་རུང་ག་དེ་སྦེ་ཨིན་ན་ནད་ཡམས་ཀྱི་ཐད་ཁར་ལུ་འབད་རུང་ག་དེ་སྦེ་བཀག་ཚུགསཔ་ཨིན་ན་ཨ་ནི་གི་ཐབས་ལམ་འདི་ཚུ་བསྟན་དགོ་པས་ལགས། ཏེ་ཨ་ནི་འདི་ཚུ་ཧིང་སངས་ས་སྦེ་ཤེས་ཞིནམ་ལས་ཏེ་ཨ་ནཱ་ལས་ཏེ་ཨ་ནི་བཟུམ་ཁོང་གིས་ཧ་གོ་ཞིནམ་ལས་རྐྱངམ་ཅིག་ཁོང་ར་གིས་རུང་སྤྲོ་བ་སྐྱེས་ཏེ་གིས་སྦེ་ད་ང་ཨ་ནི་ད་དཔེར་ན་ཡོད་ཚད་མ་གཉིས་པམ་འདི་མས་ལགས། ཨ་ནི་ལུ་སྤྲོ་བ་ཡོད་དེ་འབད་བ་ཅིན་ད་ཧ་གོ་ཞིནམ་ལས་ཏེ་ཨ་ནི་ལུ་སྤྲོ་བ་ཡོད་ཟེར་ཁོང་ར་གིས་ཧོང་དེ་ལས་ངོས་ལེན་ཅིག་བསྐྱེད། དེ་ལས་ཨ་ནཱ་ལས་ངོས་ལེན་བསྐྱེད་པའི་སྒང་ལས་དེ་ལས་ང་བཅས་ཀྱིས་ནཱ་ད་རྒྱལ་ཡོངས་ཀེ་བའི་ལས་རིམ་གྱི་ཏེ་ལས་བྱེདཔ་ཚུ་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཏེ་སྦྱོང་བརྡར་མ་འདྲཝ་མ་འདྲཝ་འཆར་གཞི་བརྩམས་ཞིནམ་ལས་ཏེ་ གཡུས་ཐེམ་ཐེ་ཁ་ལས་ཕར་ཨ་ནི་སྦེ་བསྐྱལ་དོ་ཟེར་ཞུ་ནི་ལགས། ལགས་ལགས། ལགས། ཅིག་ད་རུང་མཁས་དབང་ལུ་ར་ལོག་ཞུ་དགོ་ནི་མས་ལགས། ད་ཨ་ནི་ང་བཅས་སྐྱེ་བ་གི་ལཱ་དང་འདི་ཚུ་ནང་ལུ་དེ་ལས་ད་རེས་ཞིབ་འཚོལ་གནང་སྟེ་གིས་ཨ་ནི་ཚུ་འབད་བ་ཨ་ནཱ་ལུ་གདོང་ལེན་དང་དེ་ལས་གཞན་དང་གཞན་ཡང་ད་ཏེ་སྟབས་མ་བདེ་བའི་གི་གནས་སྟངས་འདི་ཚུ་ཅིག་ག་དེ་སྦེ་ཡོད་ག། ད་ང་བཅས་མི་སེར་འདི་ཚུ་དང་གཅིག་འབྲེལ་བ་འཐབ་སྟེ་གིས་སྦེ་འབདཝ་ད་ལུ་དེ་ལས་འདི་ནང་དོ་གཉིས་ལས་ང་བཅས་ད་སྐྱེ་བ་གི་རིགས་གསརཔ་འདི་ཚུ་བཏོན། དེ་ལས་ང་བཅས་སྐྱེ་བ་འདི་ཚུ་དར་ཁྱབ་གཏང་དགོཔ་དང་ཁྱབ་སྤེལ་གཏང་དགོཔ་ཁག་ཆེ་བ་ཨ་ནི་འབདཝ་ད་ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ལགས་ལགས། ཏེ་དཀའ་ངལ་འདི་ལེ་ཤ་ར་ཡོད་ལགས། ང་བཅས་འཚོ་བའི་གནས་སྟངས་ནང་ལུ་ད་སྐྱེ་བ་གི་ལཱ་འབདཝ་ད་ལུ་དཀའ་ངལ་ལེ་ཤ་ཡོད། དཀའ་ངལ་སྦོམ་ཤོས་ར་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སྐྱེ་བ་གི་ཐོན་ཚུལ་འདི་ལོ་གཅིག་ལོ་གཅིག་ཡར་ད་འགྱོ་ནི་མེད་པར་འདྲན་འདྲ་ཙམ་ཅིག་སྦེ་སྡོདཔ་མས་པ་ལགས། ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ཧེ་མ་གསར་བཏོན་འབད་མི་གི་སྐྱེ་བ་ཕར་སྡོད་ས་རི་བཟུམ་ཅིག་འདི་ཧེ་མ་ལས་ར་ང་བཅས་གསར་བཏོན་འབད་འབད་ཧ་ལམ་ཡར་སོ་ཡི། ད་རིགས་གསརཔ་གསར་བཏོན་འབད་མི་ལུ་དུས་ཚོད་ཧ་ལམ་ཅིག་འགོར་སོ་ཡི་འདུག། ཨ་ནི་འབདཝ་ད་ལུ་ད་དཀའ་ངལ་སྦོམ་ཤོས་འདི་ང་བཅས་ཀྱི་མི་སེར་ཚུ་གིས་ཏེ་སྐྱེ་བ་བཙུགས་སྦེ་འབདཝ་ད་ལུ་ཐོན་ཁུངས་སྦོམ་སྦེ་མ་ཐོབ་མི་དཀའ་ངལ་ཅིག་ཨིན་ལགས། ཨ་ནི་དཀའ་ངལ་འདི་ང་བཅས་ཀྱིས་སེལ་ཞིནམ་ལས་ད་གདོང་ལེན་ག་དེ་འབད་ནི་སྨོ་ཟེར་རྒྱ་ཆེ་ས་ལས་མནོ་བསམ་བཏང་སྦེ་གཞུང་གིས་ང་བཅས་ལུ་མ་དངུལ་གནང་དོ་བཟུམ་སྦེ་ང་བཅས་ཞིབ་འཚོལ་འབད་བལྟ་ཡི་ལགས། འདི་སྐྱེ་བ་ང་བཅས་ནཱ་མིན་འདུག། ད་རོགས་རྒྱལ་ཁབ་ལས་འབག་འོང་རུང་ཏེ་ལམ་ལུགས་ལེ་ཤ་འདུག་ལགས། ད་ཕར་པེ་རུ་ནང་ལས་ར་ང་བཅས་ཀྱིས་ཨ་ནི་བཟུམ་སྦེ་སྐྱེ་བ་འབག་འོང་ཡི་ལགས། ཡེ་ཤེས་མ་བཟུམ་ཅིག་སྐྱེ་བ་འདི་ད་ཚང་སླབ་པ་ཅིན་ད་འདི་བཟུམ་སྦེ་འདི་མེ་ག་ཝེ་རའི་ཊི་ཨིན་ལགས། གོ་ལོ་བཱལ་ང་བཅས་ཀྱི་འཛམ་གླིང་ནང་ལུ་གནམ་མེད་ས་མེད་ལེགས་ཤོམ་ཨིན་ལགས། འདི་ང་བཅས་པེ་རུ་རྒྱལ་ཁབ་ནང་ལས་འབག་འོང་ཡི་ལགས། ལྷོ་ཕྱོགས་ཨ་མེ་རི་ཀ་ལས། ད་འདི་གི་ཐོན་ཚུལ་འབད་བ་ཅིན་ང་བཅས་ཀྱི་གཡུས་ཁ་གི་སྐྱེ་བ་དང་ཕྱད་པ་ཅིན་ལོག་ལྟབ་ཀྱིས་ལེགས་ཤོམ་འདུག་ལགས། ཕར་གྱི་འདི་ཨེ་ཀར་རེ་རེ་ནང་ལུ་མེ་ཊིག་ཊོན་འབད་བ་ཅིན་བཞི་དེ་ཅིག་ཌི་སི་ཨེམ་གཅིག་གིས་གཅིག་འོང་མས་པ་ལགས། ཨ་ནི་འདི་ཌི་སི་ཨེམ་གཉིས་དེ་ཅིག་འོང་མས་ལགས། ང་བཅས་ཀྱིས་ཞིབ་འཚོལ་འབད་ས་ལུ་མེན་པར་ཕར་མར་གྱི་རིང་ནང་ལས་ཕར། གཅིག་འདི་ཨ་ནི་ཐོན་ཚུལ་གྱི་ཨིན་ལགས། ཐོན་ཚུལ་སྦོམ། སོ་སོ་འདི་དཀའ་ངལ་ག་ཅི་ཡོད་སྨོ་ཟེར་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་ལགས། དཀའ་ངལ་སོ་སོ་འདི་ཨ་ནི་ནད་གཞི་ར་ཨིན་ལགས། ཧམ་གྱི་ནད་གཞི། སྐྱེ་བ་ལུ་ག་ཅི་ཨིན་རུང་ང་བཅས་ཀྱིས་ཊེ་ནིང་ད་རྐྱབ་དགོ་དེ་འབད་རུང་ཧམ་གྱི་ནད་གཞི་བཀག་ནི་གི་ཊེ་ནིང་ཨིན་དེ་འབད་རུང་འབད་བ་ཅིན་འདི་ང་བཅས་ལུ་ཕན་ཐོགས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ན་ཧིང་འབདཝ་ད་ལུ་སྐྱེ་བ་ཐོན་ཚུལ་སྦོམ་ཡོད་མི་ལེ་ཤ་འདུག་ལགས་ཕར། ཨ་ནི་འབདཝ་ད་ལུ་ང་བཅས་ཀྱིས་འདི་ག་ཅི་དགོཔ་སྨོ་ཟེར་བ་ཅིན་ཕར་ལས་མ་ལས་མེད་ཧེ་མ་ར་ཨ་ནི་ནད་གཞི་འདི་བཀག་ཚུགས་པའི་གི་རྗེས་ཆུ་ནད་མེད་སྐྱེ་བ་ཨ་ནི་བའི་རཱས་ལུ་བའི་རཱས་མེན་པར་ཨ་ནི་ཧམ་གྱི་ནད་གཞི་ལེཊ་བླའིཊ་ལུ། ཨ་ནི་ལེཊ་བླའིཊ་ལུ་དཀའ་ངལ་ཕར་གྱི་ང་བཅས་ཀྱི་སྡོད་ས་རི་འདི་ད་ཧ་ལམ་ཅིག་མེ་ཏོག་གསར་ནི་གི་དུས་ཚོད་ལྷོདཔ་ད་ལུ་ད་ཤི་ནི་འོང་ལགས། མེ་ཏོག་གསར་ནི་གི་དུས་ཚོད་འདི་མེ་ཏོག་ཡར་ལས་སྐྱེ་བ་ནང་ལུ་མེ་ཏོག་གསར་པ་ཅིན་རྟགས་མཚན་ག་ཅི་སྨོ་ཟེར་བ་ཅིན་ལྕུག་གུ་འཛག་དོ་མས་ཟེར་བའི་གི་རྟགས་མཚན་ཨིན་ལགས། ང་བཅས་ཨ་ནི་མཁྱེན་དགོ་པས་ལགས། མེ་ཏོག་གསརཝ་ད་ཨ་ནི་ཡར་ལས་ཀྱི་སེལ་ཡར་ལས་འདི་ཚུ་སི་བ་ཅིན་ད་རྡོག་མ་ལྕུག་གུ་ཨ་ནི་ཕོ་འཛག་མི་ཚུགས་ལགས། ཨ་ནི་འབད་ནི་དེ་གིས་ད་ང་བཅས་ཀྱི་སྐྱེ་བ་ཨ་ནི་རིགས་ཚུ་འདི་ག་ར་རྗེས་ཆུ་ནད་ལགས། ཧམ་གྱི་ནད་གཞི་ལུ། ཨ་ནི་ང་བཅས་ཀྱིས་སེལ་ཞིནམ་ལས་ད་ཨ་ནི་གསར་བཏོན་འབད་འབད་ལོ་བཞི་ལྔ་དེ་ཅིག་ཡར་སོ་ཡི་ལགས། ཨ་ནི་ད་ལྟོ་བརྒྱ་ཆ་འབད་བ་ཅིན་བརྒྱ་ཆ་20་དེ་ཅིག་ང་བཅས་ཀྱིས་དར་ཁྱབ་འབད་ཚར་ཡི་ལགས། ཨ་ནི་ང་བཅས་ཀྱིས་དཔེ་སྟོན་སྦེ་ང་གིས་ནེམ་རོགས་ད་ཅི་བློ་བཟང་གིས་སླབ་དོ་བཟུམ་སྦེ་ང་བཅས་ཀྱི་སྐྱེ་བ་བཙུགས་ས་གི་རྫོང་ཁག་30་དེ་ཅིག་ནང་ལུ་ག་ར་ང་བཅས་ཀྱིས་འགྱོ་སྦེ་དཔེ་སྟོན་འབད་ཁོང་ལུ་གོ་བ་བརྡ་སྤྲོད་བཀོད། ཨ་ནི་འབདཝ་ད་ལུ་ད་ཧ་ལམ་ཨ་ནི་གིས་སྦེ་བརྒྱ་ཆ་འབད་བ་ཅིན་བརྒྱ་ཆ་20་དེ་ཅིག་འདི་དར་ཁྱབ་འབད་ཚར་ཡི་ལགས། ད་སོ་སོ་དཀའ་ངལ་འདི་ང་བཅས་ཀྱི་གནམ་གཤིས་འགྱུར་བ་གིས་ལགས། ད་རེས་ནངས་པ་ག་ར་གིས་མཁྱེན་མས། ད་གནམ་གཤིས་འདི་ཧེ་མ་འབད་བ་ཅིན་ཆརཔ་རྐྱབ་མི་གི་དུས་ཚོད་གུ་ཆརཔ་མི་རྐྱབ་པས། ད་ཁཝ་རྐྱབ་ནི་གི་དུས་ཚོད་གུ་ཁཝ་མི་རྐྱབ་པས། ཨ་ནི་འབདཝ་ད་གནམ་གཤིས་འགྱུར་བ་འགྱོཝ་ད་ལུ་ད་ང་བཅས་ཀྱིས་ད་གནམ་གཤིས་འགྱུར་བ་ལོ་20་གི་སུ་མ་འོང་པ་ཅིན་ད་ལྟོ་ལས་ར་བཅའ་སྒྲིག་རྐྱབ་དགོ་པས་ཟེར། ལགས། མནོ་སྦེ་ང་བཅས་ཀྱིས་ག་ཅི་འབད་འོང་ཟེར་བ་ཅིན་ཨ་ནི་ཆར་ཆུ་དཀོན་ས་ལས་ཕར་སྐྱེ་བའི་གི་སྐྱེ་བ་ཕར་པེ་རུ་ལས་ནང་འདྲེན་འབད་ཡི་ལགས། ལགས། གཞུང་ལས་གནང་བ་ཐོབ། ཨ་ནི་སྦེ་ནང་འདྲེན་འབད་སྦེ་གཅིག་འདི་སྐྱེ་བ་ཨ་ནི་ཨིན་ལགས། ལགས། ཨ་ནི་སྐྱེ་བ་འདི་དཀརཔོ་ཨིན། དེ་འབདཝ་ད་དཀརཔོ་ཨིན་དེ་འབད་རུང་ཨ་ནི་ཧམ་གྱི་ནད་གཞི་ལུ་རྗེས་ཆུ་ནད། ལགས། ད་འདི་ཆར་ཆུ་དཀོན་ས་ལས་ཕར་དུས་ཚོད་གུ་ཆརཔ་མ་རྐྱབ་དེ་འབད་རུང་ད་ཐོན་ཚུལ་འདི་གཙོ་བོ་ར་ཐེབས་ཐོབ་མས་ལགས་ཨ་ནི་གིས་འདི། ཨ་ནི་འབདཝ་ད་ལུ་གསུམ་པ་འདི་དཀའ་ངལ་གསུམ་པ་སྦོམ་ཤོས་འདི་ཨ་ནི་ལགས། གནམ་གཤིས་འགྱུར་བ་འདི་ཨ་ནི་ལགས། ད་ཨ་ནེམ་ཅིག་ལགས་ང་བཅས་ཀྱི། ལགས་ལགས་ལགས་སོ་བཀའ་དྲིན་ཆེ་ལགས། ད་ནཱ་ཁ་ཐུག་ལགས་ནཱ་ལས་ཅིག་གསུང་ནི་ཡོད་པ་ཅིན་ད་ལམ་དུས་ཚོད་ཚང་ཡར་འགྱོ་དོ། ཅིག་ད་ང་བཅས་ད་ལྟོ་ནཱ་མཁས་དབང་གིས་གསུང་དོ་བཟུམ་སྦེ་ད་ང་བཅས་སྐྱེ་བ་འདི་ཚུ་ཐོན་ཤུགས་ད་འདི་ཚུ་ཡོདཔ་ད་ང་བཅས་མི་སེར་འདི་ཚུ་གིས་ཡང་ད་འདི་ང་བཅས་ར་སྐྱེ་བ་འདི་ཚུ་ཡོད་མི་འདི་བདག་འཛིན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་བདག་འཛིན་འཐབ་དགོ་ག་ཨ་ནི་ཅིག་ལགས། སྐར་མ་གཅིག་དེ་ཅིག་འདུག་ལགས། མདོར་བསྡུས་སུ་ཅིག་སྦེ་ལགས། ལགས་ལགས། ཨ་ནི་ང་བཅས་ཀྱི་ཏེ་སྐྱེ་བ་འདི་ལགས་ད་མ་གཡུས་ཁ་ལས་རུང་བཀོ་ཚརཝ་ད་ལགས་ཏེ་འཛིན་སྐྱོང་ག་དེ་འབད་མས་ཟེར་བ་ཅིན་ཏེ་ང་བཅས་སི་ཊོར་ཟེར་སླབ་མས། མཛོད་ཁང་ནང་བཞགཔ་ད་ལགས། མཛོད་ཁང་ནང་བཞགཔ་ད་མཛོད་ཁང་འདི་ག་བཟུམ་ཅིག་དགོ་མས་ཟེར་བ་ཅིན་ལགས་རླུང་མ་ཐལ་ས་དེ་ལས་ཉིམ་མ་ཕོག་ས་ད་ཨ་ནི་བཟུམ་དགོ་པས་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་རླུང་མ་ཕོག་དེ་ལས་ དེ་གིས་མ་ཚད་པར་ང་བཅས་སོན་གྱི་དོན་ལས་ཏེ་ཟླཝ་གསུམ་དང་བཞི་དེམ་ཅིག་ཏེ་ཌོར་མེན་སི་པི་རི་ཡོཌ་ཟེར་ཨ་ནི་བཞག་ར་བཞག་དགོ་ལགས། ག་དེམ་ཅིག་སོན་འགྱུར་བཅུག་ནི་གི་དོན་ལུ། ལགས་ལགས། ཏེ་ག་དེམ་ཅིག་སྦེ་ཟླཝ་གསུམ་དང་བཞི་མ་བཞག་པ་ཅིན་ལགས། ཏེ་ཕར་ད་རེས་བཟུམ་ཅིག་ད་རེས་ཟླཝ་ནང་བརྐོ་སྦེ་ཤུལ་མ་ཟླཝ་ནང་བཙུགས་པ་ཅིན་དེ་ལས་ཨ་ནི་གིས་ཏེ་རྩ་བ་ལས་སྐྱེ་མི་བཏུབ་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ད་རུང་ཨ་ནི་སོན་ཕར་བཙུགསཔ་ད་ཡང་ལགས། ཏེ་ཨ་ནི་ཆུ་གུ་བྱ་བྱུང་མས་ལགས། ཏེ་ལ་ལུ་ཅིག་ད་སོན་འདི་ཉིམ་མ་ཕོག་ས་བཞགཔ་ད་ཧབ་ཏ་གཉིས་དེམ་ཅིག་གི་ཨ་ཙི་ཅིག་ཨ་ནི་མེ་དང་ཨ་ནི་ཀ་དང་ཨ་ཙི་ཅིག་ཕོག་ས་ལུ་བཞག་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཨེ་པི་ཀལ་ཌོར་མེན་སི་ཟེར་ཁོ་གི་སི་པ་རའུཊ་ཅིག་འཐོན་ནི་ལགས། ཆུ་གུ་བྱ་བཅུག་དགོ་པས་ལགས། ཨ་ནི་ཆུ་གུ་བྱཝ་ད་ཆུ་གུ་ལ་ལུ་ཅིག་སྐྱེ་བ་ནང་ཆུ་གུ་ཕུད་རྡོག་གཅིག་སྦེ་སྐྱེ་ནི་ཅིག་ཡོད་པས་ལགས། ཨ་ནི་བཏོག་དགོ་ལགས། ཏེ་བཏོག་མ་དགོ་པ་ཅིན་ཏེ་ཨ་ནི་ཞིང་ཁ་ལས་སྙོམས་ཏོག་ཏོ་མི་སྐྱེ་བས་ལགས། ཏེ་ཨ་ནི་བཏོག་དགོ་པ་ཅིན་ག་ར་སྙོམས་ཏོག་ཏོ་སྐྱེ་སྦེ་ཏེ་ཐོན་ཤུགས་འདི་ཨ་ནི་སྦེ་འོང་ལགས། ཏེ་དེ་ལས་དེ་གིས་མ་ཚད་པར་ཨ་ནི་སྐྱེ་བ་བཞགཔ་ད་ཡང་ལགས། ང་བཅས་གནམ་མེད་ས་མེད་རླུང་བ་ཐལ་སྦེ་ད་ཅི་ཨ་ནི་ཞུ་དོ་བཟུམ་སྦེ་ར་ལགས། ཏེ་ག་དེམ་ཅིག་སྦེ་ལ་ལུ་ཅིག་གིས་ཨ་ནི་ཟས་ཁང་ཨིན་ཟེར་སྒོ་བསྡམས་བཞག་སྦེ་རླུང་བ་མ་ཐལ་སྦེ་ད་ཨ་ནི་རི་ཉིལ་དང་ལགས། དེ་ལས་ཨ་ནི་བཟུམ་གྱི་དཀའ་ངལ་ལས་ཨ་ནི་བྱུང་སྟེ་ཡོད་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཧ་ལམ་ང་བཅས་དུས་ཚོད་ཚང་ར་ཚང་སོང་། དེ་འབདཝ་ལས་བརྟེན་ཏེ་གིས་མཇུག་ར་ད་མཁས་དབང་ལུ་ཅིག་ལགས། ད་ངེའི་དྲི་བ་ནང་མ་ཚུདཔ་ཏེ་ནཱ་ང་བཅས་ར་ད་ལྟོ་རྒྱང་མཐོང་གཟིགས་བཞུགས་མི་མི་སེར་ཚུ་གིས་མཁྱེན་དགོཔ་རེ་ཡོད་པ་ཅིན་ལགས། སྐར་མ་གཅིག་གཉིས་དེ་ཅིག་ལགས་བཅུད་བསྡུ་སྟེ་སྦེ་གསུང་གནང་ཤིག་ལགས། ལགས་ལགས། ད་ང་གིས་ད་ཨ་ནི་བཟུམ་གོ་སྐབས་ཐོབ་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ལགས། ཅིག་ཞུ་ནི་ཡོད་ལགས། ད་ང་བཅས་ཀྱི་སྐྱེ་བ་གི་ལཱ་འབདཝ་ད་ལུ་འབད་དགོ་པའི་གི་ང་བཅས་མི་སེར་ས་ཚབ་ཨ་ནི་འདི་ད་ང་འབད་བ་ཅིན་འདི་ཨ་ནི་ང་ཨིན་ལགས། མན་ཏྲ། འདི་ག་ཅི་སྨོ་ཟེར་བ་ཅིན་སྐྱེ་བ་ག་བཟུམ་ཅིག་བཙུགས་ཏེ་འབད་རུང་བཙུགས། ལུ་ག་དེམ་ཅིག་བཏོག་སྟེ་འབད་རུང་བཏོག། ད་ག་ཅི་སྨོ་ཟེར་བ་ཅིན་ཨ་ནི་ང་བཅས་ཀྱི་ས་སྤོ་ནི་གི་དུས་ཚོད་འདི་ཨ་ནི་འདི་མཁྱེན་དགོ་ལགས། ས་སྤོ་ནི་གི་དུས་ཚོད་དང་ཡུར་མ་རྐྱབ་ནི་གི་དུས་ཚོད་འདི། འདི་ག་དེམ་ཅིག་ལུ་རྐྱབ་དགོཔ་སྨོ་ཟེར་བ་ཅིན་མེ་ཏོག་གསར་ནི་གི་དུས་ཚོད་མ་ལྷོད་པའི་བདུན་ཕྲག་གསུམ་དེ་ཅིག་གི་སྔོན་མ་ཨ་ནི་ས་སྤུངས་དགོ་ལགས། ཨ་ནི་ས་སྤུངས་དགོ། ཡུར་མ་རྐྱབ་དགོ་ལགས། འདི་གི་ཚུ་ལས་ད་མེ་ཏོག་གསར་ནི་གི་དུས་ཚོད་གུ་ལྷོད་པ་ཅིན་ད་ག་ཅི་འབདཝ་སྨོ་ཟེར་ན་སྡོམ་སྐྱེ་བ་གི་མར་ཙུ་གུ་བཞག་ནི་གི་དུས་ཚོད་རན་འོང་པ་ལགས། ད་མི་སེར་གྱིས་ཨ་ནི་ཧ་གོ་ནི་ཨ་ཙི་ལཱ་ཁག་བཏངམ་མས་ལགས། ར་ཏོ་དང་ཨ་ནི་ཡེ་ལ། སྐྱེ་བ་འདི་ཡེ་ལ་ནང་ལས་ཐོནམ་ཨིན་ལགས། ས་འོག་ཡེ་ལ། ས་འོག་ཡེ་ལ། ཨ་ནི་ཡེ་ལ་འདི་ཨ་ཙི་སྦོམ་སུ་སྦེ་ཐོན་འོང་། རྩ་འདི་ཨ་ནི་ར་ཏོ་འདི་ཆུང་ཀུ་སྦེ་ཚ་སི་སི་སྦེ་ཐོན་འོང་ལགས། ཏུ་པ་པ་འདི་སྦེ་ཐོན་འོང་། ཨ་ནི་སའི་འོག་གི་ཡེ་ལ་འདི། ཨ་ནི་ཡེ་ལ་འདི་ང་བཅས་ཀྱིས་མེ་ཏོག་གསར་པའི་གི་དུས་ཚོད་ཀྱི་ཚུ་ལས་ས་སྤུངས་ད་པ་ཅིན་དཀྲོག་བཏང་འོང་ལགས། ལ་ལུ་ཅིག་གིས་སླབ་མས། སར་ང་ལཱ་ལེ་ཤ་འབད་ཡི། ལེགས་ཤོམ་སྦེ་ར་འབད་ཡི། དེ་འབདཝ་ད་ཐོན་སུ་མི་འོང་མས་ཟེར། ཁོ་གིས་འབད་བ་ཅིན་འདི་ལ་ལུ་ཅིག་གིས་འབད་བ་ཅིན་འདི་ས་ག་ནམ་སྤུ་རུང་སྤུ་ཆོག་ཆོག་སྦེ་ཨིན་མས་པ་ལགས། ཨ་ནི་འདི་འབད་ནི་མི་འོང་ལགས། ཨ་ནི་འདི་ང་བཅས་ཀྱིས་སྐྱེ་བ་གི་ལག་ལེན་འཐབ་ད་ལུ་ང་འདི་ཨ་ནི་ལགས། ལུད་ག་དེ་སྦེ་གཏོར་རུང་ས་ག་དེ་སྦེ་འགྱོ་སྟེ་འབད་རུང་ཆུ་ག་དེ་སྦེ་ཕབ་སྟེ་འབད་རུང་ད་ཨ་ནི་དུས་ཚོད་འདི་སོ་སོ་སྦེ་འབད་བ་ཅིན་ཐོན་སུ་འདི་མར་ར་མར་འགྱོ་འོང་ལགས། ལགས། ཨ་ནི་འདི་ག་ར་གིས་མཁྱེན་ན་ཨ་ཙི་ཐུགས་ཁར་བསྣམས་གནང་ཟེར་ཞུ་ནི་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་དུས་ཚོད་ཚང་ར་ཚང་སོང་། ནཱ་གིས་ད་ནཱ་གསུམ་བྱོན་ཏེ་གིས་སྦེ་ཏེ་ང་བཅས་ར་སྐྱེ་བ་གི་སྐོར་ལས་རྒྱས་ཤིང་རྒྱས་པ་སྦེ་གསུང་གནང་མི་ལུ་བཀའ་དྲིན་ཆེ། མ་གཞི་ཏེ་དུས་ཡུན་ཐུང་ཀུ་ཅིག་ནང་ལུ་འདི་ག་ར་གསུང་མི་ཚར། ད་ལོག་ཤུལ་ལས་ག་དེམ་ཅིག་སྦེ་དོགས་པ་རེ་ཡོད་པ་ཅིན་ཏེ་ཡོད་པ་ལུ་ཏེ་ང་བཅས་ར་སྐྱེ་བ་གི་ཏེ་རྒྱལ་ཡོངས་སྐྱེ་བ་ལས་རིམ་ནང་ལུ་ཏེ་བྱོན་ཞིནམ་ལས་སྦེ་ད་ནཱ་ལས་ག་དེམ་ཅིག་ར་ཏེ་འདི་གི་དོགས་སེལ་མཛད་ནི་གི་གོ་སྐབས་འདུག་ཞུ་ནི། ད་འདི་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཞུ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་བསམ་རྩེ་རྫོང་ཁག་རྡོ་ཕུག་ཅན་རྒེད་འོག་མེ་ལོང་སྒང་ཐུ་ལུང་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་དེ་སྤྱི་ཟླ་9པའི་སྤྱི་ཚེས་29ལུ་འགོ་འདྲེན་འཐབ་ནི་གསལ་བསྒྲགས་འབདཝ་ཨིན་མས། དེ་འབདཝ་ལས་ཉིནམ་དེ་ཁར་འབྲེལ་ཡོད་འདེམས་ཁོངས་ནང་ཚོགས་རྒྱན་གྱི་ཉིནམ་ཨིནམ་ལས་མི་མང་གིས་ངལ་གསོ་ཨིནམ་སྦེ་གསལ་བསྒྲགས་འབད་དགོཔ་དང་ལཱ་གཡོག་བྱིན་མི་ཆ་མཉམ་གྱིས་ར་ཚོགས་རྒྱན་བཙུགས་མི་ག་འབད་རུང་མི་ངོམ་སྦེ་ཚོགས་རྒྱན་བཙུགས་པར་འགྱོ་ནིའི་བློ་འདོད་ཡོད་མི་ལུ་ཁྲིམས་ལུགས་ཀྱི་དགོས་མཁོ་ལྟར་དུ་བཙག་འཐུའི་ངལ་གསོ་འོས་འབབ་དང་ལྡན་པའི་ཉིན་གྲངས་ཀྱི་ངལ་གསོ་བྱིན་དགོཔ་དང་ཚོགས་རྒྱན་གྱི་དུས་ཚོད་དེ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822 དང་3268223གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022་དང་2023་ལོའི་དོན་ལུ་གློག་རིག་དང་ཡན་ལག་ཅ་ཆས་དེ་ལས་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་ལས་ཁུངས་ནང་ལས་ཐོབ་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.rma.org.bt་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་29་གི་ཕྱི་རུ་ཆུ་ཚོད་3་གྱི་ནང་འཁོད་བདག་སྐྱོང་དང་དངུལ་རྩིས་ལས་ཁུངས་ཀྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་གཅིག་ཁར་ཀླད་ཀོར་2323111་དང་ཡང་ཐད་ཀར་རང་10-2་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1་མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་ནི་གཙོ་དོན། ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་ཁ་ཙ་དགོངས་པ་རྫོགས་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་ད་རེས་རྒྱལ་ཁབ་ནང་ལུ་མྱ་ངན་རྗེས་དྲན་ཞུ་ཡོདཔ་ཨིན། མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་གཤགས་མི་གི་ཏེ་ཤུལ་ལུ་འཛམ་གླིང་རྒྱལ་ཁབ་ཀྱི་དབུ་ཁྲིདཔ་འདི་ཚུ་གིས་མྱ་ངན་གྱི་གུས་འདུད་ཞུ་སྟེ་སྦེ་ཡོདཔ་ཨིན། ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུ་གི་འགྲན་བསྡུར་འདི་ནང་ལུ་ད་རེས་འབྲུག་པའི་གི་སྡེ་ཚན་འདི་གིས་ཤྲི་ལང་ཀ་གི་སྡེ་ཚན་ལས་རྒྱལ་ཁ་ཐོབ་སྟེ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཡུ་ནའི་ཊེཌ་ཀིང་ཌམ་གྱི་ཁྲི་ཐོག་ཁ་ལུ་ཡུན་རིངམོ་སྦེ་བཞུགས་མི་གི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་ཁ་ཙ་དགོངས་པ་རྫོགས་ཏེ་སྦེ་ཡོདཔ་ཨིན་པས། ཏེ་མི་དབང་རྒྱལམོ་མཆོག་དགོངས་པ་རྫོགས་ཏེ་ཡོད་མི་གི་མྱ་ངན་རྗེས་དྲན་ལུ་ད་རེས་རྒྱལ་ཁབ་ནང་འཁོད་ལུ་ཏེ་དཀར་མེ་སྟོང་མཆོད་དང་དམིགས་བསལ་གྱི་སྨོན་ལམ་ཚུ་ཡང་ཕུལ་ཏེ་སྦེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ལྷོ་ཕྱོགས་རྫོང་ཁག་དེ་ཚུ་ནང་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་བསམ་རྩེ་ལུ་སྦེ་དམིགས་བསལ་གྱི་སྨོན་ལམ་ཚུ་ཕུལ་གནང་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་དྲོ་པ་བསམ་རྩེ་ལུ་སྦེ་ཁ་ཙ་གཤགས་ཡོད་མི་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་གི་དོན་ལུ་དཀར་མེ་སྟོང་མཆོད་ཕུལ་གནང་ཡི། ཏེ་དེ་དང་གཅིག་ཁར་དམིགས་བསལ་གྱི་མར་མེའི་སྨོན་ལམ་ཡང་གནང་སྟེ་ཡོདཔ་ད་དེ་ཁར་ལུ་བློན་ཆེན་དང་གཞུང་གི་འགོ་དཔོན་ཚུ་དེ་ལས་བསམ་རྩེ་གི་མི་སེར་སྟོང་ཕྲག་ལས་བཅད་མི་ཚུ་གིས་གྲལ་ཁར་གཏོགས་ནུག། སེམས་ཀྱི་དེ་ཉིད་མཐོང་བར་ཤོག། བདག་ནི་འདི་ཉིད་སངས་རྒྱས་རེ་རེ་བསྟེན། མར་མེ་ཐོབ་པའི་ལྷ་མོ་དེ་ཉིད་དུ། ཐིམ་ཕུག་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ལྷན་རྒྱས། དེ་ལས་ཕྱི་རྒྱལ་གྱི་དོན་གཅོདཔ་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་དཀར་མེ་སྟོང་མཆོད་ཕུལ་གནང་ཡི། ཞིང་གཤེགས་མི་དབང་རྒྱལམོ་མཆོག་ལུ་གུས་འདུད་ཞུཝ་དང་འབྲེལ་ཏེ་རྒྱལ་དར་ཚུ་ཡང་ཕྱེད་ཀ་ལུ་ཕབ་སྟེ་འཕྱར་ཡོདཔ་ཨིན། མི་དབང་མངའ་ཞབས་མཆོག་གིས་བཀའ་རྒྱ་གནངམ་བཞིན་དུ་རྒྱལ་ཁབ་ནང་འཁོད་ཀྱི་རྫོང་གཞིས་ཁག་དང་ལྷ་ཁང་དགོན་སྡེ་ཚུ་ནང་ལས་ཕར་དམིགས་བསལ་གྱི་སྨོན་ལམ་ཚུ་གནང་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་ལས་ཐུགས་གསོའི་གསུང་འཕྲིན་ཅིག་གནང་མི་ནང་ཁྲི་ཐོག་ལུ་མི་ལོ་70་བཞུགས་པའི་རིང་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གིས་འཛམ་གླིང་ནང་མི་རབས་ལས་བཅད་མི་ཚུ་ལུ་བློ་སྤོབས་དང་སེམས་ཤུགས་གནང་སྟེ་ཡོད་ཟེར་ཨིན་མས། ཏེ་མི་དབང་རྒྱལམོ་མཆོག་གིས་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་ཕྱག་ལཱ་ཚུ་ག་ར་མོ་རའི་མི་སེར་ཚུ་གི་མཐའ་དོན་ཁོ་ན་ལུ་གཟིགས་ཏེ་མཛད་གནང་ཡོདཔ་ལས་མི་དབང་རྒྱལམོ་མཆོག་མོ་རའི་བློ་གྲོས་དང་ཤེས་རབ་གཟི་བརྗིད་དང་བརྩི་མཐོང་ཚུ་གིས་དུས་ཨ་རྟག་ར་རྗེས་སུ་དྲན་འོང་ཟེར་ཨིན་མས། མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་དགོངས་པ་རྫོགས་མི་དེ་གིས་དུས་སྐལ་ཅིག་མཇུག་བསྡུ་སྟེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་ཡུ་ནའི་ཊེཌ་ཀིང་ཌམ་དང་ཀོ་མོན་ཝེལཐ་གི་མི་དབང་རྒྱལམོ་དང་རྒྱལ་བཙུན་དེ་ལས་མི་དབང་སྐུ་འཁོར་ཚུ་དང་མི་སེར་ཚུ་ལུ་ཐུགས་གསོ་ཕུལ་དོ་ཟེར་གསུངས་གནང་ནུག། འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་བར་ན་མཛའ་བཤེས་མཐུན་ལམ་དེ་མི་དབང་འབྲུག་རྒྱལ་དང་པའི་སྐབས་བི་རི་ཊིཤ་ཨིན་ཌི་ཡ་གི་འགོ་དཔོན་ཚུ་འབྲུག་ལུ་འོང་ཞིནམ་ལས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་སྐོར་ལས་ལོ་རྒྱུས་ཚུ་སླབ་པའི་སྒང་ལས་འགོ་བཙུགས་ཏེ་ཡོདཔ་ད་དེ་ལས་ཚུར་བི་རི་ཊིཤ་གི་མི་དབང་སྐུ་འཁོར་ཚུ་གིས་འབྲུག་ལུ་གཟིགས་སྐོར་ཁག་མང་རབས་ཅིག་གནང་མི་དང་འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་མི་སེར་ཚུ་གི་བར་ན་ཕན་ཚུན་འབྲེལ་བ་འཐབ་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། ཁ་ཙ་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་གཤགས་པའི་གི་ཤུལ་ལུ་ཏེ་འཛམ་གླིང་ནང་གི་དབུ་ཁྲིདཔ་དེ་ཚུ་གིས་རྒྱལམོ་གཤགས་མི་གི་དོན་ལུ་མྱ་ངན་གྱི་གུས་འདུད་ཕུལ་ནུག། ཏེ་དེ་བཟུམ་སྦེ་རྒྱ་གར་དང་གཞན་མི་ཉེ་འདབས་ཀྱི་ཏེ་རྒྱལ་ཁབ་དེ་ཚུ་གིས་ མི་དབང་རྒྱལམོ་གཤགས་མི་གི་དོན་ལུ་ཏེ་ཐུགས་གསོ་འབད་དོ་ཡོདཔ་ཨིན་པས། མི་དབང་རྒྱལམོ་གཤགས་ཡོད་མི་ལུ་རྒྱ་གར་གྱི་གཟའ་ཟླཝ་གི་ཚེ་རྒྱལ་ཁབ་ནང་འཁོད་ལུ་མྱ་ངན་ཐུགས་གསོ་གི་རྗེས་དྲན་འབད་ནི་སྦེ་འདུག། ཏེ་རྒྱ་གར་གྱི་བློན་ཆེན་གྱི་ཡོངས་འབྲེལ་ནང་ལུ་མི་དབང་རྒྱལམོ་འདི་དབུ་ཁྲིདཔ་བཟངམ་ཅིག་སྦེ་ཨིནམ་སྦེ་བཀོད་དེ་ཡོདཔ་ད་དེ་ཡང་མི་དབང་རྒྱལམོ་གིས་རྒྱ་གར་རྒྱལ་ཁབ་དང་མི་སེར་ཚུ་ལུ་བློ་སྟོབས་དང་སེམས་ཤུགས་གནང་སྟེ་ཡོད་ཟེར་ཨིན་མས། ཏེ་ཤྲི་ལངྐ་གི་སྲིད་འཛིན་གྱིས་རྒྱལ་ཁབ་འདི་ནང་གི་གཞུང་གི་གཙུག་སྡེ་ཚུ་ལུ་མི་དབང་རྒྱལམོ་དགོངས་པ་རྫོགས་མི་གི་ཐུགས་གསོ་གནང་ནི་གི་དོན་ལུ་རྒྱལ་དར་མར་ཕབ་སྟེ་ཕྱེད་ཀ་སྦེ་ཕྱར་དགོ་པའི་བཀའ་རྒྱ་གནང་ནུག། ད་རུང་སྲིད་འཛིན་གྱིས་མི་མང་བདག་སྐྱོང་དང་ནང་སྲིད་ལྷན་ཁག་ལུ་སྤྱི་ཟླ་འདི་གི་སྤྱི་ཚེས་19་འདི་མི་དབང་རྒྱལམོ་གཤགས་མི་གི་མྱ་ངན་གུས་འདུད་ཕུལ་ནི་ཉིནམ་སྦེ་གསལ་བསྒྲགས་འབད་དགོ་པའི་གསུངས་ནུག། དེ་བཟུམ་སྦེ་པ་ཀི་སི་ཐན་གྱི་སྲིད་འཛིན་གྱིས་མི་དབང་རྒྱལམོ་འདི་རྒྱལ་རབས་ནང་ལུ་དབུ་ཁྲིདཔ་བཟངམ་ཅིག་དང་ཕན་ཐོགས་ཅན་ཅིག་ཨིནམ་སྦེ་རྗེས་སུ་དྲན་འོང་ཟེར་ཨིན་མས། ཏེ་ད་རེས་སྲིད་འཛིན་གྱི་ཡིག་ཚང་ནང་ལས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་རྒྱལ་ཁབ་ནང་ལུ་རྒྱལ་དར་ཕྱེད་སྦེ་ཕབ་སྟེ་ཕྱར་དགོ་པའི་བཀོད་ནུག། བང་ལ་དེཤ་ལུ་གཞུང་གིས་ད་རིས་ལས་འགོ་བཙུགས་ཉིནམ་གསུམ་གྱི་རིང་ལུ་མི་དབང་རྒྱལམོ་གཤགས་ཡོད་མི་ལུ་མྱ་ངན་ཐུགས་གསོ་གི་ཉིནམ་བརྩི་སྲུང་འབད་ནི་སྦེ་གསལ་བསྒྲགས་འབད་ནུག། དེ་བཟུམ་སྦེ་གཞུང་དང་གཞུང་མིན་ལས་སྡེ་དེ་ལས་གཞུང་མིན་གཙུག་སྡེ་དང་རྒྱལ་ཁབ་གཞན་ཁ་ལས་ཕར་ཡོད་མི་བང་ལ་དེཤ་གི་གཞུང་ཚབ་ཡིག་ཚང་ཚུ་ནང་ལས་ཕར་རྒྱལ་དར་མར་ཕབ་སྟེ་ཕྱར་ནུག། ཏེ་ཐའི་ལེནཌ་རྒྱལ་ཁབ་ཀྱིས་མི་དབང་རྒྱལམོ་དགོངས་པ་རྫོགས་ཡོད་མི་ལུ་མྱ་ངན་གྱི་ཐུགས་གསོ་ཡོདཔ་སྦེ་ཞུ་ནུག། ཏེ་མི་དབང་རྒྱལམོ་མཆོག་ལུ་མྱ་ངན་གྱི་གུས་འདུད་ཞུ་ནི་གི་དོན་ལུ་ཉིནམ་གསུམ་གྱི་རིང་རྒྱལ་ཡོངས་ཀྱི་རྒྱལ་དར་མར་ཕབ་འབད་དེ་ཕྱར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤ་རོ་ལུ་སྦེ་ཉིནམ་ལྔ་གི་རིང་ལུ་ཚོགས་མི་གི་འཛམ་གླིང་གསོ་བའི་ཚོགས་པ་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75་པ་འདི་ད་རིས་མཇུག་བསྡུ་སྟེ་སྦེ་ལྷོདཔ་ཨིན། ཏེ་ཞལ་འཛོམས་དེ་ནང་ལས་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་དང་འཁྲིལ་ཏེ་གིས་སྦེ་ཤར་ལྷོ་ཨེ་ཤི་ཡ་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ལས་འགོ་བཙུགས་ཏེ་སྦེ་རྩྭ་སྐམ་དང་བད་ཀན་དེ་ལས་ཨ་ལུ་དེ་ཚུ་ལུ་ཤི་རྐྱེན་བྱུང་མི་དེ་ཚུ་རྩ་མེད་བཏང་ནིའི་སྐོར་ལས་བསྟུན་གྲོས་ཚུ་འབད་དེ་སྦེ་ཆ་འཇོག་གྲུབ་ནུག། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཀྱི་ཡིག་ཚང་གིས་བཀོད་མི་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་འོག་ལུ་ལཱ་ཚུ་ལེགས་ཤོམ་སྦེ་ར་ཏེ་འགྱོ་སྟེ་སྦེ་ཡོདཔ་ཨིནམ་ད་དེ་ལུ་ཡིག་ཚང་དེ་གི་ཁ་ཐུག་ལས་ཏེ་རྒྱབ་སྐྱོར་དེ་ཚུ་ཅི་ལྕོགས་གང་ལྕོགས་སྦེ་ར་བྱིན་འོང་ཟེར་བཤད་ཅི། གཅིག་འདི་ཨ་ནི་མེན་ཊལ་ཧེལཐ་འདི་ད་ཨ་ནི་སེམས་ཀྱི་ནད་གཞི་བཟུམ་ཅིག་ཨིན་པས། ཨ་ནི་འདི་ཨ་ཙི་ཤུགས་གཙོ་བཏོན་དགོཔ་སྦེ་འདུག། ཏེ་འདི་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ང་བཅས་བསོད་ནམས་ཡོདཔ་ད་ཁ་རྗེ་འབག་སྦེ་བཞག་དགོ་པས། ག་ཅི་སྨོ་ཟེར་བ་ཅིན་རྒྱལ་བཙུན་རིན་པོ་ཆེ་མོ་ར་གིས་དབུ་གཙོས་ཏེ་གིས་སྦེ་ཏེ་ཨ་ནི་ལཱ་འདི་གནམ་མེད་ས་མེད་ཤུགས་བཏོན་ཏེ་གིས་འབད་ནི་སྦེ། ཏེ་འདི་གི་དོན་ལུ་ང་བཅས་WHO ནང་ལས་གྲོགས་རམ་དང་འདི་ཚུ་ཏེ་དངུལ་འབད་རུང་འདྲ། དེ་ལས་མར་ལས་མཁས་མཆོག་མི་བཏང་དགོཔ་འབད་རུང་འདྲ། ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། མཁས་མཆོག་ཚུ་གིས་འབད་བ་ཅིན་འཛམ་གླིང་ནང་ལུ་ཀོ་བིཌ་19་གྱི་གསོ་བའི་གི་གློ་བུར་གྱི་གནས་སྟངས་འདི་འགོ་དང་པ་མེནམ་མ་ཚད་མཇུག་ཡང་མི་འོང་ནི་ཨིནམ་ལས་བརྟེན་ཏེ་སྦེ་དེ་བཟུམ་མའི་གི་གནས་སྟངས་ཀྱི་དོན་ལུ་གྲ་སྒྲིག་ཚུ་ཡང་འབད་དེ་ར་སྡོད་དགོཔ་ཨིན་པས། གློ་བུར་གྱི་གནས་སྟངས་དེ་ཚུ་ལུ་གྲ་སྒྲིག་འབད་ནི་གི་དོན་ལས་སྦེ་སྤ་རོ་ལུ་སྦེ་ཚོགས་མི་གི་འཛམ་གླིང་གསོ་བའི་ཚོགས་པ་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་དེ་ནང་ལས་ལམ་སྟོན་གཉིས་བཟོ་སྟེ་སྦེ་ལྷོདཔ་ཨིན་པས། ཀོ་བིཌ་19་གྱི་ནད་ཡམས་འདི་གིས་གསོ་བའི་གློ་བུར་གནས་སྟངས་ཚུ་ལས་བརྟེན་བྱེམ་འདི་གསོ་བའི་ལས་སྡེ་རྐྱངམ་ཅིག་ལུ་མེན་པར་མི་སྡེ་དང་དཔལ་འབྱོར་ཚུ་གུ་ཡང་ཕོགཔ་ཨིན་ཟེར་སྟོན་ཡོདཔ་ཨིན། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་གློ་བུར་གྱི་གནས་སྟངས་ག་ཅི་ར་ཐོན་རུང་གསོ་བ་འདི་འཆར་གཞི་གཙོ་བོ་ཅིག་སྦེ་བཞག་དགོ་ཟེར་ཨིནམ་ད་དེ་ཡང་གསོ་བ་ནང་ལུ་སྟབས་མ་བདེཝ་ཐོན་པ་ཅིན་དེ་གིས་བྱེམ་འདི་ལས་སྡེ་ག་ར་གུ་ཕོག་ཟེར་ཨིན་མས། ལམ་སྟོན་གཉིས་པ་དེ་ཡང་ནད་ཡམས་ཀོ་བིཌ་19་ལས་ཐོབ་པའི་ཉམས་མྱོང་གུ་གཞི་བཞག་སྟེ་བཟོ་ཡོདཔ་ད་དེ་ཚུ་གི་གྲས་ལས་གཅིག་དེ་རྒྱལ་ཁབ་ཚུ་གིས་གསོ་བའི་གློ་བུར་གནས་སྟངས་བརྟག་ཞིབ་འབད་དེ་ཧ་གོ་ནིའི་ལྕོགས་གྲུབ་ཡར་དྲག་གཏང་དགོཔ་སྦེ་ཨིན་མས། ཤར་ལྷོ་ཨེ་ཤི་ཡ་ལུང་ཕྱོགས་ཡིག་ཚང་ནང་ལས་དྲུང་འཚོ་ཨེཌ་ཝིན་སི་ནེ་ཛ་སཱལ་ཝ་ཌོར་གྱིས་སླབ་མི་ནང་ལམ་སྟོན་དེ་གིས་འཐུས་མི་རྒྱལ་ཁབ་ཚུ་ལུ་ཁོང་རའི་ནད་གཞི་བརྟག་ཞིབ་འབད་ནི་བརྟག་དཔྱད་ཁང་ཚུ་སྒྲིང་སྒྲིང་བཟོ་ནི་དང་དེ་གི་ལྕོགས་གྲུབ་ཡར་དྲག་གཏང་ནི་ཚུ་སྟོན་འོང་ཟེར་ཨིན་མས། དེ་ལས་ལམ་སྟོན་གཉིས་པ་དེ་གིས་ལུང་ཕྱོགས་ནང་གསོ་བའི་ལམ་ལུགས་སྒྲིང་སྒྲིང་བཟོ་ཞིནམ་ལས་གསོ་བའི་གློ་བུར་གནས་སྟངས་ཀྱིས་སྦེ་ཉེན་ཁ་འབྱུང་ནི་ཨིན་མི་ཚུ་ཉེན་སྲུང་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། ད་རེས་མཇུག་བསྡུ་ཡོད་པའི་ལུང་ཕྱོགས་ཞལ་འཛོམས་འདི་ནང་འཐུས་མི་རྒྱལ་ཁབ་ཚུ་གིས་གསོ་བའི་ཞབས་ཏོག་ཡར་དྲག་གཏང་ནི་དང་གཅིག་ཁར་གསོ་བའི་གློ་བུར་གནས་སྟངས་ལུ་གྲ་སྒྲིག་འབད་དེ་ལྕོགས་གྲུབ་ཡར་དྲག་གཏང་ནི་གི་ཁས་ལེན་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མོང་སྒར་རྫོང་ཁག་གུང་འདུ་དང་སི་ལམ་བི་རྒེད་འོག་གི་ཏེ་ས་གནས་གཞུང་གི་འགོ་ཁྲིདཔ་དེ་ཚུ་གིས་འཕྲལ་ཁམས་ཅིག་ཁར་ལུ་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཡུན་རིང་ལ་དྲུང་ཁག་གི་ནང་ལུ་དྲུང་པ་དང་གཅིག་ཁར་ལུ་གཞན་མི་ལས་བྱེདཔ་ཐེབས་དགོ་པའི་སྐོར་ལས་ཞུ་བ་ཕུལ་ཏེ་འབད་འདུག། ཏེ་ད་རེས་དྲུང་ཁག་དེ་ནང་ལུ་དྲུང་པ་དང་བཟོ་རིག་འགོ་དཔོན་རྩིས་འཛིན་པ་དང་ཤེས་རིག་འགོ་དཔོན་དེ་ལས་ས་ཁྲམ་འགོ་དཔོན་ཚུ་མེདཔ་ཨིན་པས། ཝེ་རིང་ལ་དྲུང་ཁག་བདག་སྐྱོང་གི་ཡིག་ཚང་གསརཔ་རྐྱབ་པའི་བསྒང་ཡོད་མི་འདི་ལེགས་ཤོམ་སྦེ་འགྱོ་དོ་ཡོད་རུང་དྲུང་ཁག་འདི་ནང་གི་མི་སེར་ཚུ་དྲུང་པ་གསརཔ་ཅིག་ནམ་ལྷོད་འོང་ག་མ་ཤེས་པར་འདུག། ཏེ་དྲུང་ཁག་འདི་ནང་ལུ་དྲུང་པ་མེད་པར་ལོ་གཉིས་ལྷགཔ་ཅིག་ཡར་སོ་ནུག། དེ་གིས་སྦེ་ད་རེས་དྲུང་ཁག་འདི་གི་དྲུང་པ་ངོ་ཚབ་སྦེ་རྫོང་ཁག་སོ་ནམ་འགོ་དཔོན་གྱིས་འབད་དོ་ཡོདཔ་ད་ཁོ་དང་གཅིག་ཁར་ལས་བྱེདཔ་གསུམ་གྱིས་ཁྱིམ་ཐོག་གཅིག་འབད་མི་ཅིག་ནང་ལས་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། མི་ཚུ་གིས་བཤད་མི་ནང་ལཱ་འབད་མི་ལངམ་སྦེ་མེདཔ་ལས་ཞབས་ཏོག་ཚུ་ཡང་ལེགས་ཤོམ་སྦེ་ཐོབ་མི་ཚུགས་པས་ཟེར་བཤད་ཅི། དྲུང་པ་མེད་པར་ལོ་གསུམ་ཡར་སོ་ཡི་ཟེར་ཞུ་ནི་ལགས། ཏེ་ནཱ་དྲུང་གསབ་ཅིག་ཨིན་ནི་འདི་ལགས། དེ་འབདཝ་ད་ལུ་དྲུང་གསབ་ཡང་ཁྲལ་ཁྲལ་སྦེ་ཡར་ཁོང་ར་ཡར་ཤར་གླིང་ཡར་མོང་སྒར་རྫོང་ཁག་ནང་མས་ལགས། ཨ་ནི་འབད་ནི་གིས་ཁྲལ་ཁྲལ་ནཱ་བྱོན་ཁྲལ་ཁྲལ་ཡར་འབདཝ་ད་ལུ་ཨ་ཙི་ཅིག་ཏེ་མེདཔ་བཟུམ་ཅིག་སྦེ་མཇལཝ་མས་ཟེར་མནོ་ནི་ལགས། ང་རང་གི་བསམ་འཆར་ཨིན་ལགས། གོང་དུ་དང་སྲིད་ལམ་པའི་རྒེད་འོག་འདི་ཝེ་རིང་ལ་དྲུང་ཁག་གི་འོག་ལུ་ཚུད་དོ་ཡོདཔ་ལས་དྲུང་ཁག་ནང་སྟབས་མ་བདེ་བའི་གནད་དོན་འདི་རྒེད་འོག་འདི་གཉིས་ཀྱི་རྒཔོ་གིས་མདང་ཞག་གི་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ནུག། ཁོང་རྒཔོ་གཉིས་ཀྱིས་ཞུ་མི་ནང་དྲུང་ཁག་ཡིག་ཚང་འདི་ཟད་འགྲོ་སྦོམ་སྦེ་བཏང་སྟེ་རྐྱབ་དོ་ཡོད་རུང་འདི་ནང་ལུ་དྲུང་པ་དང་ལས་བྱེདཔ་ཚུ་མེད་པའི་སྒང་ལས་ཁུངས་མིན་འདུག་ཟེར་ཨིན་མས། དྲུང་པ་མེདཔ་སྦེ་ཧ་ལམ་ཅིག་ཡར་སོ་ཡི། ཏེ་ཨིན་ཞུ་དེ་གཞུང་གིས་ཏེ་ད་ལྟོ་དྲུང་ཁག་གི་ལས་སྣ་འདི་ཚུ་མར་ཡིག་ཚང་རྐྱབ་མི་དང་ཚུ་ག་ར་མ་དངུལ་མ་ཧེ་བཟོ་ཅིག་གནང་སྟེ་གིས་སྦེ་འབད་བའི་སྒང་ར་ཡོད་ལགས། དེ་འབདཝ་ད་ང་བཅས་ལ་ལུ་གིས་སླབ་པའི་མས། ང་བཅས་དྲག་ཤོས་འདི་མར་དྲུང་པ་འདི་ད་སྒོ་བསྡམ་ནི་ཨིན་ཟེར། ཨ་ནི་འདི་སྒོ་ད་ལུ་ད་ཡིག་ཐོག་ནང་སྦེ་ང་བཅས་ད་ལྟོ་ཏན་ཏན་ག་ནི་ཡང་མ་ཤེས། ཨིན་རུང་ང་བཅས་མི་སེར་འདི་ཚུ་ག་ར་བློ་ཕམ་སྦེ་ཡོད་ཟེར་ཞུ་ནི། དྲུང་པའི་སྐོར་ལས་འདི་ཏན་ཏན་ཅིག་ག་ནི་ཡང་ད་ལྟོ་འོང་ནི་ཨིན་ན་མི་འོང་ནི་ཨིན་ན་ག་དེ་སྦེ་ཨིན་ན་ཧ་མ་གོ་ཟེར་ཞུ་ནི་ལགས། ཏེ་ནཱ་ཏེ་འབད་བ་ཅིན་ང་བཅས་ལུ་མི་སེར་ལས་ཀྱི་མདུན་ལས་འདི་ཏེ་ག་ཅི་ར་ཟེར་རུང་ཡང་ཅིན་ང་བཅས་ས་ཁྲམ་གྱི་འབད་རུང་ག་ཅི་ར་འབད་རུང་ཏེ་དྲུང་ཁག་འདི་ངེས་ཏིག་དགོཔ་སྦེ་འདུག་ཟེར་ཞུ་ནི་ལགས། གྲོས་འདེབས་འདི་ལུ་རྫོང་ཁག་ཚོགས་འདུ་ནང་གསུང་གྲོས་གནང་ཡོད་རུང་འཐུས་མི་35ཡོད་ས་ལས་རྒྱབ་སྐྱོར་ཕུལ་མི་འཐུས་མི་བརྒྱད་ལས་བརྒལ་མ་ཐོནམ་ལས་གནད་དོན་འདི་ཆ་མེད་བཏང་ནུག། ཏེ་ཝེ་རིང་ལ་དྲུང་ཁག་འདི་སྤྱི་ལོ་2005ལུ་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤྱི་ལོ་2019ཚུན་ཚོད་ལུ་རྩི་རང་ལུ་རྒེད་འོག་ལྟེ་བའི་གི་ལམ་འདི་ཚུ་ལམ་བདའ་སྟེ་སྦེ་ལཱ་འབད་མི་ཚུ་གིས་བལྟ་དོ་ཡོདཔ་ཨིན་པས། ཨིན་རུང་གཞུང་གིས་རྒེད་འོག་ལྟེ་བའི་གི་ལམ་ཚུ་རྒེད་འོག་ལུ་རྩིས་སྤྲོད་པའི་ཤུལ་ལུ་ལཱ་འབད་མི་ཚུ་ཆ་མེད་བཏང་སྟེ་སྦེ་རྒེད་འོག་ལུ་ལམ་ཉམས་བཅོས་འབད་ནི་གི་དོན་ལུ་མ་དངུལ་དུམ་གྲ་རེ་བྱིན་ནི་འགོ་བཙུགས་ཏེ་སྦེ་འདུག། ཏེ་རྒེད་འོག་དེ་ཚུ་ནང་ལུ་ཏེ་ལམ་ཉམས་བཅོས་འབད་ནི་དེ་སྟབས་མ་བདེཝ་ཐོན་དོ་ཡོདཔ་ཨིནམ་ད་ཏེ་དེ་གིས་སྦེ་རྒེད་འོག་དེ་ཚུ་གིས་ལམ་ཉམས་བཅོས་ཀྱི་ལཱ་དེ་དཀའ་ངལ་མེདཔ་སྦེ་བཟོ་ནི་གི་དོན་ལས་ལམ་བདའ་སྟེ་སྦེ་ལཱ་འབད་མི་ཚུ་ལོག་སྟེ་ར་ལཱ་ནང་བཙུགས་དོ་ཡོདཔ་ཨིན་པས། ཨ་ནི་འདི་ཟླཝ་དག་པ་ཅིག་གི་ཧེ་མ་ཀི་ལོ་མི་ཊར་12ཡོད་མི་རྩི་རང་སྟོད་རྒེད་འོག་གི་རྒེད་འོག་ལྟེ་བའི་ལམ་གྱི་གནས་སྟངས་འདི་ཨིན། ཏེ་དེ་ཁར་ལམ་འདི་ཚལ་མ་གིས་སྤུར་ཏེ་ཡོདཔ་མ་ཚད་ལམ་བདའ་སྟེ་ཧོ་ཀ་ཡང་ལེ་ཤ་ཐོན་ཏེ་ཡོདཔ་སྦེ་མཐོང་ཚུགས་པས། ཨིན་རུང་ཧེ་མའི་ཟླཝ་ནང་རྒེད་འོག་གི་ལས་མི་གསུམ་གླ་ཁར་ལེན་ཏེ་ཡོདཔ་ལས་ལམ་གྱི་གནས་སྟངས་འདི་ལེགས་བཅོས་འབད་ཚུགས་པའི་རེ་བ་འདུག། हामी पहिला पिडब्ल्युडीमा काम गर्दाखेरि नानीहरू पनि पढाउनुहुँदै थियो। ང་གིས་ལམ་འདི་བདའ་ལཱ་འབད་དེ་ཨ་ལུ་ཚུ་ལཱ་འདི་གིས་སྦེ་གསོ་ཡི། ཨིན་རུང་དང་ཞག་ལཱ་འདི་སྦྱང་བའི་ཤུལ་ལཱ་ཁག་ར་བཏང་ཡི། ཨིན་རུང་རྒེད་འོག་གིས་ང་བཅས་ལཱ་ཁག་སྦེ་ལཱ་འབད་མི་སྦེ་བཙུགས་ནི་འདི་གིས་རྒེད་འོག་ལུ་དགའ་ཚོར་སྦོམ་སྦེ་ར་ཡོད། अब हाम्रो पछाडि पछाडि पनि यस्तै काम हुन्छ होला कि भने। ད་རེས་དལ་བྷ་དུར་དར་ཇེ་དང་ཁོ་གི་ཆ་རོགས་ཚུ་གིས་ཚལ་མ་དང་ཆུའི་ཡུར་བ་ཚུ་བསལ་ཡོདཔ་ཨིན་མས། ཁོང་ཆ་ཁྱབ་ཡང་རྒེད་འོག་གིས་ལོ་གཅིག་གི་རིང་ལུ་ཉིནམ་རེ་ནང་གླ་དངུལ་ཀྲམ་215སྤྲོད་དེ་སྦེ་ལས་མི་སྦེ་བཙུགས་ནུག། སྤྱི་འོག་སྤྱི་འོག་གི་སྦེ་སྡེ་ཚན་བཟོ་སྟེ་གི་སྦེ་ལམ་སེལ་ནི་ཨ་ནི་ཡུར་བ་སེལ་ནི་དང་འདི་བཟུམ་མའི་ཚལ་མ་རྐྱབ་ནི་ཨིན་ལགས། དེ་ཡང་ལོག་ལོག་འབདཝ་ད་མི་འདི་ཚུ་གིས་ལགས་ནམ་ར་འབད་རུང་ང་བཅས་རྒེད་འོག་གི་ལཱ་བཀལ་ར་སྡོད་མས། རྒེད་འོག་ནང་མ་དངུལ་འདི་འོང་མས། དེ་འབད་རུང་ང་བཅས་མི་སེར་ལུ་ར་ཧུ་ལ་ཧུ་ལ་ཟེར་སོ་ཟེར་སླབ་མི་སྡོད་མས། རྒེད་འོག་གིས་ལཱ་འབད་མི་བཙུགས་མི་དེ་ལུ་ལམ་བདའ་སྟེ་འགྱོ་མི་ཚུ་ཡང་སེམས་དགའ་སྟེ་ཡོདཔ་ད་དེ་ཡང་ལམ་གྱི་གནས་སྟངས་ཚུ་ལེགས་ཤོམ་སྦེ་བཟོ་འོང་ནི་དེ་གིས་ཨིན་མས། ད་རིས་ལམ་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་ལུ་ཐལ་ཏེ་ལགས། ད་ནི་འབདཝ་ལས་བརྟེན་ཁོང་འདི་ཚུ་གིས་ཨ་ནི་བཟུམ་ད་ལས་མི་འདི་ཚུ་ད་ལོ་ལྟར་གྱི་མཉམ་འབྲེལ་གྱི་མ་དངུལ་གྱི་ཐོག་ལས་ཨ་ནི་བཟུམ་འབདཝ་ད་ལུ་ང་བཅས་ད་ཕར་ཚུར་འགྲོ་འགྲུལ་འབད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་སྦེ་འབྱུངམ་མས་ཟེར་ཞུ་ནི་ལགས། རྒེད་འོག་གི་ཧོངས་ལས་ད་ང་བཅས་ག་ར་ལུ་ད་སྤྱོད་བསྟུན་བཏུབ་པའི་གི་ད་ལཱ་བཟང་པོ་ཅིག་མས་ཟེར་མནོཝ་མས་ལགས། རྩི་རང་ལུ་རྒེད་འོག་12ཡོད་ས་ལས་ད་རེས་རྒེད་འོག་ལྟེ་བའི་ལམ་མང་ཤོས་ཅིག་ར་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། དེ་གིས་སྦེ་རྒྱུན་གྲོན་འཐབ་མི་ཚུ་གིས་སླབ་མི་ནང་ལམ་ཉམས་བཅོས་འབད་ནི་གི་མ་དངུལ་དེ་གིས་ལཱ་འབད་མི་བཙུགས་མི་དེ་ཐབས་ལམ་ལེགས་ཤོམ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་རྐང་རྩེད་ལུ་སྤྲོ་བ་ཡོད་མི་ཆ་ཁྱབ་རྫོང་ཁག་དེ་ནང་ལུ་རྒྱུ་གི་རྩ་འཐེན་ཏེ་ཡོད་པའི་གི་རྩེད་ཐང་དང་པ་དེ་ཐོབ་ཚུགས་ཚུགས་ལུ་ད་རུང་ར་ཏེ་ཨ་ཙི་སྒུག་དགོ་ནི་ཨིན་པས། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁ་ལས་རྐྱབ་ནི་འགོ་བཙུགས་ཏེ་སྦེ་ཡོད་པའི་གི་ཏེ་རྩེད་ཐང་དེ་སང་ཕོད་ཀྱི་ནང་འཁོད་ལུ་ཏེ་གྲུབ་དགོ་པའི་ཡོདཔ་ཨིན་རུང་ཏེ་ད་རེས་ལས་འགུལ་དེ་ནང་ལུ་སྟབས་མ་བདེཝ་ཅིག་ཐོན་ཏེ་སྦེ་འདུག། དེ་ཡང་ལས་འགུལ་གྱི་ལཱ་ ལས་འགུལ་གྱི་ལེགས་ཤོམ་འདི་དེ་ཅིག་ར་ཏེ་བཏོན་ཏེ་སྦེ་མེདཔ་ལས་བརྟེན་ཏེ་སྦེ་ཏེ་རྫོང་ཁག་བདག་སྐྱོང་གི་ཁག་འབག་འདི་ཆ་མེད་བཏང་སྟེ་འདུག། རྫོང་ཁག་བདག་སྐྱོང་གི་རྩེད་ཐང་འདི་ཡང་གོ་རིམ་སྦེ་ཤེས་རབ་གླིང་སློབ་གྲྭ་ལྟེ་བའི་ནང་ལུ་རྐྱབ་ནི་སྦེ་ཐག་བཅད་ནུག། ཏེ་ལཱ་གོ་རིམ་དང་པ་འདི་དུས་ཅི་སྤྱི་ཟླ་4པའི་ནང་ལུ་འགོ་བཙུགས་ཡོདཔ་ད་དེ་ནང་ལུ་རྩིགཔ་རྐྱབ་ནི་དང་ལྕགས་རོ་བསྒོར་ནི་ཚུ་ཚུདཔ་ཨིན་མས། དེ་ཚུ་དུས་ཅི་སྤྱི་ཟླ་10པའི་ནང་ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་རུང་ད་རེས་ལཱ་བརྒྱ་ཆ་20ལས་བརྒལ་མཇུག་མ་བསྡུ་ཨིན་མས། ཁག་འབག་དང་འཁྲིལཝ་ད་ཆརཔ་མ་ཆད་པར་རྐྱབ་མི་དང་ས་སྤུངས་བཞག་སའི་ས་གོ་མེདཔ་ལས་ལཱ་ཤུགས་བཏོན་ནི་ལུ་ཐོ་ཕོག་ཅི་ཟེར་ཨིན་མས། ཨིན་རུང་རྩེད་ཐང་དེ་གི་དོན་ལུ་ཅ་ཆས་ཚུ་ག་ར་ས་གནས་དེ་ནང་ལུ་ལྷོད་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ཁག་འབག་ཆ་མེད་བཏང་མི་དེ་གིས་ལས་འགུལ་གྱི་གོང་ཚད་དང་ཞག་དུས་གུ་ལུ་ཐོ་མི་ཕོག་ཟེར་བཤད་ཅི། ཏེ་ལཱ་དེ་ལུ་དངུལ་ཀྲམ་ས་ཡ་12ལྷགཔ་ཅིག་གནས་ནི་ཨིན་པའི་ཕོ་ཚོད་དཔག་སྟེ་ཡོདཔ་ད་རྫོང་ཁག་བདག་སྐྱོང་གིས་ཟླཝ་གཅིག་གི་ནང་འཁོད་ལུ་ལཱ་དེ་ལོག་སྟེ་ར་རིན་བསྡུར་འབད་ནིའི་འཆར་གཞི་འདུག། ད་རེས་ས་གནས་དེ་ཁར་གྱི་མི་སེར་ཚུ་ལཱ་ཚུ་མཇུག་བསྡུ་ནི་གི་དོན་ལུ་ས་ལང་སྟེ་ཡོདཔ་ཨིན་མས། ཏེ་ད་རེས་སྐབས་ཅིག་ད་ཏེ་ཐང་འདི་ལོག་སྟེ་ཉམས་བཅོས་འབད་ལེགས་ཤོམ་བཟོ་ནི་གི་དོན་ལུ་ཏེ་ད་ལཱ་འདི་འགོ་བཙུགས་བཞག་སྦེ་ཏེ་ད་དེ་འབདཝ་ད་ལུ་ད་བར་ན་ཁོང་ཅིག་ལས་ཁ་བ་ཡང་མེད། ཏེ་ལཱ་འདི་ཚུ་ཡང་བཀག་ཆ་དེ་ལས་ཏེ་ལམ་ཡར་ལས་མར་གྱི་ས་འདི་ཚུ་ག་ར་ལམ་ཁར་འོང་། ཆརཔ་རྐྱབ་སྦེ་ཏེ་འདི་ནང་ལུ་ཆུ་འདི་ཚུ་འགྱོ། ཏེ་དང་པ་ཐོན་འབདཝ་ད་ལུ་ང་བཅས་ཡར་དང་མར་འགྱོ་ནི་ཐོན་ནི་འདི་ཚུ་ལུ་དཀའ་ངལ་འདི་དཀའ་ངལ་ཐོན་དོ་ཨིན་ཟེར་ཞུ་ནི། རྐང་རྩེད་ཕུཊ་བོལ་འདི་ད་ལོ་གཉིས་ནང་འགྱུར་མེད་དུ་ནི་མས་ཟེར་ཞུ་ནི་ལགས། ཏེ་ད་ཨ་ནི་སྦེ་འབདཝ་ད་ཨ་ནི་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ཧེ་མ་གི་བཟུམ་སྦེ་ར་ཡར་བུམ་ཐང་འགྱོ། དེ་ལས་མར་གླང་ཐང་ལས་ཕར་འགྱོ། ཨ་ནི་བཟུམ་འབདཝ་ད་དེ་ལས་ཟད་འགྲོ་ཐེབས་འགྱོ། དེ་ལས་ང་བཅས་ར་དུས་ཡུན་ཡང་བཀག་ཨ་ནི་བཟུམ་འབད་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཕུཊ་སལ་རྩེད་ས་འདི་ཡང་ད་ཡར་བཱསི་ཀེཊ་བོལ་ཀོརཊ་ནང་ལས་མར་འབད། ཏེ་ཨ་ནཱ་བོ་ལི་བོལ་ཀོརཊ་ནང་ལས་མར་འབད་འབད་ནི་དེ་གིས་ཏེ་ད་ང་བཅས་ལོང་པཱསི་དང་དེ་ལས་ཤུཊ་རྐྱབ་ནི་འདི་ཚུ་ད་ག་ར་འཇམ་མས་ཟེར་ཞུ་ནི་ལགས། ད་དུས་ཚོད་འགོར་ནི་མས་ལོ། དེ་ལས་ཨ་ཙི་ཕྱིས་ནི་མས་ལོ་ཟེར་སླབ་པ་ཅིན་ད་ང་བཅས་འབད་རུང་ཨ་ཙི་སེམས་མི་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ལས་འགུལ་གོ་རིམ་གཉིས་པའི་ནང་ལུ་ལྟདམོ་བལྟ་མི་ཚུ་སྡོད་ས་དང་གློག་མེ་བཙུགས་ནི་དེ་ལས་ཆབ་གསང་རྐྱབ་ནི་ཚུ་ཚུད་ནི་ཨིན་མས། དེ་ལས་ལཱ་གོ་རིམ་མཇུག་ལུ་འབྲུག་ཨོ་ལིམ་པིག་ཚོགས་པའི་གིས་བྱིན་ཡོད་མི་གིཕ་གི་རྩ་འདི་འཐེན་ནི་སྦེ་ཨིན་མས། རྩེད་ཐང་འདི་འགོ་ལས་མཇུག་ཚུན་ཚོད་ལུ་དངུལ་ཀྲམ་ས་ཡ་57དེ་ཅིག་གནས་ནི་ཨིན་པའི་རྩིས་རྐྱབ་ནུག། ཏེ་རྩེད་ཐང་རྐྱབ་མི་དེ་གིས་ས་གནས་དེ་ནང་ལུ་དཔལ་འབྱོར་གོང་འཕེལ་བཏང་ནི་དང་རྫོང་ཁག་དེ་ནང་གི་མི་ཚུ་འཕྲོད་བསྟེན་དང་ལྡནམ་སྦེ་སྡོད་ནི་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་པའི་ཁར་ཡོད་པའི་གི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུའི་འགྲན་བསྡུར་དེ་ནང་ལུ་ད་རེས་འབྲུག་པའི་གི་སྡེ་ཚན་དེ་གིས་ཤྲི་ལང་ཀ་གི་སྡེ་ཚན་ལས་རྒྱལ་ཁ་ཐོབ་སྟེ་ཡོདཔ་ཨིན་པས། ཏེ་འབྲུག་པའི་གི་སྡེ་ཚན་དེ་གིས་གོལ་5བཙུགས་ཏེ་སྦེ་ལྷོདཔ་ད་ཤྲི་ལང་ཀ་གི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་པས། ཏེ་འགྲན་བསྡུར་དེ་ནང་ལས་ཏེ་འབྲུག་པའི་གི་སྡེ་ཚན་གྱིས་རྒྱལ་ཁ་ཐོབ་མི་དེ་འགོ་དང་པ་ཨིན་པས། འགྲན་བསྡུར་དེ་ནང་ལུ་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བདུན་གྱི་ནང་ལས་གྲལ་ཁར་གཏོགས་ཏེ་ཡོདཔ་ཨིན་པས། ད་རྒྱལ་སྤྱི་གི་གནས་ཚུལ་ཞུ་བ་ཅིན་ནོརཐ་ཀོ་རི་ཡ་གིས་ཁོང་རའི་གི་རྒྱལ་ཁབ་དེ་ཉེན་སྲུང་འབད་ནི་གི་དོན་ལུ་རྡུལ་ཕྲན་མཚོན་ཆ་དེ་ཚུ་ལག་ལེན་འཐབ་ནི་གི་དབང་ཆ་བྱིན་མི་གི་ཁྲིམས་ཅིག་བཟོ་སྟེ་སྦེ་འདུག། ཏེ་རྒྱལ་ཁབ་དེ་གི་དབུ་ཁྲིདཔ་གིས་ཏེ་དེ་སྦེ་ཐག་བཅད་དེ་སྦེ་ཡོད་མི་དེ་ལོག་སྟེ་བསྒྱུར་བཅོས་འབད་མི་ཚུགས་ཟེར་ཨིནམ་མ་ཚད་རྡུལ་ཕྲན་མཚོན་ཆ་མེདཔ་སྦེ་བཟོ་དགོ་པའི་སྐོར་ལས་ཁ་སླབ་ནི་གི་གོ་སྐབས་ཡང་མེད་ཟེར་ཨིན་པས། ནོརཐ་ཀོ་རི་ཡ་གི་བརྡ་བརྒྱུད་དང་འཁྲིལ་བ་ཅིན་ལམ་ལུགས་དེ་ཡང་ནོརཐ་ཀོ་རི་ཡ་གི་སྤྱི་ཚོགས་ཀྱིས་གཟའ་པ་སངས་ཀྱི་ཚེ་ཆ་འཇོག་གནང་སྟེ་ཡོདཔ་ཨིནམ་ད་དེ་ཡང་རྒྱལ་ཁབ་དེ་ནང་གི་རྡུལ་ཕྲན་གྱི་ཁྲིམས་ལུགས་འགོ་དང་པ་སྤྱི་ལོ་2013ལུ་བརྩམས་ཡོད་མི་གི་ཚབ་ལུ་ཨིནམ་སྦེ་བཀོད་ནུག། ཏེ་ཧེ་མའི་ཁྲིམས་ལུགས་བཟུམ་སྦེ་ཁྲིམས་ལུགས་གསརཔ་དེ་གིས་ཡང་རྡུལ་ཕྲན་མཚོན་ཆ་མེད་པའི་རྒྱལ་ཁབ་དེ་ཚུ་གིས་རྡུལ་ཕྲན་ཡོད་པའི་རྒྱལ་ཁབ་ཚུ་དང་ཁ་བསྡོམས་ཏེ་ནོརཐ་ཀོ་རི་ཡ་ལུ་གནོདཔ་མ་བཀལ་ཚུན་ཚོད་རྒྱལ་ཁབ་དེ་ཚུ་ལུ་གནོདཔ་མི་བཀལ་ནི་སྦེ་ཨིན་མས། ད་རུང་ཁྲིམས་ལུགས་དེ་དང་འཁྲིལ་བ་ཅིན་རྡུལ་ཕྲན་གྱི་མཚོན་ཆ་དང་འཕྲུལ་རིག་ཚུ་རྒྱལ་ཁབ་གཞན་དང་ཆ་བརྗེ་སོར་འབད་མ་ཆོགཔ་སྦེ་ཨིན་མས། ཀིམ་ཇོང་ཨུན་གྱིས་འབད་བ་ཅིན་དེ་སྦེ་རྡུལ་ཕྲན་མཚོན་ཆ་གི་སྲིད་བྱུས་བཟོ་དགོ་མི་དེ་ཡང་ཁོང་གིས་རྡུལ་ཕྲན་མཚོན་ཆ་གི་ཐད་ལུ་བདེ་སྡུག་བཟོ་ཐབས་མེད་ཟེར་ཧ་གོ་བཅུག་ནི་གི་དོན་ལུ་ཨིནམ་སྦེ་བཤད་ནུག། ད་རུང་ཁོ་གིས་སླབ་མི་ནང་རྒྱལ་ཁབ་དེ་ལུ་ཚད་འཛིན་གྱི་ལམ་ལུགས་ཚུ་ལོ་100ལས་བཅད་དེ་བཀལ་ཏེ་འབད་རུང་རྡུལ་ཕྲན་གྱི་མཚོན་ཆ་དེ་ཚུ་གཞན་གྱི་ལག་པར་མི་སྤྲོད་ཟེར་ཨིན་མས། ཏེ་སྤྱི་ཚོགས་ནང་འགོ་དཔོན་ཅིག་གིས་སླབ་མི་ནང་ཁྲིམས་ལུགས་དེ་གིས་ནོརཐ་ཀོ་རི་ཡ་དེ་རྡུལ་ཕྲན་མཚོན་ཆ་ཡོད་པའི་རྒྱལ་ཁབ་ཅིག་ཨིནམ་སྦེ་ཁྲིམས་མཐུན་གྱི་ངོ་སྦྱོར་འབདཝ་མ་ཚད་རྡུལ་ཕྲན་གྱི་སྲིད་བྱུས་ཚུ་ཡང་ངེས་བརྟན་བཟོཝ་ཨིན་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་ཁ་ཙ་དགོངས་པ་རྫོགས་ཏེ་སྦེ་ལྷོདཔ་ལས་བརྟེན་ཏེ་སྦེ་ད་རེས་རྒྱལ་ཁབ་ནང་ལུ་མྱ་ངན་རྗེས་དྲན་ཞུ་ཡོདཔ་ཨིན། མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་གཤགས་པའི་གི་ཤུལ་ལུ་ཏེ་རྒྱལ་ཁབ་འཛམ་གླིང་ནང་གི་རྒྱལ་ཁབ་ཀྱི་དབུ་ཁྲིདཔ་དེ་ཚུ་གིས་མྱ་ངན་གྱི་གུས་འདུད་ཕུལཝ་ཨིན་མས། ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུ་གི་འགྲན་བསྡུར་དེ་ནང་ལུ་ད་རེས་འབྲུག་པའི་གི་སྡེ་ཚན་དེ་གིས་ཤྲི་ལང་ཀ་གི་སྡེ་ཚན་ལས་རྒྱལ་ཁ་ཐོབ་སྟེ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཏེ་ས་སྨུག་སྤུབས་ཞིནམ་ལས་ ས་གནས་ཁག་ལས་ཕར་ལུ་ཏེ་ཆརཔ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་བཀའ་ལུང་གི་ས་གནས་ནང་ལུ་ཏེ་ཆང་གི་ཚོང་འབྲེལ་དང་འབྲེལ་བའི་གི་ཏེ་གནད་དོན་གྱི་སྐོར་ལུ་དྲི་ལན་འབད་དེ་ཡོད་མི་འདི་ཏེ་གཟིགས་ཞུ་ནི། བཀའ་དྲིན་ཆེ། ད་ང་ར་གཉིད་ལམ་ནང་ལུ་ཡེ་ཤེས་སྐྱབས་སྡོད་ནི་མེན་མས། ད་ངེས་དོན་ལོང་ཞིནམ་ལས་ལཱ་ས་འགྱོ་བ་འགྱོ་བ་བཞིན་དྲག་ནི་མས། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཝའེ་དྲོ་པ་ཧ་སག་ར་ཧ་པ་སྒོ་རྩར་གདོང་བསྒོར་ཏེ་ག་ཏེ་འགྱོཝ་སྨོ། ཡ་རི་ཁ་ཤམ་བུ་སྤོ་བར་འགྱོ་དོ་མས། ཨ་ཙི་ཡི་ནཱ་ཐེ་མ་འབད་བར་ཁྱོད་ར་རྐྱངམ་ཅིག་ར་མེན་ས་ལྟ་མ་ཨ་ཁུ་དོམ་དང་ཅིག་འོང་མས། པ་ག་ཏེ་ས། ཆང་ཅིག་འཐུང་དགོ་པས། མི་འགྱོ་ག། ཝའེ་འབུབ་ཏོ། ཁྱོད་ད་ཟེར་ང་བཅས་ཁྱོད་ལུ་ཤིང་དང་རྡོ་ཚུ་བླུག་མི་ཚུགས་ཟེར་མནོ་ཨིན་ན། ཝའེ་ཁོ་རེ་ང་ཁྱེད་ཆ་ཁྱབ་ཀྱི་ཕ་གཞིས་ནང་ཧམ་འཛུལ་འབད་བར་ཧིང་སོ་བཟུམ་སྦེ་ཨིན་མས་པ་ཡ། ཝའེ་འབུབ་ཏོ། ཁྱོད་མི་ངན་ཚུ་ང་བཅས་ཕ་གཞིས་ནང་ལུ་ཧམ་འཛུལ་འབདཝ་དང་འདྲ་མས། ང་བཅས་ནགས་ཚལ་ནང་ལུ་བཟའ་ནི་ཡོད་ས་ཅིག་ཁྱེད་ཚུ་གིས་བཅོམ་འབག་འགྱོཝ་མེན་མེན་ན། ཝའེ་ཐེངས་མ་ནཱ་གནོདཔ་བཀལ་ནི་འདི་ཁྱོད་ཀྱིས་བཀལ། ལྕགས་ཀྱི་ལན་འཇལ་ས་འདི་ངེའི་ཞིང་ཁ་ཨིན་མས་པ་ཡ། དེ་སྦེ་ཨིན་པ་ཅིན་ཁྱེད་ཀྱིས་ཅི་ལྟར་ལས་མི་བཏུབ་པས་ཁོ་རེ། ཡ་ཨིན་ན་ང་ཡང་དོམ་གྱི་མདའ་འདི་ནམ་ཤེས་ར་བཏིང་། ཡ། ཐེངས་མ་ནཱ་འགྱོཝ་ད་ཆ་རོགས་དང་གཅིག་ཁར་འགྱོ་དགོ་པས་ཏེ། དེ་མ་ཚད་སྐད་རེ་རྐྱབ་སྐྱོན་རེ་བསལ་སྦེ་འགྱོ་དགོ་ཏེ་ཝའེ། ཨིན་མས་ཏེ། དེ་འབདཝ་ད་ཁྱོད་ཀྱི་བསླབ་བྱ་འདི་དོམ་རྒྱབ་ཐོབ་ད་པ་ཏ་མས། ཡ་ཡ། ཝའེ་སྤྱ་དོན་གྲུབ། དོ་རུང་ལམ་ཁར་ཧམ་རྐྱབ་སྡོད་ནུག་པ་ཡ། རང་གི་ཚལ་མ་ནང་མ་སྡོད་པར་ག་ཐོབ་གུ་ཐོབ་སྦེ་འཛུལ་ནི་འདི་བཞག་སོང་། ཁྱེད་གོང་ན་མི་ཚུ་ང་བཅས་ནགས་ཚལ་ནང་ག་དགའ་ས་འཛུལཝ་མས། ང་བཅས་ག་དགའ་ས་སྡོད་འོང་ཏེ། ཨེ། ད་ཅི་ར་སྤྱ་ཅིག་ར་ཨིན། ད་སྤྱ་ལེ་ཤ་ལྷོད་ནུག། མི་ཚུ་གིས་ཟས་བྱིན་ནི་འདི་གིས་ཨིན་མས། ཝའེ་ཝའེ་ཁྱེད་ཆ་ཁྱབ་ཀྱིས་ལས་སེམས་བསྐྱེད་དེ་སྤྱ་ཚུ་ལུ་ཟས་མ་བྱིན། འདི་གིས་ཕན་པ་ལས་མང་མི་གནོད་པ་འོང་། ད་ལྟོ་ཀོ་བིཌ་ཀྱི་ནད་གཞི་ར་དྲག་མ་ཚུགས་ས་ལྟ་མ་སྤྱ་གི་ནད་གཞི་བཀལ་འོང་མས། ག་དགའ་ས། མ་འབད་ཟེར་སླབ་ཅི་མས། ཝའེ་མ་འབད་ཟེར། སྐུ་མཁྱེན་གསུང་ཆོག་ཐོབ། དེ་སྦེ་མ་འབད། ང་ཁྱེད་ལུ་ཁ་ཡང་མི་བཏང་། ང་བཅས་མི་ཚུ་གིས་ག་ལྷོད་ལྷོད་ག་དགའ་ས་མི་འབད། ཁྱེད་ཆ་ཁྱབ་ཀྱིས་ང་བཏང་གནང་ཝའེ། ཨིན་ན་ཐད་རི་བ་རི་ཨིན་ནོ། ཐད་རི་བ་རི་ར་ཨིན། དེ་འབད་བ་ཅིན་ཁྱེད་ཆ་ཁྱབ་ཀྱིས་རི་དང་སེམས་ཅན་ཚུ་འཁྱམ་ས་ལས་ཕར་གནས་བཅའ་ནི་དང་ནགས་ཚལ་ཐོན་སྐྱེད་ཚུ་ཚོད་མེད་པ་སྦེ་བསྡུ་འཇོམས་འབད་ནི། དེ་མ་ཚད་ཚལ་མ་བཟའ་ནི་དང་ནགས་ཚལ་མེ་བཏང་ནི་མི་འོང་མས། དེ་ལས་ཆ་རོགས་ཆ་ངེས་ཚུ་ང་བཅས་འཁྱམ་ས་ལས་ཕར་མ་བཀོ། ང་བཅས་ཁམས་ལོག་འབད་མི་ཚུགས་པས། ཡ་ཡ། དེ་སྦེ་འབད་བ་ཅིན་རི་དང་སེམས་ཅན་ཚུ་ལས་བརྟེན་ཏེ་ང་བཅས་ཀྱི་ལོ་ཐོག་ལུ་གནོད་པ་དང་སྒོ་ནོར་སེམས་ཅན་དང་མིའི་ཚེ་སྲོག་དེ་ལས་གཞི་རྟེན་མཁོ་ཆས་ཚུ་ལུ་གནོད་སྐྱེལ་དང་རི་དྭགས་དང་སྒོ་ནོར་སེམས་ཅན་ཚུ་གི་བར་ན་ནད་གཞི་འདྲཝ་མ་འདྲཝ་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་མེདཔ་འགྱོ་ནི་ཨིན་མས་སྨོ་ཤིག། ཏན་ཏན་དེ་འབདཝ་ད་ག་དེམ་ཅིག་སྦེ་ཁྱེད་མི་ཚུ་གིས་ང་བཅས་ལུ་མ་བཏུབ་འབད་བ་ཅིན་ཨ་ནི་སྦེ་ང་བཅས་ཀྱིས་དེ་དང་བསྟུན་སྦེ་ར་འབད་ནི་སྨ་རེ། ཝེ་ཝེ་བཞག་སུ། བཞག་སུ། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཕར་ཏེ་བཀྲ་ཤིས་སྒང་རྫོང་ཁག་འོག་གི་ཏེ་རྐང་ལུང་གི་ཁྲོམ་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་གནམ་ལོ་2006ལས་འགོ་བཙུགས་ཏེ་གི་སྦེ་ཏེ་ད་རིས་འབད་བའི་སྒང་ལས་ལོ་ངོ་15དེ་ཅིག་ཡར་སོ་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཏེ་ང་བཅས་ར་རྐང་ལུང་གི་ཁྲོམ་སྡེ་ནང་ལུ་ཏེ་ཚོང་ཁང་ཆ་ཁྱབ་ཀྱི་ཚོང་ཁང་ནང་ལུ་ཏེ་ཚོང་དཔོན་ཆ་ཁྱབ་ཀྱི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་ཏེ་ཟ་ཁང་འབད་རུང་འདྲ་ད་ཆང་བཙོང་ནི་གི་རིགས་འདི་ཚུ་འདི་མ་པ་ལས་བཙོང་ནི་མེདཔ་སྦེ་ཏེ་ད་རིས་འབད་བའི་སྒང་ལས་ཏེ་ལོ་ངོ་15དེ་ཅིག་ཡར་སོང་སྟེ་འདུག་ཟེར་ཞུ་ནི། ཨིན་རུང་ད་རིས་ང་བཅས་ར་གཞུང་གི་ཁ་ཐུག་ལས་ཏེ་འཕྲལ་ཁམས་ཅིག་ཁར་ལུ་ལོག་སྟེ་ར་ཆང་འདི་བཙོང་ནི་གི་གནང་བ་འདི་ག་ར་ལུ་བྱིན་པའི་གི་སྐབས་ལུ་ཏེ་ཕར་ཁྲོམ་ཁ་ལུ་རྐང་ལུང་གི་ཁྲོམ་ཁ་ལུ་བཟུམ་ཅིག་འབད་དེ་འབད་ཞུ་རུང་ཏེ་མི་འདི་ཚུ་གི་ཁ་ཐུག་ལས་ཁོང་ཟ་ཁང་འདི་ཚུ་གི་ཁ་ཐུག་ལས་སྦེ་ད་ཆང་བཙོང་ནི་འདི་ལོག་སྟེ་ཏེ་འགོ་བཙུགས་ཏེ་ཡོད་པ་ལས་བརྟེན་ཏེ་གི་སྦེ་ད་འདི་ནང་ལུ་གཙོ་བོ་ར་སྔོན་མ་ག་དེ་སྦེ་གསུང་གྲོས་གནང་སྟེ་གི་སྦེ་ཏེ་ང་བཅས་ར་རྫོང་ཁག་བདག་སྐྱོང་དང་དེ་ལས་ཏེ་རྐང་ལུང་ཁྲོམ་སྡེ་ནང་ལུ་ཡོད་མི་གི་ཚོང་པ་ཆ་ཁྱབ་དེ་ལས་ཉེ་འདབས་ལུ་ཡོད་པའི་གི་ང་བཅས་ར་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་གི་ད་འདི་ནང་ལུ་བདག་སྐྱོང་གི་ཁ་ཐུག་ལས་འབད་རུང་འདི་ཚུ་ག་དེ་སྦེ་གསུང་གྲོས་གནང་སྟེ་གི་སྦེ་འདི་ནང་ལུ་ཆང་འདི་བཙོང་ནི་མེདཔ་བཟོ་བཟོཝ་ཨིན་ན། ད་རིས་ལོག་སྟེ་བཙོང་སྟེ་འོང་པའི་གི་སྒང་ལས་ཏེ་འདི་ཚུ་དཀའ་ངལ་འདི་ཚུ་ག་དེ་སྦེ་འབྱུང་ནི་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་རྐང་ལུང་རྒེད་འོག་གི་རྒཔོ་ཏེ་ཀུན་བཟང་རྡོ་རྗེ་ཨིན་ཟེར་ཞུ་ནི། དེ་ལས་ཚོང་པ་གི་ཁ་ཐུག་ལས་འབད་བ་ཅིན་ཏེ་ཕུར་པ་འཕྲིན་ལས་ཏེ་ཕར་རྐང་ལུང་ཏེ་ཁྲོམ་སྡེ་ནང་ལུ་ཏེ་ཚོང་པ་ཅིག་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་གནས་ཚུལ་བསྡུ་ལེན་འབད་མི་ཏེ་བསོད་ནམས་དར་རྒྱས་ཏེ་ཁོང་གསུམ་ད་རིས་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་དྲི་བ་འདི་ནཱ་ཏེ་རྐང་ལུང་རྒེད་འོག་གི་རྒཔོ་ལུ་ཞུ་དགོ་པས་ལགས། ད་སྔོན་མ་འདི་ནང་ལུ་གསུང་གྲོས་ཅིག་གནང་བའི་གི་སྐབས་ལུ་ད་འདི་ནང་ལུ་ང་བཅས་ར་ཏེ་འགན་འཛིན་ཅིག་ཏེ་འདི་ནང་ལུ་ང་བཅས་ར་ཏེ་འབད་བཏུབ་མ་བཏུབ་འདི་ཚུ་གསུང་གྲོས་གནང་བའི་གི་སྐབས་ལུ་ཆང་འདི་ཏེ་བཙོང་ནི་མེདཔ་སྦེ་ཏེ་ག་དེ་སྦེ་གནང་བ་ཅིག་ག་དེ་སྦེ་ཐོབ་ཅི་ག། ང་བཅས་ར་ཁོང་མི་འདི་ཚུ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཚོང་པ་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཉེ་འདབས་ལུ་ཡོད་པའི་གི་ད་ང་བཅས་ར་ཤེས་རབ་རྩེ་མཐོ་རིམ་སློབ་གྲྭ་གི་བདག་སྐྱོང་གི་ཁ་ཐུག་ལས་འབད་རུང་འདྲ་ག་ར་འཛོམས་ཏེ་གི་སྦེ་གསུང་གྲོས་ཅིག་ག་དེ་སྦེ་གནང་སྟེ་གི་སྦེ་འདི་ནང་ལུ་ཏེ་ག་ཅི་ག་ཅི་འདྲཝ་ར་ཁྱད་དེ་ཡོདཔ་ཨིན་ན། ད་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། བཀའ་དྲིན་ཆེ་ལགས། སློབ་དཔོན་འཕྲིན་ལས་ལགས། ད་ང་རའི་ཁ་ཐུག་ལས་ད་ངོ་སྤྲོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ཟེར་ཞུ་ནི་ལགས། ད་གཙོ་བོ་ར་ད་རིས་ང་བཅས་ར་གསུང་གྲོས་གནང་དགོ་མི་གི་དམིགས་ཡུལ་ངོ་མ་ར་ཏེ་ང་བཅས་ར་རྐང་ལུང་རྒེད་འོག་ལུ་ཏེ་ཆང་ལས་བརྟེན་ཏེ་གི་སྦེ་ཏེ་སྟབས་མ་བདེཝ་ཨ་ཙི་རེ་ད་རིས་ནངས་པ་བྱུང་སྟེ་གི་ཡོད་པ་ལས་བརྟེན་ཏེ་གི་སྦེ་འདི་ཏེ་ནཱ་གིས་ང་བཅས་ལུ་དྲི་བ་ཅིག་བཀོདཔ་ཨིན་མས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ད་འདི་བཅའ་ཁྲིམས་དང་ང་བཅས་ར་རྒེད་འོག་གི་ཁ་ཐུག་ལས་ཨ་ནི་བཟུམ་སྦེ་ང་བཅས་ར་འདི་བཟུམ་སྦེ་ད་རྒེད་འོག་མེན་མས་ལགས། ད་རྫོང་ཁག་ཁ་ཐུག་ལས་ར་ཨིན་མས་ལགས། རྫོང་ཁག་ཁ་ཐུག་ལས་ནཱ་ང་བཅས་ལུ་ནཱ་རྐང་ལུང་ལུ་སྟབས་མ་བདེཝ་འབྱུང་ནི་མས་ཟེར་འདི་ཁོང་གི་ཁ་ཐུག་ལས་ཐུགས་རྗེ་གནང་ཞིནམ་ལས་སྔོན་མ་ལོ་ངོ་15གི་སྔོན་མ་ཨིན་མས་ལགས། ཏེ་ཐུགས་རྗེ་གནང་ཞིནམ་ལས་ཏེ་ཆང་གི་བཀག་དམ་འདི་འདི་ཁར་བཟོ་བཟོཝ་ཨིན་མས་ཟེར་ཞུ་གེ་ཟེར་ཞུ་ནི་ལགས། ལགས། ད་བཟོཝ་ད་ལུ་ཏེ་ང་བཅས་ར་ནང་ཨིན་མས་ར་ང་བཅས་ར་རྒེད་འོག་ནང་འཁོད་ནང་ལུ་ང་བཅས་རྒེད་འོག་ལུ་སྦེ་གསུང་གྲོས་གནང་ཞིནམ་ལས་ལགས། དེ་ལས་རྒེད་འོག་ལས་སྦེ་ཏེ་ང་བཅས་ར་བརྒྱུད་དེ་གི་སྦེ་ཏེ་རྫོང་ཁག་ཚོགས་འདུ་ལུ་སྦེ་གསུང་གྲོས་གནང་ལགས་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་ང་གིས་ཧ་གོ་དོ་བཟུམ་ཅིག་འབད་བ་ཅིན་འདི་ཁར་ཨ་ལུ་ཚུ་ཨ་ཙི་ཅིག་ད་འདི་ཁར་ང་བཅས་ར་ནཱ་མཐོ་རིམ་སློབ་གྲྭ་འདི་ནཱ་ང་བཅས་ར་རྐང་ལུང་ལུ་གཞི་བཙུགས་ཚར་ཞིནམ་ལས་ཏེ་སྟབས་མ་བདེཝ་ཨ་ཙི་བྱུང་བྱུངམ་མས་ལགས། ཨ་ལུ་ཚུ་གིས་ཆང་འཐུང་སྟེ་གི་སྦེ་དང་པ་ར་ང་གིས་གོ་དོ་བཟུམ་ཅིག་འབད་བ་ཅིན་དང་པ་ར་ནཱ་གཡུས་ཁ་གི་མི་ཚུ་དང་གཅིག་ཁར་ཆང་འཐུང་། དེ་ལས་གཡུས་ཁ་གི་མི་དང་གཅིག་ཁར་ད་རུང་ད་ཁོང་གིས་ད་ ཏེ་གཅིག་ནཱ་ད་རིས་ང་བཅས་རྐང་ལུང་ཚོང་པ་ཡོངས་ཀྱི་ཡོངས་ཁོངས་ལས་ནཱ་ཏེ་ང་བཅས་ནཱ་རྒྱང་བསྒྲགས་ལས་ཁུངས་ཀྱིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ང་བཅས་ཚོང་པ་ཡོངས་ལས་ནཱ་རྒྱང་བསྒྲགས་ནང་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་གི་དྲི་བ་འདི་ཐད་ཀར་དུ་ལན་ནཱ་ཞུ་ད་པ་ཅིན་ལགས། ད་ཆ་ཁམས་ཅིག་ཁར་ང་བཅས་ནཱ་རྒེད་འོག་ནང་ལུ་སྦེ་རྒེད་འོག་ཚོགས་འདུ་གི་འཐུས་མི་འདི་ཚུ་དང་ཏེ་ང་བཅས་ཚོང་པ་འདི་ཚུ་ཏེ་ད་ཆ་ང་བཅས་ཚོགས་པ་གསརཔ་ཏེ་ཐུག་ད་ལུ་འདི་ནང་ལུ་ང་བཅས་གསུང་གྲོས་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་གསུང་གྲོས་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་ལ་ལུ་ཚོང་པ་འདི་ཚུ་གིས་ད་ང་བཅས་ག་དེ་སྦེ་སྨོ་ད་ཆང་གི་ལག་ཐམ་འདི་ཐོབ་ཅི་ཆོག་ཐམ་འདི་ཐོབ་ཅི་ཏེ་ཆང་འདི་ད་ང་བཅས་ཀྱིས་ག་དེ་སྦེ་ཨིན་ན་ཟེར་ཏེ་ནཱ་ང་བཅས་ལུ་རྒེད་འོག་གི་རྒཔོ་ལུ་ཞུཝ་ད་ལུ་ཏེ་རྒཔོ་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ད་ཐོབ་དོ་བཟུམ་ཅིག་ར་ཨིན། ཏེ་ཨིན་ས་ཅིག་ར་འབད་རུང་ཏེ་ད་ལྟོ་ང་བཅས་ཐད་ཀར་དུ་ཕར་ཏེ་རྫོང་ཁག་ལས་སྦེ་ཏེ་བཀའ་རྒྱ་དང་ཏེ་ཡི་གུ་གི་ཐོག་ལས་ནཱ་རྐང་ལུང་རྒེད་འོག་ནང་ལུ་ཆང་འདི་ལོག་སྟེ་ར་བཙོང་ད་ཆི་ཟེར་མི་འདི་ཏེ་ང་བཅས་རྒེད་འོག་ནང་ལུ་ཡི་གུ་ཅིག་མ་ལྷོད། ཨ་ནི་འབད་ནི་དེ་གིས་ད་མ་ལྷོདཔ་ཅིག་གི་བར་ན་ད་ལྟོ་ཨ་ཙི་ཙི་འཛེམ་སྟེ་བཞུགས་གནང་ཟེར་རོགས་རྒེད་འོག་གི་ཧོངས་ལས་ཏེ་དེ་བཟུམ་གྱི་ང་བཅས་བསམ་འཆར་ང་བཅས་ལུ་གསུངས་གནང་དེས་ལགས། ད་ཨ་ནི་འབདཝ་ད་ད་ང་བཅས་ར་ལུང་ཕྱོགས་ཀྱི་བསྟན་རྒྱས་ལས་ཁང་གི་འདི་ང་བཅས་ཆོག་ཐམ་འདི་ཚུ་ཏེ་སྤྲོད་ད་ནུག་ལགས། ཏེ་སྤྲོད་ཞིནམ་ལས་ཏེ་མི་འདི་ཚུ་གིས་ཡང་ད་ཆོག་ཐམ་འདི་ཐོབ་ཅི་ད་གནང་བ་ཐོབ་དོ་བཟུམ་ཅིག་ར་ཨིན་པས་ཟེར་མནོ་ཏེ་ལ་ལུ་རེ་རེ་གཉིས་གཉིས་ཀྱིས་ཏེ་བཙོང་ནི་ཡང་འགོ་བཙུགས་ཏེ་ཡོད་ལགས། ཏེ་ནཱ་ཆང་རི་ཊེ་ལར་གཉིས་དེ་ཅིག་ནཱ་ལྷོད་ཅི་ལགས། ཏེ་ཨ་ནི་འབད་ནི་འདི་ཏེ་ད་རེས་ཀྱི་ང་བཅས་ཀྱི་གྲོས་བསྡུར་ནང་ལུ་ཏེ་ཨ་ནི་འདི་ཏེ་སེལ་ནི་གི་གོ་སྐབས་བཟང་པོ་ཅིག་ཨིན་པས་ཟེར་ཏེ་ང་ཡང་ནཱ་ད་ལྟོ་རྐང་ལུང་ཚོང་པ་ཡོངས་ཀྱི་ཏེ་ད་ལྟོ་ང་ངོ་ཚབ་སྦེ་ཚོགས་པ་སྦེ་ཕྱག་ཞུ་དོ་ལགས། ཏེ་ཨ་ནི་གོ་སྐབས་གནང་མི་འདི་ང་བཀའ་དྲིན་ཆེ་ཟེར་ཞུ་གེ་ལགས། ལགས། ད་ཏེ་རྐང་ལུང་རྒེད་འོག་གི་ད་རྒཔོ་ལུ་ལོག་སྟེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ནཱ་ཏེ་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ཏེ་གསུང་དོ་བཟུམ་འབད་བ་ཅིན་འདི་ཚུ་ད་ད་རེས་གཞུང་གི་ཁ་ཐུག་ལས་འབདན་ད་ང་བཅས་ར་གནང་བ་འདི་ག་ར་ལུ་ད་འབྲུག་རྒྱལ་ཁབ་ཀྱི་ད་མི་སེར་ག་ར་ལུ་འདི་ནང་ལུ་ཏེ་རང་ཏེ་ཆང་ལག་ལེན་འཐབ་སྟེ་གི་སྦེ་འདི་ནང་ལུ་བཙོང་ནི་གི་ཏེ་བསམ་འཆར་ར་ཡོད་པ་ཅིན་ད་ཚོང་གི་ཐད་ཁར་ཨིན་མས། འདི་ཚུ་ཚོང་རྐྱབ་ཆོག་པའི་གི་ཏེ་གནང་བ་འདི་བྱིན་ཏེ་གི་སྦེ་ཡོད་ཟེར་འབདཝ་ད་ལུ་ད་རེས་རྒེད་འོག་ལས་བརྒྱུད་དེ་གི་སྦེ་ད་རྒེད་འོག་གི་དམིགས་བསལ་དུ་སོ་སོ་སྦེ་ར་འདི་ཚུ་ད་བཀའ་རྒྱ་ཅིག་གནང་དགོཔ་ཡོད་ག་ཟེར་བའི་གི་ད་དྲི་བ་བཟུམ་ཅིག་སྦེ་ཏེ་ཁོ་གིས་དེ་སྦེ་ཏེ་ཞུཝ་ཨིན་མས། ད་ཨ་ནི་འབདཝ་ད་ལུ་ནཱ་རྒཔོ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཨིན་ན་ཅིག་ལགས། ལགས་ལགས། མ་པ་ང་ར་གིས་མནོ་དོ་བཟུམ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཡང་ཐུགས་རྗེ་འདི་ཚུ་གནངམ་ད་ལུ་འདི་ཏེ་ང་ལུ་གཞུང་ལུ་མ་དགོཔ་ད་དེ་ལས་ང་ར་གིས་ཏེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་འབད་ཐག་ཆོད་ཟེར་བ་ཅིན་རོགས་གཞུང་གི་ཁ་ཐུག་ལས་མི་སེལ་ཐག་ཆོད་ཟེར་རུང་ང་གིས་ང་ར་ཁ་ཐུག་ལས་སེལ་ཐག་མི་ཆོད་ཟེར་ང་གིས་མ་པ་ལས་མི་ཞུ་ཟེར་ཞུ་ནི་ལགས། ང་གཞུང་དང་མི་སེར་གྱི་སྦུག་ན་ལུ་ལཱ་འབད་མི་ཅིག་ཨིན་མས། དེ་འབདཝ་ལས་བརྟེན་ཏེ་གིས་གཞུང་གི་ཁ་ཐུག་ལས་ད་ཆང་བཙོང་ཐག་ཆོད་ཟེར་བ་ཅིན་ང་ལུ་འདི་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མནོ་བསམ་བཏང་དགོཔ་འདི་ཐུགས་རྗེ་སྦོམ་སྦེ་གནང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ང་བཅས་ར་ནཱ་རྐང་ལུང་བཟུམ་ཅིག་འབད་བ་ཅིན་ད་སློབ་གྲྭ་ཁག་ལེ་ཤ་འདུག་སྨོ་ཤིག་ལགས། སློབ་གྲྭ་ལུ་ད་མཐོ་རིམ་སློབ་གྲྭ་ནང་ལྷོདཔ་ད་ལུ་ད་རོགས་ནཱ་ད་རིས་ང་བཅས་མཐོ་རིམ་རྐང་ལུང་ཤེས་རབ་རྩེ་མཐོ་རིམ་སློབ་གྲྭ་མཐར་འཁྱོལ་ནི་གི་དོན་ལས་ཏེ་ནཱ་ལྷོད་ནི་གི་དོན་ལས་ར་ཏེ་ལོ་ངོ་ཡོདཔ་ཅིག་12དེ་ཅིག་ཆོས་ལྟ་དགོ་པས་ཟེར་ཞུ་ནི་ལགས། དེ་ལས་ལོ་ངོ་12དེ་ཅིག་ཆོས་ལྟ། དེ་ལས་ཁོང་ཆོས་ལྟ་ཚར་ཞིནམ་ལས་ནཱ་ལྷོདཔ་མས། ནཱ་ལྷོདཔ་ད་ལུ་ཏེ་ཆ་རོགས་ལེགས་ཤོམ་ཡང་ལེགས་ཤོམ་ཆེ་བ་ཅིན་འདི་ཁྱད་མིན་འདུག་པ་ལགས། ཏེ་ལས་བཟོ་ཆེ་བ་ཅིན་ཏེ་ཨ་ལུ་འདི་གིས་ད་ནཱ་ལྷོད་ཞིནམ་ལས་ཆང་འཐུང་། ཏེ་ནཱ་ཆ་རོགས་བཟོ་ཅིག་ཅིག་ག་ལས་ཆང་འཐུང་། ཆ་རོགས་ཆང་འཐུང་པའི་སྒང་ལས་མི་ཆང་འཐུང་མི་འདི་གིས་དང་པ་ར་ཆ་རོགས་ཅིག་ཁར་ཅིག་ཁར་འཛིང་འོང་ཟེར་ཞུ་ནི་ལགས། ཏེ་གཉིས་པ་ཏེ་ད་ལུ་དེ་ལས་སློབ་དཔོན་ཚུ་ལུ་ཡང་འཐམ་འཚོལ་འོང་ཟེར་ཞུ་ནི་ལགས། ལེགས་སྦྱོར་བ་ཚུ་ལུ་ཡང་། དེ་ལས་གསུམ་པ་ཏེ་ད་ལུ་དེ་ལས་ང་བཅས་ར་ནཱ་ག་ཅི་ལོ་ད་ང་བཅས་ར་ཚོང་པ་ཚུ་དང་གཅིག་ཁར་འཐབ་འཛིང་འབད་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ཨ་ལུ་ཚུ་ཆང་འཐུང་པའི་སྒང་ལས། ཏེ་འདི་མ་གཏོགས་དེ་ལས་ད་རུང་འདི་རྟིང་བདའ་འདི་ར་ཏེ་ང་བཅས་ར་ནཱ་རྐང་ལུང་རྒེད་འོག་གི་མི་སེར་ཚུ་གཅིག་ཁར་འཐབ་རྒྱག་འཛིང་འབད་ནི་གི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཆང་འཐུང་པའི་སྒང་ལས་ཨ་ལུ་ཨིན་དེ་འབད་རུང་འདྲ་མི་སྦོམ་ཨིན་དེ་འབད་རུང་འདྲ་སློབ་དཔོན་ཅིག་འབད་དེ་འབད་རུང་འདྲ་ཆང་འཐུང་པའི་སྒང་ལས་ཡུདཔ་ཅིག་ཁ་ལས་དེ་ལས་ཨ་ལུ་ཆུང་ཀུ་ཟེར་བལྟ་ནི་མེད་སྦོམ་ཟེར་བལྟ་ནི་མེད་ཅའིལཌ་ཨ་བིའུསི་ཟེར་མི་འདི་ཨ་ནཱ་ཐོན་འོང་ལགས། དེ་ཁ་ལས་ཨམ་སྲུ་རོགས་ཀྱི་ཨམ་སྲུ་རྐུ་ཡི་ལོ་ནཱ་རང་གི་ཨམ་སྲུ་ཤོར་སོ་ཡི་ལོ་ཟེར་དུས་ཚོད་ཐོན་འོང་ཟེར་ཞུ་ནི་ལགས། དུས་ཚོད་དེ་ལས་སྟབས་མ་བདེཝ། དེ་ནང་འཁོད་ནང་ལས་ཅིག་འདི་འདྲོག་ཤོས་ཅིག་ང་ལུ་ད་ང་བཅས་ལུ་ཅིག་ག་ཅི་ཨིན་སྨོ་ཟེར་བ་ཅིན་ཆང་འཐུང་པའི་སྒང་ལས་ང་བཅས་ར་ནཱ་རྐང་ལུང་བཟུམ་ཅིག་འབད་བ་ཅིན་མཐོ་རིམ་སློབ་གྲྭ་ཨ་ལུ་ཚུ་གིས་ཆང་འཐུང་བཞག་ཨ་ནི་འབད་བ་ཅིན་དང་པ་ར་བཤད་གྲྭ་ཡོད་ཟེར་ཞུ་ནི་ལགས། བཤད་གྲྭ་དང་བཤད་གྲྭ་གིས་རོགས་ཨ་ལུ་ཚུ་དང་གཅིག་ཁར་རྒྱག་འཛིང་འཐབ་འཛིང་འཐེན་ནི་གི་འདི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་སེན་ཊྲལ་སི་ཀུལ་ཨིན་སྨོ་ཤིག་ལགས། ཏེ་སེན་ཊྲལ་སི་ཀུལ་ཨ་ལུ་ཚུ་གིས་ཆང་འཐུང་དེ་ག་ལས་ཡར་ཧེ་ཐ་ཚེ་ཡི་ལོ་མར་ཧེ་ཐ་ཚེ་ཡི་ལོ་ཟེར། ཏེ་ཨ་ནི་བཟུམ་སྦེ་སྟབས་མ་བདེཝ་སྦོམ་འབྱུང་ནི་གི་ཉེན་ཁ་འདི་ང་གིས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་90དེ་ཅིག་འདི་ང་གིས་ཉེན་ཁ་འདི་ནང་ལུ་མཐོངམ་མས་ཟེར་ཞུ་ནི་ལགས། འདི་མ་ཚད་པར་ཨ་ལུ་ཚུ་གིས་དེ་ལས་ནཱ་གཡུས་ཁ་གི་རོགས་ཞིང་ཁ་ནང་ལས་ཕར་ད་ཨ་ལུ་ཚུ་ད་ན་གཞོན་ཚུ་འབད་བའི་སྒང་ལས་ཡུདཔ་ཅིག་ཁ་ལས་ག་ར་ལ་ལུ་སེལཕ་ཀེ་ཊ་རིང་ནང་འདུག་སྨོ་ལགས། ཁོང་ར་གིས་ལྟོ་འབད་བཟའ། ཞིང་ཁ་ནང་ལས་ཕར་འགྱོ་རོགས་ཀྱིས་ཨེ་མ་རེ་ཨ་ཁུ་ཨ་ཐོན་འོང་ག་མི་ཤེས། ཡང་ རྒྱ་དཔེ་དང་རྒྱ་མི་ཚུ་ཨའུ་ཀོ་ཐོན་མི་མི་ཤེས་ཟེར་ཞུ་ནི་ལགས། ཨ་ནི་ཚུ་འབད་དགོ་ལགས། ད་ཨ་ནི་ཚུ་ག་ར་སྟབས་མ་བདེཝ་ངོམ་འགྱོ་ནི་གི་ད་ཨ་ནི་ཅིག་ཨ་ནི་ད་ཟས་ཅིག་མས་པ་ལགས། ཏེ་ཨ་ནི་ཏེ་གོ་སྐབས་ཅིག་མས་ལགས། ཝིན་ཌོ་ཅིག་མས་ཟེར་ཞུ་ནི་ལགས། ཆང་འཐུང་ག་ལས་འབད་བཞག་ག་ལས་ཏེ་ཡང་ན་ནཱ་ང་བཅས་ར་ནཱ་ཁྲིམས་སྲུང་འགག་སྡེ་དང་གཅིག་ཁར་འཐབ་འཛིང་འབད་འོང་ག་མི་ཤེས་ཟེར་ཞུ་ནི་ལགས། ལགས། ལམ་བདའ་སྟེ་ཁོང་གིས་ག་རི་ཕྱི་རུ་ནུབ་མོ་ལམ་ཁར་སྡོད་སྦེ་ཆང་འཐུང་སྦེ་ཉལ་སྡོད་སྦེ་ཡང་ན་ཨ་ལུ་ཚུ་བསད་དོ་ག་མི་ཤེས། ཡང་ན་ཨ་ལུ་ཚུ་གིས་ཌ་རའི་ཝར་ཚུ་བརྡུང་དོ་ག་མི་ཤེས་ཟེར་ཞུ་ནི་ལགས། ལགས། ཨ་ནི་ཚུ་ཐོན་ནི་གི་གོ་སྐབས་བརྒྱ་ཆ་ལས་འབད་བ་ཅིན་ང་གིས་ད་ལྟོ་གོང་ལུ་ཟེར་དོ་བཟུམ་སྦེ་90་དེ་ཅིག་འདུག། ཨ་ནི་ཚུ་འདི་ཨ་ཙི་ཙི་ཐུགས་རྗེ་གནང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ང་ལགས། ལགས་སོ། ཏེ་ད་ལྟོ་ལས་རིམ་འདི་ཏེ་ག་ཅི་སྐོར་ལས་ཞུ་དོ་སྨོ་ཟེར་བ་ཅིན་ད་ལས་རིམ་གཟིགས་མི་འདི་ཚུ་ལུ་ལོག་སྟེ་ཡང་བསྐྱར་ད་ཚར་གཅིག་ཞུ་དགོ་པས། ཏེ་ད་རིས་ང་བཅས་ར་བཀྲིས་སྒང་རྫོང་ཁག་ཏེ་རྐང་ལུང་ཁྲོམ་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཆང་འདི་མ་པ་ལས་བཙོང་ནི་མེདཔ་སྦེ་ཏེ་ལོ་ངོ་15་དེ་ཅིག་ཡར་སོ་ནུག་ཟེར་ཞུ་ནི་ལགས། ཨིན་རུང་ད་རིས་ང་བཅས་ར་གཞུང་གི་ཁ་ཐུག་ལས་ལོག་སྟེ་ར་ཆང་འདི་བཙོང་ཆོག་པའི་གི་གནང་བ་བྱིན་པའི་སྒང་ལས་ཏེ་ང་བཅས་ར་ཏེ་ཕར་རོགས་ཚོང་དཔོན་འདི་ཚུ་གི་ཁ་ཐུག་ལས་ཆང་འདི་བཙོང་ནི་ཏེ་ད་རིས་ལས་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ལོ་ངོ་15་དེ་ཅིག་ཆང་འདི་མ་བཙོང་པར་སྦེ་བཞག། དེ་ཡང་ཁོང་སྒྲིག་གཞི་ལམ་ལུགས་གུ་གནས་ཏེ་གི་སྦེ་ཁོང་ར་གསུང་གྲོས་གནང་སྟེ་གི་སྦེ་དེ་སྦེ་མཛད་མཛདཔ་ཨིན་མས། ཨིན་རུང་ད་རིས་ལས་དེ་སྦེ་འགོ་བཙུགས་སྦེ་འབདཝ་ད་ལུ་དེ་གིས་གཙོ་བོ་ར་ཏེ་ཕར་ཉེ་འདབས་ལུ་ཏེ་ང་བཅས་ར་ཏེ་ཡིག་ཚང་འདི་ཚུ་ཨིན། དེ་ལས་དེ་ནང་ལུ་ཏེ་སློབ་གྲྭ་གཙོ་བོ་མ་པ་ངོ་མ་ཅིག་ཏེ་ང་བཅས་ར་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་འདི་ཚུ་ཏེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ཁོང་གིས་སྔོན་མ་ཡང་ཏེ་དམིགས་གཏད་འདི་འདི་ལུ་བསྐྱེད་དེ་གི་སྦེ་བཞག་བཞགཔ་ཨིན་མས། ད་རིས་ལོག་འགོ་བཙུགས་པའི་སྒང་ལས་དེ་གི་གནོད་པ་ཅིག་ག་དེ་སྦེ་འབྱུང་འོང་ག་མནོ་སྟེ་གི་སྦེ་ཏེ་ང་བཅས་ཀྱིས་ད་རིས་ཏེ་ཕར་ཏེ་དོགས་སེལ་ཅིག་ཕུལ་མི་འདི་འདི་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཏེ་བསོད་ནམས་དར་རྒྱས་ལུ་ཅིག་ཨ་ནི་སླབ་དགོ་པས། ད་ང་བཅས་ར་ཕར་ཚོང་དཔོན་ད་ལྟོ་མ་པ་ངོ་ཚབ་ཅིག་འདི་ང་བཅས་ནང་ལུ་ཡོད། ཨིན་རུང་གཞན་ཚོང་པ་ཆ་ཁྱབ་ཅིག་ཁར་ལུ་ནཱ་གིས་ཏེ་འབྲེལ་བ་རེ་འཐབ་སྟེ་ཁོང་ལུ་ཏེ་དྲི་ལན་རེ་འབད་བའི་སྐབས་ལུ་ཁོང་གི་བསམ་འཆར་རེ་ག་དེ་སྦེ་བཤད་ནི་འདུག་ལགས། ད་ཁོང་ད་ལས་ཕར་ཏེ་ཚོང་ང་བཅས་ར་ཆང་འདི་ཏེ་ཐད་རི་བ་རི་སྦེ་ར་བཙོང་ནི་འགོ་བཙུགས་ཏེ་གི་སྦེ་འདི་ཚུ་ཏེ་དེ་སྦེ་ར་མཛད་ནི་ཨིན་ཟེར་དེ་སྦེ་ར་སླབ་ཨིན་ན། ཡང་ཅིན་ཁོ་ད་ལྟོ་ཏེ་དོགས་པ་ཅིག་ནང་ལུ་ཡང་ཅིན་རྒེད་འོག་ནང་ལས་ཡི་གུ་ཅིག་མ་ལྷོད། ཨིན་རུང་མ་པ་གཞུང་གི་ཁ་ཐུག་ལས་འདི་གནང་བ་འདི་བྱིན་ཏེ་ཡོད་ཟེར་གནས་སྟངས་ཅིག་ག་དེ་སྦེ་ཁོང་གིས་ག་དེ་སྦེ་ཧ་གོ་སྟེ་གི་སྦེ་འདུག་ལགས་ད་ལྟོ། ད་མ་གཞི་ད་ང་ར་གིས་ཏེ་མི་ངོམ་འདི་ཚུ་འབྲེལ་བ་འཐབ་སྟེ་ཚོང་པ་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ད་སྦེ་འབདཝ་ད་ལུ་ཏེ་རོགས་ད་ཁོང་ཚུ་གིས་ག་དེ་བཤདཔ་སྨོ་ཟེར་བ་ཅིན་ཏེ་རོགས་ད་ཆོག་ཐམ་འདི་ཏེ་ལེན་ཚར་ཡི་ཟེར་མས་པ་ལགས། ད་ཆོག་ཐམ་འདི་ལེན་པའི་སྒང་ལས་ཏེ་ཁོང་གིས་འདི་དང་ཏན་ཏན་གྱི་ཏེ་ཁོང་ཏེ་རོགས་ལྷན་ཁག་ལུ་ཏེ་ཁྲལ་ཅིག་བཏབ་དགོ་ཡོད་པ་ལགས། ལགས། ད་ཨ་ནི་སྦེ་འབདཝ་ལས་བརྟེན་ཏེ་གི་ཏེ་མ་བཙོང་ཐབས་མེདཔ་སྦེ་བཙོང་དགོཔ་སྦེ་དེ་སྦེ་སླབ་སྟེ་གི་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་དག་པ་ཅིག་འདི་ད་དག་པ་མི་ད་ལ་ལུ་ཏེ་ཁོང་ཏེ་ཚོང་པ་འདི་ཚུ་ད་རྒེད་འོག་དང་རྫོང་ཁག་གི་ཁ་ཐུག་ལས་ཏེ་ག་དེ་བཀའ་ཅིག་མ་འདྲེས་ཏེ་ག་ནི་ཡང་གསུང་ནི་མིན་འདུག་ཟེར་བའི་གི་ལོ་རྒྱུས་ཅིག་སླབ་སྦེ་ད་ཁོང་ར་རོགས་ཆོག་ཐམ་འདི་ལེན་ཏེ་གི་སྦེ་འདུག་ལགས། ཨིན་རུང་ལགས། ཏེ་འདི་ནང་ལུ་བཙོང་ནི་གི་ཏེ་འགོ་མ་བཙུགས་པར་དེ་སྦེ་འདུག་ཟེར་ཞུ་ནི་ལགས། ད་སྤྱིར་བཏང་གི་ད་ནཱ་གི་ཏེ་བཏང་ཅིག་ཞུ་བ་ཅིན་ལགས། ལགས། ཏེ་ནཱ་གི་ཁ་ཐུག་ལས་འབད་རུང་ཏེ་ཕར་ཁྲོམ་ཁ་ལུ་ཏེ་རྐང་ལུང་ཁྲོམ་ཁ་ལུ་ཏེ་ང་བཅས་ར་ཏེ་ནཱ་བུ་གི་ནང་འཁོད་ནང་ལུ་ཡང་གསུང་གྲོས་ཅིག་གནང་། ཏེ་ད་རིས་ཆང་བཙོང་ནི་གི་ད་འདི་ནང་ལུ་ཆོག་ཐམ་འདི་ཚུ་ལེན་ཏེ་གི་སྦེ་ཏེ་ཟ་ཁང་བཙུགས་མི་འདི་ཚུ་གི་ཁ་ཐུག་ལས་འབད་རུང་ད་གསུང་གྲོས་ཅིག་གནང་སྟེ་གི་སྦེ་ད་ཡང་མ་པ་གཞུང་གི་ཁ་ཐུག་ལས་འདི་གནང་བ་འདི་བྱིན་ཏེ་གི་སྦེ་ཨིན་རུང་ང་བཅས་ར་རྒེད་འོག་གི་ཁ་ཐུག་ལས་འབད་རུང་ད་འདི་ནང་ལུ་ལོ་རྒྱུས་ཅིག་ག་ནི་ཡང་མ་ལྷོད། ད་སྔོན་མ་འབད་བ་ཅིན་སྒྲིག་གཞི་འདི་བཟུམ་ཅིག་འདུག། ཏེ་ཆང་འདི་ཚུ་བཙོང་མ་ཆོག་པའི་གི་སྒྲིག་གཞི་ཅིག་འདུག་ཟེར་ནཱ་བུ་གི་ཁ་ཐུག་ལས་གསུང་གྲོས་རེ་གནང་ཡི་ག་ལགས། ད་ང་བཅས་ནཱ་ཆ་རོགས་ཚོང་པ་མཉམ་རུབ་ཚུ་གིས་ད་ག་དེ་སྦེ་ཞུ་སྨོ་ཟེར་བ་ཅིན་ལགས། ད་གཞུང་གིས་ཨ་ནི་བཟུམ་གོ་སྐབས་ཅིག་གནངམ་ད་ལུ་ཏེ་གོ་སྐབས་བཟང་པོ་ཅིག་ཨིན་པས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཁོ་ཆ་རོགས་ཚུ་གིས་ག་དེ་སྦེ་བཤད་སྨོ་ཟེར་བ་ཅིན་ད་མི་ཚུ་གིས་ཤེས་ས་མཐོང་ས་ཨིན་ལགས། ཏེ་ལགས། ང་བཅས་ཀྱི་ནཱ་རྐང་ལུང་ལུང་པ་ལུ་ཨ་ཙི་གི་ཆང་གི་ནག་ཚོང་འདི་ཨ་ཙི་རེ་ཡོད་ལགས། ལགས། ཏེ་ཨ་ནི་ནག་ཚོང་འདི་འདུག་ཆང་བཙོང་མི་གིས་བཙོང་སྟེ་ར་འབགཔ་མས་ལགས། ལགས། ཏེ་ད་ལྟོ་གཞུང་གི་ལམ་ལུགས་ལྟར་དེ་སྦེ་བཙོང་ད་པ་ཅིན་ཏེ་དང་པ་ཟེར་སླབ་ད་ལུ་ཏེ་ནག་ཚོང་འདི་ཉུང་སུ་ཅིག་འགྱོ། ཏེ་གཉིས་པ་ཟེར་སླབ་ད་ལུ་ང་བཅས་ཀྱིས་གཞུང་ལུ་ཁྲལ་འདི་ཡང་བཏབ་སྟེ་གཞུང་གི་ཏེ་རེ་ཝེ་ནིའུ་འདི་ཡང་ང་བཅས་ཀྱིས་ཏེ་དེ་ནང་ལུ་ཆ་རོགས་འབད་ཚུགསཔ་ཨིན་མས་ཟེར་བསམ་འཆར་ཅིག་ཡང་བཀོདཔ་མས་ལགས། ལགས། ད་འདི་དང་གཅིག་ཁར་ལགས། ད་ཧེ་མ་འབད་བ་ཅིན་ད་ང་བཅས་ར་ཀོ་ལེཇ་ཟེར་བ་ཅིན་ནཱ་ཤེས་རབ་རྩེ་ཀོ་ལེཇ་ཙམ་ཅིག་མེན་པ་ལགས། ལགས། ད་ཨ་ནི་བཟུམ་སྦེ་གཞན་གནམ་མེད་ས་མེད་ཀོ་ལེཇ་སྦོམ་ཤོས་ཅིག་མིན་འདུག་ལགས། ད་ཤུལ་ལས་ཕར་དགེ་འདུན་ཀོ་ལེཇ་ལོ། ཏེ་ཕར་ཕུན་ཚོགས་གླིང་ལོ། སི་ཨེསི་ཊི་ལོ། རྒྱལ་པོ་ཤིང་ལོ། ཏེ་ཨ་ནི་བཟུམ་གྱི་སློབ་གྲྭ་འདྲཝ་མ་འདྲཝ་ཀོ་ལེཇ་འདུག། དེ་ལས་ཏེ་སློབ་གྲྭ་གི་ས་གོ་ཕྱེད་ཀ་ཐེམ་ཅིག་ཆང་བཙོངམ་མས་ཟེར་ལགས། ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ནཱ་རྐང་ལུང་ལུ་ཙམ་ཅིག་དེ་བཟུམ་གྱི་གོ་སྐབས་མིན་འདུག་ཟེར། ཨ་ནི་འབདཝ་ད་ལུ་ཆ་རོགས་མཉམ་རུབ་ཚུ་ག་དེ་སྦེ་བཤད་སྨོ་ཟེར་བ་ཅིན་ཡ་ང་བཅས་ད་དཔལ་འབྱོར་གྱི་ཐད་ཁར་འབད་རུང་ཚོང་གི་ཐད་ཁར་འབད་རུང་ཏེ་འདྲ་མཉམ་གྱི་གོ་སྐབས་ཅིག་ང་བཅས་ལུ་མི་ཐོབ་པས། ཏེ་ཨ་ནི་འབད་ནི་དེ་གིས་ད་ང་བཅས་ར་རྫོང་ཁག་ལུ་འབད་རུང་ད་རྒེད་འོག་ལུ་འབད་རུང་ད་ཨ་ནི་བཟུམ་གྱི་འདྲ་མཉམ་གྱི་གོང་འཕེལ་འདི་ཏེ་ང་བཅས་ལུ་ཡང་གནང་ཚུགས་པ་ཅིན་ཟེར་བ་ཅིན་བསམ་འཆར་དེ་སྦེ་བཀོད་ནི་འདུག་ཟེར་ཞུ་ནི་ཨིན་ལགས། ལགས་ལགས་ལགས། ད་ནཱ་གི་ཁ་ཐུག་ལས་འབད་རུང་ད་རིས་ད་འདི་ནང་ལུ་ད་བཙོང་ནི་འདི་ཚུ་ཆང་བཙོང་ནི་འགོ་བཙུགས་ད་ཡི་ག་ལགས། ག་དེ་སྦེ་ད་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ལགས། ལགས་ལགས། ད་ཆང་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་ཨ་ནི་ ད་རི་ཊེ་ལར་ཟེར་ཞུཝ་མས་པ་ལགས། ཨ་ནི་ལའི་སེནསི་གཉིས་དེ་ཅིག་ལྷོད་ཅི་ནུག་ལགས། ཏེ་ཨ་ནི་གཉིས་ཀྱིས་འདི་ད་ཆང་བཙོང་ནི་འདི་འགོ་བཙུགས་ད་ནུག་ཟེར་ཞུ་ནི་ལགས། ལགས། ཏེ་ད་རུང་ཚོང་ཁང་ཆུང་ཀུ་རེ་རེ་གཉིས་གཉིས་ཀྱིས་འདི་ཏེ་ད་ཁོ་ཅག་གིས་ང་བཅས་ར་ཚོང་ཆང་འདི་ཚུ་ཡང་ང་བཅས་ཀྱི་ཕྱི་ཁ་ལུ་བཏོན་ཏེ་དེ་སྦེ་རེ་རེ་གཉིས་གཉིས་ཀྱིས་ཡང་དེ་སྦེ་བཙོང་ནི་འགོ་བཙུགས་ད་ནུག་ཟེར་ཞུ་ནི་ལགས། དེ་འབདཝ་ད་མང་ཤོས་ཅིག་གིས་ར་ད་ལྟོ་ད་ང་བཅས་ནཱ་རྫོང་ཁག་རྒེད་འོག་གི་ཧོངས་ལས་ཏེ་བཀའ་ཅིག་ལེགས་ཤོམ་སྦེ་གནང་པ་ཅིན་ཟེར་ཨ་ཙི་སྒུག་སྟེ་དེ་སྦེ་ཟེར་ཞུ་ནི་ལགས། གནས་སྟངས་འདི། ལགས། ད་ཁྲི་འཛིན་ལུ་ཨ་ནི་ཞུ་དགོ་པས་ལགས། ལོག་སྟེ་ར་ད་ཆང་འདི་ཚུ་མ་པ་ཏེ་ལོ་རྒྱུས་ཏེ་གོ་ཡི་གོ་ཡི་འབདཝ་ད་ལུ་ཏེ་མ་པ་ག་ར་གིས་ཏེ་བཙོང་ནི་འདི་འགོ་མ་བཙུགས་པས། ཨིན་རུང་ད་འདི་ནང་ལུ་རེ་རེ་གཉིས་གཉིས་ཀྱི་ཁ་ཐུག་ལས་ཆང་འདི་ཚུ་བཙོང་ནི་འགོ་བཙུགས་ད་ནུག་ལགས། ད་འདི་འབདཝ་ད་ལུ་ད་རྒེད་འོག་གི་ཏེ་ཁྲི་འཛིན་ནཱ་སྦེ་ཏེ་ཁྲོམ་ཡང་འདི་ཉེ་འདབས་ལུ་ཏེ་ནཱ་བུ་གིས་ཨ་ནི་སྦེ་འབདཝ་ད་ལུ་ད་ཁྲི་འཛིན་གྱི་ཁ་ཐུག་ལས་འབད་བ་ཅིན་ད་ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ཆང་འདི་གཞུང་གི་ཁ་ཐུག་ལས་གནང་བ་བྱིན་ད་ནུག། གསུང་གྲོས་སྔོན་མ་མ་པ་གསུང་གྲོས་གནང་མི་སྒྲིག་གཞི་གུ་འབད་བ་ཅིན་འདི་བཙོང་མ་ཆོག་པའི་གི་གནང་བ་ཅིག་མེད། ཨིན་རུང་ད་རེས་གཞུང་གི་ཁ་ཐུག་ལས་གནང་བ་བྱིན་པའི་སྒང་ལས་ཏེ་ཚོང་དཔོན་ཆ་ཁྱབ་ཀྱིས་ཆང་འདི་བཙོང་ནི་འགོ་བཙུགས་ད་ནུག། ད་ད་རེས་རྒེད་འོག་གི་ཁ་ཐུག་ལས་སྦེ་འབད་ཐབས་ཅིག་ག་ཅི་ཡོད་ག། མནོ་བསམ་ཅིག་ག་དེ་སྦེ་བཏང་དོ་ག་ཅིག་ལགས། ང་རའི་ཁ་ཐུག་ལས་འབད་བ་ཅིན་མནོ་བསམ་སྦོམ་སྦེ་ད་ང་ར་གི་དོན་ལས་རྐྱངམ་ཅིག་མེན་པར་འབད་ཞིནམ་ལས་གཞུང་གི་དོན་ཐད་ལས་དང་མི་སེར་ཡོངས་ཀྱི་དོན་ལས་ང་བཅས་ར་མནོ་བསམ་བཏང་དགོཔ་ཅིག་འདུག་པ་ལགས། ང་ར་རྒེད་འོག་གི་རྒཔོ་ཅིག་འབདཝ་ལས་བརྟེན་ཏེ་གིས་སྦེ། ལགས་ལགས། ཏེ་ཨ་ནི་མནོ་བསམ་བཏང་ནི་འབདཝ་ད་ལུ་ད་དང་པ་ར་ང་ར་གི་ཁ་ཐུག་ལས་ད་ནཱ་ཚོང་པ་ཚུ་གི་ཁོང་གི་ཁ་ཐུག་ལས་མནོ་བསམ་བཏང་སྟེ་འབད་བ་ཅིན་ང་གིས་ཁ་གདངས་ཆུ་ལས་ར་མནོ་བསམ་བཏང་ད་ཡི་ཟེར་ཞུ་ནི་ལགས། ལགས། ད་ཨ་ནི་ད་ག་དེ་སྦེ་བྱུང་མི་ཨིན་ན་ག་ཅི་སྦེ་བྱུང་མི་ཨིན་ན་ད། ད་ཆང་བཙོང་མི་འདི་ག་དེ་ཅིག་འོང་ག་ཟེར། ད་ང་བཅས་ནཱ་ཡོདཔ་ཅིག་ཚོང་པ་ཡོདཔ་ཅིག་བརྒྱ་ལྷགཔ་ཅིག་ཡོད་ལགས། ང་བཅས་ནཱ་རྐང་ངོ་ཅིག་ཅིག་ལུ། ཚོང་བཙོང་མི་འདི་ཁོང་མ་ཐུབ་པའི་ཁོང་ཡོདཔ་ཅིག་ལྔ་དྲུག་དེ་ཅིག་ལས་མེད་ཟེར་ཞུ་ནི་ལགས། ལག་པར་པར་རིས་གང་བཟུམ་ཅིག་ར་ཡོད་ཟེར་ཞུ་ནི་ལགས། བཙོང་མི་འདི་དེ་ལས་མ་ཐུབ་མི་ཚུ་ད་ལགས། ཏེ་རོགས་མང་ཤོས་ཅིག་གིས་ར་རོགས་གཞུང་གི་ཁ་ཐུག་ལས་ག་དེ་ཅིག་བཀའ་གནང་མི་དེ་ལས་དེ་ལུ་ཁོང་གིས་ཐད་སྡིག་སྦེ་སྡོད་ཡི་ཟེར་ཞུ་ནི་ལགས། ང་བཅས་རྒེད་འོག་གིས་སླབ་སྟེ་འབད་དེ་འབད་རུང་ག་ཅི་འབད་དེ་འབད་རུང་། ད་ལྟོ་མདང་ཕྱི་རུ་ང་གིས་ད་མདང་རྒྱང་མཐོང་ནང་མཇལ་ཡི་ལགས། ལ་ལུ་གིས་འདི་ག་དེ་སྦེ་སླབ་དོ་སྨོ་ཟེར་བ་ཅིན་རྒེད་འོག་གིས་བཙོང་ནི་གོ་སྐབས་གནང་རུང་འདྲ་མ་གནང་རུང་འདྲ་ང་བཅས་འདི་བཙོང་ནི་ཨིན་ཟེར་མི་འདི་དེ་སྦེ་ཡང་ཁོང་གིས་ང་བཅས་ལུ་ཞུ་ད་རྒྱང་མཐོང་ལུ་ར་ཞུ་དེས་ཟེར་ཞུ་ནི་ལགས། གཅིག་འདི་ལགས། ལགས། ཏེ་གཅིག་འདི་ད་ལྟོ་ང་ཨ་ནཱ་ཕུར་པ་གིས་ཡང་སླབ་ཨིན་མས་ལགས། ཁོ་གིས་ཡང་ཏེ་ད་ག་དེ་སྦེ་སླབ་སྨོ་ཟེར་བ་ཅིན་ཁོང་གིས་ད་ཨ་ནི་ཆང་བཙོང་ནི་འདི་ད་མ་པ་བཙོང་ཐབས་མི་ཆེ་ཟེར་འདི་ཡོད། དེ་འབདཝ་ད་བཙོང་ནི་འདི་བཙོང་སྟེ་ར་འདུག་ཟེར་མི་འདི་ཁོ་གིས་སླབ་དེས་ལགས་ད་ལྟོ། ལགས། ཏེ་ཁོ་ར་གིས་ཤེསཔ་འོང་ནི་མས། ཏེ་ཨིན་པ་ཅིན་ཏེ་ད་ལྟོ་ང་བཅས་འབྲུག་རྒྱལ་ཁབ་ལུ་མི་ཆོག་ཟེར་མི་འདི་ལེ་ཤ་ཡོད་ཟེར་ཞུ་ནི་ལགས། ལགས། ཨིན་དེ་འབད་རུང་རེ་རེ་གཉིས་ཀྱིས་གནག་ཚོང་འབད་དེ་ཡོད་ཟེར་མི་འདི་ཡང་ང་བཅས་ཀྱིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། ལགས། ཨིན་དེ་འབད་རུང་གཞུང་གི་ཁ་ཐུག་ལས་རོགས་ཨ་ཙི་ཅིག་ད་ལྟོ་དང་མ་མ་ཟེར་མི་ཨ་ཙི་ཅིག་དེ་སྦེ་ཁོང་གིས་ཨ་ཙི་ཐུགས་རྗེ་རྒྱ་ཆེ་ས་ལས་གནང་ཞིནམ་ལས་རེ་རེ་གཉིས་འབད་མཐོང་རུང་མ་མཐོང་སྟབས་སྦེ་འབད་དེ་ཡོད་ས་ཡོད་ཡོད་དེ་འབད་རུང་མེདཔ་བཟུམ་སྦེ་ང་བཅས་ཨ་ནི་སྦེ་སྡོདཔ་མས་པ་ལགས། ལགས། ཏེ་ཨ་ནི་བཟུམ་སྦེ་སྡོདཔ་ད་ལུ་ཏེ་ཁོང་གིས་འབད་ས་ག་ཅི་ཁོང་ག་མནོ་མི་འདི་འབད་ས་ཆིབས་བཟུམ་སྦེ་ཁོང་གིས་དེ་སྦེ་མནོ་བསམ་བཏངམ་ཨིན་མས་ཟེར་ཞུ་ནི་ལགས། ལགས། ད་ཁོང་གི་ཁ་ཐུག་ཚོང་པ་ཚུ་གིས་ག་ཅི་མནོ་བསམ་བཏང་དགོཔ་སྨོ་ཟེར་བ་ཅིན་ལགས། ཁོང་ཨ་ནི་བེར་བོ་ཏོལ་གཅིག་འབད་དེ་འབད་རུང་འདྲ་ཆང་བོ་ཏོལ་གཉིས་དེ་ཅིག་འབད་དེ་འབད་རུང་འདྲ་བཙོང་ད་པ་ཅིན་ཨ་ནི་བོ་ཏོལ་གཅིག་དང་གཉིས་ཀྱིས་ཉིནམ་གཅིག་ལུ་ག་དེ་ཅིག་བཙོང་ལགས། ཁྱབ་ས་ག་དེ་ཅིག་ཐོབ་སྟེ་འབད་རུང་ཏི་རུ་50་དང་ཡང་30་ཡང་50་དེ་ཅིག་བཙོང་ལགས་མི་ཤེས་ཟེར་ཞུ་ནི་ལགས། ལགས། ཏེ་ཧབ་ཏ་བདུན་ཕྲག་གཅིག་ནང་300་དེ་ཅིག་སྨོ་ལགས། ལགས། ཏེ་ཨ་ནི་ཅིག་ཐོབ་མས། ཏེ་ཨ་ནི་ཏི་རུ་300་དེ་ཅིག་གི་དོན་ལས་རོགས་ཨ་ལུ་ཀོ་ལེཇ་སློབ་ཕྲུག་ཨ་ལུ་ཚུ་ན་གཞོན་ཚུ་འབད་བ་ཅིན་ཏེ་ཁོང་མར་འགྱོ་ཆང་འཐུང་ཇ་འཐབ་འཛིང་རེ་འབད་ཡང་གྱི་རེ་རྐྱབ་མི་རེ་ནདཔ་བསྟེན་ཡང་མི་བསད་བཏང་ད་པ་ཅིན་ཨ་ནི་གི་གནོད་པ་ག་དེ་ཅིག་སྦོམ་འབྱུང་ནི་མས་ལགས། གཞུང་གི་དོན་ལས་འབད་བ་ཅིན་གཞུང་ལུ་ག་དེ་ཅིག་གནོད་པ་ཕོག་ནི་མས་ལགས། ཆང་འཐུང་སྟེ་ཆང་གི་དེ་ཅིག་ཁ་ལས་ཆང་གི་སྨྱོ་རྫས་ཤུགས་ཐོན་ཏེ་སྦེ་ཆང་ལུ་ཤུགས་ཐོན་ཏེ་གི་སྦེ་ཁོ་ར་ལུ་ཁོ་ར་གཟུགས་ལུ་སྟབས་མ་བདེཝ་འབད་བ་ཅིན་གཞུང་ལུ་གནོད་པ་ག་དེ་ཅིག་འདུག། ཨ་ནི་ཚུ་ཐུགས་རྗེ་གཏང་དགོཔ་འདི་གལ་ཆེ་ཟེར་ཞུ་མནོཝ་མས་ལགས་ང་འབད་བ་ཅིན། ལགས། མ་པ་ཆང་བཙོང་ཐབས་མི་ཆེ་འཐུང་ར་མི་ཆེ་བཞག་ཐབས་མི་ཆེ་ཟེར་རྩ་ལས་ཡོདཔ་ད་མེདཔ་ང་བཅས་ག་ར་འབད་དགོ་ཟེར་ཅིག་འདི་མེན་ཟེར་ཞུ་ནི་ལགས། ག་དེ་དྲག་དྲག་ང་བཅས་ཀྱིས་བཀག་དམ་འབད་དགོཔ་འདི་གནམ་མེད་ས་མེད་གལ་ཆེ་བཟུམ་སྦེ་ང་གིས་འབད་བ་ཅིན་དེ་སྦེ་འགྱོཝ་མས་ཟེར་ཞུ་ནི་ཟེར་ཞུ་ནི་ལགས། ལགས། ལགས། ཨ་ནི་ཚུ་ང་བཅས་ཐུགས་རྗེ་སེམས་ཁར་བཞག་ཞིནམ་ལས་ང་བཅས་ཕྱག་ལཱ་མཛད་པ་ཅིན་ང་བཅས་མི་སེར་ཚུ་ལུ་མེན་པར་འབྲུག་རྒྱལ་ཁབ་ཅིག་ལུ་ར་ཕན་ཐོགས་འོང་ཟེར་མི་འདི་ང་གིས་འདི་ང་ར་གིས་འདི་དེ་སྦེ་མནོ་དོ་ཟེར་ཞུ་ནི་ལགས། ལགས། ཏེ་ང་བཅས་ར་རྫོང་ཁག་ཁ་ཐུག་ལས་འདི་ཁ་ཙ་རུ་ང་བཅས་ར་རྒྱང་མཐོང་ནང་ཧིང་སངས་ས་སྦེ་གསུངས་ཏེ་ལགས་ནཱ་བུ་གིས། ཏེ་ང་བཅས་ར་ད་རྫོང་ཁག་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱིས་ད་གཞུང་གི་ཁ་ཐུག་ལས་གནང་སྟེ་འབད་རུང་ང་བཅས་ཁ་ཐུག་ལས་འདི་རྫོང་ཁག་གི་ཁ་ཐུག་ལས་འདི་ང་བཅས་འདི་ཨ་རྟག་ག་དེ་སྦེ་ཨིན་བཞག་ནི་ཨིན་ཟེར་མི་འདི་ཁོང་གིས་ཡང་གོ་དགོཔ་ང་གིས་ཡང་གོ་ཡི་ཟེར་ཞུ་ནི་ལགས། ལགས། ད་ཁོང་གིས་འདི་ཚེ་ཆང་ཡར་ལས་རྒྱང་མཐོང་ནང་བཙོང་ཐངས་ཆེ་ཟེར་ཅིག་ཁོང་གིས་ཚོགས་གཏམ་ལེན་སྦེ་བཙོང་ད་ཡི་ཟེར་མས་པ་ལགས་ད་ལ་ལུ་གིས། ལགས། ཏེ་ད་ཆེ་ཟེར་མི་འདི་ཡར་ལས་རྒྱང་མཐོང་ནང་སླབ་ནུག། ད་ཨ་ནི་ད་རྫོང་ཁག་གི་ཁ་ཐུག་ལས་མི་ཆེ་ཟེར་མི་འདི་ང་བཅས་ག་དེ་སྦེ་ཨིན་ཨ་རྟག་ག་དེ་སྦེ་ཨིན་ན་འདི་འདི་བཞག་ནི་ཨིན་ཟེར་མི་འདི་ཡང་ཁོང་གིས་གོ་དགོཔ་འོང་ཟེར་མི་འདི་ང་ར་གིས་མནོ་དོ་ཟེར་ཞུ་ནི་ལགས། ལགས། ད་ཨ་ནི་འདི་ཐུགས་རྗེ་གནང་དགོཔ་འདི་གནམ་མེད་ས་མེད་གལ་ཆེ། ད་ཚོང་པ་ཚུ་གིས་ག་ཅི་འབདཝ་སྨོ་ཟེར་བ་ཅིན་ཁོང་ལུ་བཏུབ་ཡོད་པ་ཅིན་ད་རྫོང་ཁག་ལས་བཀའ་གནང་ད་ཡི་ཟེར་འབད་དོ་མས་པ་ལགས། རྒེད་འོག་ལས་བཀའ་མ་གནང་སྟེ་འབད་རུང་ནང་ལས་རྒེད་འོག་ ད་རྒེད་འོག་ལས་བཀའ་གནང་སྟེ་ཁོང་ལུ་ད་རྒེད་འོག་གིས་བཀའ་གནང་མི་འདི་བཏུབ་པ་ཅིན་ང་བཅས་རྒེད་འོག་ལས་བཀའ་གནང་སྟེ་རྫོང་ཁག་གིས་གནང་རུང་གནང་མ་གནང་རུང་མ་གནང་ཟེར། ག་ཁོང་ལུ་ག་སྟབས་བདེ་མི་འདི་ཨ་ནི་ཁོང་གིས་ཐུགས་རྗེ་གནང་གནངམ་མས་པ་ལགས། ལགས། ཨ་ནི་འདི་ཨ་ཙི་ཅིག་ང་འབད་བ་ཅིན་འཛོལ་བ་སྦོམ་ཅིག་མིན་འདུག་ག་ཟེར་མི་འདི་ཐུགས་རྗེ་གནང་དགོཔ་འདི་འདི་ལུ་གལ་ཆེ་ཟེར་ཞུ་ནི་ཟེར་ཞུ་ནི་ལགས། ཚོང་དཔོན་ད་ལྟོ་ནཱ་ཕུར་པ་གིས་བཟུམ་ཅིག་འབད་བ་ཅིན་ཏེ་མ་པ་ཏེ་ང་བཅས་ར་གཞུང་གི་ཏེ་ལམ་ལུགས་དང་ལྟར་དུ་གིས་སྦེ་ར་ཏེ་ང་བཅས་ར་གི་ནཱ་བུ་གི་ཁ་ཐུག་ལས་ཚོང་ད་ང་བཅས་ར་ཆང་བཙོང་མ་ཆོགཔ་འདི་རྩ་ལས་ར་མིན་འདུག་ལགས། ཏེ་བཙོང་ཆོག་པའི་གི་གནང་བ་འདི་ཏེ་ག་ར་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་འདི་ནང་ལུ་རང་ཚོང་བཙོང་ནི་གི་དེ་སྦེ་ཡོད་པ་ཅིན་འདི་ཚུ་འབད་ཆོག་པས་པ་ལགས། ད་ཨིན་རུང་སྔོན་མ་གསུང་གྲོས་གནང་མི་གུ་གྲོས་གཞི་བཅོས་ཏེ་ཡོད་མི་གུ་ཏེ་ནཱ་བུ་གིས་ཐུགས་བསམ་རེ་བཞེས་ཏེ་གིས་སྦེ་ད་ནཱ་ལས་ཕར་ག་དེ་སྦེ་འབད་ནི་ཨིན་ན་ཏེ་མཇུག་ཅིག་ལགས། དྲི་བ་མཇུག་ཅིག་ནཱ་ལུ་ཨ་ནི་ཞུ་གེ་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ནཱ་ཚོང་པ་མཉམ་རུབ་ཚུ་གིས་ཏེ་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ད་ཧེ་མ་འདི་བཙོང་མ་ཆོགཔ་ཡར་སོ་ཡི་ཟེར། ད་དེ་དང་བསྟུན་ཏེ་ཏེ་འགྱུར་བ་རེ་ཏེ་གོ་སྐབས་རེ་ཡོད་པ་ཅིན་ཏེ་གོ་སྐབས་འདི་ལེན་གེ་ཟེར་མས་ལགས། ལགས། དེ་འབདཝ་ད་ལུ་ད་ང་བཅས་ར་མངའ་བདག་རིན་པོ་ཆེ་གིས་གསུངས་གསུངས་ཤེས་ར་ཨིན། འབྲུག་རྒྱལ་བཞི་པ་དང་ལྔ་པ་གིས་ལགས། ཏེ་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཏེ་ང་བཅས་ན་གཞོན་ཚུ་གི་ལག་པར་ཨིན་ཟེར་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ཆང་འདི་བཙོངམ་ད་ལུ་ང་ད་ཚོང་པ་གི་ཚོགས་པ་ཅིག་འབད་ཞིནམ་ལས་ཏེ་འདི་ང་གིས་སླབ་པའི་སླབ་ས་ར་ཨིན་ལགས། ད་ཆང་འདི་བཙོངམ་ད་ལུ་ང་བཅས་ར་གི་ལམ་ལུགས་དང་སྒྲིག་གཞི་འདི་ཏེ་ལེགས་ཤོམ་ཅིག་ར་དགོ་ཟེར་ལགས། ད་ལམ་ལུགས་དང་སྒྲིག་གཞི་ཟེར་སླབ་ད་ལུ་ཏེ་གཙོ་བོ་ར་ང་བཅས་ཀྱིས་ཆང་འདི་སློབ་གྲྭ་ཨ་ལུ་འདི་ཚུ་ལུ་ཀོ་ལེཇ་ཨ་ལུ་ཚུ་ལུ་མ་པ་ལས་སྤྲོད་ནི་མེདཔ་སྦེ་ལགས། ལགས། ཏེ་ཨ་ནི་འདི་འདི་འདྲ་འབད་བ་ཅིན་ཤིང་ཤུལ་ལས་ག་དེ་སྦེ་སྟབས་མ་བདེཝ་ཐོན་པ་ཅིན་ཏེ་འདི་གི་འགན་ཁུར་དང་འགན་འཁྲི་འདི་གི་ཨེ་ཀའུན་ཊ་བི་ལི་ཊི་ཟེར་ཏེ་ཨ་ནི་འདི་བཙོང་མི་མི་འདི་ལུ་ར་བཀལ་ནི་ཟེར་ཨ་ནི་བཟུམ་གྱི་སྒྲིག་གཞི་འདི་ང་བཅས་ཀྱིས་ལེགས་ཤོམ་སྦེ་ར་བཟོ་དགོ་པས་ཟེར་ལགས། ལགས། ད་ཨིན་ཅི་མིན་ཅི་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ཆང་བཙོང་ནི་ཟེར་སླབ་ད་ལུ་ད་ང་བཅས་ཀྱི་བཙོང་མི་གི་ས་གོ་འདི་མང་ཤོས་ཅིག་ཀོ་ལེཇ་ཨ་ལུ་འབད་རུང་མནོཝ་མས་པ་ལགས། དེ་སྦེ་མེན་པར་ད་ང་བཅས་ནཱ་བཀང་ལུང་འདི་ད་ང་བཅས་ར་གཞུང་ལམ་གྱི་འབོ་བ་མས་ལགས། ཏེ་མི་ཚུ་ཡར་མར་འགྲོ་འགྲུལ་འབདཝ་ད་ལུ་ཏེ་ཆང་འདི་ཏེ་ཚད་མེད་འཐུངམ་མས་པ་ལགས། ཏེ་ཨ་ནི་བཟུམ་གྱི་གོ་སྐབས་ཅིག་གནང་པ་ཅིན་དེ་འབདཝ་ད་ལུ་སྒྲིག་གཞི་འདི་ང་བཅས་ཀྱིས་གནམ་མེད་ས་མེད་ལེགས་ཤོམ་བཟོ་དགོ་པས་ཟེར་ལགས། ལགས། ད་ལྟོ་ནཱ་ཨ་ནི་ཚོང་པ་ཕུར་པ་གིས་གསུངས་མི་གུ་ད་སྒྲིག་གཞི་གུ་ཏེ་ད་ལྟོ་ནཱ་གསུངས་དེས་པ་ལགས། ད་ཉེ་འདབས་ལུ་གཙོ་ངོ་མ་ང་བཅས་ར་སློབ་གྲྭ་གི་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་གི་སློབ་ཕྲུག་འདི་ཚུ་ལུ་འབདན་ཏེ་ཆང་འདི་མ་པ་ལས་བཙོང་ནི་མེད་པའི་འདི་ཚུ་སྒྲིག་གཞི་བཟོ་ནི་གི་གསུང་གྲོས་རེ་གནང་གནངམ་གི་ལོ་རྒྱུས་ཅིག་མས། ག་དེ་སྦེ་ཅིག་གསུང་གྲོས་གནང་ཡི་ག་ཨ་ནི་ཅིག། ཨ་ནི་འདི་ང་བཅས་ད་ཆང་བཙོང་ནི་གི་ད་ཆོག་ཐམ་འདི་ལྷོད་ཅི་ནུག་སྨོ་ལགས། ལགས། ཏེ་ཨ་ནི་བཙོང་ནི་གི་ཏེ་ང་བཅས་ལུ་བཀའ་འདི་གནང་ད་པ་ཅིན་ད་ཨ་ནི་སྒྲིག་གཞི་འདི་གུ་ང་བཅས་ལཱ་འབད་དགོ་པས་ལགས། ལགས། ད་ང་བཅས་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ཆོག་ཐམ་ལྷོད་མི་འདི་ཚུ་ག་ར་ཡང་ང་བཅས་ར་མི་སྡེ་གི་ཏེ་ཡར་ལུ་ང་བཅས་ཀྱི་པུ་ལིསི་ལུ་ལགས། ལགས། མི་སྡེ་གི་ཨ་ནི་ལས་པུ་ལིསི་གིས་འབོ་སྦེ་ཏེ་ཁོ་ཅག་གི་ཧོངས་ལས་ཆོགཔ་མ་ཆོགཔ་འདི་ཚུ་ག་ར་གསུངས་ཏེ་འདུག་ལགས། ལགས། ད་དྲོ་པ་ཅིག་ཚུན་ཚོད་གཏོང་ནི་མེད་ཟེར། ཏེ་ཕྱི་རུ་ལུ་ཏེ་ང་བཅས་ཆང་གི་ཆང་ཁང་འདི་བསྡམ་དགོ་ཟེར། དེ་ལས་ཏེ་ང་བཅས་ར་གཟའ་ལྷག་པ་ལུ་ཌའི་ཌེ་ཨིན་ཟེར་འདི་ནང་སོང་མི་ཆོག་ཟེར། ཨ་ནི་བཟུམ་གྱི་རོགས་ཁྲིམས་སྲུང་འགག་པ་ཧོངས་ལས་ཏེ་ཨ་ནི་ཆོག་ཐམ་ལྷོད་མི་འདི་ཚུ་ལུ་གོ་བ་འདི་ཚུ་སྤྲོད་ནུག་ལགས། ད་ང་བཅས་ར་འབད་རུང་ཏེ་ཨ་ནི་བཟུམ་གྱི་ད་ཆ་རོགས་ཚུ་གིས་བསམ་འཆར་བཀོད་དོ་བཟུམ་ཅིག་ང་བཅས་ད་བཙོང་ཆོག་པ་ཅིན་ད་ཨ་ནི་སྒྲིག་གཞི་འདི་ཧིང་སངས་ས་སྦེ་ཏེ་ཡ་ང་བཅས་ཁྲིམས་སྲུང་འགག་པ་དང་གཅིག་ཁར་སྦེ་རྒེད་འོག་བདག་སྐྱོང་དང་གཅིག་ཁར་སྦེ་ལགས། ཏེ་ང་བཅས་ཨ་ནི་འདི་ལེགས་ཤོམ་བཟོ་དགོ་ཟེར་མི་འདི་ཏེ་བསམ་འཆར་ཅིག་བཀོདཔ་ཨིན་མས་ཟེར་ཞུ་ནི་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལོག་སྟེ་ར་དྲི་བ་མཇུག་ཅིག་ནང་ཏེ་རྒཔོ་ལུ་ཞུ་དགོ་པས་ལགས། ད་ནཱ་རྒཔོ་གི་ཁ་ཐུག་ལས་འབད་རུང་ད་རིས་ད་ག་དེ་སྦེ་ཅིག་ཏེ་མནོ་བསམ་ཅིག་བཏང་དོ་ག། གཞུང་གི་ཁ་ཐུག་ལས་གནང་བ་བྱིན་ཏེ་གིས་སྦེ་ད་ང་བཅས་ར་ཏེ་ག་གིས་འབད་དེ་འབད་ཞུ་རུང་ད་ཆང་བཙོང་ནི་གི་གནང་བ་འདི་ཏེ་དེ་སྦེ་ཐོབ་སྟེ་གིས་སྦེ་ཨིན་མས། ཏེ་ད་རིས་རྒེད་འོག་གི་ཁ་ཐུག་ལས་ད་ག་དེ་སྦེ་ཅིག་ཏེ་ཐུགས་བཞེད་ཅིག་གནང་དོ་ག། ད་ནཱ་ལས་ཕར་ཡང་ཅིན་ཏེ་རྫོང་ཁག་ནང་ལུ་ཏེ་རྫོང་ཁག་ཚོགས་འདུ་གི་སྐབས་ལུ་གསུང་གྲོས་གནང་ནི་གི་མཛད་བྱ་རེ་བཙུགས་ནི་ཨིན་ན། ད་མཇུག་ཅིག་ནཱ་གི་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཅིག་ལགས། ད་ང་བཅས་རའི་ཁ་ཐུག་ལས་ཐག་བཅད་འདི་འཕྲལ་ལས་ར་ཐག་བཅད་ནི་མེན་པར་འབད་ཞིནམ་ལས་དང་པ་ར་ང་ར་གནམ་མེད་ས་མེད་ཐུགས་རྗེ་མནོ་བསམ་བཏང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཕན་པ་འདི་ག་དེ་ཅིག་འདུག་ག་ག་དེ་སྦེ་འདུག་ག། ཏེ་མི་སེར་ལུ་གནོད་པ་འདི་ག་དེ་སྦེ་འདུག་ག་ཟེར། མི་ག་དེ་ཅིག་ལུ་ཕན་པ་འདུག་ག་ཟེར། ག་དེ་ཅིག་ལུ་གནོད་པ་འདུག་ག་ཟེར་མི་ཚུ་ང་བཅས་ཐུགས་རྗེ་གནང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནི་ནང་ལེ་ཤ་མི་མནོ་བསམ་བཏང་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ར་ནཱ་རྒེད་འོག་ཚོགས་སྡེ་གི་ལུ་གསུང་གྲོས་གནང་། དེ་ལས་ང་བཅས་ར་རྫོང་ཁག་ཚོགས་འདུ་ལུ་གསུང་གྲོས་གནང་ཞིནམ་ལས་དེ་ལས་གཞུང་ལུ་དྲི་བ་ཡང་ང་བཅས་ཀྱིས་ག་ཏེ་འདོད་ཆེ་ཐོན་མི་འདི་ཡར་ཕུལ་ཏེ་སྦེ་ཏེ་འདི་ལུ་ཆ་བཞག་ནི་མ་གཏོགས་ང་རའི་ཁ་ཐུག་ལུ་འདི་འཕྲལ་ལས་ར་ཏེ་ད་ལྟོ་ཐག་བཅད་མི་ཚུགས་པས་ཟེར་ཞུ་གེ་ཟེར་ཞུ་ནི་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཕར་ཏེ་བཀྲ་ཤིས་སྒང་རྫོང་ཁག་འོག་གི་ཏེ་རྐང་ལུང་གི་ཁྲོམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཚོང་དཔོན་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་རིས་ཆང་འདི་ཚུ་བཙོང་ནི་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་སྔོན་མ་འབད་བ་ཅིན་ཏེ་ཁོང་གིས་ཏེ་གྲོས་གཞི་འདི་ཚུ་གནམ་ལོ་2006གི་ལོ་ནང་ལུ་ཏེ་ཁོང་གིས་ཏེ་འདི་ནང་ལུ་ཆང་འདི་ཚུ་མ་པ་ལས་བཙོང་ནི་མེདཔ་སྦེ་ ཏེ་དེ་ཡང་ང་བཅས་ར་ཉེ་འདབས་ཀྱི་ནང་ལས་ཕར་ཏེ་སློབ་གྲྭ་མ་ཧེ་ཟེབ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ད་འདི་ང་བཅས་ར་ཆང་བཙོང་ནི་མེད་པའི་ཁོང་གི་ཁ་ཐུག་ལས་ཏེ་གསུང་གྲོས་འདི་ཚུ་གནང་སྟེ་གིས་སྦེ་འདུག། ད་རེས་འབད་བའི་སྒང་ལས་ལོ་ངོ་15་ཡར་སོ་ནུག། ཨིན་རུང་ལོ་ངོ་15་གི་རྒྱབ་ལས་ད་རེས་ཏེ་ཆང་འདི་ཚུ་གཞུང་གི་ཁ་ཐུག་ལས་གནང་བ་བྱིན་པའི་སྒང་ལས་ལོག་བཙོང་འདི་འགོ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་གཙོ་བོ་ར་ཏེ་ད་རེས་རྒེད་འོག་གི་ཁ་ཐུག་ལས་ཁོང་གིས་ཐུགས་བསམ་ཅིག་བཞེས་ཏེ་གིས་སྦེ་དེ་ལས་ཏེ་ང་བཅས་ར་ཚོང་དཔོན་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་འདི་ཚུ་ཁོང་གིས་ད་རེས་ག་དེ་སྦེ་ད་འདི་ཚུ་ཚོང་བཙོང་ནི་འདི་ཚུ་ག་དེ་སྦེ་འགོ་བཙུགས་ཡི་ག་ད་ཏེ་ང་བཅས་ཀྱིས་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་གྱི་ཏེ་ལས་རིམ་འདི་དེ་ཅིག་སྦེ་ཏེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008་དཔྱད་མི་དོན་ཚན་577པ་དང་579དཔྱད་མ་དང་འཁྲིལ་བསམ་རྩེ་རྫོང་ཁག་རྡོ་ཕུག་ཅན་རྒེད་འོག་མེ་ལོང་སྒང་ཐུ་ལུང་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་དེ་སྤྱི་ཟླ་9་པའི་སྤྱི་ཚེས་29་ལུ་འགོ་འདྲེན་འཐབ་ནི་གསལ་བསྒྲགས་འབདཝ་ཨིན་མས། དེ་འབདཝ་ལས་ཉིནམ་དེ་ཁར་འབྲེལ་ཡོད་འདེམས་ཁོངས་ནང་ཚོགས་རྒྱན་གྱི་ཉིནམ་ཨིནམ་ལས་མི་མང་གིས་ངལ་གསོ་ཨིནམ་སྦེ་གསལ་བསྒྲགས་འབད་དགོཔ་དང་ལཱ་གཡོག་བྱིན་མི་ཆ་མཉམ་གྱིས་ར་ཚོགས་རྒྱན་བཙུགས་མི་ག་འབད་རུང་མི་ངོམ་སྦེ་ཚོགས་རྒྱན་བཙུགས་པར་འགྱོ་ནིའི་བློ་འདོད་ཡོད་མི་ལུ་ཁྲིམས་ལུགས་ཀྱི་དགོས་མཁོ་ལྟར་དུ་བཙག་འཐུའི་ངལ་གསོ་འོས་འབབ་དང་ལྡན་པའི་ཉིན་གྲངས་ཀྱི་ངལ་གསོ་བྱིན་དགོཔ་དང་ཚོགས་རྒྱན་གྱི་དུས་ཚོད་དེ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10་གི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12་པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9་པའི་སྤྱི་ཚེས་23་གྱི་ཕྱི་རུ་ཆུ་ཚོད་5་གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822 དང་326823་གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022་དང་2023་ལོའི་དོན་ལུ་གློག་རིག་དང་ཡན་ལག་ཅ་ཆས་དེ་ལས་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་ལས་ཁུངས་ནང་ལས་ཐོབ་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་29་གི་ཕྱི་རུ་ཆུ་ཚོད་3་གྱི་ནང་འཁོད་བདག་སྐྱོང་དང་དངུལ་རྩིས་ལས་ཁུངས་ཀྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་གཅིག་ཁར་ཀླད་ཀོར་2323111 དང་ཡང་ཐད་ཀར་རང་1་ཀླད་ཀོར་2་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1་མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424་དང་གློག་འཕྲིན་ཁ་བྱང་info@bdb.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་ཏ་ཡོད་འབྲུག་འབྲུག་ཏ་ལོ་ཏི་ཇ་ཁི་ཨ་ཅོ་ཕ་ཅིག། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསར་པའི་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་རུ་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10་པའི་སྤྱི་ཚེས་5་ལས་ཉིན་གྲངས་14་གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་115་དང་776་1135་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་ པར་འཕྲུལ་དེ་ལས་ནང་ཆས་ཚུ་མེན་མ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། Kuzuzangpo, you're watching BBS News with me, Kulawati Guragai. In the headlines. Their Majesties the King and Gyaltsuen offer 1,000 butter lamps to honor UK's Queen Elizabeth II, who died yesterday. World leaders around the globe pay tribute to Britain's late Queen. Bhutanese women's football team get first win in SAFF Championship. The UK's longest-serving monarch, Queen Elizabeth II, passed away yesterday. Special prayers and butter lamps were offered across the country today to mourn Her Majesty's passing. His Majesty the King and Her Majesty the Gyaltsuen, while on a royal tour in the south, offered special prayers in Samtse. His Majesty the King and Her Majesty the Gyaltsuen offered 1,000 butter lamps at Samtse today morning for Her Majesty Queen Elizabeth II of the United Kingdom, who passed away yesterday. Special Marme Moenlam prayers were performed in a ceremony that was attended by the Prime Minister, government officials, and thousands of people of Samtse. བདག་ནི་འདི་ཉིད་སངས་རྒྱས་རེ་རེ་བསྟེན། མར་མེ་ཐོབ་པའི་ལྷ་མོ་འདི་ཉིད་དུ། His Majesty the Fourth Druk Gyalpo and members of the royal family were joined by foreign dignitaries and the cabinet in Thimphu to offer 1,000 butter lamps and prayers at the Grand Khyinre of Tashichhodzong. The national flag was flown at half-mast today as a mark of respect to the late Queen. Upon royal command, special prayers were performed in all the important dzongs, temples and monasteries across Bhutan. A message of condolences from Their Majesties read, "In an incredible reign of 70 years, Her Majesty Queen Elizabeth II has inspired generations of people across the world through her tireless and selfless service to her people. Her Majesty will always be remembered for the wisdom, grace, dignity and strength she personified." The passing of Queen Elizabeth II marks the end of an era, and we send our condolences to His Majesty the King, the Queen Consort, members of the royal family, and the people of United Kingdom and the Commonwealth. Bhutan and the United Kingdom have shared friendly relations going back to the time of the first Druk Gyalpo, when visiting officers of British India offered the world the first glimpses of Bhutan and forged a lasting friendship that stands to this day. Since then, numerous visits by members of the British royal family to Bhutan and connections between the people of Bhutan and the United Kingdom have strengthened the ties between the two kingdoms. Samten Dolkar, BBS News. World leaders and dignitaries have been paying tribute to Queen Elizabeth II, who died at the age of 96 yesterday. Condolences from neighboring countries, including India, have been pouring in for the late Queen. The Indian government announced a one-day state mourning on Sunday throughout the nation in the wake of the demise of Britain's Queen Elizabeth II. In his tweet, Indian Prime Minister Narendra Modi called Elizabeth a stalwart of our times who provided inspiring leadership to her nation and people. The Sri Lankan president instructed state institutions to lower the Sri Lanka flag to mourn the death of the Queen. He has also directed the Ministry of Public Administration and Home Affairs to declare September 19 a day of mourning. Sri Lanka's parliament also observed a 2-minute silence before it began proceedings today. In Pakistan, President Dr. Arif Alvi revered the late monarch as the greatest and the most beneficent ruler who would be remembered in the annals of history. A statement from the president's office today said that the national flag will be hoisted at half-mast. The Bangladesh government today declared 3 days of state mourning. The national flag will fly at half-mast atop offices of all government, semi-government, autonomous, educational institutions, and Bangladeshi missions abroad. Similarly, Thailand has expressed its deepest sorrow. The government offices will fly the national flag at half-mast for 3 working days as a mark of respect. Samten Dolkar, BBS News. The WHO regional office says Bhutan is headed in the right direction in addressing mental health issues under the patronage of Her Majesty the Gyaltsuen. The WHO office has committed to assisting the country's efforts in addressing this. The Regional Committee of the Southeast Asian region adopted Bhutan's proposal to protect and promote mental health as the Paro Declaration earlier this week. མེན་ཊལ་ཧེལཐ་འདི་གཙོ་བོ་སྟོན་དགོཔ་སྦེ་འདུག། ཏེ་འདི་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད། We will focus on addressing mental health in line with the Paro Declaration. Bhutan is fortunate to be led by Her Majesty the Gyaltsuen in addressing this issue in the country. The WHO will support the initiative through funds and expertise. འབད་རུང་འདྲ། དེ་ལས་མར་ལས་མཁས་མཆོག་མི་བཏང་དགོཔ་འབད་རུང་འདྲ། ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། The COVID-19 pandemic is not the first health emergency to hit the world, and it won't be the last. According to experts, the world needs to be on its toes for such health emergencies. The Southeast Asian region's 75th Regional Committee meeting in Paro came up with two guidelines to enhance emergency preparedness. The COVID-19 pandemic has shown that the impact of health emergencies is not just limited to health, but also to economies and social welfare. According to the WHO, health has to be the central component of any emergency because the impact of a crippled health can have a ripple effect. The two roadmaps were built on the lessons learned from the COVID-19 pandemic. One of the roadmaps is to improve the technical capacity of the country to test, diagnose, and understand health emergencies. Actually, it's a document which provides a guideline or a reference document for member states to strengthen their diagnostic and laboratory capacity. We all know one of the things that COVID-19 has taught us is that even though we know how important laboratory diagnosis is, not everyone understands how to make it stronger, how to make it better, how to increase capacity. The second roadmap aims to protect the vulnerable from the impact of public health emergencies by strengthening national and regional health system. The 5-day regional committee meeting ended today, with member countries committing to enhance capacities to anticipate, prevent and manage health emergencies while streamlining essential and equitable health services. For Kinley Dem, Sonam Pem for BBS News. The Weringla Dungkhag office in Mongar seems to be running without staff. During the recent Dzongkhag Tshogdu, the local leaders of Silambi and Gongdu Gewogs raised the need for a Dungpa and additional staff to man the Weringla Dungkhag administrative office. The Dungkhag office is currently without a Dungpa, engineer, accountant, as well as education and land record officials. While the construction of a new Weringla Dungkhag administrative office is gaining pace, residents are unsure about when the new Dungpa will be posted to the office. The Dungpa seat has remained vacant for more than 2 years. Today, the office is run by the district agriculture officer, who is officiating as the Dungpa, and three supporting staff. It is housed in a one-story structure near the construction site. Due to these shortcomings, people say services are not effective. དྲུང་པ་མེད་པ་ལོ་གསུམ་ལོ་གསུམ། It has been a few years since we didn't have a Dungpa. Although we have an officiating Dungpa, he doesn't stay here much since he has other responsibilities at the district administration. So, it is as good as not having a Dungpa. ཨ་ཙི་ཅིག་ཏེ་མེདཔ་བཟུམ་ཅིག་སྦེ་མཇལཝ་མས་ཟེར་མནོ་ནི་ལགས། Since Gongdu and Silambi Gewogs fall under the jurisdiction of Weringla Dungkhag, the Gabs of the two Gewogs raised the issue in the recent TT sitting. They said although a new Dungkhag office is being constructed by spending huge amount of public funds, it will remain deserted since there isn't enough staff. དྲུང་པ་མེདཔ་སྦེ་ཧ་ལམ་ཅིག་ཡར་སོ་ཡི། ཏེ་ཨིན་རུང་འདི་གཞུང་གིས་ཏེ་ད་ལྟོ་དྲུང་ཁག་གི The Dungkhag office is being constructed, spending huge amount of government funds. We heard rumors that the office will be closed soon, though we have not received anything officially. Since people are unhappy, we proposed for a need of Dungpa and Dungkhag office in the recent Dzongkhag Tshogdu. ག་ར་བློ་ཕམ་སྦེ་ཡོད་ཟེར་ཞུ་ནི། དྲུང་པ་གི་སྐོར་ལས་ཏེ་ཏན་ཏན་ཅིག་ག་ནི་ཡང་ད་ལྟོ་ We don't know if a new Dungpa will be posted here or not. But for us, having a Dungpa will be of great help while seeking land-related services and many other public services from the office. ཏེ་དྲུང་ཁག་འདི་ངེས་ཏིག་དགོཔ་སྦེ་འདུག་ཟེར། But the House dropped the proposal since only eight of the 35 members in the House supported it. Weringla Dungkhag was established in 2005. For Sonam Tshering in Mongar, Pema Saldun Tshering, BBS News. Until 2019, roadside workers looked after the Gewog Center roads in Tsirang. But after the roads were handed over to the Gewog administration, the government let go of these workers. Instead, they started providing the Gewogs with some maintenance budget. But maintaining the roads has been a problem. Tsirangtoe Gewog is now re-employing these workers to address the issue. This was the condition of the 12-kilometer Tsirangtoe Gewog Center road a few months ago. Several stretches were covered in overgrown bushes and numerous potholes. But the condition is expected to improve now as the Gewog hired three workers last month. Dal Bahadur Darje, a father of five children, worked along this road for 3 years before he lost his job in 2018. But now he's back on the same road earning income for his family. हामी पहिला पिडब्ल्यूमा काम गर्दाखेरि नानी I worked along this road and raised my children, but I had a tough time after I lost my job. I am grateful to the Gewog administration for hiring us. पढाउनु पनि साह्रो पर्दैछ नानीहरू। Today, Dal Bahadur Darje and his friends have already cleared the bushes and drains. The Gewog has hired them for a year and pays them 215 ngultrum per day. In absence of workers, the Gewog administration sought help from respective Chiwogs to carry out the road maintenance. But it didn't go well since we had to call them often for work. They cautioned the use of the maintenance budget that the Gewog is getting from the government. The commuters are also happy with the initiative as they are hopeful of overcoming bumpy rides. ག་རི་ལམ་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་ལུ་ཐལ་ཏེ་ལགས། The road condition has worsened over the years, but the initiative of hiring road workers and carrying out maintenance will benefit us immensely. It is a good initiative. མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་མི་འབྱུང་མས་ཟེར་ཞུ་ནི་ལགས། Of the 12 Gewogs in the district, More than half of the Gewog Center roads are in bad shape today, and commuters say rehiring the roadside workers using the maintenance budget is the right solution to the problem. For Pema Tshewang in Tsirang, Tshering Zam, BBS News. The Bhutanese women's national football team claimed their first victory in the SAFF Women's Championship today. They defeated Sri Lanka with a score of 5-0 in the second match of the tournament. Having lost the first match against Nepal, Bhutan's advancement to the next round will depend on the upcoming match between Nepal and Sri Lanka scheduled for Monday. Football lovers in Trongsa may have to wait a bit longer for the first artificial football turf to be constructed in the district. Works to construct a turf stadium began earlier this year and was scheduled to be ready by next year, but the project has now encountered a hiccup. The contractor carrying out the works has been terminated by the district administration for the slow work progress. The district administration decided to construct the sports complex at Sherab Ling Central School in a phase-wise manner. The first phase began in April this year, which included wall construction and enclosing the ground with chain link wire mesh fencing. These were supposed to be complete by October this year, but only about 20% of the works were completed. According to the contractor, continuous rainfall and lack of space to stock soil for refilling the ground impeded the works. Nonetheless, all materials have reached the site. According to officials, the contract termination will not affect the cost and duration of the project. The current work is estimated to cost a little over 12 million ngultrum. The district administration is now planning to retender the works within a month. In the meantime, the residents are eager for the works to complete soon. All important events are held on this ground. We were happy to see some developmental activities to improve the ground a few months ago, but it came to a halt all of a sudden. Even the contractor is nowhere to be seen. During the rainy days, the construction debris makes the road muddy, which is troubling the commuters. རྐང་རྩེད་ཕུཊ་བོལ་དེ་ད་ལོ་གཉིས་ནང་མཇུག་མི་བསྡུ་ནི་མས་ཟེར་ཞུ་ནི་ལགས། དེ་ད་ It seems the project will require more than 2 years to complete. If that is the case, we will still need to travel to Langthil Gewog or Bumthang to play football, which is costly and time consuming. ཡ་ཀ་ཨ་ནི་བཟུམ་འབད་ནི་མས་ཟེར་ཞུ་ནི་ལགས། ད་ཕུཊ་སལ་རྩེ་ས་དེ་ཡ་ད་ཡ་བཱསི་ཀེཊ་བོལ་ཀོརཊ། Currently, we play futsal on the basketball and volleyball grounds. This is not helping us gain skills. So the news of time extension or lapses is disheartening for sports lovers like us. In the second phase, the project will see the development of gallery, installation of lights, construction of about 600 seats for spectators, and washrooms, among others. The final phase will be the laying of the artificial turf that is being provided by the Bhutan Olympic Committee. The entire sports complex is estimated to cost about 57 million ngultrum. The development of the sports complex is expected to boost the local economy and help the people in the district maintain a healthy lifestyle. For Pasa in Trongsa, Phub Khyem, BBS News. North Korea has passed a law giving itself the right to use nuclear weapons to protect itself. The country's leader Kim Jong-un called the decision irreversible and ruled out the possibility of any talks on denuclearization. According to its state media, North Korea's parliament passed the legislation on Thursday as a replacement to a 2013 law that first outlined the country's nuclear status. Like the earlier law, the new version vows not to threaten non-nuclear states with nuclear weapons unless they join a nuclear-armed country to attack the North. The law also bans any sharing of nuclear arms or technology with other countries. According to Kim, the utmost significance of legislating nuclear weapons policy is to draw an irreversible line so that there can be no bargaining over their nuclear weapons. He also said that he would never surrender the weapons even if the country faced 100 years of sanctions. A deputy at the assembly said the law would serve as powerful legal guarantee for consolidating North Korea's position as a nuclear weapon state and ensuring the transparent, consistent, and standard character of its nuclear policy. Pema Tsaldan Tsering, BBS News. Reminder of the headlines. Their Majesties the King and Gyaltsuen offer 1,000 butter lamps to honor UK's Queen Elizabeth II, who died yesterday. World leaders around the globe pay tribute to Britain's late Queen. Bhutanese women's football team get first win in SAFF Championship. And now in our weather forecast, the next three days will be mostly cloudy with light to moderate rain across the country. That brings us to the end of the news bulletin. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. The Election Commission of Bhutan, in pursuance of sections 577 and 579 of the Election Act of the Kingdom of Bhutan 2008, hereby calls by-election for the post of Gewog Tshogde Tshogpa in Melonggang Tolunggang Chiwog of Dopuchen Gewog under Samtse Dzongkhag. The election schedule and the detail concerning demkhongs, nomination of candidates, electoral rolls, EVMs, polling stations, polling officials, polling management, security and other arrangements are hereby being notified as well. The poll day, 29th of September 2022, shall be declared a public holiday in concerned demkhong. All employers are required by law to grant required number of days as election leave for any registered voter from the demkhong wishing to go to vote in person at the polling station. The polling hours shall be from 9 a.m. to 5 p.m. The Royal Court of Justice, Supreme Court of Bhutan announces vacancies for 10 regular bench clerk 2 in line with the single window recruitment process for an appointment on 1st of January 2023. Therefore, class 12 passed with 2 years diploma in national law candidates, both pre-service and in-service, may submit the application along with all the relevant documents to Supreme Court HRD within 23rd of September 2022 before 5 p.m. Shortlisted result will be uploaded on the judiciary website and date of interview and venue will be informed via call. For any details, please contact HRD at 02-326822 or 326823 during office hours, or you may log on to www.judiciary.gov.bt. The Bhutan National Bank invites all for a logo competition. It's time to put your creative hats. Design a logo and submit within 3rd of October 2022. For more details, log on to www.bnb.bt. The Royal Monetary Authority of Bhutan invites bids from eligible and qualified bidders for the supply of computer and accessories and office equipment for the financial year 2022 to 2023. A set of bidding documents can be purchased from the Department of Administration and Finance, Head Office, RMA, or it can be downloaded from www.rma.org.bt. Tender documents must be submitted to the officiating director, Department of Administration and Finance, within 29th of September 2022 before 3 p.m. And it will be opened on the same day at 3 p.m. For more details, please contact ADM section at 02-323-111 or extension number 102 during office hours. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, Patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. In pursuant to the directives issued by the Royal Monetary Authority of Bhutan and in line with Directive on Monetary Measure Second and Monetary Measure Third, all those customers who have paid their EMI regularly and in full amount during the deferment period are eligible for 1% interest rebate. Accordingly, the Bhutan Development Bank management informs all its valued customers that they have successfully completed the 1% rebate calculations and have credited the eligible amount against the principal outstanding for the active loan accounts. For the closed loan accounts, the eligible amount has been credited in the respective savings accounts. However, for those without the saving accounts, the bank officials shall contact for further information and the amount shall be refunded over the counter in the respective branch offices. For further information on 1% interest rebate, all customers are requested to visit their nearest branch office or call 1424 or email at info@bdb.bt. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The famous American entrepreneur Steve Jobs had said, "To do great work, you need to love what you do." Kuzang pula, you're watching Curious About Careers, and I'm your host, Tashi Dema. Today, I have the founder of Song Yala, Som Ugyen, with me. So thank you for taking out the time to be here, and please tell us a little bit more about yourself. Thank you, Tashi. Well, as you said, I am the founder of Song Yala, one of the OTTs in our country. I'm a retired journalist, as you know, and struggling entrepreneur. So thank you for inviting me here. Well, thank you for taking out the time. And talking about Song Yala, how did you even think about coming up with such a platform, and what inspired you to come up with it? Yeah, Song Yala, actually, I do not know. I used to have a, I mean, email account, songyala@yahoo.com. I do not know why I came up with such a name for even an email address. And when I wanted to come up with this OTT platform, and then we debated, you know, my team debated about the name, and probably I was more, I mean, adamant about keeping the name Song Yar La. I don't really know the meaning of Song Yar La also, because it normally is a kind of word that you use just to fit in, I mean, to bridge gap in the songs, you know, traditional songs. But later on, I was told that this particular word doesn't really have a meaning as well. But at the same time, it is a word that you cannot, you know, leave it as well. You know, you need it, you need in most of the poems and songs. So probably I thought that maybe I did right by, you know, naming my OTT Song Yar La. And how did I come up with this idea? Well, for a while after I resigned from BBS, I was in Australia for about 3 years. Then I came back. Till then, I didn't have, you know, a plan, you know, to really go ahead and do. I was stuck in a quarantine about 22 days, one of the first batch to stay in the quarantine. So that gave me a lot of time to think about what I'm going to do. And entertainment industry in our country has a huge potential that at least I foresaw it. And I was thinking about how could we capitalize on this sector, you know, and be able to, you know, provide yourself a job, at the same time maybe provide others, and also, you know, see how you can improve the whole sector. So then we had access to Netflix, and then that's how, you know, that idea came about. Oh, it was very, very useful, I guess, 22 days in the quarantine. Yes, yes. In the beginning, I was, you know, doing some push-ups, some prostrations, you know, just to pass time and reading. My kids were there also. So after a week, then everything became monotonous, you know. I mean, you don't want to do anything. Even watching TV became really boring. Well, I guess in your case, we cannot say that the idle mind is a devil's workshop, because you came out with something really good during your idle time. I'm glad you saw it that way. Thank you. All right. And, oh, I think when you start off with something new, you must have faced a lot of adversities. Yeah, yeah. There might be, you know, technical challenges, financial challenges. So, would you like to share some of it? Well, if I knew it's going to be so difficult when I started, I wouldn't have started at all. In a way, I think ignorance is sometimes a blessing, you know. I didn't know that it's going to be such a huge task and such a challenge, not just in terms of investment, not in just, you know, in the terms of human resources, but there are a lot of things that you really need to know, really need to have to come up with such a platform. And sometimes I feel, you know, luckily, you know, I didn't try to know all about all, especially the technical aspects. And from the day one, I've been struggling a lot, and still I'm really struggling. So I think it's going to be a struggling business for me for quite some time. Yes, but then I guess when you struggle, you're also giving a lot of opportunities to other filmmakers, all those people working in the film industry. So on one hand, you have the problems, but on the other hand, you're giving a lot of opportunities. That, I think that is the motivating factor that keeps us going, actually. Every day is a learning, I mean, every day is a new day with new experiences and new learning. And like you said, on the other side, there is a huge, you know, space for opportunities, you know, not just being able to give, you know, works to the artist in the country. At the same time, you know, what I actually wanted to do in the film industry is happening, actually. You know, I wanted to actually raise the standard. More than 80% of our people don't watch our own contents, and I think they are right in many ways, because we have a lot of, you know, things that we need to improve, especially on the artistic fronts. Technically, I think we are as advanced as, you know, we can be. So, in my small little ways, I wanted to, you know, make that happen, and then it's actually happening. Well, that's great to hear. Oh, you know, definitely we need to keep on working in all aspects of the film industry and even our media. We have a lot to do, and we can do a lot. And when people like you are taking the initiative, I think there will be others who will be following in your footsteps. Well, I think many, many people in the industry, I mean, entertainment industry are also, you know, doing the same thing. Maybe in a few more years, you know, we should be able to proudly, you know, say that, "Oh, this is Bhutanese-made, you know, films," and then it's, and then, I mean, we all know that some of our movies have reached to the Oscars. So things are improving, you know, we have high hopes, you know. So it shouldn't really take long for us to really, you know, do well now. Yes, talking about good movies and contents, tell me about some of the movies and series that's available on Song Yala. Some, well, you must be really proud of some of them. Yes, I'm really proud. At the same time, you know, I really don't want to use this word, but hesitant about going out loud and, you know, bragging about the stuff that I have, because don't have much, you know. The ones I have, I can really, you know, at least say that they are decent, you know. They may not be that really good, but, you know, you can see the efforts of, you know, the attempts, you know, the trying, everything is there. So we have a comedy drama series called Trage Samdup. It's very hilarious, you know. Many people seem to have liked it. We couldn't finish the season. It's going to be finished soon. Then we have other movies. We have a movie called Sleepwalk. Then we have the newest, I mean, the content that we have is Babu Tashi and Dakalam, which we bought from one of the producers. It's actually, I think it stayed in the theater for almost 2 months, jam-packed. It's now on our OTT. And we have few more contents which are really good. You know, people seem to have, and honestly speaking, none of our viewers have complained about the quality of contents that we have. We don't have much, but the little, I mean, the few that we have are really good. Yeah. In the future, would you want to focus more on in-house productions or maybe buying movies and films from other producers? Well, we have already started doing a mix of everything. Actually, we started by producing it in-house just to set a benchmark, and then I think we have done that. And then now we started buying contents from elsewhere. But we will continue doing in-house. At the same time, we might also, you know, outsource production and also buy products. So it will be, I think, mix of everything, so that, you know, everyone will be on board. Okay, so that's great news for the production houses who already have made films and movies and series. They have another chance with Song Yala to sell their products and bring it to the audience. So you have been a journalist, you have lived in Australia for 3 years, and now you're also running your own company. So please tell us a little bit about the career highlights from your life. Well, when I was a journalist, I think I, you know, ascended the steps or ladders of the positions in the broadcast media, you know, as fast as I, you know, deserved. I started as a trainee reporter, then I became a full-fledged reporter. I became, what do you call, a bureau correspondent. Then I became a producer. Then again, I shifted back to newsroom as the assignment editor, and from there I resigned. So I think, as a broadcast journalist, I think that's all about, you know, one can aspire to do, and then I think that, I've done almost everything. Now I can proudly claim I know this, I know that. I may not know everything, but a bit of everything, you know. And then that helped me a lot even in this career, in the entertainment industry. I know, you know, what camera angles are, you know, what is basic visual editings and stuff like that. So now, being an entrepreneur, like I said, and it's every day is a struggling day. I mean, although I enjoy every bit of it, but I think everyone has to struggle, no? So I take every moment joyfully and positively. Thank you. So, talking about your struggles, you might have had highs and lows in your life. We have, like, very not so good moments in our lives. So there might be some people who inspired you, maybe motivated you during those times. So would you like to tell us about those people? Have you heard of a person called Pema Tsering, who I think was in the painting school? He's disabled. He was featured in one of the documentaries, I guess. Yes. I, you know, made a short set piece on him. He does his carving and paint. I don't think he paints, but I think he does his carving with his feet. Yes. And then I never saw him, you know, stressing out about life, you know. Every time I see him, I haven't seen, I mean, him for a while. But when I was in BBS, I used to see him occasionally. And whenever I see him, I see him really happy, you know. And then he is independent. For our eyes, he is disabled. But from his point of view, you know, there is no disability in him. He can do anything that I can do. So he inspired me a lot. You know, whenever I think I get stuck, I always think about him, and he inspires me a lot. And there are other figures that, I mean, who inspires me as well. But I try to pick. I'm really picky. You know, I pick bits and pieces. You know, from this person A, I pick up his way of writing. The other person, the way he speaks. The other person, the way he deals with people, stuff like that. So, you know, I mean, even if I'm to advise somebody, I wouldn't really advise somebody to go for one person, you know, and then, you know, get inspired or follow that person. You know, when you know that person, you know, sometimes you get disappointed, although he might be excelling in some other fields, but there are things that you don't really expect from him. Everyone has different qualities, and some are good at something else, while others might be good at something, another thing. So I think that's very beautiful how you look up to the good things in each and every individual. Yes. Coming back to Song Yar-la again, what are your future plans for Song Yar-la? Well, I have many, many ambitious plans. For business reasons, I will not tell all of it, but I would like to see Song Yar-la thriving, and also Song Yar-la being associated by at least all the Bhutanese, you know, proudly associating themselves with us and saying, claiming that, you know, this is our product, you know, this is what we are capable of doing. So, yeah, and then probably, you know, our artists should to be able to earn a decent amount of money, at the same time get, you know, the respects that all the artists around the world deserves and then get, you know. At the moment, sadly, not all the artists are being paid as much as they deserve, and they're not respected as, you know, they have to be respected. So that's actually, you know, the dream that, you know, I really have, you know, with Song Yar-la. Okay. So tell me the process of how you select a script, or how do you select a project? Thank you so much. I almost forgot about, I really wanted to talk about this. Thank you. Well, our objective is very simple. You know, we want to, you know, promote originality, you know, scripts for a movie or any other contents has to be original, and it has to be entertaining. That is, you know, universal. It has to be creative, and for now, it has to be economical as well. You know, some movie scripts can be really beautiful, but it can cost a lot of money. If you can't afford doing it, so there's no point talking about it. Yeah, and then even when I was in BBS, I really stressed on trying to maintain, you know, if you can't promote the local language, Dzongkha, you know. For me, and then I would believe that many would agree with me, Dzongkha has reached to a stage, you know, if it isn't a patient, I think it is in ICU. People in the entertainment industry, in the media, I think has a huge responsibility of reviving it, you know. And then I would like to do that. And then artists, actors, when they speak, you know, if they pronounce a word wrong, I try to correct it, you know. I consult others, and we try to make sure that they are pronounced properly. So I think that will be one of the biggest focus, you know, along the way. So we have the responsibility to preserve our national language. Not only national language, I think culture, you know, we all claim that we have a unique culture, but are we really, you know, proud about the culture that we have? And if you are proud about it, what are you really doing about it? So there are a lot of things that we really need to look at, you know, on our national language front, culture. If you want to compete with the world around you, you know, I am sure you like Korean movies. No, if you want to compete with Korean movies, you know, you can't do it. And the thing that we can capitalize on to compete with these kind of movies is to capitalize on our own national language and culture. The culture that we have, you know, nobody else have it. So we will be promoting our culture. At the same time, we will be able to, you know, compete with the, you know, movies around the world like Bollywood, Hollywood, Korean movies, Chinese, you know. So, and to do that, I think technologically we have everything. We do not have now, a lot of people, you know, especially movie producers and directors think that we don't have enough market to come up with such a, you know, movies with such a standard. Well, with the advancement of OTTs, you know, if you nurture the OTTs, you know, if you support, if you facilitate the OTTs, the market is limitless. You can, you know, grab the viewers within the country. Then you can go regional, like, you know, the countries and states that we share similar culture, Arunachal Pradesh, Nepal, Sikkim, Darjeeling, Ladakh, you know, and sometimes then gradually you might be able to go till Taiwan, China, and then, you know, gradually the international market can be captured. And if you can go there, capture, I mean, reach there, you should be able to get the finances, you know, to come up with the big budget movies as well. So I'm sure that the entertainment industry would be able to achieve that. I think we can achieve it, but we have to come together. We have to collaborate. No, there are already talk in town that, you know, we have compartmentalized ourselves. You know, OTT versus mainstream movie makers versus this, that. I think if that's how we are approaching on the common interest. Everybody is interested to, you know, do better job, you know, do good job, and, you know, make good money, yeah, and simultaneously create more employment. The common vision is same, and if everybody believes in this common vision, I think we should support each other, you know. And if we can support each other, you know, I really think it shouldn't take more than 2 to 3 years to at least reach in the regional markets. So really possible, and then I'm really positive about it. Of course, there are challenges, you know, but nothing is easy. Everybody will agree it, but if we keep working towards it, I think we can achieve it. And then government is ready as well. You know, our government has come so far. You know, when I started doing this, even integrating payment system was difficult. It took 6 months, can you believe it, you know, to integrate Bhutanese payment systems, you know, when it took only 1 week to integrate international payment system, payment gateways. But we have achieved it. We did it. Now, anyone who comes up with the OTT businesses, you know, they shouldn't take more than a week. I mean, at the max, say, still there are bureaucratic processes. Even considering all this, it shouldn't take longer than a month. And then, so similarly, there are other, you know, institutions and offices which are really forthcoming and trying to facilitate us. Like National Film Commission is one. Then BICMA, we are having, you know, constant consultative meetings with these institutions, you know, Film Association of Bhutan. So, you know, we are all coming on board, you know, trying to address challenges and issues and taxes, even taxes. Right now, taxes are heavy. But government can help us, you know, come down with the taxes. Come down in the sense, you know, we are not asking for tax-free, you know, but give us some incentives which are there in the government's policies. In fact, entertainment industry has been accorded higher priority. It has been recognized as a sector which can generate so much employment and so much revenue in the country. And in fact, it might even do better than tourism and hydropower sectors in the country if you really nurture this entertainment industry carefully, without having to compromise anything that you don't want to compromise. Well, I'm on the same page as you when it comes to employment. Definitely, the film industry, the entertainment industry has a lot of potential to employ a large number of people. And talking about employment, I'm sure there might be a lot of people who would want to venture into business, start up their own company like you did, or maybe something else. So what would you like to say to them? Well, it's simple, you know, you have to be persistent, you have to be hardworking, you know, but there is no replacement for hardworking, I wish there is. More than anything, I think you have to be patient in any, you know, venture, any businesses. If you're not patient, I think you're not fit anywhere else, I think, you know. I learned it through a very hard way. And I now can claim that maybe I'm better than I used to be before. I see a lot of opportunities, not just in entertainment industry. There are other areas of, you know, businesses that you can come up with, and the government has been kind enough to, you know, support, facilitate anyone who has business ideas, who wants to become entrepreneurs. Then there are other financial institutions also, you know, willing to help entrepreneurs come up with business ideas. But general observation is that we are very impatient. We want to become rich overnight, you know. You don't want to wait. You don't want to go through the long processes that usually would take in any businesses. If you want to become, if you might become overnight rich, you know, but I think with your luck, as mostly you have to really work hard. And most of our young people, sadly, I would say sadly, you know, as soon as they finish class 10, 12, the first thing they think about is going to Australia and else, other countries. I think they should at least, you know, spend about 5, 6 years in our country at least, trying different things. And if there's no support from the government, if there's no support from the family members, if there's no support from your friends and relatives, and if you're fighting this battle alone, maybe you have a big reasons to go elsewhere and then do something else. But if you want to do the things that you love about, you know, like, if you are a writer, you know, There are many, many avenues and platforms where you can exhibit your skills. Similarly, if you're a good singer, if you're a musician, and even if you are a good farmer, I think you can do a lot, but you have to be really patient about it. You have to work hard. I always tell people who are around me, you know, even to become a cameraman, you know, you should be prepared. You know, you should at least know, you know, what are the newest technologies, what are the lenses required to shoot certain, you know, scenes. So if you're prepared, then opportunities are always there. But if you, you know, want to try and take shortcuts, you might, by luck, you might get, you know, get certain jobs, but you may not be able to excel and then maybe sustain yourself in that field. Definitely. Like you mentioned before, hard work and patience are the key to success. And if people are willing to do that, then others like you, job providers, job creators are willing to give them those opportunities. Everybody would be, you know, willing to do that. You know, when I talk about providing job, you know, it might sound like, you know, I can provide anytime and anywhere. That's not the case, you know. Like I mentioned, if you're prepared, you know, prepared in the sense, sometimes you even have to take risks, you know. You should be able to, you know, stick around us and, you know, check us out. If you think we are a good company, you should be at least, you can't just make that decision overnight, you know. You should at least stick around us for about a month and then see for yourself, and then you should see your future, you know, growing with us. So, So there's a lot of potential for filmmakers, actors, singer, musicians with Song Yalla. And other platforms as well. Yes, other platforms as well. And oh, I would like to thank you for taking out the time again to be here with us, sharing your story and your journey, your career journey with us. Thank you so much. Thank you so much for inviting me here, and then I hope it's, you know, worthy of your airtime, you know, inviting me over here. Definitely. Thank you so much. Thank you. And then please watch some Bhutanese movies, not just on Song Yalla, maybe other OTT platforms, and even in the theaters. You know, I think we have to support each other. Yes, I think it's very important that we support our creative people, because if we don't watch those movies, if we don't praise them, if we don't critique them, then how are they going to improve, right? So what you said is truly correct. Oh, we should support each other. And for all the people who are interested in knowing more about Song Yalla, you can download their app and check out content on their website. And if you want to collaborate with Song Yalla or have any questions regarding the entertainment industry, oh, Sonam Ugyen here is more than willing to help you out. Thank you for watching. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. That's correct. And this September, we have award-winning children's shows, Bhutanese and international documentaries, and lots of other programs on science, history, culture, technology, and so much more. Watching TV has never been so productive. ང་བཅས་ར་འབྲུག་ནང་གི་བཟོ་སྐྲུན་འབད་དེ་ཡོད་པའི་གཞལམ་སྒང་ལྟ་ལི་ཚུ་གི་སྐོར་ལས་དང་ང་བཅས་རའི་སྐལ་ལྡན་རིག་གནས་ཚུ་སྲུང་སྐྱོབ་ག་དེ་སྦེ་འབད་དོ་ཡོདཔ་ཨིན་ན་ཚུ་གི་སྐོར་ལས་སྙན་གསན་གློག་བརྙན་ཚུ་ཡང་གཟིགས་ཚུགས་ཟེར་ཞུ་ནི། The little ones will enjoy Eleanor Wonders Why, a fantastic animated show with Eleanor, the curious bunny who enjoys discovering. And take a virtual trip to Alaska with Molly of Denali and her friends. We also have an award-winning show called Word World, which will inspire a love for words and reading. དེ་བཟུམ་སྦེ་ར་པིན་ཌས་མེ་ཇིཀ་བོལ་ཟེར་ཟས་བཅུད་ཀྱི་སྐོར་ལས་དང་ང་བཅས་ར་འབྲུག་པའི་རྩོམ་སྒྲིག་པ་ཚུ་གིས་བྲིས་ཡོད་པའི་སྲུང་ཚུ་ཡང་གློག་བརྙན་གྱི་ཐོག་ལས་གཟིགས་ཚུགས་ཟེར་ཞུ་ནི། On History of Home, travel around the world and learn about what makes our houses homes. while Deep Time History unravels the rise of civilizations and the age of discovery. On Breakthrough, learn about the recent developments in physics, medicine, and astronomy. Follow us on Facebook and Instagram for our weekly program schedule so that you don't miss any of these amazing shows. Watch BBS Channel 3, learn something. The Department of Cottage and Small Industry, Ministry of Economic Affairs, invites applications from eligible cottage and small industries in the service sector, which includes IT and IT-enabled services, and the production and manufacturing sector for the Bhutan Enterprise Award 2022. The best entrepreneurs for the year 2022 will be awarded a certificate of appreciation along with a cash prize of 200,000 ngultrum each for the following categories of award. One, Small Scale Entrepreneur of the Year. Two, Cottage Scale Entrepreneur of the Year. Three, Woman Entrepreneur of the Year. Four, Rural Entrepreneur of the Year. Five, Service, which includes IT and ITES, of the Year. For the application form and eligibility criteria, please visit the website www.moea.gov.bt or www.dcsi.gov.bt. The application form can also be obtained from your nearest regional office of economic affairs or the economic development officers in the dzongkhags or from the department. Please submit the duly filled application form along with the supporting documents to the department or email at pd@gov.bt. The last date for the submission of application is on the 20th of September 2022. Please call 332741 for further information. The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Kuzuzangpo la, you're watching BBS News with me, Kulawati Guragai. In the headlines, Their Majesties the King and Gyaltsuen offer 1,000 butter lamps to honor UK's Queen Elizabeth II, who died yesterday. World leaders around the globe pay tribute to Britain's late Queen. Bhutanese women's football team get first win in SAFF Championship. The UK's longest-serving monarch, Queen Elizabeth II, passed away yesterday. Special prayers and butter lamps were offered across the country today to mourn Her Majesty's passing. His Majesty the King and Her Majesty the Gyaltsuen, while on a royal tour in the south, offered special prayers in Samtse. His Majesty the King and Her Majesty the Gyaltsuen offered 1,000 butter lamps at Samtse today morning for Her Majesty Queen Elizabeth II of the United Kingdom, who passed away yesterday. Special Marme Moenlam prayers were performed in a ceremony that was attended by the Prime Minister, government officials, and thousands of people of Samtse. His Majesty the Fourth Druk Gyalpo and members of the royal family were joined by foreign dignitaries and the cabinet in Thimphu to offer 1,000 butter lamps and prayers at the Grand Khyinre of Tashichho Dzong. The national flag was flown at half-mast today as a mark of respect to the late Queen. Upon royal command, special prayers were performed in all the important dzongs, temples and monasteries across Bhutan. A message of condolences from Their Majesties read, "In an incredible reign of 70 years, Her Majesty Queen Elizabeth II has inspired generations of people across the world through her tireless and selfless service to her people. Her Majesty will always be remembered for the wisdom, grace, dignity and strength she personified." The passing of Queen Elizabeth II marks the end of an era, and we send our condolences to His Majesty the King, the Queen Consort, members of the royal family, and the people of United Kingdom and the Commonwealth. Bhutan and the United Kingdom have shared friendly relations going back to the time of the first Druk Gyalpo, when visiting officers of British India offered the world the first glimpses of Bhutan and forged a lasting friendship that stands to this day. Since then, numerous visits by members of the British royal family to Bhutan and connections between the people of Bhutan and the United Kingdom have strengthened the ties between the two kingdoms. Samten Dolkar, BBS News. World leaders and dignitaries have been paying tribute to Queen Elizabeth II, who died at the age of 96 yesterday. Condolences from neighboring countries, including India, have been pouring in for the late Queen. The Indian government announced a one-day state mourning on Sunday throughout the nation in the wake of the demise of Britain's Queen Elizabeth II. In his tweet, Indian Prime Minister Narendra Modi called Elizabeth a stalwart of our times who provided inspiring leadership to her nation and people. The Sri Lankan president instructed state institutions to lower the Sri Lanka flag to mourn the death of the Queen. He has also directed the Ministry of Public Administration and Home Affairs to declare September 19 a day of mourning. Sri Lanka's parliament also observed a 2-minute silence before it began proceedings today. In Pakistan, President Dr. Arif Alvi revered the late monarch as the greatest and the most beneficent ruler who would be remembered in the annals of history. A statement from the president's office today said that the national flag will be hoisted at half-mast. The Bangladesh government today declared 3 days of state mourning. The national flag will fly at half-mast atop offices of all government, semi-government, autonomous, educational institutions, and Bangladeshi missions abroad. Similarly, Thailand has expressed its deepest sorrow. The government offices will fly the national flag at half-mast for 3 working days as a mark of respect. Samten Dolkar, BBS News. The WHO regional office says Bhutan is headed in the right direction in addressing mental health issues under the patronage of Her Majesty the Gyaltsuen. The WHO office has committed to assisting the country's efforts in addressing this. The Regional Committee of the Southeast Asian region adopted Bhutan's proposal to protect and promote mental health as the Paro Declaration earlier this week. རུང་འདྲ་ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། The COVID-19 pandemic is not the first health emergency to hit the world, and it won't be the last. According to experts, the world needs to be on its toes for such health emergencies. The Southeast Asian region's 75th Regional Committee meeting in Paro came up with two guidelines to enhance emergency preparedness. The COVID-19 pandemic has shown that the impact of health emergencies is not just limited to health, but also to economies and social welfare. According to the WHO, health has to be the central component of any emergency because the impact of a crippled health can have a ripple effect. The two roadmaps were built on the lessons learned from the COVID-19 pandemic. One of the roadmaps is to improve the technical capacity of the country to test, diagnose, and understand health emergencies. Actually, it's a document which provides a guideline or a reference document for member states to strengthen their diagnostic and laboratory capacity. We all know one of the things that COVID-19 has taught us is that even though we know how important laboratory diagnosis is, not everyone understands how to make it stronger, how to make it better, how to increase capacity. The second roadmap aims to protect the vulnerable from the impact of public health emergencies by strengthening national and regional health system. The 5-day regional committee meeting ended today with member countries committing to enhance capacities to anticipate, prevent and manage health emergencies while streamlining essential and equitable health services. For Kinley Dem, Sonam Pem for BBS News. The Weringla Dungkhag office in Mongar seems to be running without staff. During the recent Dzongkhag Tshogdu, the local leaders of Silambi and Gongdu Gewogs raised the need for a Dungpa and additional staff to man the Weringla Dungkhag administrative office. The Dungkhag office is currently without a Dungpa, engineer, accountant, as well as education and land record officials. And three supporting staff. It is housed in a one-story structure near the construction site. Due to these shortcomings, people say services are not effective. དྲུང་པ་མེད་པ་ལོ་གསུམ། It has been a few years since we didn't have a Dungpa. Although we have an officiating Dungpa, he doesn't stay here much since he has other responsibilities at the district administration. So it is as good as not having a Dungpa. ཨ་ཙི་ཅིག་ཏེ་མེདཔ་བཟུམ་ཅིག་སྦེ་མཇལཝ་མས་ཟེར་མནོ་ནི་ལགས། Since Gongdu and Silambi Gewogs fall under the jurisdiction of Weringla Dungkhag, the Gabs of the two Gewogs raised the issue in the recent DT sitting. They said although a new Dungkhag office is being constructed by spending huge amount of public funds, it will remain deserted since there isn't enough staff. དྲུང་པ་མེདཔ་སྦེ་ཧ་ལམ་ཅིག་ཡར་སོ་ཡི། ཏེ་ཨིན་ཅི་འདི་གཞུང་གིས་ཏེ་ད་ལྟོ་དྲུང་ཁག་གི The Dungkhag office is being constructed, spending huge amount of government funds. We heard rumors that the office will be closed soon, though we have not received anything officially. Since people are unhappy, we proposed for a need of Dungpa and Dungkhag office in the recent Dzongkhag Tshogdu. ག་ར་བློ་ཕམ་སྦེ་ཡོད་ཟེར་ཞུ་ནི། དྲུང་པའི་སྐོར་ལས་འདི་ཏན་ཏན་ཅིག་ག་ནི་ཡང་ད་ལྟོ། We don't know if a new Dungpa will be posted here or not. But for us, having a Dungpa will be of great help while seeking land-related services and many other public services from the office. ཏེ་དྲུང་ཁག་འདི་ངེས་ཏིག་དགོཔ་སྦེ་འདུག་ཟེར། But the House dropped the proposal since only eight of the 35 members in the House supported it. Weringla Dungkhag was established in 2005. For Sonam Tshering in Mongar, Pema Saldun Tshering, BBS News. Until 2019, roadside workers looked after the Gewog Center roads in Tsirang. But after the roads were handed over to the Gewog administration, the government let go of these workers. Instead, they started providing the Gewogs with some maintenance budget. But maintaining the roads has been a problem. Tsirangtoe Gewog is now re-employing these workers to address the issue. This was the condition of the 12-kilometer Tsirangtoe Gewog Center road a few months ago. Several stretches were covered in overgrown bushes and numerous potholes. But the condition is expected to improve now as the Gewog hired three workers last month. Dal Bahadur Darji, a father of five children, worked along this road for 3 years before he lost his job in 2018. But now he's back on the same road earning income for his family. हामी पहिला पिडब्ल्युडीमा काम गर्दाखेरि नानी I worked along this road and raised my children, but I had a tough time after I lost my job. I am grateful to the Gewog administration for hiring us. पढाउनु पनि साह्रो पर्दैछ नानीहरू। Today, Dal Bahadur Darji and his friends have already cleared the bushes and drains. The Gewog has hired them for a year and pays them 250 ngultrum per day. In absence of workers, the Gewog administration sought help from respective Chiwogs to carry out the road maintenance. But it didn't go well since we had to call them often for work. They cautioned the use of the maintenance budget that the Gewog is getting from the government. The commuters are also happy with the initiative as they are hopeful of overcoming bumpy rides. ག་རི་ལམ་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་ལུ་ཐལ་ཏེ་ལགས། ད་ནི། The road condition has worsened over the years, but the initiative of hiring road workers and carrying out maintenance will benefit us immensely. It is a good initiative. མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་མི་འབྱུང་མས་ཟེར་ཞུ་ནི་ལགས། Of the 12 gewogs in the district, more than half of the gewog center roads are in bad shape today, and commuters say rehiring the roadside workers using the maintenance budget is the right solution to the problem. For Pema Tshewang in Tsirang, Tshering Zam, BBS News. The Bhutanese women's national football team claimed their first victory in the SAFF Women's Championship today. They defeated Sri Lanka with a score of 5-0 in the second match of the tournament. Having lost the first match against Nepal, Bhutan's advancement to the next round will depend on the upcoming match between Nepal and Sri Lanka scheduled for Monday. Football lovers in Trongsa may have to wait a bit longer for the first artificial football turf to be constructed in the district. Works to construct a turf stadium began earlier this year and was scheduled to be ready by next year, but the project has now encountered a hiccup. The contractor carrying out the works has been terminated by the district administration for the slow work progress. The district administration decided to construct the sports complex at Sherab Ling Central School in a phase-wise manner. The first phase began in April this year, which included wall construction and enclosing the ground with chain link wire mesh fencing. These were supposed to be complete by October this year, but only about 20% of the works were completed. According to the contractor, continuous rainfall and lack of space to stock soil for refilling the ground impeded the works. Nonetheless, all materials have reached the site. According to officials, the contract termination will not affect the cost and duration of the project. The current work is estimated to cost a little over 12 million ngultrum. The district administration is now planning to retender the works within a month. In the meantime, the residents are eager for the works to complete soon. All important events are held on this ground. We were happy to see some developmental activities to improve the ground a few months ago, but it came to a halt all of a sudden. Even the contractor is nowhere to be seen. During the rainy days, the construction debris makes the road muddy, which is troubling the commuters. རྐང་རྩེད་ཕུཊ་བཱོལ་འདི་ད་ལོ་གཉིས་ནང་མཇུག་མི་བསྡུ་ནི་མས་ཟེར་ཞུ་ནི་ལགས། ཏེ་ད་It seems the project will require more than 2 years to complete. If that is the case, we will still need to travel to Langthil Gewog or Bumthang to play football, which is costly and time consuming. ཡ་ཀ་ཨ་ནི་བཟུམ་འབད་ནི་མས་ཟེར་ཞུ་ནི་ཨིན་ལགས། ད་ཕུཊ་སལ་རྩེ་ས་འདི་ཡ་ད་ཡ་བཱསི་ཀེཊ་བཱོལ་ཀོརཊ། Currently, we play futsal on the basketball and volleyball grounds. This is not helping us gain skills. So the news of time extension or lapses is disheartening for sports lovers like us. In the second phase, the project will see the development of gallery, installation of lights, construction of about 600 seats for spectators, and washrooms, among others. The final phase will be the laying of the artificial turf that is being provided by the Bhutan Olympic Committee. The entire sports complex is estimated to cost about 57 million ngultrum. The development of the sports complex is expected to boost the local economy and help the people in the district maintain a healthy lifestyle. For Pasa in Trongsa, Phub Khen, BBS News. North Korea has passed a law giving itself the right to use nuclear weapons to protect itself. The country's leader Kim Jong-un called the decision irreversible and ruled out the possibility of any talks on denuclearization. According to its state media, North Korea's parliament passed the legislation on Thursday as a replacement to a 2013 law that first outlined the country's nuclear status. Like the earlier law, the new version vows not to threaten non-nuclear states with nuclear weapons unless they join a nuclear-armed country to attack the North. The law also bans any sharing of nuclear arms or technology with other countries. According to Kim, the utmost significance of legislating nuclear weapons policy is to draw an irreversible line so that there can be no bargaining over their nuclear weapons. He also said that he would never surrender the weapons even if the country faced 100 years of sanctions. A deputy at the assembly said the law would serve as powerful legal guarantee for consolidating North Korea's position as a nuclear weapon state and ensuring the transparent, consistent and standard character of its nuclear policy. Pema Tsaldan Tsering, BBS News. Reminder of the headlines. Their Majesties the King and Gyaltsuen offer 1,000 butter lamps to honor UK's Queen Elizabeth II, who died yesterday. World leaders around the globe pay tribute to Britain's late Queen. Bhutanese women's football team get first win in SAFF Championship. And now in our weather forecast, the next three days will be mostly cloudy with light to moderate rain across the country. That brings us to the end of the news bulletin. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. That's correct. And this September, we have award-winning children's shows